འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་རྒྱང་མཐོང་གི་ལས་རིམ་ཚུ་ཕུལ་ནི་འགོ་བཙུགསཔ་ད་གཅིག་ཁར་ལུ་ལས་རིམ་ཞུ་མི་ཚུ་གི་ཁ་ཐུག་ལས་ཚེ་དབང་མཆོག་གིས་སྐུ་གཟུགས་བཟང་པོ། ཏེ་ལས་རིམ་འདི་ཚུ་གི་གྲས་ལས་དང་པ་ར་གནས་ཚུལ་འདི་གཟིགས་གནང་། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་དབང་མཆོག་གིས་གནས་ཚུལ་ཞུ་གེ། མི་དབང་རྒྱལ་པོའི་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ད་རིས་གཞུང་གྲྭ་ཚང་གིས་ཐིམ་ཕུག་བཀྲ་ཤིས་ཆོས་རྫོང་དང་ལྕང་སྒང་ཁ་ལྷ་ཁང་ནང་སྦེ་དཀར་མེ་དང་སྨོན་ལམ་ཚུ་ཕུལ་ཡོདཔ་ཨིན། ཏེ་དུས་སྟོན་ལས་རིམ་འདི་ནང་ལུ་བློན་ཆེན་དང་སྤྱི་ཚོགས་ཀྱི་འཐུས་མི་ཚུ་དེ་ལས་གཞུང་གི་ཆེ་མཐོ་གི་འགོ་དཔོན་ཚུ་གིས་གྲལ་ཁར་གཏོགས་ཡོདཔ་ཨིན། མི་དབང་རྒྱལ་སྲསམོ་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནིའི་དོན་ལུ་ད་ས་དྲོ་པ་བཀྲ་ཤིས་ཆོས་རྫོང་གི་དཀྱིལ་རི་ནང་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་མཛད་དེ་སྨོན་ལམ་ཚུ་ཕུལ་ཡོདཔ་ད་དེའི་སྒང་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་འཛོམས་ཡོདཔ་ཨིན་མས། ཏེ་མི་དབང་རྒྱལ་སྲསམོ་མཆོག་གི་འཁྲུངས་སྐར་དུས་སྟོན་དང་པ་འདི་ཡང་མངར་ཟས་ཀེག་ཏོ་དཀར་མེ་ཚུ་ཕུལ་ཏེ་སྦེ་བརྩི་སྲུང་ཞུ་ཡི། དེ་གི་ཤུལ་བློན་ཆེན་དང་བློན་པོ་གཞུང་གི་ཆེ་མཐོའི་འགོ་དཔོན་ཚུ་གིས་ཐིམ་ཕུག་ལྕང་སྒང་ཁ་ལྷ་ཁང་ནང་ཡང་སྨོན་ལམ་ཚུ་བཏབ་སྟེ་དཀར་མེ་ཕུལ་གནང་ནུག། ཏེ་མི་དབང་རྒྱལ་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་གི་འཁྲུངས་སྐར་དུས་སྟོན་འདི་ཁར་མི་སེར་ཚུ་གི་ཧོངས་ལས་བཀྲ་ཤིས་ལེགས་སྨོན་ཕུལ་ཡོདཔ་ཨིན། མི་དབང་རྒྱལ་པོའི་སྲསམོ་ཏེ་སྐུ་སྲིང་ནི་གི་དོན་ལུ་ང་བཅས་སྨོན་ལམ་དང་ཏེ་མཆོད་མེ་འདི་ཚུ་ཕུལ་ཡི་ཟེར་ཞུ་ནི་ལགས། ད་རེས་རྒྱལ་པོའི་སྲསམོ་འཁྲུངས་སྟོན་གྱི་འཁྲུངས་སྟོན་དང་པ་འདི་ད་རེས་ཐིམ་ཕུག་བླ་མའི་སྒྲུབ་ཆེན་དང་ཁ་ཐུག་རྐྱབ་ནི་འདི་གིས་གནམ་མེད་ས་མེད་རྩ་ཆེ་ཏོག་ཏོ་ཡར་སོ་ཡི་ཟེར་ཞུ་ནི་ལགས། དེ་ཡང་བླ་མའི་སྒྲུབ་ཆེན་གྱི་བྱིན་རླབས་དང་ནུས་པ་འདི་ཚུ་ག་ར་མི་དབང་རྒྱལ་པོའི་སྲསམོ་གི་སྐུ་ཚེ་ཞབས་པད་བརྟན་ནི་གི་དོན་ལུ་ང་བཅས་ཀྱིས་ཏེ་སྨོན་ལམ་དང་བསྔོ་ཡང་དེ་སྦེ་ཕུལ་ཡི་ཟེར་ཞུ་ནི་ཨིན་ལགས། ད་རེས་ང་བཅས་རའི་རྒྱལ་ཁབ་ནང་ག་ནི་བ་རྩ་ཆེ་བའི་གི་ཉིནམ་ཏེ་ཐིམ་ཕུག་སྒྲུབ་མཆོད་དང་འབྲེལ་ཞུ་སྦེ་ང་བཅས་རའི་གི་རྒྱལ་སྲསམོ་གི་སྲསམོ་འདི་གི་འཁྲུངས་སྐར་དུས་ཆེན་ལུ་ཏེ་ད་རེས་ང་བཅས་ཁ་ཐུག་ལས་ཏེ་ད་རྒྱལ་སྲསམོ་མཆོག་ཏེ་ང་བཅས་ཀྱི་སྐུ་ཚེ་ཆུ་ལས་རིང་མཛད་པ་འཕྲིན་ལས་ཟླ་བཞིན་རྒྱས་གོང་ལས་གོང་དུ་ཏེ་ང་བཅས་རའི་གི་མི་སེར་ནང་ལུ་ཏེ་གང་ལ་ཉི་མ་ཤར་བ་ལྟ་བུ་སྦེ་འགྱུར་བཅུག་ཟེར་བའི་གི་སྨོན་འདེབས་འདི་ཞུ་དོ་ལགས། ད་རེས་ཐིམ་ཕུག་སྒྲུབ་མཆོད་དང་གཅིག་ཁར་མི་དབང་རྒྱལ་སྲསམོ་གི་འཁྲུངས་སྐར་དུས་སྟོན་ཨིན་པའི་གུ་ང་བཅས་འབྲུག་མི་ཡོངས་ཀྱི་ཁ་ཐུག་ལས་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། མི་དབང་རྒྱལ་སྲསམོ་མཆོག་ན་ཧིང་སྤྱི་ཟླ་9པའི་སྤྱི་ཚེས་9རང་ཟླ་7པའི་25ལུ་ཐིམ་ཕུག་གླིང་ཀ་ནང་ཕོ་བྲང་ནང་སྦེ་སྐུ་འཁྲུངས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་དང་བདེ་ཆེན་ཆོས་སྒྲོན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་རྒྱལ་ཁབ་མཐའ་དབུས་མེད་པའི་ས་གནས་ཁག་ཚུ་ནང་ལུ་མི་དབང་རྒྱལ་པོའི་སྲསམོ་མཆོག་དགུང་ལོ་104པའི་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། ཏེ་མི་དབང་རྒྱལ་པོའི་སྲསམོ་མཆོག་དགུང་ལོ་104པའི་གི་འཁྲུངས་སྐར་དུས་སྟོན་གྱི་ཉིནམ་ལུ་ང་བཅས་རྒྱང་བསྒྲགས་ཀྱིས་མི་སེར་ཡོངས་ལས་བཀྲ་ཤིས་ལེགས་སྨོན་བསྡུ་སྟེ་ཡོད་མི་འདི་ཕུལ་གེ། རྒྱལ་པོའི་གི་སྲསམོ་འཁྲུངས་མི་ཉིནམ་འདི་གནམ་མེད་ས་མེད་ལེགས་ཤོམ་ཅིག་ཕོག་ནུག་ཟེར་ཞུ་ནི་ལགས། ཕོག་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ཐིམ་ཕུག་ཏེ་ལྷམོ་བཙོང་མི་གི་ཀུན་འཆམ་གནང་ནི་འདི་དང་འཁྲིལ་ཏེ་འབདཝ་ད་ང་བཅས་འབྲུག་རྒྱལ་ཁབ་ནང་ཡང་དཔལ་ལྡན་ལྷམོ་དངོས་སུ་བྱོནམ་བཟུམ་སྦེ་ཏེ་རྒྱལ་པོའི་སྲསམོ་འདི་དེ་སྦེ་བྱོན་ནུག་ཟེར་གནམ་མེད་ས་མེད་རྟེན་འབྲེལ་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ད་དེ་དང་འཁྲིལ་ཏེ་སྦེ་ད་ང་བཅས་ཀྱི་མི་དབང་རྒྱལ་པོའི་སྲསམོ་འདི་ཏེ་རྒྱལ་བརྒྱུད་འདི་ཆུ་བ་རིང་ཏེ་སྐུ་ཚེ་དྲག་ལས་བརྟན་ཏེ་མོ་གི་ཏེ་མཛད་པ་འཕྲིན་ལས་འདི་ཧེ་མ་བ་དར་ཞིང་རྒྱས་སྦེ་ང་བཅས་འབྲུག་རྒྱལ་ཁབ་འདི་དགའ་སྐྱིད་ཀྱི་ཉིམ་ཤར་མོ་སྐུ་ཚེ་འདི་ཆུ་ལས་རིང་བཅུག་ཟེར་ང་བཅས་མི་སེར་གྱི་ཁ་ཐུག་ལས་ཏེ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། དེ་ནང་མི་དབང་རྒྱལ་སྲསམོ། མི་དབང་རྒྱལ་སྲསམོ་མཆོག་སྐུ་ཚེ་ཞབས་པད་བརྟན་བཅུག་ཟེར་བའི་བཀྲ་ཤིས་སྨོན་ལམ་ཕུལ་ནི་ཨིན་ལགས། དེ་ནང་ལོག་ཁ་གི་བཀྲ་ཤིས་བདེ་ལེགས་ཅ་དང་ནི་ཞུ་ལེ་དང་། ང་བཅས་ར་རྒྱལ་སྲསམོ་འཁྲུངས་པའི་ཉིནམ་འདི་ལུ་ཏེ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་མི་སེར་ག་ར་ཏེ་སེམས་དགའ་སྟེ་ཡོད་ཟེར་ཞུ་དོ་ལགས། ཏེ་མ་འོངས་པ་གི་ཏེ་ཨ་ནི་ཚུ་འདི་ད་སངས་རྒྱས་ཀྱི་སྤྲུལ་པ་ངོ་མ་ཨིན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་མི་འདི་ཏེ་ད་མི་སེར་ལུ་ཏེ་ད་ཆེ་འབྲིང་ཆུང་གསུམ་ག་ར་ལུ་ཏེ་ད་ཕན་ཐོགས། ཏེ་གནམ་མེད་ས་མེད་ཏེ་སྐལ་བ་བཟངམ་ཅིག་ཨིན་མས་ཟེར། ཏེ་ད་ཏེ་ང་ར་གི་ཏེ་ད་བསམ་འཆར་བཟུམ་ཅིག་ཏེ་ཞུ་བ་ཅིན་ཏེ་ད་ཨ་ནི་བཟུམ་ཅིག་ད་ལུ་ད་ཏེ་སྐུ་ཚེ་འདི་ཉི་ཟླ་མཉམ། ཏེ་སྐུ་འདི་ཏེ་ད་ཉི་ཟླ་དང་མཉམ། དེ་ལས་ཏེ་ཐུགས་འདི་ཏེ་གནམ་མེད་ས་མེད་ཏེ་བསམ་གྱིས་མི་ཁྱབ་པའི་སྦེ་གཟིགས་ཏེ་སྦེ་ཏེ་ཨ་ནི་བཟུམ་ཏེ་ད་མང་སུ་འདུག་རང་གི་བཟུམ་སྦེ་ཏེ་རུང་བཟུམ་སྦེ་རང་གིས་ཞུ་ཡང་མི་ཤེས་པས་ལགས། ཏེ་སྐུ་ཚེ་འདི་ཉི་ཟླ་འདྲཝ་ཏེ་ཐུགས་འདི་ནི་གནམ་མེད་ས་མེད་རིང་བཅུག་ཟེར་ང་རའི་ཁ་ཐུག་ལས་ཏེ་སྨོན་ལམ་ཅིག་ཞུ་དོ་ཟེར་ཞུ་ནི། ལགས་སོ། ཏེ་ད་རིས་ང་བཅས་ར་མི་དབང་རྒྱལ་སྲས་མཆོག་སྐུ་འཁྲུངས་པའི་གི་ཉིནམ་འདི་ལུ་རིན་ཆེན་རྡོ་རྗེ་ང་རའི་གི་ཁ་ཐུག་ལས་དང་ང་བཅས་ར་གཞལམ་སྒང་ཁེངས་རིགས་རྣམ་གསུམ་གྱི་མི་སེར་གྱི་ཁ་ཐུག་ལས་མི་དབང་རྒྱལ་སྲས་མཆོག་སྐུ་འཁྲུངས་པའི་གི་ཉིནམ་འདི་ལུ་ག་ཅི་ཏེ་བཀྲ་ཤིས་བདེ་ལེགས་ཟེར་ཞུ་ནི་དང་བཅས་སྦེ་ལྷག་པར་དུ་ཡང་ཏེ་མི་དབང་རྒྱལ་སྲས་མཆོག་གིས་ཏེ་ང་བཅས་ར་མ་འོངས་པ་ལུ་ང་བཅས་ཀྱི་རྒྱལ་ཁབ་འདི་ལུ་ཏེ་ག་དེ་དྲག་དྲག་ལེགས་ཤོམ་སྦེ་ཕྱག་ཞུ་འོང་མནོ་བའི་གི་རེ་བ་དང་སྨོན་ལམ་ཡང་ལས་ཡང་དུ་བཏབ་དོ་ཟེར་ཞུ་ནི་ཨིན་ལགས། ལོ་ལྟར་ཐིམ་ཕུག་ལྷ་མོའི་སྒྲུབ་མཆོད་འདི་ད་རིས་བཀྲ་ཤིས་ཆོས་རྫོང་གི་རྡོ་གཅལ་ནང་སྦེ་མི་མང་ལུ་མཇལ་ཁ་གནང་ཡི། ཏེ་སྒྲུབ་མཆོད་ཀྱི་གསུང་ཆོས་ཚུ་ཡང་བདུན་ཕྲག་གཉིས་ཀྱི་ཧེ་མ་ལས་ར་གནང་ནི་འགོ་བཙུགས་ནུག། གཞུང་གྲྭ་ཚང་དང་འཁྲིལ་བ་ཅིན་ལྷ་མོའི་སྒྲུབ་མཆོད་འདི་ཡང་རྒྱལ་ཁབ་ནང་ལུ་སྒྲུབ་ཆེན་རྩ་ཆེ་ཤོས་ཅིག་ཨིནམ་ད་དེ་ཡང་ཆོས་སྐྱོང་ལྕམ་དྲལ་དཔལ་ལྡན་ལྷ་མོ་ལུ་གུས་བཏུད་ཞུ་ནི་གི་དོན་ལས་གནང་དོ་ཟེར་བཤད་ཅི། དེ་འབདཝ་ལས་སྒྲུབ་མཆོད་ཀྱི་སྐབས་ལུ་བྱིན་རླབས་ཅན་གྱི་ལྷམོ་བཙུགས་མི་གི་སྐུ་འཆམ་འདི་ཡང་མི་མང་ལུ་མཇལ་ཁ་གནང་དོ་ཟེར་ཨིན་མས། ཏེ་ཐིམ་ཕུག་གི་ལྷ་མོའི་སྒྲུབ་མཆོད་འདི་ཞབས་དྲུང་རིན་པོ་ཆེ་གི་སྲས་འཇམ་དཔལ་རྡོ་རྗེ་གི་ཡང་སྲིད་རྗེ་ཀུན་དགའ་རྒྱལ་མཚན་གྱིས་སྤྱི་ལོ་1710ལུ་གཞི་བཙུགས་མཛད་གནང་ནུག། ཏེ་དེ་སྒང་སྐུ་འཆམ་ཚུ་ཡང་རྗེ་ཀུན་དགའ་རྒྱལ་མཚན་སྐུ་མཚམས་ལུ་བཞུགས་པའི་གི་སྐབས་ལུ་དཔལ་ལྡན་ལྷ་མོ་གི་སྐུ་ངོ་བོ་སྦེ་བྱོན་ཏེ་སྦེ་གནང་ཡོདཔ་ཨིན་མས། ཏེ་དུས་སྟོན་འདི་ཁར་ལུ་རྒྱལ་ཁབ་ནང་འཁོད་ཀྱིས་མ་དོ་བར་ཕྱིའི་རྒྱལ་ཁབ་ཚུ་ནང་ལས་ལྟ་བཤལཔ་ཚུ་ཡང་འཛོམས་དོ་ཡོདཔ་ད་ད་རིས་སྒྲུབ་མཆོད་མཇལ་ཁ་གནང་ས་ལུ་ཕྱིའི་ལྟ་བཤལཔ་350ལྷགཔ་ཅིག་འཛོམས་ནུག། དེ་དང་གཅིག་ཁར་གཟའ་སྤེནམ་ལས་འགོ་བཙུགས་ཏེ་སྦེ་ལོ་ལྟར་ཉིནམ་གསུམ་གྱི་ཐིམ་ཕུག་ཚེས་བཅུ་འདི་ཡང་མི་མང་ལུ་མཇལ་ཁ་གནང་ནི་ཨིན་མས། རང་རུང་ལག་གཡོག་ག་ཅི་བཟུམ་ཅིག་གདམ་ཁ་རྐྱབ་དྲག་ག་ཟེར་མགུ་འཐོམས་ཏེ་སྦེ་ཡོད་པ་ཅིན་བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གི་ལས་མི་གི་བརྡ་དོན་དང་ཚད་གཡོག་ལམ་སྟོན་སྡེ་ཚན་གྱིས་ཕན་ཐོགས་ནི་ཨིན་མས། ཏེ་ལོ་གཅིག་དེ་ཅིག་གི་ཧེ་མ་གཞི་བཙུགས་འབད་དེ་ཡོད་མི་ལས་ཚན་འདི་གིས་ལག་གཡོག་གི་གནས་སྟངས་ཀྱི་ས་ཐོ་ག་དེ་སྦེ་ར་ཡོདཔ་ཨིན་ན་དང་ཤེས་ཚད་ག་ཅི་བཟུམ་དགོཔ་ཨིན་ན་གི་སྐོར་ལས་བརྡ་དོན་ཚུ་བྱིན་དོ་ཡོདཔ་ལས་གཡོག་འཚོལ་མི་ཚུ་གིས་ཡང་ཁོང་རའི་གི་ཤེས་ཚད་དང་བསྟུན་པའི་གི་ལག་གཡོག་གདམ་ཁ་རྐྱབ་ནི་ལུ་ཕན་ཐོགསཔ་ཨིན་མས། ལས་མི་བརྡ་དོན་དང་ཚད་གཡོག་ལམ་སྟོན་སྡེ་ཚན་གྱིས་བཀོད་མི་ནང་རྒྱལ་ཁབ་ནང་དུས་རབས་21པའི་དོན་ལས་གཞི་བསྒྱུར་གྱི་ལཱ་ཚུ་འབདཝ་དང་བསྟུན་གཡོག་གི་མདུན་ལམ་ཚུ་ཡང་དེ་དང་བསྟུན་སྟབས་མཐུནམ་སྦེ་བཟོ་དགོཔ་འདི་ཁག་ཆེཝ་སྦེ་ཐོན་ཏེ་ཡོད་ཟེར་ཨིན་མས། སློབ་ཕྲུག་ཚུ་གིས་འབད་རུང་ཚད་གཡོག་ལམ་སྟོན་གྱི་ཐད་ཁར་རྒྱབ་སྐྱོར་མང་སུ་སྦེ་དགོཔ་འདུག་ཟེར་བཤད་ཅི། ད་རེས་ནངས་པ་ང་བཅས་ཀྱི་ཨ་ནི་སོ་ཤལ་མི་ཌི་ཡ་ཨིན་ཕུ་ལུ་ཨེནསི་གིས་འབད་སྦེ་ང་བཅས་ལུ་ཚུར་ཨ་ཙི་ཐད་ཐད་ཀར་ཨ་ནི་ག་ཅི་འབད་ན་ཡར་མར་འབད་སེམས་ཡེངས་སྦེ་སྡོད་འགྱོཝ་མས་པ། དེ་འབད་ནི་འདི་གིས་ང་བཅས་ཀེ་རི་ཡར་གའི་ཌེནསི་རོགས་ཕྱི་རྒྱལ་ཁབ་བཟུམ་ཡོད་པ་ཅིན་ང་བཅས་གནམ་མེད་ས་མེད་ཕན་ཐོགས་ནི་མས་ཟེར་མནོཝ་མས་ལགས། ཀེ་རི་ཡར་གའི་ཌེནསི་གནམ་མེད་ས་མེད་ཁག་ཆེ་ཟེར་མནོཝ་མས་པ་ལགས། ག་ཅི་སྦེ་ཟེར་བ་ཅིན་འདི་ང་བཅས་ལུ་ཨ་ནི་རའིཊ་གའི་ཌེནསི་འདི་ཡོད་པ་ཅིན་སྨོ་ལགས། ང་བཅས་ར་ག་ཅི་འབད་རུང་ང་བཅས་ཀྱི་ལྕོགས་གྲུབ་ག་ཏེ་ཡོད་ག་ཨ་ནི་འདི་པོ་ཊེན་ཤལ་འདི་ཕུལ་སྦེ་ཡུསི་འབད་ཚུགས་པས་ཟེར་སྨོ་ལགས། ཏེ་ང་གི་སི་ནི་ཡར་དང་ཨ་ཅོ་དང་ཨ་ཞིམ་འདི་ཚུ་ང་གིས་མཐོང་དོ་བཟུམ་འབད་བ་ཅིན་ཁོང་གི་མི་ཚེ་འདི་ནང་ཁོང་གིས་ག་ཅི་ལཱ་ག་ཅི་འབད་འབད་ཀོརསི་འདི་རོང་ཅུསི་འབད་ཁོང་ར་གི་པོ་ཊེན་ཤལ་འདི་ཁྲིད་སྦེ་མ་འགྱོ་བར་ཨ་ནི་གིས་སྦེ་ཧ་ལམ་ཅིག་ཁོང་ར་གི་བློ་འགྱོད་སྐྱེ་ས་མཐོང་ཡི་ལགས། དེ་དང་གཅིག་ཁར་སློབ་གྲྭའི་བསླབ་སྟོན་པ་ཚུ་གིས་བདུན་ཕྲག་རེ་ནང་ལུ་སློབ་རིམ་བདུན་པ་ལས་10པ་ཚུན་གྱི་སློབ་ཕྲུག་ཚུ་ལུ་ཚད་གཡོག་ལམ་སྟོན་གྱི་བསླབ་སྟོན་ཚུ་འབད་དོ་ཡོདཔ་ཨིན་མས། ཚད་གཡོག་ཤེས་ཡོན་དང་བསླབ་སྟོན་སྡེ་ཚན་དང་འཁྲིལཝ་ད་སློབ་གྲྭའི་བསླབ་སྟོན་པ་ཚུ་གིས་སློབ་ཕྲུག་ཚུ་ལུ་ཁོང་རའི་ཚད་གཡོག་མདུན་ལམ་གྱི་དོན་ལུ་ལཱ་དང་ལས་འགུལ་མ་འདྲཝ་ཚུ་བྱིན་ཏེ་རྒྱབ་སྐྱོར་ཚུ་འབད་དོ་ཟེར་ཨིན་མས། ཏེ་རྒྱལ་ཡོངས་ལས་ཚོགས་གོང་འཕེལ་གྱི་སྙན་ཞུ་2019ཅན་མའི་ནང་ཚད་གཡོག་ལམ་སྟོན་ཁག་ཆེ་བའི་སྐོར་ལས་བཀོད་དེ་ཡོད་མི་དང་བསྟུན་སྡེ་ཚན་འདི་ཡང་ཞབས་ཏོག་ཚུ་བྱིན་ནིའི་དོན་ལུ་གཞི་བཙུགས་འབད་ནུག། ལས་ཁུངས་ཀྱི་འོག་ལུ་ལས་མི་བརྡ་དོན་དང་ཚད་གཡོག་ལམ་སྟོན་སྡེ་ཚན་འདི་ད་ལྟོ་གཞི་བཙུགས་འབད་འབད་གནམ་མེད་ས་མེད་མ་འགྱོ་ལགས། ལོ་གཅིག་ལངམ་ཅིག་ཨིན། ཏེ་སྡེ་ཚན་འདི་གསརཔ་ཅིག་འབདཝ་ད་ལུ་དེ་འབད་རུང་ཡང་འགན་ཁུར་འདི་གནམ་མེད་ས་མེད་སྦོམ་འབག་དོ་ཟེར་ཞུ་ནི་ཨིན་ལགས། ང་བཅས་ཀྱི་ལས་སྣ་ཚུ་ག་ར་དང་པ་ལས་མི་བརྡ་དོན་གོ་བ་བརྡ་སྤྲོད་འབད་ནི་དང་Labour Market Information Imparting ཨ་ནི་དང་དེ་ལས་གཉིས་པ་འདི་འབད་བ་ཅིན་ཚད་གཡོག་ལམ་སྟོན་དང་འབྲེལ་བའི་ལས་རིམ་རྣམ་པ་སྣ་ཚོགས་ལེ་ཤ་བརྩམས་སྦེ་ན་གཞོན་ཚུ་ལུ་ལཱ་གཡོག་འཚོལ་བའི་ནམ་འདི་ནང་ལུ་ informed career choices ཨ་ནི་འབད་ནི་གི་དོན་ལུ་བརྩམས་ཏེ་ཡོད་ཟེར་ཞུ་ནི་ཨིན། མོ་གིས་བཤད་མི་ནང་སྡེ་ཚན་གྱི་ཧོངས་ལས་གོ་བ་བཟུང་མི་ལས་རིམ་བརྒྱུད་དེ་ན་གཞོན་དང་གྲལ་ཁར་གཏོགས་མི་ཚུ་ལུ་འཚོལ་གཡོག་ལམ་སྟོན་བྱིན་ཏེ་ལཱ་གཡོག་གི་གོ་སྐབས་ཚུའི་སྐོར་ལས་རྒྱབ་སྐྱོར་འབད་དོ་ཟེར་ཨིན་མས། ད་རུང་སྡེ་ཚན་འདི་གིས་ལས་སྡེ་ཁག་ཚུ་དང་མཉམ་འབྲེལ་འབད་དེ་འཚོལ་གཡོག་དང་ལཱ་གཡོག་གི་ཚིག་མཛོད་དང་དཔེ་སྐྲུན་འབད་དོ་ཡོདཔ་ད་དེ་ནང་ལཱ་གཡོག་ཚུ་གི་སྐོར་ལས་ཁ་གསལ་སྦེ་ཡོདཔ་ཨིན་མས། སྡེ་ཚན་གྱི་ཁ་ཐུག་ལས་མཐུན་རྐྱེན་འདི་ཚུ་ན་གཞོན་ཚུ་གིས་འཇམ་ཏོང་ཏོ་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ནི་རྩིས་རྐྱབ་ཨིན་མས། ད་ལྟོ་ང་བཅས་ཀྱི་སྡེ་ཚན་འདི་གསརཔ་ཨིན་ཏེ་འབད་རུང་ད་ལྟོ་ལས་རིམ་ལེ་ཤ་བརྩམས་ཏེ་ཡོད་ལགས་གཞུང་དམངས་ཀྱི་ནང་ལུ། དེ་ཡང་དང་པ་ར་ང་བཅས་ཀྱིས་དཔེ་སྐྲུན་འབད་མི་འདི་ཚུ་ད་ལྟོ་སྤྱིར་བཏང་མི་གི་དོན་ལུ་ཨིན་པས་ལགས། ད་ལྟོ་ཁག་ཆེ་ཤོས་ར་ན་གཞོན་འདི་ཚུ་ཆུང་ཀུ་སྒང་ལས་ར་འཚོལ་གཡོག་གི་སྐོར་ལས་མནོ་བསམ་བཏང་བཅུག་ནི་འདི་ཨིན་མས་པ་ལགས། ཁོང་འཚོལ་གཡོག་གི་སྐོར་ལས་ཆུང་ཀུ་སྒང་ལས་མནོ་བསམ་བཏང་དགོ་པ་ཅིན་དཔེ་སྐྲུན་དང་དེ་ལས་གཞན་མི་རི་སོར་སེསི་ལེ་ཤ་ཅིག་ར་དགོ་པས། དེ་འབད་ནི་འདི་གིས་ད་ལྟོ་ང་བཅས་ཀྱི་སྡེ་ཚན་གྱིས་ང་བཅས་ཀྱི་དཔེ་སྐྲུན་འདི་ཚུ་ག་ར་ན་གཞོན་ཚུ་དང་ཕི་རེནཌ་ལི་ན་གཞོན་ཚུ་གིས་ལག་ལེན་འཐབ་བཏུབ་བཟོ་ནི་གི་ཨིན་ལགས། སྡེ་ཚན་འདི་གིས་དཔེ་སྐྲུན་འབད་མི་དང་ལས་རིམ་འདི་ཚུ་སློབ་གྲྭ་ཚུ་ནང་ལས་ཕར་སློབ་ཕྲུག་ཚུ་ལུ་ཐོབ་དོ་ཡོདཔ་ཨིནམ་ངེས་གཏན་བཟོ་ནིའི་དོན་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་གཅིག་ཁར་མཉམ་འབྲེལ་འབད་ནི་ལཱ་འགོ་ཡང་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གནས་ཚུལ་ཚུ་དེམ་ཅིག་སྦེ་ཞུ་ཚརཝ་ད་གཅིག་ཁར་ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་ཞུ་བ་ཅིན། དེ་ཡང་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ནུབ་ཀྱི་ལུང་ཕྱོགས་ཚུ་ནང་ལུ་ཆརཔ་རིང་ཐུང་ཐུང་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་དོ་རུང་ས་གནས་ལ་ལུ་ཅིག་ནང་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ཉིནམ་གཉིས་ཀྱི་གཟའ་སྐར་འདི་ཞུ་གེ། ནངས་པ་རང་ཟླ་8པའི་ཚེས་7གཟའ་ལྷག་པ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་པའི་ཁར་འགྲུབ་སྦྱོར་ཡང་ཕོགཔ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི་དེ་ལས་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་སྡོད་གནས་སྤོ་ནི་དང་གོང་མའི་ཞབས་སར་བཅར་ནི་དེ་ལས་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཏེ་ལྷ་གསོལ་གསོལ་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་དང་ཉིན་མ་ཆུ་ཚོད་2དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་8གཟའ་ཕུར་པ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་དང་དེ་ལས་ཀླུ་ཐེབས་ཡོདཔ་ལས་ཀླུ་མཆོད་ནི་ཚུ་མ་གཏོགས་གཞན་གོ་གནས་གསརཔ་བཀོད་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་དུར་སར་བཅར་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་དང་ཉི་མ་ཆུ་ཚོད་3དང་སྐར་མ་13ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཆུ་ཚོད་6གི་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། དུས་ཡུན་དུམ་གྲ་ཅིག་ལས་ཏེ་ཁྱབ་བསྒྲགས་ཁག་དག་པ་ཅིག་དང་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་ཚུགས། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། ཨའུ། ད་རིས་འདི་ཨོམ་མཉེས་སི་སི་སྦེ་ག་ཅི་འབད་ནི་ར་མི་ཤེས་པས་ནེམ། ཝའི་ཕགཔ་འདི་གའུ་དོང་ལུ་མ་ཤོང་པས་ས། ཚར་ཅིག་བལྟ་བར་འགྱོ་གེ་མནོ། ཨ་ཙི། དོ་རུང་པེན་པེན་ཨིན་མས། ཨ་ཙི་ཀོ་ཨེ། ང་ཡང་བལྟ་གེ་ཟེར། མི་བྱིན། ད་སླབ་ཤིག། བལྟ་མི་བྱིན་ཡ། ཤིཊ། ཝའི་ག་ཅི་སྨོ་ཁྱོད་འདི། ད་ར་ང་འབད་སར་བལྟ་འོང་མས། བལྟ་དགོ་མནོ་བ་ཅིན་ཨེ་ཇུ་ཀེར་སི་ཀིལ་ནང་རེ་ཇིས་ཊར་འབད་ནི་མས་ཏེ། ད་ལྟོ་DCDTགི་ཁ་ཐུག་ལས་ཨེ་ཇུ་ཀེར་སི་ཀིལ་འདི་རིན་མེད་སྟོང་པ་སྦེ་བལྟ་ནི་དོན་ལས་རྒྱབ་སྐྱོར་འདུག། Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. དབང་འདུས་ཕོ་བྲང་རྫོང་ཁག་ཐེ་ཚོ་རྒེད་འོག་གཡུས་རིན་ཆེན་སྒང་ལས་སྐྱེས་ལོ་25ལང་མི་ངོ་སྤྲོད་ལག་ཁྱེར་ཨང་1191500013351ཅན་མ་ཆགས་མི་ངོམ་ཕུརཔ་རྡོ་རྗེ་འདི་སྤྱི་ཟླ་8པའི་སྤྱི་ཚེས་25ལས་ག་སོང་མེདཔ་བྱང་དཔ་ལས་མི་ངོམ་འདི་ག་གིས་ར་མཐོང་རུང་77430004གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་9པའི་གི་སྤྱི་ཚེས་17ལས་20ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་17དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་1ལས་25ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན། སྤྱི་ཟླ་9པའི་གི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་51ལས75ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་དགུ་པའི་གི་སྤྱི་ཚེས་19་དྲོ་པ་ཆུ་ཚོད་9་ལས་ཉི་མ་ཆུ་ཚོད་1་ཚུན་ཨང་གྲངས་101་ལས་125་དང་ཉི་མ་ཆུ་ཚོད་2་ལས་ཕྱི་རུ་ཆུ་ཚོད་5་ཚུན་ཨང་གྲངས་126་ལས་150་ཚུན་འབད་ནི། སྤྱི་ཟླ་དགུ་པའི་གི་སྤྱི་ཚེས་20་དྲོ་པ་ཆུ་ཚོད་9་ལས་ཨང་གྲངས་151་ལས་183་ཚུན་འབད་ནི། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་དགུ་པའི་སྤྱི་ཚེས་15་གི་ནུབ་མོ་ཆུ་ཚོད་12་ལས་སྤྱི་ཚེས་16་གི་ནུབ་མོ་ཆུ་ཚོད་12་ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་གཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་འབྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་10095་དང་གློག་འཕྲིན་ཁ་བྱང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010་དང་སྒྲིག་གཞི་2016་དང་འཁྲིལ་ཏེ་ཉེས་བྱ་དངུལ་ཀྲམ་500་རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10་རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36་གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ང་བཅས་དགོངས་འདུས་ཀྱི་ད་ཆོས་སྐོར་འདི་ཧ་ལམ་མཇུག་བསྡུ་རན་པའི་གི་སྐབས་ལུ་ཡོད་ཅི། ཏེ་འདི་ལུ་མ་གཞི་སྤྱིར་བཏང་གི་ད་ག་ར་གིས་ད་བླ་མ་དགོངས་པ་འདུས་པའི་ཆོས་ནང་ལུ་ག་ཅི་དང་ག་ཅི་ཡོད་ག་ག་ཅི་ཐོན་ཡི་ག་ཟེར་ཏེ་འཇམ་ཏོང་ཏོ་སྦེ་དྲི་བ་འབད་འོང་མས། ད་འདི་ནང་ལས་ཐོན་མི་འདི་ཏེ་བསམ་གྱིས་མི་ཁྱབ་པ་ཨིན་མས། ད་འདི་ང་བཅས་ཀྱི་སེམས་ལུ་བཞག་ནི་འདི་ཕར་བཞག་མིང་གི་རྣམ་གྲངས་ཙམ་ཅིག་ཡང་ཏེ་བརྗོད་དཀའ་བ་ཅིག་ཏེ་རྣ་བ་ལུ་ཏེ་ཐོས་ཚརཝ་ཅིག་དེ་ལས་བརྗེད་འགྱོ་མི་ཅིག་ཨིནམ་ད་ལུ་ཏེ་རྩ་ལས་ར་ང་བཅས་ཀྱི་སེམས་ལུ་བཞག་མི་ཚུགས་ཧ་གོ་མི་ཚུགས། ཨིན་དེ་ར་འབད་ས་ཅིག་རུང་འདི་ཚུ་མདོར་བསྡུས་ཏེ་གིས་བཤད་པ་ཅིན་ཏེ་སྤྱིར་གྱི་ཐེག་པ་རིམ་པ་དགུ་ད་འདིའི་ནང་བསྟན་ལས་ཏེ་ཡར་སྔགས་ བསྐྱེད་པ་མ་ཧཱ་ཡོ་ག་དང་བསྟུན་པའི་དེ་ལས་བསྐྱེད་རིམ་གྱི་སྐོར། ད་བསྐྱེད་རིམ་གྱི་སྐོར་འདི་ནང་ལུ་དེ་ལས་བླ་མ་ཡི་དམ་མཁའ་འགྲོ་ཏེ་བསམ་གྱིས་མི་ཁྱབ་པ་ཅིག་འདུག། དེ་ལས་མ་ཧཱ་ཡོ་ག་དང་བསྟུན་པའི་དེ་ལས་རྫོགས་རིམ་ཏེ་རྩ་རླུང་ཐིག་ལེ་ཉམས་ལེན་གྱི་སྐོར་ཏེ་འདི་ཚུ་ཡང་བསམ་གྱིས་མི་ཁྱབ་པ་ཨིན་པས། ཏེ་ང་བཅས་ར་གི་ཉམས་ལེན་ཏེ་ཨ་ཙི་རེ་ཨ་ཙི་རེ་ཏེ་འབད་ཚུགས་མི་ཡོད། ཏེ་ལྷག་པར་དུ་ཏེ་རྩ་རླུང་ཐིག་ལེ་ཏེ་རང་ལུས་ཐབས་ལྡན་དང་ཏེ་གཞན་ལུས་ལམ་གྱི་བོགས་འདོན། ད་གཞན་ལུས་ལམ་གྱི་བོགས་འདོན་གྱི་ཐོག་ལས་ཏེ་མཐར་གནས་ལུགས་སྐྱེ་མེད་དེ་ཏེ་ཁ་ཙ་གུ་རུ་རིན་པོ་ཆེ་གིས་དཔེ་བཞག་སྟེ་གིས་ཏེ་སྤྱིར་གྱིས་ང་བཅས་ར་ཏེ་མི་བརྒྱ་ཕྲག་གི་ནང་ན་ཆོས་ལུ་བློ་འཇུག་མི་དེ་རེ་རེ་ཙམ། ཏེ་ད་ཆོས་ལུ་སྒོར་ཞུགས་མི་དེ་ལས་ཏེ་སྟོང་ཕྲག་སྟོང་ཕྲག་གི་ནང་ན་ལས་ཏེ་གསང་སྔགས་ལུ་མོས་པ་དེ་རེ་རེ་ཙམ། དེ་ལས་གསང་སྔགས་ཀྱི་སྒོར་ཞུགས་མི་དེ་ལས་ཁྲི་ཕྲག་འབུམ་ཕྲག་གི་ནང་ན་ལས་ཏེ་འདི་གི་ཉམས་ལེན་ལུ་གནད་དུ་བསྣུན་པ་འབད་མི་དེ་དེ་ལས་ཏེ་ད་ཤིན་ཏུ་དཀོན་ཟེར་མས། ཏེ་གསང་སྔགས་ཀྱི་ཉམས་ལེན་འབད་མི་དུང་ཕྱུར་གཅིག་གི་ནང་ན་ལས་མཐར་ཕྱིན་མི་དེ་རེ་རེ་གཉིས་གཉིས་ཙམ་ཅིག་མ་གཏོགས་མི་འོང་ཟེར་གསུངས་འདུག། ཏེ་མཐར་ཐུག་ད་རྫོགས་པའི་ཨ་ཏི་ཡོ་གའི་རིམ་པ་གི་འདི་ནང་ལུ་ཏེ་ཤིན་ཏུ་སྤྲོས་མེད། དེ་ལས་ད་མ་བཅོས་རིག་པ་རང་བབས་ལུ་ངོ་སྤྲོད་པར་བྱེད་པའི་ཏེ་རྫོགས་པ་ཆེན་པོ། དེ་ལས་ཀ་དག་ཁྲེགས་ཆོད་ལྟ་བ་ད་ཁྲེགས་ཆོད། དེ་ལས་སྒོམ་པ་ལྷུན་གྲུབ་ཀྱི་ཉམས་ལེན་ད་རྒྱས་ཤིང་རྒྱས་པ་ཅིག་འདུག། ད་འདི་བཟུམ་སྦེ་ཏེ་ཕྱག་རྒྱ་ཆེན་པོ། དེ་ལས་མཐའ་བྲལ་ཀློང་ཡངས་ཀྱི་སྐོར་ལས་ཏེ་ཁ་ཙ་པོ་ཏི་གཅིག་ཙམ་ཅིག་ཏེ་ཐོན་ཡི། ཏེ་ཨ་ནི་ནང་ལུ་ད་ཉམས་ལེན་གྱི་གནད་བསམ་གྱིས་མི་ཁྱབ་པ་ཅིག་འདུག། ད་འདི་བཟུམ་སྦེ་ཏེ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ་ཏེ་བདུད་བཞི་ངོས་འཛིན་པའི་གདམས་ངག་ཏེ་འདི་ཡང་ཧ་ལམ་པོ་ཏི་ལྷག་ལྷག་ཅིག་ཏེ་ཐོན་ཡི། ཏེ་ཨ་ནི་ཚུ་ང་བཅས་ཀྱིས་ད་ཉམས་སུ་ལེན་དགོཔ་ཁག་ཆེ་ཏོག་ཏོ་ཨིན་པས། ཏེ་འདི་ཚུ་རང་གི་བློ་དང་མཐུན་པ་ཅིག་གི་ཐོག་ལས་སྦེ་ཏེ་ལྷག་པར་དུ་ཡང་དེ་ལས་བདུད་ཀྱི་ངོས་འཛིན་འདི་ཚུ་ད་སེམས་དང་མ་བྲལ་བ་ཅིན་བདུད་དང་མ་བྲལ་བ་ཟེར་ཏེ་ང་བཅས་ཀྱི་རྣམ་རྟོག་དང་མ་བྲལ་བ། ཏེ་ག་ར་ལུ་བདུད་འདུག། ཏེ་ང་བཅས་ཀྱིས་ཆོས་དང་པོར་འབད་བའི་སྒོ་ལས་རང་ཏེ་སྐྱིད་ཏོང་ཏོ་དགོ་ནི་གི་མནོ་བསམ་ཅིག་བཏང་། དེ་ལས་སྙན་གྲགས་དགོ་ནི་གི་མནོ་བསམ་ཅིག་བཏང་། ཏེ་ང་གིས་དུས་རྒྱུན་དུ་ཏེ་སླབ་སླབ་ས་ར་ཨིན། ཏེ་ང་བཅས་ར་ད་ལྟོ་སྔོན་འགྲོ་ཅིག་བཏང་པ་འགྱོ་སྟེ་འབད་ས་ཅིག་རུང་ཏེ་དང་པོ་འབད་བ་ཅིན་ཏེ་རང་གིས་བསོད་སྙོམས་རྐྱབ་རྒྱགས་ཀྱི་འདི་གོ་ཆ་འབད་ཞིནམ་ད་ཏེ་ཡར་རི་ཁྲོད་ལུ་ལྷོད་ཞིནམ་ལས་ཏེ་མར་རྩ་ལས་འབབ་ནི་མེད། ཏེ་ཡོད་རུང་མེད་རུང་ཏེ་ཨ་ནི་ཅིག་ཟ་སྦེ་སྦེ། ཏེ་ལྷག་པར་དུ་ད་བོད་གངས་ཅན་ལྗོངས་བཟུམ་ཅིག་གི་མནོ་བསམ་བཏང་པ་ཅིན་ཏེ་ཧེ་མ་གྲུབ་དབང་ཤཱཀྱ་ཤྲཱི་སྐུ་མདུན་ལུ་ཏེ་འགྱོ་མི་ཏེ་ལ་ལུ་ཅིག་གིས་ལོ་རྒྱུས་སླབ་ས་ལུ་བལྟཝ་ད་དེ་ལས་ཏེ་དང་པ་བསོད་སྙོམས་རྐྱབ་པར་འགྱོ། ཏེ་བསོད་སྙོམས་ཟེར་རུང་ཡང་ཏེ་ཕྱེ་ཕུད་ད་གང་ཐུབ་ཅིག་མས། ཏེ་ཨ་ནི་ཕྱེ་འདི་ཚུ་བླ་མ་གི་སྐུ་མདུན་ལུ་དེ་ལས་ཏེ་ཚད་རྐྱབ། ཏེ་བླ་མ་གིས་ཉིནམ་གཅིག་གཉིས་གསུམ་བཞི་ཉིནམ་ཨ་ནི་གཅིག་ཨ་ནི་ཟ་ཟེར་ཨ་ནི་ཉིན་གྲངས་འདི་མ་ཚང་གི་བར་དུ་ཏེ་ཕྱི་ཁ་ལུ་ཏེ་བསོད་སྙོམས་ལྷང་པར་འགྱོ་མི་ཆོག་ཟེར། ཏེ་ཡོ་བྱད་དཀོན་མི་དཀོན་ལུ་མནོ་བསམ་བཏང་པ་ཅིན་ཏེ་བསོད་སྙོམས་ལྷང་པར་འགྱོ་བའི་སྐབས་སུ་དེ་ལས་ཏེ་རྩམ་ཁུག་གིས་ཁེབས་སྦེ་དེ་ནང་ཟེར། དེ་ལས་ཏེ་རང་གི་ཁྱིམ་ནང་ལྷོད་པའི་སྐབས་སུ་ཏེ་ཡང་གུར་གྱི་ཁྱིམ་ཐོག་གིས་ཁེབས་པའི་སྐབས། ཏེ་ཐ་ན་གྱང་འདི་འབད་བ་ཅིན་མལ་ཆ་སྦེ་སྐབས། ཆོས་ཞུ་བར་འགྱོ་བའི་སྐབས་སུ་གཟན་སྦེ་སྐབས། ཐ་ན་རང་གི་ལུས་ཀྱི་གཟན་གཅིག་གི་དབང་དུ་བཏང་སྟེ་འབད་ས་ཅིག་རུང་ཏེ་ཨ་ནི་སྦེ་གོ་ལ་གཅིག་གི་གོན་ད་ཡང་ཨ་ནི་སྦེ་འདུག། ཏེ་ད་ང་བཅས་ར་འབྲུག་ལུང་པ་མཐུན་རྐྱེན་འཛོམས་པའི་སྐབས་ལུ་འབད་ས་ཅིག་རུང་ཏེ་ད་ང་བཅས་ཀྱི་ཤེསཔ་ཅིག་གི་དུས་ན་ཡང་ཏེ་སྔོན་འགྲོ་ཅིག་བཏང་པའི་གནས་སྐབས་ལུ་ཏེ་རང་གི་དེ་ལས་གྲྭ་ཚང་ཏེ་གཞུང་བཀའ་དྲིན་ཅན་ཏེ་ལྟོ་ཕོགས་ཅིག་ཐོབ་པས། ཏེ་ཨ་ནི་ལྟོ་ཕོགས་འདི་གིས་དེ་ལས་དུས་རྒྱུན་དུ་ཅིག་ཟ། ཏེ་དཀར་མེ་ཏིང་ཆུ་གང་ཕུལ། དེ་ལས་གྲོལཝ་ད་ལུ་ཏེ་གཏང་རག་གི་ཚོགས་འཁོར་མདོར་བསྡུས་ཅིག་བཏང་ནི་མ་གཏོགས་དེ་བཞིན་ག་ནི་ཡང་འཚོལ་ནི་མེད། ཏེ་ད་རེས་ནངས་པ་ཡང་ཐུན་བཏང་མི་ཚུགས་པས། ག་དེ་སྦེ་འབདཝ་སྨོ་ཟེར་བ་ཅིན་དང་པར་དུ་ཏེ་གཞུང་གི་ལྟོ་ཕོགས་འདི་འོས་པ་གཞིར་བཞག། འོས་པ་གཞིར་བཞག་གི་སྒོ་ལུ་ཏེ་དང་པ་ར་དེ་ལས་མཚམས་བཅད་ནི་གི་མཆོད་བཤམས་ཅ་ལ་སྒྲིག་སྦེ་ག་ཅི་སྒྲིག་སྦེ་ཧ་ལམ་གནམ་མེད་ས་མེད་དེ་ལས་ཏི་རུ་སྟོང་ཕྲག་ 50 60 འབུམ་ལང་མ་ལང་ཅིག་གིས་ཏེ་ད་རུང་བཅའ་སྒྲིག་རྐྱབ། དེ་ལས་སྦྱིན་བདག་ཚུ་དེ་ལས་སྦྱིན་བདག་ཚུ་ལུ་ཡང་དེ་ལས་དཀར་མེ་གི་སྦྱིན་བདག་ཨིན། ཚོགས་ཀྱི་སྦྱིན་བདག་ཨིན། ཇ་པ་ཏི་གི་སྦྱིན་བདག་ཨིན། དེ་ལས་ག་ཅི་ན་ཅིག་གི་སྦྱིན་བདག་ཨིན། སྦྱིན་བདག་རང་ས་རང་ས་འདི་གི་ཕྱིའུ་འཐབ། འདི་ཕྱིའུ་མ་རྫོགསཔ་ལས་དེ་ལས་ད་མཚམས་གྲོལ་རནམ་ད་གཏང་རག་ཚོགས་འཁོར་གྱི་སྦྱིན་བདག་ཨིན་ཟེར། ཏེ་ཨ་ནི་མཚམས་འདི་གྲོལ་བའི་གནས་སྐབས་ལུ་དངོས་གྲུབ་བླང་ཆོག་འདི་ཁུ་སིམ་སིམ་སྦེ་ཐོ་རངས་ཀྱི་དུས་ལུ་ག་གིས་ཡང་མ་ཤེས་པས། ཏེ་དངོས་གྲུབ་བླང་བཞག་ནི་མ་གཏོགས་ཏེ་ག་ནི་ཡང་འབད་ནི་མེད། ཏེ་ལྟ་ གཏང་རག་འདི་ཨིན་པ་ཅིན་ཏེ་ཆོས་སྐྱོང་ལུ་དེ་ལས་ཏེ་རྒྱས་རྒྱས་སྦེ་བཏང་། ཏེ་འདིའི་སྐབས་ལུ་ཏེ་རང་དང་དམ་ཚིག་མཐུན་པ་དེ་ལས་ཨ་ཙི་རེ་འཛོམས་པའི་སྲོལ་ཡོད། ཏེ་ད་རེས་ནངས་པ་འདི་འདི་མེན་པས། ཏེ་མཚམས་ཅིག་གྲོལ་ནི་ཨིན་པ་ཅིན་མཚམས་མ་གྲོལ་ཧེམ་ལས་ང་ཨ་ནེམ་ཅིག་ཁར་དེ་ལས་མཚམས་གྲོལ་ནི་ཨིན་ཟེར་གདུང་པ་འདི་ཤར་ལྷོ་ནུབ་དེ་ལས་ལ་གི་ལུང་གི་འདི་གི་མགོན་པོ་གནམ་མེད་ས་མེད་ཀྱི་ཏེ་བཞག་ཐབས་བཞག་ཐབས་རྐྱབ། ཨ་ནི་ཚུ་མཚམས་འགོ་འཛུགས་འགོ་ལས་ར་འཇིག་རྟེན་ཆོས་བརྒྱད་ཀྱི་ཀུན་སློང་བདུད་ཀྱི་དབང་དུ་ཤོར་ཚརཝ་ཨིན། ཏེ་ད་ཁ་ཙ་གུ་རུ་རིན་པོ་ཆེ་གིས་ད་གདམས་པ་མང་པོ་མང་རབས་ཅིག་གསུངས་པའི་ནང་ན་ལུ་ཆ་མཉམ་གྱི་ནང་ན་ལུ་ར་འཇིག་རྟེན་ཆོས་བརྒྱད་སྤང་འཇིག་རྟེན་ཆོས་བརྒྱད་སྤང་ཟེར། ཏེ་ང་གིས་ད་ཆོས་ཉིད་བཤད་པའི་སྐབས་ལུ་ཏེ་ན་ཧིང་ལས་འགོ་བཙུགས་འཇིག་རྟེན་ཆོས་བརྒྱད་སྤང་དགོ། བླ་མ་གིས་འཇིག་རྟེན་ཆོས་བརྒྱད་སྤང་དགོ། ཞུ་མི་གིས་འཇིག་རྟེན་ཆོས་བརྒྱད་སྤང་དགོ། སྦྱིན་བདག་གིས་འཇིག་རྟེན་ཆོས་བརྒྱད་སྤང་དགོ། ཏེ་བླ་མ་ཚུ་གིས་ད་ང་གོ་ས་མཐོན་པོ་ཨིན། སྤྲུལ་སྐུ་ཨིན། ད་ལུ་ཁྲི་དགོ་གདན་དགོ་ཐོབ་ཐང་མིན་འདུག་ཟེར་བ་ཅིན་འཇིག་རྟེན་ཆོས་བརྒྱད་ཨིན། སྦྱིན་བདག་ཚུ་གིས་ང་བཅས་ཆོས་འགོ་བཙུགས་པའི་འདི་ལུ་ཡོ་བྱད་དགོ། ཏི་རུ་ཕར་ལས་བླངས་ཚུར་ལས་བླངས་ཏེ་བར་ན་ཀོ་ལས་བླངས་དེ་ལས་མཇུག་བསྡུ་ད་གཏང་རག་དེ་ལས་འབུལ་བ་ཕུལ་ནི་གི་དོན་ལས་ཏི་རུ་བླངས། དེ་ལས་ད་ཆ་མཉམ་གཏམ་རྣམ་ཅོ་གི་ལུགས་སྲོལ་ཆ་མཉམ་འཇིག་རྟེན་ཆོས་བརྒྱད་ད་ཆ་མཉམ་བདུད་དང་མ་འབྲེལ་བར་བདུད་ཀྱི་དབང་དུ་ཤོར་ཚར་འོང་མས། ཏེ་ཨ་ནི་བདུད་ཟེར་ཏེ་ད་སངས་རྒྱས་བཅོམ་ལྡན་འདས་ལུ་ཏེ་མཚོན་ཆ་གི་ཆར་ཕབ། མི་སྡུག་པའི་གཟུགས་བསྟན། མི་སྙན་པའི་སྒྲ་བསྒྲགས་མི་འདི་ཏེ་དྲང་དོན་ཨིན་ཟེར་མས། ཏེ་སངས་རྒྱས་ཀྱིས་ད་བདུད་ཨ་ནི་སྦེ་བཅོམ་སྟེ་སངས་རྒྱས་ཅི་ཟེར་ཏེ་གདུལ་བྱ་ལུ་སྟོན་ནི་གི་དོན་ལུ་མ་གཏོགས་ངོ་མ་ལུ་ཏེ་སངས་རྒྱས་ཚར་ཏེ་བདུད་མེད། བདུད་ཡོད་པའི་སྐབས་སུ་སངས་མ་རྒྱས། བདུད་ཟེར་མི་འདི་རྣམ་པར་རྟོག་པ་ཨིན། ཏེ་ད་ང་བཅས་ར་ལུ་ད་འདི་བཟུམ་མའི་གི་བདུད་འདི་ཏེ་འོང་དགོ་མནོ་རུང་ཡང་ཏེ་རྩ་ལས་འོང་མི་བཏུབ་མི་འོང་། ཏེ་མིན་འདུག་པ་བདུད་ཕྱི་ཁ་ལུ། ང་བཅས་ཀྱི་བདུད་འདི་རྣམ་རྟོག་དང་གཅིག་ཁར་དེ་ལས་ཏེ་ལྟ་བུ་ན་བུ་ཏེ་ང་བཅས་བདུད་ཀྱི་དབང་དུ་ཏེ་ཤོར་ཤོར་ས་ཨིན་པས། ཏེ་ཨ་ནི་ཚུ་ཏེ་སེམས་ཁར་བཞག་ནི་འདི་ཁག་ཆེ་དྲགས་ཅིག་ཨིན་པས། དེ་ལས་གཙོ་བོ་ར་ད་ལྟོ་ད་ང་སྒྲུབ་ཐབས་བསམ་གྱིས་མི་ཁྱབ་པ་ཅིག་སྟོན་པའི་ནང་ལས་ཏེ་ཐུན་མོང་གི་ལས་ཚོགས། དེ་ལས་ཞི་བའི་ལས་ཚོགས། རྒྱས་པའི་ལས་ཚོགས། དབང་གི་ལས་ཚོགས། དྲག་པོའི་ལས་ཚོགས། དཔེར་ན་དབང་དུ་བསྡུ་བ་ཅིག་གི་ནང་ན་ལུ་ཏེ་ད་དགེ་བཤེས་དབང་དུ་བསྡུ་བ་ལོ། སྔགས་པ་དབང་དུ་བསྡུ་བ་ལོ། སྐྱེས་པ་དབང་དུ་བསྡུ་བ་ལོ། བུད་མེད་དབང་དུ་བསྡུ་བ་ལོ། རྒྱལ་པོ་དབང་དུ་བསྡུ་བ་ལོ་ཟེར་དོ་བཟུམ། དེ་ལས་དྲག་པོ་གི་ལས་ནང་ལུ་ཡང་གནམ་མེད་ས་མེད་སྟོན། ད་ལ་ལུ་ཅིག་གིས་མནོ་བསམ་བཏང་འོང་། ཨའོ་ལས་ཚོགས་བསམ་གྱིས་མི་ཁྱབ་པ་ཅིག་འདུག། ཨ་ནི་ཚུ་སྒྲུབ་ལྟ་བ་ཅིན་ནུས་པ་ཅིག་ཐོན་ནི་འདྲས་མནོ་བའི་གི་ཏེ་ང་བཅས་ར་ད་སྤྱིར་བཏང་ཅིག་ལུ་རྣམ་པར་རྟོག་པ་ཅིག་འོང་སྲིད། ཏེ་ཨ་ནི་འདི་ད་འདི་ང་བཅས་ཀྱིས་སྒྲུབ་མི་ཚུགས། ད་ག་ཅི་སྨོ་ཟེར་བ་ཅིན་འདི་ལས་ཚོགས་ཟེར་མི་འདི་མ་པ་བླ་མ་དགོངས་པ་འདུས་པ་རྐྱངམ་ཅིག་མེན། གཏེར་ཁ་ཆ་མཉམ་ནང་ལུ་ཡོད། ཏེ་སྔགས་ཀྱི་རྒྱུད་སྡེ་ཚུ་ནང་ལུ་ཡང་ཏེ་རེ་རེ་བཞིན་དུ་ཏེ་ལས་ཚོགས་མ་འདྲཝ་ལེ་ཤ་ཡོད། ཨ་ནི་ལས་ཚོགས་སྒྲུབ་པར་བྱེད་པ་ལུ་དང་པར་དུ་སྐྱབས་སུ་འགྲོ་བ་སེམས་བསྐྱེད་པ་གཉིས་ཀྱིས་གཞི་བཟུང་སྟེ་གིས་ཏེ་ཧེ་མ་ར་ཨ་ནི་ཡི་དམ་གྱི་ལྷ་འདི་སྒྲུབ་དགོ་པས། ཡི་དམ་གྱི་ལྷ་འདི་སྒྲུབ་ཞིནམ་ད་དེ་གི་བསྐྱེད་རིམ་ལུ་བརྟན་པ་ཐོབ་དགོ་པས། ཨ་ནི་བསྐྱེད་རིམ་གྱི་བརྟན་པ་འདི་ཐོབ་ཞིནམ་ད་དེ་ལས་བསྟན་པ་དང་དེ་ལས་སེམས་ཅན་གྱི་དོན་གལ་ཆེན་པོ་ཅིག་ལུ་ལས་སྦྱོར་འདི་བརྩམ་དགོ་པས། ད་དེང་སང་ང་བཅས་ལུ་འདི་རྩ་ལས་མེད། ང་བཅས་ཕལ་པ་ཅིག་གི་དབང་དུ་བཏང་སྟེ་དཔེར་ན་རྐང་མགྱོགས་ཀྱི་གདམས་པ་ཅིག་དེ་ལས་ཏེ་རླུང་རྟ་ལུ་ཞོན་ཏེ་གིས་འགྱོ་ནི་གི་གདམས་པ་ཅིག་ཡོད་ཟེར་བ་ཅིན་ད་མནོ་བསམ་ག་ཅི་བཏངམ་ཟེར་བ་ཅིན་ད་ལ་ལུ་གིས་ཨའོ་ཨ་ནེམ་ཅིག་ཡོད་པ་ཅིན་སྒྲུབ་དགོ་ནི་མས། དེ་ལས་ང་ཨ་ནི་བང་རྒྱུགཔ་ད་དེ་ལས་ཨང་དང་པ་ཐོབ། དེ་ལས་ཏི་རུ་ཅིག་ཐོབ་ནི་ཨིན་པས། ད་དཔེར་ན་ད་ལྟོ་ང་བཅས་ཕྱི་རོལ་པའི་ཡོ་ག་ལག་ལེན་དང་རླུང་བཟུང་ནི་འདི་ཚུ་ཏེ་འགྲན་ཟླ་དང་བྲལ་བ་འདུག། ཕན་པ་ཡང་འདུག། ཕན་པ་འདུགཔ་ད་ལུ་དེ་ལུ་སྐྱབས་འགྲོ་ཡང་མིན་འདུག། སེམས་བསྐྱེད་ཡང་མིན་འདུག། རླུང་སེམས་དབྱེར་མེད་ཀྱི་ཉམས་ལེན་མིན་འདུག། རྩ་དག་པ་སྤྲུལ་སྐུར་གྲོལ་ནི། རླུང་དག་པ་ལོངས་སྐུར་གྲོལ་ནི། ཐིག་ལེ་དག་པ་ཆོས་སྐུར་གྲོལ་ནི་གི་གནད་འགག་ག་ནི་ཡང་མིན་འདུག། ཏེ་ཨ་ནི་ལག་ལེན་འདི་འབད་རླུང་འདི་བཟུང་འདི་གི་མཐར་ཐུག་གི་གྲུབ་འབྲས་འདི་ར་ག་ཅི་གུ་མནོ་བསམ་བཏངམ་ཟེར་བ་ཅིན་ཏེ་ལུས་བདེ་ཏོག་ཏོ་འགྱོ་ཡི་ཟེར། ལུས་ཡང་ཁུ་ཁུ་འགྱོ་ཡི། ཏེ་ནད་ཉུང་། ཏེ་སེམས་ཡང་ཧིང་སངས་སངས་འགྱོ་ཡི་ཟེར། ཏེ་ཨ་ནེམ་ཅིག་མ་གཏོགས་ཏེ་གྲུབ་འབྲས་གཞན་ག་ནི་ཡང་སྟོན་ནི་མེད། ཏེ་ཨ་ནི་འདི་བཟུམ་སྦེ་ཏེ་ལས་ཚོགས་འདི་ཚུ་ཡང་ཏེ་དང་པར་དུ་ཏེ་བསྐྱེད་རིམ་གྱི་བརྟན་པ་ཐོབ་པ་འདི་ཏེ་ཁག། བསྐྱེད་རིམ་བརྟན་པ་ཐོབ་པ་ཁག་ནི་འདི་གིས་ཏེ་འདི་གི་ནུས་པ་འདི་ཐོན་དཀའ། ཏེ་ནུས་པ་འདི་ཐོན་འགྱོ་ཅི་འབད་ས་ཅིན་ད་ཏེ་བསྟན་པ་དང་སེམས་ཅན་སངས་རྒྱས་ནི་གི་དོན་ལུ་མེན་པ་བཞིན་ད་ཏེ་ཚེ་འདི་ཡི་ཚེ་ཐབས་ཀྱི་དབང་དུ་ཤོར་ཏེ་ད་དཔེར་ན་ད་ཅི་བཟུམ་སྦེ་རྐང་མགྱོགས་བཟུམ་ཅིག་འབད་བ་ཅིན་བང་རྒྱུག་ནི་ལུ་ཕན་ནི་བཟུམ་ཅིག། ད་དབང་དུ་བསྡུ་བའི་མན་ངག་ཅིག་སྒྲུབ་འདི་ ལེགས་ཤོམ་སྦེ་ནུས་པ་ཐོན་ཡར་སོང་པ་ཅིན་ཏེ་མི་ག་ར་རང་གི་དབང་དུ་བསྡུ་གཡོག་བཀོལ། ད་ལྟོ་ང་བཅས་ར་ད་སྲིད་ཚོགས་ཀྱི་དོན་ལས་ཏེ་ཏི་རུ་བཏང་ཐབས་ཤེས་ཀྱི་སྐོང་དོ་བཟུམ་སྦེ་ཨ་ནེམ་ཅིག་མ་གཏོགས་དེ་ལས་ཏེ་མི་འོང་། ཏེ་ཐ་ན་དྲག་པོའི་ཕྲིན་ལས་བཟུམ་ཅིག་འབད་དེ་འབད་ས་ཅིག་རུང་དང་པོར་དུ་འདི་ནུས་པ་ཐོན་པ་དཀའ། ནུས་པ་ཅིག་ཐོན་འགྱོ་ཅིག་འབད་ས་ཅིན་བསྟན་པ་དང་སེམས་ཅན་གྱི་དོན་སངས་རྒྱས་པའི་གི་དོན་སྒྲུབ་ནི་འདི་ཕར་བཞག། དེ་ལས་རང་དང་རང་ལུ་མ་དགའ་མི་ཏེ་རང་གིས་སླབ་ད་ཉན་མ་བཏུབ་མི་རང་གི་མི་གཞི་མེད་མི་དེ་ལས་རང་གི་འཆམ་ཏོག་ཏོ་དང་མ་འགྲིག་མི་ཨ་ནི་ཚུ་དམ་བཏགས་བཏང་བཏང་གི་མནོ་ཡི་མ་གཏོགས་དེ་བཞིན་ག་ནི་མི་འོང་། ཨ་ནི་ཚུ་ག་ཤོར་ཡར་སོང་པ་ཅིན་དེ་ལས་གནམ་མེད་ས་མེད་ཏེ་སྡིག་པ་ཏེ་ཁོ་ར་གི་ནང་ན་ཡང་ཏེ་གང་བྱུང་བྱུང་ལུ་མི་བྱ་ཟེར་སྡིག་པ་ཡོད་ཟེར་གསུངས་འདུག། དེ་ལས་དཔེར་ན་རྗེ་བཙུན་མི་ལ་རས་པ་གིས་ད་ཡུམ་གྱི་བཀའ་སྒྲུབ་པའི་ཕྱིར་དུ་ཏེ་ཧེ་མ་མཐུ་ཏེ་གཟའ་གདོང་དམར་ནག་ཧཱུྃ་ཤི་ཕེ་རྒྱལ་དང་ཏེ་སེར་བ་མཛུབ་ཁྲིད་ཟེར་སེར་བ་མཛུབ་ཁྲིད་ཟེར་མི་འདི་ཏེ་ལག་པའི་མཛུབ་མོ་ཨ་ནེ་སྦེ་སྟོནམ་ཅིག་ཏེ་སེར་བ་འདི་ཐ་ར་ར་ར་འབབ་ཚུགས་མི་ཅིག། མཐུ་གཟའ་གདོང་དམར་ནག་ཧཱུྃ་ཤི་ཕེ་རྒྱལ་ཟེར་བ་ཅིན་ཏེ་ཧཱུྃ་ཟེར་བ་ཅིན་ཕར་ལུ་འདི་ཤི་ནི་ཨིན་མས། ཕེ་ཟེར་བ་ཅིན་ཏེ་དྲན་མེད་དུ་བརྡབ་བརྒྱལ་ནི་གི་ཨ་ནི་བཟུམ་མའི་གི་ནུས་པ་དང་ལྡན་པའི་མཐུ་ཡོད་དེ་འབད་ས་ཅིག་རུང་ཏེ་ཐེངས་པོ་གཅིག་ཏེ་གནམ་མེད་ས་མེད་ཏེ་རང་ལུ་དཀའ་ངལ་ཏེ་རང་གི་ཡུལ་ལུ་ཏེ་བཟོད་མ་ཚུགས་པའི་དཀའ་ངལ་བཏང་མི་ཚུ་ལུ་རྐྱབ་ནུག། ཏེ་འདི་གིས་ཏེ་བླ་མ་དང་མཇལ། ཏེ་དཀའ་བ་སྤྱད་དེ་གིས་སངས་རྒྱས་པའི་རྒྱུ་ཡང་དེ་འབད་ནུག། དེ་ཕྱིན་ཆད་ལུ་རྗེ་བཙུན་མི་ལ་རས་པ་གིས་མཐུ་ཟེར་མི་འདི་གཞན་ལུ་རྩ་ལས་མ་གནང་པས། རྐྱབ་ཡང་མ་རྐྱབ་པས། སྟོན་ཡང་མ་སྟོན་པས། ཐ་མ་དེ་ལས་དགེ་བཤེས་ཕྲག་དོག་ཅན་ཚུ་གིས་གནམ་མེད་ས་མེད་སྐུར་པ་བཏབ། དེ་ལས་ཨ་ནི་སྦེ་འབད་དེ་འབད་ས་ཅིག་རུང་དེ་ལས་ཏེ་ག་ནི་ཡང་མ་མཛད་ད་ཞིནམ་ལས་ཏེ་རྗེ་བཙུན་རས་ཆུང་པ་ཐུགས་རྩ་ལས་མ་རངས་པར་ད་འདི་ཚུ་ཚར་བཅད་པ་ལུ་ཏེ་རྒྱ་གར་ལུ་མཐུ་ཅིག་ལྷབ་པར་འགྱོ་དགོ་པས་ཟེར་དགོངས་སྐོར་ཞུ་རུང་ཁྱོད་མཐུ་ལྷབ་མི་དགོ། འདི་བས་ཏེ་གདམས་ངག་ལྷག་རྒྱུ་ཡོད་མི་ཚུ་ཞུ་སྟེ་ཤོག་ཟེར་གསུངས། ཏེ་རྒྱ་གར་ནང་བྱོན་གདམས་པ་ཞུ། ཏེ་འདིའི་ཞོར་ཁར་ད་རུང་མུ་སྟེགས་པ་ཅིག་དང་ཕྱད་དེ་འདི་གིས་མཐུ་ཅིག་ཏེ་སྟོན་ནུག། ཨ་ནི་མཐུ་འདི་ཚུ་སྟོན་ཏེ་ཡར་བོད་ལུ་འབག་འོང་པའི་སྐབས་སུ་རྗེ་བཙུན་མི་ལ་རས་པ་ཐབས་ཤེས་རྣམ་པ་སྣ་ཚོགས་བསྐོར་ཏེ་ཏེ་རས་ཆུང་པ་གིས་ཏེ་མཐུ་ཡི་ངན་སྔགས་ཀྱི་དཔེ་ཆ་འདི་ཚུ་ག་ར་མེ་བཏང་སྦེ་སྦེ་ཏེ་འདི་དང་ཁ་ཕྱེ་བའི་ཏེ་ཐབས་ལུ་ཨ་ནི་སྦེ་མཛད་དོ། ད་ཨ་ནི་འབདཝ་ད་འདི་ཚུ་ལུ་དགོས་པ་ཕན་པ་བས་ཏེ་གནོད་པ་ཆེ་བ་ཅིག་ཨིན་པས། ད་འདི་བཟུམ་སྦེ་གི་མཐུ་ཡི་གདམས་པ་ལག་ལེན་འདི་དེ་ལས་ད་དཔེར་ན་ཡེ་ཤེས་མགོན་པོ་གི་སྐོར་ལས་ཀྱི་ལས་སྦྱོར་བསམ་གྱིས་མི་ཁྱབ་པ་ཡོད་མི་ཚུ་ད་ག་ཅི་བཟུམ་ཅིག་གིས་འབད་དགོཔ་སྨོ་ཟེར་བ་ཅིན་ཏེ་ང་བཅས་ར་བླ་མ་དེ་ལས་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གིས་མཛད་ནུག། ད་ཨ་ནི་ངག་དབང་རྣམ་རྒྱལ་གྱིས་མཛད་མི་འདི་ཏེ་ག་ར་ཡང་ང་བཅས་མིག་གིས་མཐོང་ས་ཤེས་ས། ཏེ་ང་བཅས་ར་ད་ལྷོ་མོན་པ་ཁ་བཞི་འདི་དབང་དུ་བསྡུ་སྟེ་འདི་ནང་ལུ་ཆོས་སྲིད་ལུགས་གཉིས་ཀྱི་ཕྲིན་ལས་བརྩམ་ནི་གི་དོན་ལུ་དེ་ལས་ཏེ་ཁོ་གིས་མཐུ་སྒྲུབ་སྟེ་གིས་ཏེ་མཛད་མི་འདི་ཏེ་དོན་དམ་དགོས་པ་ཨ་ནེམ་ཅིག་གི་དོན་ལས་ཀྱི་མཛད་མཛདཔ་མ་གཏོགས་ཏེ་རང་དོན་གྱི་དོན་ལས་ཏེ་མཐུ་སྒྲུབ་རྩ་ལས་ར་མ་མཛད་པས། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ར་གི་ཆོས་སྒྲུབ་མི་ཆ་ཁྱབ་ཀྱིས་དེ་ལས་ཐུན་མོང་གི་གྲུབ་རྟགས་དང་ཐུན་མོང་གི་ལས་ཕྲན་ཚེགས་ཆ་ཁྱབ་ལུ་དེ་ལས་སེམས་ཤོར་ཏེ་གིས་དེ་ལས་འབད་ནི་ཅིག་མེན། སྤྱིར་གྱིས་ང་བཅས་གསང་སྔགས་ཟེར་མི་འདི་མིང་འདྲ་བ་ལུ་དོན་གནམ་ས་ཙམ་ཅིག། ཏེ་གསང་སྔགས་ཟེར་མི་འདི་བརྡ་ཨིན་མས་པ། གསང་སྔགས་ཀྱི་ཨ་ནི་དོན་ཟབ་མོ་སྦོམ་ང་བཅས་ར་གིས་འབད་མ་ཚུགས་མི་ཅིག་མིག་གིས་མ་མཐོང་མི་འདི་ད་ལྟོ་མིག་གིས་མཐོང་སྟེ་ཡོད་མི་གི་ལཱ་ཅིག་ལུ་བརྟེན་ཞིནམ་ད་དོན་དག་འདི་ཨ་ནི་གི་ཤུགས་ཀྱིས་སྦེ་སྟོན་ཏེ་འོང་མས། ད་ལྟོ་ང་བཅས་ར་གི་རྒྱུད་ལུ་ཏེ་དགྲ་ཟེར་མི་འདི་ག་ཅི་སྨོ་ཟེར་བ་ཅིན་དགྲ་ཟེར་མི་འདི་གནོད་སྐྱེལ་མི་ཅིག་མས། གནོད་སྐྱེལ་མི་འདི་ངོ་མ་འདི་ག་ཨིན་མས་ཟེར་བ་ཅིན་དགྲ་འདོད་ཆགས་ཞེ་སྡང་གཏི་མུག་ང་རྒྱལ་ཕྲག་དོག། དགྲ་ཁོ་བས་སྦོམ་ཅིག་མིན་འདུག། ཚེ་རབས་འཁོར་བ་ཐོག་མ་མེད་པ་ལས་ཏེ་ཁམས་གསུམ་འཁོར་བ་འདི་ནང་ལུ་འཁྱམས། ལྷག་པར་དུ་ཏེ་དམྱལ་བ་གི་ནང་ན་ལུ་ཏེ་ཚ་དམྱལ་བརྒྱད་དང་གྲང་དམྱལ་བརྒྱད་ལ་སོགས་པའི་སྡུག་བསྔལ་མྱོང་བཅུག་པའི་དགྲ་ཤིང་ནགས་ཤོད་འདི་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ལྟོ་ང་བཅས་ཕྱི་གི་དགྲ་ག་དེ་ཅིག་ར་ཤུགས་ཡོད་དེ་གིས་འབད་ས་ཅིག་རུང་ཏེ་ང་བཅས་ལུ་སྡུག་པོ་ག་ནི་ཡང་བཏང་མི་ཚུགས། ཏེ་ད་ལྟོ་ཨ་ཙི་ནོར་ལོངས་སྤྱོད་རེ་འཕྱོག་ཏེ་ད་རེ་དྲང་ད་ཨ་ནེམ་ཅིག་མ་གཏོགས། ད་ཨ་ནི་ཉོན་མོངས་པ་དུག་ལྔ་འདི་བསྒྲལ་དགོཔ་ད་ལུ་ཏེ་ཉོན་མོངས་པ་དུག་ལྔ་ནང་དངོས་སུ་ཐོན་འོང་དེ་གིས་བྱིའུ་གཟུགས་སུ་མིན་འདུག། དམག་རྐྱབ་ས་མིན་འདུག། གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་འདི་བསྒྲལ་བའི་ཐབས་འདི་ག་ཅི་འབདཝ་སྨོ་ཟེར་བ་ཅིན་གསང་སྔགས་རྡོ་རྗེ་ཐེག་པའི་ཕྱག་ལེན་ལས་ཏེ་ད་ལྟོ་སྟོད་ལས་བྱང་ཆུབ་སྒྲུབ་པ་དང་སྨད་ལས་དགྲ་བགེགས་བསྒྲལ་བ་ཟེར། སྨད་ལས་དགྲ་བགེགས་བསྒྲལ་བ་འདི་ནང་ལྷོད་པའི་སྐབས་སུ་དེ་ལས་ལྕགས་ཀྱི་ཧོམ་ཁུང་གྲུ་གསུམ་པ་ཅིག་ཏེ་གདོང་ཁ་ལུ་བཀལ་འོང་མས། ཏེ་ད་ཨ་ནི་ཏེ་རྣམ་པར་ཐར་པའི་སྒོ་གསུམ་ཏེ་སྟོང་པ་ཉིད་ཨིན་མས། ཨ་ནི་སྟོང་པ་ཉིད་ཀྱི་འདི་ འབྲུབ་ཁུང་འདིའི་ནང་ན་ལུ་ཏེ་དགྲ་བོ་གི་ལིང་ག་ཅིག་བསད་འོང་མས། དགྲ་བོའི་ལིང་ག་ཅིག་བསད་དེ་གིས་ཏེ་ཨ་ནི་དགྲ་འདི་ག་ཨིནམ་ཟེར་བ་ཅིན་ཏེ་ཉོན་མོངས་པ་དུག་ལྔ་འདི་ཨིན་མས། ད་ད་ལྟོ་རང་ལུ་གནོད་བསྐྱལ་མི་གི་དགྲ་མི་གཅིག་དངོས་སུ་ཡོད་པ་ཆ་བཞག་སྟེ་འབད་ས་ཅི་རུང་ཨ་ནི་དགྲ་ཁོ་ར་གི་ངོ་བོ་སེམས་ཉིད་འདི་བདེ་བར་གཤེགས་པའི་སྙིང་པོ་ཏེ་སངས་རྒྱས་ཨིན་མས། རང་དང་དགྲ་གཉིས་ལུ་ཁྱད་པར་རྩ་ལས་མིན་འདུག། ཁོ་གི་རྒྱུད་ལུ་ཡོད་པའི་ཉོན་མོངས་པ་དུག་ལྔ་འདི་གིས་ཀུན་ནས་བསླངས་ཏེ་ང་བཅས་ལུ་གནོད་བསྐྱལཝ་ད་ལུ་ཏེ་ང་བཅས་ཀྱིས་ད་ཨ་ནི་དགྲ་བོ་འདི་བཀུག། དེ་ལས་ཏེ་བསྒྲལ། དེ་ལས་བསྒྲལ་ཟེར་མི་འདི་གཙོ་བོ་འདི་ཉོན་མོངས་པ་དུག་ལྔ་འདི་བསྒྲལ་འོང་མས། དེ་ལས་ཏེ་ཤ་ཟ་ཁྲག་འཐུང་ཟེརཝ་ད་ཏེ་འདོད་ཆགས་ཤ་ལ་ཁ་ཡི། ཞེ་སྡང་རུས་ལ་ཁ་ཡི། གཏི་མུག་ཤ་ལ་ཁ་ཡི། ཨ་ནི་ཉོན་མོངས་པ་དུག་ལྔ་འདི་ལས་ཏེ་འདོད་ཆགས་ཞེ་སྡང་གཏི་མུག་འདི་དེ་ལས་ཏེ་ཤ་རུས་པ་ཁྲག་འདི་ཏེ་ཨ་ནི་ཨིན་པས། ཏེ་འདི་བཟུམ་སྦེ་དཔེར་ན་ཡང་མཆོད་པ་ཕུལ་བའི་སྐབས་ལུ་ཡང་དེ་ལས་ཏེ་དགྲ་བོའི་ཤ་ཆེན་ཤ་སྣ་རི་ལྟར་སྤུངས་ཟེར། ཨ་ནི་ཚུ་ངོ་བོ་ཟག་མེད་ཀྱི་ཡེ་ཤེས་བདུད་རྩི་སོ་སོ་རང་རིག་པའི་ཡེ་ཤེས་འདི་རྣམ་པ་དེ་ལས་ཏེ་དགྲ་བགེགས་ཀྱི་ཤ་ཁྲག་གི་རྒྱ་མཚོ་རུས་པའི་རི་བོ་ལ་སོགས་པ་ལུ་སྤྲུལ་ཏེ་ཕུལ་བ་མ་གཏོགས་ཏེ་ང་བཅས་སེམས་ཅན་བསད་དེ་གིས་ཕུལ་དགོཔ་ཅིག་ཏེ་ནང་པ་སངས་རྒྱས་པའི་ཆོས་ནང་ལུ་རྩ་ལས་ར་མེད། སེམས་ཅན་གཅིག་གི་སྲོག་ཡང་བཅད་མི་ཚུགས་པ་ལུ་ཏེ་ཤ་ཡི་རི་བོ་འཛམ་བུ་གླིང་གི་སེམས་ཅན་བསད་རུང་ཡང་ཤ་ཡི་རི་བོ་ལང་མི་ཚུགས། འཛམ་བུ་གླིང་གི་སེམས་ཅན་ཆ་མཉམ་འདི་རུང་ཁྲག་གི་རྒྱ་མཚོ་ཡང་འཁྱིལ་མི་ཚུགས། ཏེ་སེམས་ཅན་གཅིག་དང་གཉིས་ཡང་བསད་པ་ལཱ་ཁག་ཡོད། ཏེ་དེ་ཚུན་ཚོད་བསད་ཡང་མི་ཚུགས། བསད་ཡང་མི་བདེ་བ། ཨ་ནི་ཚུ་དོན་དག་ག་ར་དེ་ལས་ཏེ་ནང་དམིགས་པ་གི་ཐོག་ལས་སྦེ་སྤྲུལ་ཏེ་ཕུལ། ཨ་ནི་འབདཝ་ད་ཕར་དགྲ་བོ་གི་རྣམ་པར་ཤེས་པ་ཡང་དེ་ལས་ཏེ་དག་པའི་ཞིང་དུ་འདྲེན། ད་དཔེར་ན་གསང་སྔགས་ཀྱི་ཚིག་ནང་ལུ་ཏེ་ག་དེ་སྦེ་ཐོན་ནི་ཟེར་བ་ཅིན་རྣམ་ཤེས་མནར་མེད་ཀྱི་གནས་སུ་མར་ཡར་ཟེར། དགྲ་བོའི་རྣམ་པར་ཤེས་པ་རྣམ་ཤེས་དམྱལ་བའི་འདུན་སར་བོར་ཟེར་མར་མནར་མེད་ལུ་བོར་ཟེར། ད་ཨིན་ན་མནར་མེད་ནང་ལུ་ཏེ་དགྲ་བོ་མནར་མེད་ནང་ལུ་བཏང་པ་ཅིན་འདི་ཏེ་གནམ་མེད་ས་མེད་གནོད་ཀྱི་སྡིག་པ་བསགས་པས་ཟེར་བ་ཅིན་ཏེ་ཀུན་ནས་མནར་བ་མེད་པའི་དོན་དེ་འོག་མིན་ཨིན་ཟེར། དོན་ངོ་མ་དེ་ཡང་འོག་མིན་གྱི་ཞིང་ཁམས་ལུ་སྤར་ཟེར་གོཝ་མས། ཨ་ནི་གསང་སྔགས་ཀྱི་དོན་དེ་ཧ་མ་གོཝ་ད་ད་ལྟོ་ང་བཅས་གསང་སྔགས་ཀྱི་ལག་ལེན་འབད་ཐངས་འདི་ལུ་ཏེ་ང་བཅས་སེམས་ཅན་གྱིས་མ་དད་པ་སྐྱེཝ་ད་ཨའོ་ནང་པ་སངས་རྒྱས་པ་བཀྲ་མ་ཤིསཔ་ཨིན་མས། ཏེ་སེམས་ཅན་ལུ་སྙིང་རྗེ་མི་སྒོམ། སེམས་ཅན་ལུ་ཉེ་རིང་ཕྱེ། དེ་ལས་ཏེ་དགྲ་ལུ་དགྲ་སྦེ་བརྩི། དེ་ལས་དགྲ་བོ་འདི་བསད་ངན་རྐྱབ་ཟེར། ཏེ་ཨ་ནི་གསང་སྔགས་རྡོ་རྗེ་ཐེག་པའི་གི་ཆོས་འདི་ཏེ་ང་བཅས་ར་དར་མི་ཚུགས་པར་ཏེ་འདི་ལུ་དགྲ་འབད་མི་མང་སྟེ་ཏེ་བསྟན་པ་ནུབ་དགོ་པའི་རྒྱུ་མཚན་ཅིག་འདི་ཨིན་ཟེར་ཁ་ཙ་ཁ་ཉིནམ་ཏེ་མཁན་པོ་གིས་གསལ་བཤད་ཞུ་སྟེ། ཏེ་ཨ་ནི་གསང་སྔགས་ཀྱི་ཆོས་འདི་གསང་སྟེ་ཉམས་སུ་ལེན་ཏེ་ཨ་ནི་གསང་སྔགས་ཀྱི་དོན་དག་འདི་ཤེས་པའི་སྒོ་ལས་སྦེ་འབད་དགོཔ་ཨིན། ཏེ་ཨ་ནི་འབདཝ་ད་ཏེ་གསང་སྔགས་ཀྱི་ད་ཕྱག་ལེན་ཕྲན་ཚེགས་ཕྲན་ཚེགས་ཆ་ཁྱབ་ལུ་དེ་ལས་ཐག་བཅད་དེ་གིས་འབད་བ་ཅིན་ནོར་བ་འདུག། དེ་ལས་ནོར་བ་མེད་མི་དེ་ག་ཅི་སྨོ་ཟེར་བ་ཅིན་ད་དེ་ཚེ་གུ་རུ་རིན་པོ་ཆེ་གིས་གསུངས་མི་ལྟ་བ་རྫོགས་པ་ཆེན་པོ། སྒོམ་པ་ཕྱག་རྒྱ་ཆེན་པོ། སྤྱོད་པ་ཤེས་རབ་ཀྱི་ཕ་རོལ་ཏུ་ཕྱིན་པ། ད་ཨ་ནི་གི་ཐོག་ལས་རང་གི་རྣམ་པར་རྟོག་པའི་གི་བདུད་འདི་ཚུ་ངོས་འཛིན་ཏེ་གིས་འབད་ནི་འདི་དེ་ལས་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་ཟེར། ཏེ་ད་དང་པ་ཕྱི་དྲོ་གསོལཝ་དྲིལ་ཞིནམ་ལས་ཁ་ཙ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་གྱི་སྐོར་ཅིག། ཏེ་བདེན་པའི་ད་འདི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཟེར་མི་འདི་ཀུན་མཁྱེན་པདྨ་དཀར་པོའི་གསུང་ཀུན་མཁྱེན་བཀའ་འབུམ་ནང་ན་ལུ་འདུག། ཏེ་ཧེ་མ་ལས་ར་ཀུན་མཁྱེན་བཀའ་འབུམ་ནང་ལུ་ཡོད་དེ་འབད་ས་ཅི་རུང་ད་ཀུན་མཁྱེན་ཁོ་ར་གིས་མགོན་པོ་འདི་མགོན་པོ་ལྷ་མང་ད་ལྟོ་མགོན་བང་རིམ་ཕྱོགས་སྒྲིག་མཛད་ད་ཞིནམ་ལས་ཏེ་ད་མགོན་པོ་གི་ཡིག་ཆ་མགོན་པོ་གི་སྒྲུབ་ཐབས་ད་ཐམས་ཅད་ཀྱི་ནང་ནས་ཁྱད་དུ་འཕགས་པ། དེ་ལས་ཏེ་ཚིག་མང་ཉུང་རན་པ་ད་དོན་ཟབ་པ་ཏེ་འདི་ལུ་ལག་ཏུ་ལེན་ཏེ་གིས་ཏེ་མགོན་པོའི་སྒྲུབ་ཐབས་ཏེ་གཞན་དང་གཞན་དེ་ལས་གནམ་མེད་ས་མེད་ཅིག་འབད་དགོཔ་མ་ཐོན་པས། ཏེ་ངག་དབང་ཆོས་རྒྱལ་གྱིས་མཛད་པའི་མགོན་པོ་རྙིང་པ་ཟེར་མི་ཏེ་ཧ་ཅང་གི་རྒྱས་པ་ཡོད་མི་ཚུ་ཡང་ཏེ་ད་བོད་གསང་སྔགས་ཆོས་གླིང་ཚུ་གིས་བཏང་ནི་འདུག། ཏེ་ང་བཅས་ཀྱིས་བཏང་ནི་མེད། ཏེ་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་འདི་ཏེ་མདོར་བསྡུས་སུ་ཅིག་མ་གཏོགས་མིན་འདུག། ཏེ་ཀུན་མཁྱེན་གྱིས་གསུངས་འབདཝ་ད་ཏེ་འདི་ཡང་ཏེ་སྐབས་སྐབས་རེ་མགོན་པོ་ཉག་ཅན་གྱི་དོན་ལུ་བཏང་ནི་ཡོད་པ་ཅིན་ལེགས་ཤོམ་འོང་ནི་ཨིན་པས། ད་ཨ་ནི་མགོན་པོའི་བསྐང་བ་གཡུལ་ལས་རྣམ་རྒྱལ་ཡང་ཕྱོགས་བཅུར་བཞུགས་པའི་བླ་མ་དང་ཟེར་མི་འདི་ལས་མར་མཇུག་ཚུན་ཚོད་ཀུན་མཁྱེན་ཁོ་ར་གི་གསུང་ཉག་རྐྱང་ཨིན། ད་ཨ་ནི་ལྷན་རྒྱས་ཀྱིས་བདག་གི་ཡིག་ཐོག་ཚུ་ནང་ལུ་ཚིག་ཟུར་ཨ་ཙི་རེ་མ་འདྲཝ་ཡོད་མི་ཚུ་ཏེ་འདི་ནང་ཡོད་མི་འདི་ཀུན་མཁྱེན་གསུང་ཉག་རྐྱང་ཨིན། ཏེ་ད་ལྟོ་ང་བཅས་ཨ་ཙི་རེ་མ་འདྲཝ་ཡོད་མི་འདི་ཏེ་ངག་དབང་ཆོས་རྒྱལ་གསུང་དང་ཏེ་གཞན་ལས་ཨ་ཙི་རེ་ཏེ་ཁ་བསྐང་སྟེ་ཏེ་ཨ་ནི་སྦེ་འདུག། ཏེ་ཨ་ནི་བསྐང་བ་གཡུལ་ལས་རྣམ་རྒྱལ་ད་འདི་ཐོག་ལས་གཞིར་བཞག་གི་ཡང་བཏུབ་ཨིན་པས། དེ་ལས་ཨ་ཙི་ཅིག་ཨ་ནི་རྒྱས་སུ་ཅིག་སྦེ་བཏང་ནི་གི་དོན་ལས་ཏེ་ཁ་སྐོང་འདི་ཡང་ ད་ཀུན་དགའ་ཁོ་ར་གིས་གསུངས་མགོན་པོ་ལྷ་མང་ད་ལྟོ་ང་བཅས་ཀྱི་མགོན་བང་རིམ་ཟེར་མི་ཏེ་ཨ་ནི་གི་ནང་ན་ལས་ཨ་ཙི་ཅིག་ཏེ་ང་གིས་ཚུར་ཁ་སྐོང་སྟེ་བཟོ་ཡི། བཟོཝ་ད་ལུ་ཚུར་ཀུན་མཁྱེན་གྱི་གསུང་འདི་ལྷད་རྐྱབ་སྟེ་གིས་འདི་ནང་ལུ་མ་བཙུགས། མ་བཙུགས་པར་ཟུར་འདེབས་སྦེ་ལོགས་སུ་སྦེ་བཟོ་སྟེ་བཏང་དགོ་པ་ཅིན་ཟུར་འདེབས་ལུ་གཟིགས་ཟེར། ཏེ་ཨ་ནི་ད་དཔེ་ཆ་གཞུང་ངོ་མ་འདི་ཡོད་མི་ཚུ་འདི་གིས་ར་བཏུབ། ཏེ་ཟུར་འདེབས་འདི་ད་ཕར་མགོན་བང་རིམ་ནང་ཡོད་ནི་འདི་གིས་ཏེ་འདི་ཚིག་ཆོག་མི་ཚུ་གིས་ཏེ་རང་བཞིན་གྱིས་ར་ཆོག་སྟེ་འོང་། ཨ་ནི་གཞུང་ངོ་མ་དང་ཟུར་འདེབས་འདི་ལོགས་སུ་སྦེ་མ་འདྲེས་པར་བཟོ་དགོ་མི་འདི་ཨ་ནི་ཁོ་ར་གཞུང་ངོ་མ་འདི་ལུ་ང་བཅས་ཀྱིས་རྩ་ལས་ར་དེ་ལས་ལྷད་རྐྱབ་སྟེ་གིས་དཀྲོག་གཏམ་མི་ཆོག། ཏེ་ད་རུང་ཆོས་བདག་རྩ་བ་ལས་གསར་དུ་ཕྱོགས་སྒྲིག་མཛད་མི་ཚུ་གིས་ཏེ་མཛད་དེ་འབད་ས་ཅིག་རུང་ད་དེང་སང་ངན་པ་ཅིག་ག་ཅི་འདུག་ཟེར་བ་ཅིན་ད་ཧེ་མ་གི་དཔེ་ཆ་འདི་གུ་གཞིར་བཞག་རྩ་ལས་མི་བཞག་པར་ད་འདི་ནང་ལུ་ཨ་ཙི་བཙུགས་དགོ་མི་ཚུ་ཏེ་དཔེ་ཆ་ཅིག་ཚུ་འདི་དང་གཅིག་ཁར་བཞག་སྦེ་སྦེ་ཏེ་འདི་ནང་བཏང་དགོཔ་ད་འདི་དཔེ་ཆ་འདི་ལོག་བཏང་མ་དགོཔ་ད་བཞག་རུང་བཏུབ་ནི་ཨིན་པ་ལུ་ཨིན་ཅི་མིན་ཅི་ཏེ་ཨ་ནི་དཔེ་ཆ་འདི་ནང་ལུ་བཙུགས་ཏེ་སྨོན་ལམ་ཅིག་ཨིན་རུང་བཀའ་བརྒྱུད་བཀྲ་ཤིས་ཅིག་ཨིན་རུང་ཡར་ལས་མར་ཨིན་རུང་ཆ་མཉམ་འདི་ནང་སླ་བསྲེ་གཅིག་ཁར་སྒྲིག། ཏེ་འདི་ནང་སྒྲིག་ད་ཞིནམ་ལས་དེ་ལས་ཏེ་ཡང་ན་ཨིན་ཅི་མིན་ཅི་བཏང་དགོཔ་ཅིག། ཏེ་ཡང་ན་ཁྱེད་ཅག་རུ་མ་ཨ་ནི་རོགས་དང་ཕུ་གི་གཏེར་གཞུང་འདི་ཚུ་ལུས་ལྟ་བུ་ཅིག། ཏེ་འདི་ལུ་ཞྭ་གོས་ལྷམ་གསུམ་འཛོམས་པའི་ཆོས་བདག་ཚུ་གིས་ཏེ་ད་ལྟོ་སྒྲུབ་ཆེན་ཚུ་ནང་བལྟ་བ་ཅིན་དེ་ལས་ཏེ་ཁ་སྐོང་ལོ་ཟུར་འདེབས་ལོ་ཟེར་རང་ས་རང་ས་སྦེ་འོང་། ད་དེང་སང་འདི་མེན་པར་ཡར་བླ་མ་ཅིག་གིས་མཛད་མི་འདི་གུ་ལུ་དེ་ལས་རང་གིས་བཏང་དགོ་མི་འདི་ཆ་མཉམ་འདི་ནང་བཙུགས་སྒྲིག། མར་བསམ་འཆམ་གུ་ལྷོདཔ་ད་ཏེ་ཡར་བླ་མ་འདི་གི་མཚན་བརྗོད་འདི་གི་མཛད་པ་འོང་ཟེར། ད་ལ་ལུ་ཅིག་རང་གིས་བཙུགས་བླ་མ་འདི་གི་གསུང་རྩ་སྒྲིག་བཞག་ཞིནམ་ད་དེ་ལས་རང་གིས་བྲིས་པ་འོང་ཟེར། ཏེ་ལ་ལུ་ཅིག་ཏེ་ག་ནི་ཡང་མ་བྲི་བར་ཏེ་མར་མཇུག་ལས་ག་གིས་བཟོ་བཟོཝ་ཨིན་ན་ག་གིས་མཛད་མཛདཔ་ཨིན་ན་ལུང་ཡོདཔ་ཨིན་ན་མེདཔ་ཨིན་ན་ཡང་མ་ཤེས། ཨ་ནི་བཟུམ་ཐ་ན་རབ་གནས་རྒྱས་བསྡུས་ཅིག་ར་འབད་ས་ཅིག་རུང་ཏེ་ཡར་གོང་མ་གིས་མཛད་པའི་གི་རྒྱས་འབྲིང་བསྡུས་གསུམ་གྱི་ཆིངས་འདི་ལུ་མི་བཞག་པར་ཏེ་ཐོབ་ཐང་མེད་པ་ལུ་བཙུགས། དེ་ལས་ཏེ་གཞན་ཁ་ལུ་ཨ་ནི་སྦེ་འདུག། དེ་སྦེ་བཙུགས་པ་ཅིན་དྲག་ནི་ཨིན་པས་མནོ། དེ་ལས་ཏེ་རང་གི་ཕོ་ཚོད་གུ་བཀལ་ཏེ་གིས་ཏེ་དེ་ནང་འདྲ་མི་འདྲ་བཙུགས་མི་འདི་ཨ་ནི་ངན་པ་ཅིག་ཨིན། ཏེ་ད་ལྟོ་བླ་མ་སློབ་དཔོན་དེ་ལས་དེ་གི་ཕྱག་ལཱ་མཛད་མི་ཚུ་གིས་ཨ་ནི་ཐུགས་ཁར་བཞག་སྟེ་གིས་ཏེ་གཞན་ལུ་ཡང་སློབ་སྟོན་འབད་དགོཔ་ཅིག་ཏེ་གནམ་མེད་ས་མེད་ཁག་ཆེ་དྲགས་ཨིན་པས། དེ་ལས་ད་དེ་གི་ཞོར་ཁ་ལུ་ད་ང་བཅས་ར་ཆོས་འདི་ད་ཉམ་ཕྲ་བའི་དུས་ཅིག་མེན། ཉེན་ཁ་ཆེ་བའི་དུས་ཨིན། ད་ཉེན་ཁ་ཆེ་བ་ལུ་ཏེ་བླམ་ཆོས་པ་ཚུ་གིས་ད་ཕྱི་ནང་གསང་གསུམ་གྱི་སྤྱོད་ལམ་ད་སྦོམ་ཚུ་ཏེ་མ་མཁྱེནམ་ཅིག་མི་འོང་། ཏེ་ག་ར་ལེགས་ཤོམ་སྦེ་ར་འགྱོ་དོ། དེ་ལས་ད་ཕྲ་ཞིང་ཕྲ་བ་ཅིག་གི་དབང་དུ་བཏང་པ་ཅིན་ཏེ་ད་ལྟོ་ང་བཅས་ཀྱི་མི་སེར་གྱི་དེ་ལས་ཏེ་ཆོ་ག་བཏང་པའི་གནས་སྐབས་ལུ་ཏེ་ཨ་ནི་ཆང་ཁྱིམ་ཚུ་གི་དོན་ལས་ཏེ་ཨ་ཙི་ཅིག་ཐུགས་དྲན་པ་སྟོན་དགོཔ་ཅིག་སྦོམ་སྦེ་ར་འདུག། ཏེ་འདི་ཡང་སྦོམ་དགོ་ཡོད་དགོ་མི་འདི་གཅིག་ང་བཅས་སྦྱིན་བདག་དད་པ་ཅན་འདི་གིས་བསོད་ནམས་བསག་ནི་གི་ཐབས་ལམ་ཡོད་མི་ཅིག་དང་སྦྱིན་བདག་དད་པ་ཅན་གྱིས་བསོད་ནམས་བསག་དགོ་མནོ་བའི་གི་ཨ་ནི་མནོ་བསམ་མེད་པར་སྤྱིར་བཏང་གི་ཨ་ནི་ཤོ་ཕོག་འགྱོ་ནི་ཅིག་གཉིས་འདུག་པ། ད་དཔེར་ན་དབང་ཅིག་ཞུ་སྟེ་འབད་རུང་གཤིན་པོ་ཅིག་མེ་བཏང་སྟེ་འབད་ས་ཅིག་རུང་ཨ་ནི་སྦྱིན་བདག་འདི་གིས་ཡ་གཤིན་པོ་འདི་ད་ངན་སོང་ལས་གྲོལ་དགོ། གཤིན་པོ་འདི་ཚོགས་བསག་དགོ། བྱང་ཆུབ་ཐོབ་དགོ། མི་བཏུབ། ད་གཤིན་པོ་འདི་ལུ་ཡོད་རིགས་ཡོད་ཚད་ཅིག་ཐ་ན་གདན་མལ་ཆ་ལས་འགོ་བཟུང་སྟེ་གིས་ཕུལ་དགོ་ཟེར་མི་གི་ལུགས་སྲོལ་ཅིག་ཡོད། ད་ཨ་ནི་ནད་པ་ལས་མར་ཡང་འདུག། ཏེ་ཧེ་མ་ང་བཅས་རྗེ་ཞིང་པའི་ཕྱག་ཞུ་སྡོདཔ་ད་ཏེ་ནད་པ་འདི་གི་པ་ལང་དང་དེ་ལས་རྫམ་བཟའ་ཆས་ཆ་མཉམ་དེ་ལས་ཏེ་ང་བཅས་ཀྱིས་དེ་སྦེ་བཞེས་མྱོང་། ད་འདི་མེན་པའི་གི་ད་མི་ཤི་ནི་འདི་ཤི་ཚར། བཏང་དགོ་འདི་མ་མནོ། ཏི་རུ་འདི་ལུ་ཕངས། མ་བཏང་པ་ཅིན་རོགས་ཀྱིས་ཁ་བཏང་འོང་། རོགས་ཀྱིས་ཤོ་ཕབ་ད་ལུ་ཡ་འདི་བཏང་དགོ་ག་འབད་དགོ་ག་ཟེར། དེ་ལས་ཏེ་གཞན་གྱིས་ཡང་ད་ཁྱེད་ནང་པ་གི་ཆོས་འདི་མཐའ་སྡུག་ཨིན་མས། ཏེ་རང་སྡུག་བསྔལ་ཕོག་སྡོདཔ་ད་ལྷག་པར་དུ་དེ་ལས་གྱོང་བཀལ་མི་ཨིན་པས། ཏེ་ཚོགས་བསགས་སྒྲིབ་སྦྱང་གི་ལོ་རྒྱུས་ར་མིན་འདུག་པ། ཨ་ནི་བཟུམ་གྱི་མདུན་ལུ་ཏེ་ང་བཅས་ཀྱིས་མནོ་བསམ་བཏང་དགོཔ་འདི་སྦོམ་འདུག་ཟེར་སླབ་ནི་ཨིན། ཏེ་སྤྱིར་གྱིས་ང་བཅས་ཆོས་པ་ཟེར་མི་འདི་སངས་རྒྱས་བཅོམ་ལྡན་འདས་ཀྱི་ད་འདུལ་བ་སངས་རྒྱས་ཀྱི་འདུལ་བ་འདི་ཏེ་བསླབ་བྱ་འདུལ་ཁྲིམས་253ཡོདཔ་ད་ལུ་ལ་ལུ་ཅིག་ངོ་བོ་སྡིག་པ་ཨིནམ་ལས་བརྟེན་ཏེ་གིས་མ་བཏུབ་པས་གསུངས་མི་ཅིག། ལ་ལུ་ཅིག་ཨ་ནི་སྡིག་པ་འདི་ཚུར་རང་ལུ་འབྱུང་ནི་གི་ཉེན་ཁ་བཀག་ནི་གི་དོན་ལས་གསུངས་གསུངསམ་ཅིག། དེ་ལས་ལ་ལུ་ཅིག་དེ་ལས་ད་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ་ཅིག། ཨ་ནི་སངས་རྒྱས་ཀྱི་ད་ངོ་བོ་ལུ་སྡིག་པ་ཡང་མེན། དགེ་བ་ཡང་མེན། ག་ནི་ཡང་མེན། འཇིག་རྟེན་གཞན་གྱི་སེམས་འདི་ཚུལ་འཆོས་དང་འདི་སླ་བསྲེ་ནི་མི་འོང་། ཚུལ་འཆོས་མེན་པར་ཕ་རོལ་པོ་གཞན་གྱིས་མ་དད་པ་བསྲུང་ནི་གི་དོན་ལས་གསུངས་གསུངསམ། ཏེ་ཉེས་བྱས་ནང་ལས་ཀྱི་བསླབ་བྱ་ཕྲ་ཞིང་ཕྲ་བ་མང་ཤོས་ཅིག་ཏེ་གཞན་གྱིས་མ་དད་པ་བསྲུང་བའི་ཕྱིར་དུ་གསུངས་གསུངསམ་ཙང་ཙང་ཨིན། ཏེ་ཨ་ནི་འབདཝ་ད་ད་ལྟོ་ང་བཅས་ད་བླམ་ཆོསཔ་ད་གྲྭ་ཚང་ཨིན་རུང་ཡང་འདྲ། ད་ཕྱི་རོལ་གྱི་ད་ཆོས་སྡེ་གཞན་ཨིན་རུང་ཡང་འདྲ། ཏེ་ག་ལུ་ཡང་དཀའ་ངལ་བྱུང་བའི་ལོ་རྒྱུས་ཅིག་གོ་ཡི། ད་དེང་སང་གི་ད་བརྒྱུད་འཕྲིན་འདི་མོ་བཱའིལ་ཅིག་འབག། མ་གཞི་འདི་ནང་ལུ་ད་དཔེ་ཆ་ག་ར་འདི་ནང་ལས་སྟོན་བཏུབ་པས། ཏེ་རོགས་དཔེ་ཆ་མེད་མི་ཚུ་འདི་ནང་ལས་དཔེ་ཆ་ལྟ་ནི་གི་དོན་ལས་ཨིན་པ་ཅིག་སྐྱོན་མིན་འདུག་པ། ཨ་ནི་ཆོས་སྒོ་གྱལ་ཁ་ལུ་ཨ་ནི་མོ་བཱའིལ་འདི་ཁ་ཕྱེ་ཞིནམ་ད་དེ་ལས་ཚིག་འདི་ཏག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 ་སླབ་འགྱོ་བ་ཅིན། ལ་ལུ་ཅིག་གིས་འདི་མེན་པར་འདི་ལྟ་སྦེ་སྦེ་དེ་ལས་ཚིག་སླབ་མ་བཏུབ། དེ་ལས་རྔ་ལེགས་ཤོམ་སྦེ་བརྡུང་མ་བཏུབ། དུང་ཕུ་བའི་དུས་ལུ་དུང་ཕུ་མ་བཏུབ། རྒྱ་གླིང་ཕུ་བའི་དུས་ལུ་རྒྱ་གླིང་ཕུ་མ་བཏུབ། ཨ་ནི་གིས་ཏེ་ཆོ་ག་བཏང་མི་ཚོགས་འགོཔ་དང་ཨ་ནི་ཚུ་ཡང་ཙིགཔ་ཟ་དབུགས་སྐམ། ཏེ་སྦྱིན་བདག་ཚུ་ཡང་མ་དད་པ་སྐྱེ་བའི་གི་ལོ་རྒྱུས་ཨ་ནི་ལེ་ཤ་ཅིག་གོ་འོང་མས། ད་ཨ་ནི་འབདཝ་ད་ག་དང་ག་གིས་ར་འབད་ས་ཅིག་རུང་ད་རང་གིས་ཨ་ནི་འགྲོ་དོན་ཚོགས་ནང་བྱོན་པའི་གནས་སྐབས་ལུ་ཨ་ནི་འདི་རྩ་ལས་ལག་ལེན་མ་འཐབ། ཏེ་རོགས་པ་དཔེ་ཆ་ཚིག་སླབ་ནི་གི་དོན་ལས་འབད་བ་ཅིན་ཁྱད་མིན་འདུག། ཏེ་འདི་མེན་པ་ཅིན་འདི་རྩ་ལས་ར་ཏེ་སྟོན་ནི་མེདཔ་ཅིག། ད་གཅིག་གིས་གཅིག་ལུ་ག་ར་གིས་བསླབ་བྱ་རྐྱབ་དགོཔ་འདི་ཁག་ཆེ་དྲགས་འདུག་ཟེར། ད་ཨ་ནི་འགྲོ་དོན་ལུ་བྱོན་པའི་གནས་སྐབས་ལུ་ག་ཅི་དགོཔ་སྨོ། ཏེ་སེམས་བསྐྱེད་ལེགས་ཤོམ་དགོ་པས། ཏེ་ད་གཤིན་པོ་ཨིན་པ་ཅིན་དམིགས་ཡུལ་གཤིན་པོ་འདི་ཐར་པ་ཐོབ་ནི་གི་དོན་ལུ། སྦྱིན་བདག་ཨིན་པ་ཅིན་སྦྱིན་བདག་གི་ནད་གདོན་གྱི་རྐྱེན་བར་ཆད་སེལ་ཏེ་ཁོ་གི་དམིགས་ཡུལ་དོན་དག་སྒྲུབ་ནི་གི་དོན་ལས། ཏེ་ཁྱོད་ཁོ་གིས་ད་འབད་ཚུགས་པ་ཅིན་ཏེ་འདི་ནང་གི་ཏེ་ལྷ་བསྐྱེད་ཏིང་ངེ་འཛིན་སྒོམ་ནི་མང་ར་ག་དེམ་ཅིག་འདུག། ཏེ་འདི་ཚུ་ག་ནི་འབད་མ་ཚུགས་ཏེ་འབད་ས་ཅིག་རུང་ཏེ་སེམས་མ་ཡེངས་པ་གི་ཐོག་ལས་འབད་ཏེ་སེམས་འདི་ཏེ་ད་སྙིང་རྗེ་མར་ཡུལ་འོག་མ་ལུ་སྙིང་རྗེ་སྒོམ་ནི་ཨིན་པས། ཡར་གོང་མ་ལུ་དད་པ་བསྐྱེད་ནི་ཨིན་པས། ཨ་ནི་འདི་ཁག་ཆེ་དྲགས་འདུག། ཨ་ནི་འབདཝ་ད་ཏེ་ཡང་ཡེངས་སྡོད་ནི་གི་ཏེ་དུས་ཚོད་འདི་མ་པ་ལས་ར་མིན་འདུག། ཏེ་ང་བཅས་ར་གིས་ཉམས་ལེན་ག་ཅི་ར་འབད་དེ་འབད་ས་ཅིག་རུང་ཐབས་དང་ཤེས་རབ་དེ་ལས་ཡ་མ་བྲལ་བར་འབད་དགོཔ་ཁག་ཆེ། ཏེ་ང་བཅས་ལས་དང་པོ་པ་ལུ་ཨ་ནི་ལཱ་ཁག་ཡོད། འདི་རྩ་ལས་འགྱོ་མི་བཏུབ། དཔེར་ན་བསྐྱེད་རིམ་སྒོམ་པའི་སྐབས་སུ་རྫོགས་རིམ་མེད། རྫོགས་རིམ་སྒོམ་པའི་སྐབས་སུ་བསྐྱེད་རིམ་མེད། སྟོང་ཉིད་སྒོམ་པའི་སྐབས་ལུ་སྙིང་རྗེ་མེད། སྙིང་རྗེ་སྒོམ་པའི་སྐབས་ལུ་དེ་ལས་སྟོང་ཉིད་མེད། འདི་གཉིས་ཟུང་འཇུག་ཨིན་ཟེརཝ་ད་འདི་གཉིས་གཅིག་ཁར་འོང་མ་བཏུབ། དེ་ལས་ཨ་ནི་ཚུ་ཏེ་ང་རང་གི་རྒྱུད་ལུ་དེ་ལས་ཉམས་སུ་ལེན་པའི་ཐབས་ལུ། ཨའོ། ད་རིས་འདི་ཨོམ་ཉལ་སི་སི་སྦེ་ག་ཅི་འབད་ནི་ར་མི་ཤེས་པས་ནེམ། ཝའི་ཕགཔ་འདི་གའུ་གདོང་ལུ་མ་ཤོང་པས་ས། ཚར་གཅིག་བལྟ་བར་འགྱོ་གེ་ནོ། ཨ་ཙི། དོ་རུང་པེན་པེན་ཨིན་མས། ཨ་ཙི་ཀོ་ཨེ། ང་ཡང་བལྟ་གེ་ཟེར། མི་ཅི། ད་སླབ་ཤིག། བལྟ་མི་ཅི་ཡ། ཤིཊ། ཝའི་ག་ཅི་སྨོ་ཁྱོད་འདི། ད་ར་ང་འབད་ས་བལྟ་འོང་མས། བལྟ་དགོ་མནོ་བ་ཅིན་ཨེ་ཇུ་ཀེར་སི་ཀིལ་ནང་རེ་ཇིས་ཊར་འབད་ནི་མས་ཏེ། ད་ལྟོ་DCDT་གི་ཁ་ཐུག་ལས་ཨེ་ཇུ་ཀེར་སི་ཀིལ་འདི་རིན་མེད་སྟོང་པ་སྦེ་བལྟ་ནི་དོན་ལས་རྒྱབ་སྐྱོར་འདུག། Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. དབང་འདུས་ཕོ་བྲང་རྫོང་ཁག་ཐེ་ཚོ་རྒེད་འོག་གཡུས་རིན་ཆེན་སྒང་ལས་སྐྱེས་ལོ་25་ལང་མི་ངོ་སྤྲོད་ལག་ཁྱེར་ཨང་1191500013351་འཆང་མི་ངོམ་ཕུརཔ་རྡོ་རྗེ་འདི་སྤྱི་ཟླ་8་པའི་སྤྱི་ཚེས་25་ལས་ག་སོང་མེདཔ་བྱང་དཔ་ལས་མི་ངོམ་འདི་ག་གིས་ར་མཐོང་རུང་77430004་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་9་པའི་གི་སྤྱི་ཚེས་17་ལས་20་ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་9་པའི་གི་སྤྱི་ཚེས་17་དྲོ་པ་ཆུ་ཚོད་9་ལས་ཉིནམ་ཆུ་ཚོད་1་ཚུན་ཨང་གྲངས་1་ལས་25་ཚུན་དང་ཉིནམ་ཆུ་ཚོད་2་ལས་ཕྱི་རུ་ཆུ་ཚོད་5་ཚུན་ཨང་གྲངས་26་ལས་50་ཚུན། སྤྱི་ཟླ་9་པའི་གི་སྤྱི་ཚེས་18་དྲོ་པ་ཆུ་ཚོད་9་ལས་ཉིནམ་ཆུ་ཚོད་1་ཚུན་ཨང་གྲངས་51་ལས་75་ཚུན་དང་ཉིནམ་ཆུ་ཚོད་2་ལས་ཕྱི་རུ་ཆུ་ཚོད་5་ཚུན་ཨང་གྲངས་76་ལས་100་ཚུན་འབད་ནི་ཨིན། སྤྱི་ཟླ་9་པའི་གི་སྤྱི་ཚེས་19་དྲོ་པ་ཆུ་ཚོད་9་ལས་ཉིནམ་ཆུ་ཚོད་1་ཚུན་ཨང་གྲངས་101་ལས་125་དང་ཉིནམ་ཆུ་ཚོད་2་ལས་ཕྱི་རུ་ཆུ་ཚོད་5་ཚུན་ཨང་གྲངས་126་ལས་150་ཚུན་འབད་ནི་ཨིན། སྤྱི་ཟླ་9་པའི་གི་སྤྱི་ཚེས་20་དྲོ་པ་ཆུ་ཚོད་9་ལས་ཨང་གྲངས་151་ལས་183་ཚུན་འབད་ནི་ཨིན། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་བཀོད་དེ་ཡོད་ཟེར་ཞུ་ནི། ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་3226000 ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་གཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་འབྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་ཟེར་ཨིནམ་ད་ཁ་གསལ་གྱི་དོན་ལུ་1095དང་གློག་འཕྲིན་ཁ་བྱང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སྟག་ཚང་དཔལ་ཕུག་ཟེར་ཡང་ཞུ་མི་སྤ་རོ་སྟག་ཚང་འདི་སྤ་རོ་རྫོང་ཁག་བཙན་ཏོ་རྒེད་འོག་གཡུས་ཀྱི་རི་ནོར་བུ་བཟུམ་ཅིག་གི་བྱག་གུ་ག་ནི་བ་ཡ་མཚན་ཆེ་ཏོག་ཏོ་དང་གཟི་བརྗིད་ཆེ་ཏོག་ཏོ་སྦེ་ཆགས་ཏེ་ཡོདཔ་ཨིན། སྟག་ཚང་འདི་སྤ་རོ་རམ་ཐང་ཁ་ལས་མཇལཝ་ད་གཤིན་རྗེ་ཆོས་ཀྱི་རྒྱལ་པོའི་རྣམ་པ་དང་རྡོ་རྗེ་གྲོ་ལོད་ཀྱི་རྣམ་པ་སྦེ་ཡང་མཇལ་ཚུགས་དོ་ཡོདཔ་ཨིན། སྟག་ཚང་འདི་སྣུམ་འཁོར་ལམ་ལས་དུས་ཡུན་ཆུ་ཚོད་3དེ་ཅིག་རྐང་སྟོང་སྦེ་འགྱོཝ་ད་ལྷོད་ཚུགསཔ་ཨིན། ཨོ་རྒྱན་གུ་རུ་རིན་པོ་ཆེ་འབྲུག་ལུ་བྱོན་ཏེ་ས་གཞི་རི་ལུང་ག་ར་སྦས་ཡུལ་གྱི་གནས་ལུ་བྱིན་གྱིས་བརླབས་པའི་སྐབས་སྟག་ཚང་མིང་ཅན་13ཡོད་པའི་ནང་ལས་གཙོ་ཆེ་ཤོས་སྤ་རོ་སྟག་ཚང་སེང་གེ་བསམ་འགྲུབ་བྱག་ཕུག་ནང་བྱོན་ཏེ་ཁྲོ་རྒྱལ་གྲོ་ལོད་ཀྱི་སྐུ་རུ་བཞེངས་ཏེ་སྡེ་བརྒྱད་དྲེགས་པ་ཅན་ཚུ་དམ་ལུ་བཏགས། ཡོ་ག་གསུམ་དང་འབྲེལ་བའི་ཆོ་ག་ལེ་ཤ་ཅིག་ར་གཏེར་ལུ་སྦ་བཞག། དེ་མ་ཚད་ལོ་གསུམ་དང་ཟླཝ་གསུམ་དེ་ལས་བདུན་ཕྲག་གསུམ་དང་ཞག་གསུམ་སྒྲུབ་པ་གནང་བཞུགས་པ་གིས་མ་ཚད་ས་གནས་འདི་ཁར་གྱི་བཙན་བདུད་སྒྲ་གཅན་འདི་དམ་ལ་གི་སྲུང་མ་སྦེ་བསྐོས་གནང་ནུག། ཏེ་ལོ་རྒྱུས་ཅིག་དང་འཁྲིལ་བ་ཅིན་ཨོ་རྒྱན་གུ་རུ་རིན་པོ་ཆེ་སྐུར་སྟོད་སེང་གེ་རྫོང་ལས་སྤ་རོ་སྟག་ཚང་ལུ་བྱོནམ་ད་མཁའ་འགྲོ་ཡེ་ཤེས་མཚོ་རྒྱལ་གྱིས་སྟག་མོ་ཅིག་ལུ་སྤྲུལ་ཏེ་ཨོ་རྒྱན་གུ་རུ་རིན་པོ་ཆེ་ད་རེས་ཡོད་པའི་ས་གནས་འདི་ཁར་གདན་དྲངས་ཡོདཔ་ལས་མིང་ཡང་སྟག་ཚང་ཟེར་དེ་ལས་བཏགས་ནུག། གནས་འདི་ནང་སྐྱབས་མགོན་ངག་དབང་རྣམ་རྒྱལ་གྱིས་གཙུག་ལག་ཁང་བཞེངས་ནིའི་ཐུགས་བཞེད་ཡོདཔ་ལས་སྤྱི་ལོ་1692ལུ་སྡེ་སྲིད་བསྟན་འཛིན་རབ་རྒྱས་ཀྱིས་བླ་མའི་གི་ཐུགས་ཀྱི་དགོངས་བཞེད་དང་བསྟུན་གཙུག་ལག་ཁང་པདྨ་འོད་ཀྱི་ཞིང་ཁམས་བཟུམ་འདི་ང་བཅས་ར་སྙིགས་མ་ལྔའི་སྐྱེ་འགྲོ་ཡོངས་ཀྱི་ཕྱག་མཆོད་ཀྱི་རྟེན་ལུ་རྟེན་དང་བཅས་པ་སྦེ་གསར་བཞེངས་གནངམ་ལས་ད་ལྟོ་ང་བཅས་ར་ག་ར་གིས་མཇལ་ནི་ཡོདཔ་ཨིན། གནས་འདི་ཁར་ལྷ་ཁང་གཙོ་ཆེ་ཤོས་གསུམ་མཇལ་ནི་ཡོད་མི་འདི་ཡང་གུ་རུ་གསུང་བྱོན་མའི་ལྷ་ཁང་གུ་རུའི་སྒྲུབ་ཁང་དེ་ལས་ཨོ་རྒྱན་གུ་རུའི་སློབ་མ་རྗེ་འབངས་25འི་གྲས་ལས་གླང་ཆེན་དཔལ་གྱི་སེང་གེ་གི་སྐུ་གདུང་མཆོད་རྟེན་སྨོན་ལམ་ག་བཏབ་ཐུབ་ཟེར་མི་ཚུ་མཇལ་ནི་ཡོདཔ་ཨིན། ཏེ་གནས་འདི་ཁར་ལྷོད་པ་ཙམ་གྱིས་ངན་སོང་ལས་གྲོལ་ནི་ཨིནམ་མ་ཚད་གནས་འདི་ཁར་བསྟན་འཛིན་གྱི་སྐྱེས་བུ་དམ་པ་གླང་ཆེན་དཔལ་གྱི་སེང་གེ་དང་ཚེ་གཅིག་ལུས་གཅིག་ལུ་སངས་རྒྱས་མི་རྗེ་བཙུན་མི་ལ་དེ་བཟུམ་སྦེ་རྗེ་མཁན་ཁྲི་རབས་69པ་དགེ་བཤེས་དགེ་འདུན་རིན་ཆེན་དང་གཞན་དང་གཞན་གྲུབ་ཐོབ་ལེ་ཤ་ཅིག་གིས་གནས་འདི་ཁར་སྒྲུབ་པ་གནང་སྟེ་གྲུབ་པ་ཐོབ་ཡོད་པའི་ལོ་རྒྱུས་ཡོདཔ་ལས་བྱིན་རླབས་ཅན་ཅིག་དང་སྒྲུབ་པ་གནང་སའི་གནས་ཁྱད་དུ་འཕགས་པ་ཅིག་ཡང་ཨིན། རྒྱང་མཐོང་གཟིགས་མི་ག་ར་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་རྒྱལ་ཁབ་ནང་ལུ་མི་དབང་རྒྱལ་པོའི་སྲསམོ་མཆོག་དགུང་ལོ་1བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། ཟླ་ངོ་གསུམ་གྱི་རིང་ལུ་གནང་བའི་རིན་ཆེན་གཏེར་མཛོད་ཀྱི་དབང་ལུང་འདི་ད་རེས་གྲོལ་གནང་ནུག། རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མ་དང་འཁྲིལཝ་ད་ལུ་ལག་གཡོག་གི་དབྱེ་ཁག་གུ་གཞི་བཞག་པ་ཅིན་རང་གིས་རང་ལུ་གནོདཔ་བཀལ་ནི་གི་བྱ་སྤྱོད་སྦེ་ཨིནམ་སྦེ་བཀོད་ནུག། ད་གནས་ཚུལ་ཁ་གསལ། མི་དབང་རྒྱལ་པོའི་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ད་རེས་གཞུང་གྲྭ་ཚང་གིས་ཐིམ་ཕུག་བཀྲ་ཤིས་ཆོས་རྫོང་དང་ལྕང་སྒང་ཁ་ལྷ་ཁང་ནང་སྦེ་དཀར་མེ་དང་སྨོན་ལམ་ཚུ་ཕུལ་ཡོདཔ་ཨིན། ཏེ་དུས་སྟོན་ལས་རིམ་འདི་ནང་ལུ་བློན་ཆེན་དང་སྤྱི་ཚོགས་ཀྱི་འཐུས་མི་ཚུ་དེ་ལས་གཞུང་གི་ཆེ་མཐོ་གི་འགོ་དཔོན་ཚུ་གིས་གྲལ་ཁར་གཏོགས་ཡོདཔ་ཨིན། མི་དབང་རྒྱལ་སྲསམོ་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནིའི་དོན་ལུ་ད་ས་དྲོ་པ་བཀྲ་ཤིས་ཆོས་རྫོང་གི་ཀིང་རའི་ནང་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་མཛད་དེ་སྨོན་ལམ་ཚུ་ཕུལ་ཡོདཔ་ད་དེའི་སྒང་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་འཛོམས་ཡོདཔ་ཨིན་མས། ཏེ་མི་དབང་རྒྱལ་སྲསམོ་མཆོག་གིས་འཁྲུངས་སྐར་དུས་སྟོན་དང་པ་འདི་ཡང་མངར་ཟས་ཀེག་ཏོ་བཀག་མི་ཚུ་ཕུལ་ཏེ་སྦེ་བརྩི་སྲུང་ཞུ་ཡི། དེ་གི་ཤུལ་བློན་ཆེན་དང་བློན་པོ་གཞུང་གི་ཆེ་མཐོའི་འགོ་དཔོན་ཚུ་གིས་ཐིམ་ཕུག་ལྕང་སྒང་ཁ་ལྷ་ཁང་ནང་ཡང་སྨོན་ལམ་ཚུ་བཏབ་སྟེ་དཀར་མེ་ཕུལ་གནང་ནུག། ཏེ་མི་དབང་རྒྱལ་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་གིས་འཁྲུངས་སྐར་དུས་སྟོན་འདི་ཁར་མི་སེར་ཚུ་གི་ཧོངས་ལས་བཀྲ་ཤིས་ལེགས་སྨོན་ཕུལ་ཡོདཔ་ཨིན། མི་དབང་རྒྱལ་པོའི་སྲསམོ་ཏེ་སྐུ་སྲིང་ནི་གི་དོན་ལུ་ང་བཅས་སྨོན་ལམ་དང་ཏེ་མཆོད་མེ་འདི་ཚུ་ཕུལ་ཡི་ཟེར་ཞུ་ནི་ལགས། ད་རེས་རྒྱལ་པོའི་སྲསམོ་འཁྲུངས་སྟོན་གྱི་འཁྲུངས་སྟོན་དང་པ་འདི་ད་རེས་ཐིམ་ཕུག་བླ་མའི་སྒྲུབ་ཆེན་དང་ཁ་ཐུག་རྐྱབ་ནི་འདི་གིས་གནམ་མེད་ས་མེད་རྩ་ཆེ་ཏོག་ཏོ་ཡར་སོ་ཡི་ཟེར་ཞུ་ནི་ལགས། དེ་ཡང་བླ་མའི་སྒྲུབ་ཆེན་གྱི་བྱིན་རླབས་དང་ནུས་པ་འདི་ཚུ་ག་ར་མི་དབང་རྒྱལ་པོའི་སྲསམོ་གི་སྐུ་ཚེ་ཞབས་པད་བརྟན་ནི་གི་དོན་ལུ་ང་བཅས་ཀྱིས་ཏེ་སྨོན་ལམ་དང་བསྔོ་ཡང་དེ་སྦེ་ཕུལ་ཡི་ཟེར་ཞུ་ནི་ཨིན་ལགས། ད་རེས་ང་བཅས་རའི་རྒྱལ་ཁབ་ནང་ག་ནི་བ་ས་ཆེ་བའི་གི་ཉིནམ་ཏེ་ཐིམ་ཕུག་སྒྲུབ་མཆོད་དང་འབྲེལ་ཞུ་སྦེ་ང་བཅས་རའི་གི་རྒྱལ་སྲསམོ་གི་སྲསམོ་འདི་གི་འཁྲུངས་སྐར་དུས་ཆེན་ལུ་ཏེ་ད་རེས་ང་བཅས་ཁ་ཐུག་ལས་ཏེ་ད་རྒྱལ་སྲསམོ་མཆོག་ཏེ་ང་བཅས་ཀྱི་སྐུ་ཚེ་ཆུ་ལས་རིང་མཛད་པ་འཕྲིན་ལས་ཟླ་བཞིན་རྒྱས་གོང་ལས་གོང་དུ་ཏེ་ང་བཅས་རའི་གི་མི་སེར་ནང་ལུ་ཏེ་གང་ལ་ཉི་མ་ཤར་བ་ལྟ་བུ་སྦེ་འགྱུར་བཅུག་ཟེར་བའི་གི་སྨོན་འདེབས་འདི་ཞུ་དོ་ལགས། ད་རེས་ཐིམ་ཕུག་སྒྲུབ་མཆོད་དང་གཅིག་ཁར་མི་དབང་རྒྱལ་སྲསམོ་གི་འཁྲུངས་སྐར་དུས་སྟོན་ཨིན་པའི་གུ་ང་བཅས་འབྲུག་མི་ཡོངས་ཀྱི་ཁ་ཐུག་ལས་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། མི་དབང་རྒྱལ་སྲསམོ་མཆོག་ན་ཧིང་སྤྱི་ཟླ་9པའི་སྤྱི་ཚེས་9རང་ཟླ་7པའི་25ལུ་ཐིམ་ཕུག་གླིང་དཀར་ནང་ཕོ་བྲང་ནང་སྦེ་སྐུ་འཁྲུངས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་དང་བདེ་ཆེན་ཆོས་སྒྲོན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་རྒྱལ་ཁབ་མཐའ་དབུས་མེད་པའི་ས་གནས་ཁག་ཚུ་ནང་ལུ་མི་དབང་རྒྱལ་པོའི་སྲསམོ་མཆོག་དགུང་ལོ་74པའི་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། ཏེ་མི་དབང་རྒྱལ་པོའི་སྲསམོ་མཆོག་དགུང་ལོ་74པའི་གི་འཁྲུངས་སྐར་དུས་སྟོན་གྱི་ཉིནམ་ལུ་ང་བཅས་རྒྱང་བསྒྲགས་ཀྱིས་མི་སེར་ཡོངས་ལས་བཀྲ་ཤིས་ལེགས་སྨོན་བསྡུ་སྟེ་ཡོད་མི་འདི་ཕུལ་གེ། རྒྱལ་པོའི་གི་སྲསམོ་འཁྲུངས་མི་ཉིནམ་འདི་གནམ་མེད་ས་མེད་ལེགས་ཤོམ་ཅིག་ཕོག་ནུག་ཟེར་ཞུ་ནི་ལགས། ཕོག་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ཐིམ་ཕུག་ཏེ་ལྷམོ་བཙོང་མི་གི་ཀུན་འཆམ་གནང་ནི་འདི་དང་འཁྲིལ་ཏེ་འབདཝ་ད་ང་བཅས་འབྲུག་རྒྱལ་ཁབ་ནང་དཔལ་ལྡན་ལྷམོ་དངོས་སུ་བྱོནམ་བཟུམ་སྦེ་ཏེ་རྒྱལ་པོའི་སྲསམོ་འདི་དེ་སྦེ་བྱོན་ནུག་ཟེར་གནམ་མེད་ས་མེད་རྟེན་འབྲེལ་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ད་དེ་དང་འཁྲིལ་ཏེ་སྦེ་ད་ང་བཅས་ཀྱི་མི་དབང་རྒྱལ་པོའི་སྲསམོ་འདི་ཏེ་རྒྱལ་བརྒྱུད་འདི་ཆུ་བ་རིང་ཏེ་སྐུ་ཚེ་དྲག་ལས་བརྟན་ཏེ་མོ་གི་ཏེ་མཛད་པ་འཕྲིན་ལས་འདི་ཧེ་མ་བ་དར་ཞིང་རྒྱས་སྦེ་ང་བཅས་འབྲུག་རྒྱལ་ཁབ་འདི་དགའ་སྐྱིད་ཀྱི་ཉིམ་ཤར་མོ་སྐུ་ཚེ་འདི་ཆུ་ལས་རིང་བཅུག་ཟེར་ང་བཅས་མི་སེར་གྱི་ཁ་ཐུག་ལས་ཏེ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། མི་དབང་རྒྱལ་སྲསམོ། མི་དབང་རྒྱལ་སྲསམོ་མཆོག་སྐུ་ཚེ་ཞབས་པད་བརྟན་བཅུག་ཟེར་བའི་བཀྲ་ཤིས་སྨོན་ལམ་ཕུལ་ནི་ཨིན་ལགས། ང་བཅས་ར་རྒྱལ་སྲསམོ་འཁྲུངས་པའི་ཉིནམ་འདི་ལུ་ཏེ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་མི་སེར་ག་ར་ཏེ་སེམས་དགའ་སྟེ་ཡོད་ཟེར་ཞུ་དོ་ལགས། ཏེ་མ་འོངས་པ་གི་ཏེ་ཨ་ནི་ཚུ་འདི་ད་སངས་རྒྱས་ཀྱི་སྤྲུལ་པ་ངོ་མ་ཨིན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་མི་འདི་ཏེ་ད་མི་སེར་ལུ་ཏེ་ད་ཆེ་འབྲིང་ཆུང་གསུམ་ག་ར་ལུ་ཏེ་ད་ཕན་ཐོགས་ཏེ་གནམ་མེད་ས་མེད་ཏེ་སྐལ་བ་བཟངམ་ཅིག་ཨིན་མས་ཟེར། ཏེ་ད་ཏེ་ང་ར་གི་ཏེ་ད་བསམ་འཆར་བཟུམ་ཅིག་ཏེ་ཞུ་བ་ཅིན་ཏེ་ད་ཨ་ནི་བཟུམ་ཅིག་ད་ལུ་ད་ཏེ་སྐུ་ཚེ་འདི་ཉི་ཟླ་འཇམ་ཏེ་སྐུ་འདི་ཏེ་ད་ཉི་ཟླ་དང་མཉམ། དེ་ལས་ཏེ་ཐུགས་འདི་ཏེ་གནམ་མེད་ས་མེད་ཏེ་བསམ་གྱིས་མི་ཁྱབ་པའི་སྦེ་གཟིགས་ཏེ་སྦེ་ཏེ་ཨ་ནི་བཟུམ་ཏེ་ད་མང་སུ་འདི་ར་བཟུམ་སྦེ་ཏེ་ར་བཟུམ་སྦེ་ར་ངེས་ཞུ་ཡང་མི་ཤེས་པས་ལགས། ཏེ་སྐུ་ཚེ་འདི་ཉི་ཟླ་འཇམ་ཏེ་ཐུགས་འདི་ནི་གནམ་མེད་ས་མེད་རིང་བཅུག་ཟེར་ང་རའི་ཁ་ཐུག་ལས་ནི་སྨོན་ལམ་ཅིག་ཞུ་དོ་ཟེར་ཞུ་ནི། ཏེ་ད་རིས་ང་བཅས་ར་མི་དབང་རྒྱལ་སྲས་མཆོག་སྐུ་འཁྲུངས་པའི་གི་ཉིནམ་འདི་ལུ་རིན་ཆེན་རྡོ་རྗེ་ང་རའི་གི་ཁ་ཐུག་ལས་དང་ང་བཅས་རའི་གཞལམ་སྒང་ཁེངས་རིགས་རྣམ་གསུམ་གྱི་མི་སེར་གྱི་ཁ་ཐུག་ལས་མི་དབང་རྒྱལ་སྲས་མཆོག་སྐུ་འཁྲུངས་པའི་གི་ཉིནམ་འདི་ལུ་ག་ཅི་འདི་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་བཅས་པའི་ལྷག་པར་དུ་ཡང་ཏེ་མི་དབང་རྒྱལ་སྲས་མཆོག་གིས་ཏེ་ང་བཅས་ར་མ་འོངས་པ་ལུ་ང་བཅས་ཀྱི་རྒྱལ་ཁབ་འདི་ལུ་ཏེ་ག་དེ་དྲག་དྲག་ལེགས་ཤོམ་སྦེ་ཕྱག་ཞུ་འོང་མནོ་བའི་གི་རེ་བ་དང་སྨོན་ལམ་ཡང་ལས་ཡང་དུ་བཏབ་དོ་ཟེར་ཞུ་ནི་ཨིན་ལགས། ད་ཐིམ་ཕུག་ལྷ་མོའི་སྒྲུབ་མཆོད་འདི་ད་རིས་བཀྲ་ཤིས་ཆོས་རྫོང་གི་མདོ་ཆེན་ནང་སྦེ་མི་མང་ལུ་མཇལ་ཁ་གནང་ཡི། ཏེ་སྒྲུབ་མཆོད་ཀྱི་གསུང་ཆོས་ཚུ་ཡང་བདུན་ཕྲག་གཉིས་ཀྱི་ཧེ་མ་ལས་ར་གནང་ནི་འགོ་བཙུགས་ནུག། གཞུང་གྲྭ་ཚང་དང་འཁྲིལ་བ་ཅིན་ལྷ་མོའི་གི་སྒྲུབ་ཆེན་འདི་ཡང་རྒྱལ་ཁབ་ནང་ལུ་སྒྲུབ་ཆེན་རྩ་ཆེ་ཤོས་ཅིག་ཨིནམ་ད་དེ་ཡང་ཆོས་སྐྱོང་ལྕམ་དྲལ་དཔལ་ལྡན་ལྷ་མོ་ལུ་གུས་འདུད་ཞུ་ནི་གི་དོན་ལུ་གནང་དོ་ཟེར་བཤད་ཅི། དེ་འབདཝ་ལས་སྒྲུབ་མཆོད་ཀྱི་སྐབས་ལུ་བྱིན་རླབས་ཅན་གྱི་ལྷམོ་བཙོང་མི་གི་སྐུ་འཆམ་འདི་ཡང་མི་མང་ལུ་མཇལ་ཁ་གནང་དོ་ཟེར་ཨིན་མས། ཏེ་ཐིམ་ཕུག་གི་ལྷ་མོའི་སྒྲུབ་མཆོད་འདི་ཞབས་དྲུང་རིན་པོ་ཆེ་གི་སྲས་འཇམ་དཔལ་རྡོ་རྗེ་གི་ཡང་སྲིད་རྗེ་ཀུན་དགའ་རྒྱལ་མཚན་གྱིས་སྤྱི་ལོ་1710ལུ་གཞི་བཙུགས་མཛད་གནང་ནུག། དེ་སྒང་སྐུ་འཆམ་ཚུ་ཡང་རྗེ་ཀུན་དགའ་རྒྱལ་མཚན་སྐུ་མཚམས་ལུ་བཞུགས་པའི་གི་སྐབས་དཔལ་ལྡན་ལྷ་མོ་སྐུ་ངོ་བོ་སྦེ་བྱོན་ཏེ་སྦེ་གནང་ཡོདཔ་ཨིན་མས། ཏེ་དུས་སྟོན་འདི་ཁར་ལུ་རྒྱལ་ཁབ་ནང་འཁོད་ཀྱིས་མ་དོ་བར་ཕྱིའི་རྒྱལ་ཁབ་ཚུ་ནང་ལས་ལྟ་བཤལཔ་ཚུ་ཡང་འཛོམས་དོ་ཡོདཔ་ད་ད་རིས་སྒྲོམ་ཆེན་མཇལ་ཁ་གནང་ས་ལུ་ཕྱིའི་ལྟ་བཤལཔ་350་ལྷགཔ་ཅིག་འཛོམས་ནུག། ཏེ་འདི་དང་གཅིག་ཁར་གཟའ་སྤེནམ་ལས་འགོ་བཙུགས་ཏེ་སྦེ་ལོ་ལྟར་ཉིནམ་གསུམ་གྱི་ཐིམ་ཕུག་གི་ཚེས་བཅུ་འདི་ཡང་མི་མང་ལུ་མཇལ་ཁ་གནང་ནི་ཨིན་མས། སྤ་རོ་བོང་སྡེ་ལུ་ཡོད་པའི་ཨོ་རྒྱན་པདྨ་འོད་གླིང་ཟངས་མདོག་དཔལ་རི་ལུ་སྦེ་ཟླ་ངོ་གསུམ་ལྷགཔ་ཅིག་གི་རིང་ལུ་རིན་ཆེན་གཏེར་མཛོད་ཀྱི་དབང་ལུང་གནང་མི་འདི་ད་རིས་མི་མང་ལུ་ཚེ་དབང་གནང་སྟེ་སྦེ་གྲོལ་གནང་ཡོདཔ་ཨིན་མས། ཏེ་དབང་ལུང་འདི་ཡང་ཞི་བྱེད་རབ་འབྱམས་རིན་པོ་ཆེ་གིས་དབུ་བཞུགས་མཛད་ཡོདཔ་ད་ད་རིས་ཚེ་དབང་ཞུ་བར་མི་30000་ལྷག་ཅིག་འཛོམས་ནུག། དེ་རབ་རྒྱས་པའི་ནང་ཨོ་རྒྱན་གུ་རུ་རིན་པོ་ཆེ་དང་མཁའ་འགྲོ་ཡེ་ཤེས་མཚོ་རྒྱལ་དེ་ལས་སློབ་མ་གཙོ་ཅན་ཚུ་གིས་གནང་མི་ནང་པའི་ཆོས་ཚུ་གཏེར་ལུ་སྦ་བཞག་ཡོདཔ་ཨིན་མས། དེ་ཤུལ་ལས་གཏེར་སྟོན་ཚུ་གིས་གཏེར་སྦེ་བཞེས་གནང་མི་དང་བསྟུན་དུས་རབས་19པའི་ནང་རྙིང་མའི་བླ་ཆེན་འཇམ་མགོན་ཀོང་སྤྲུལ་བློ་གྲོས་མཐའ་ཡས་དང་འཇམ་དབྱངས་མཁྱེན་བརྩེ་དབང་པོ་ཚུ་གིས་བསྡུ་སྒྲིག་གནང་མི་དང་བསྟུན་མཚན་ཡང་རིན་ཆེན་གཏེར་མཛོད་ཟེར་གསོལ་གནང་ནུག། དབང་ལུང་འདི་ཡང་སྤྱི་ཟླ་ལྔ་པ་མཇུག་བསྡུ་ཁམས་ལས་གནང་ནི་འགོ་བཙུགས་ཡོདཔ་ད་ད་ལྟོ་ཚུན་ཚོད་ཀྱི་རིང་ཨོ་རྒྱན་གུ་རུ་རིན་པོ་ཆེ་གིས་གཏེར་སྦེ་བཞག་གནང་སྟེ་ཡོད་མི་དབང་ཁག་800་ལྷགཔ་ཅིག་གནང་ཡོདཔ་ཨིན་མས། ཏེ་ད་རིས་ཚུན་ཚོད་ཀྱི་བར་ན་ལུ་ཏེ་སྤྱིར་ང་བཅས་ར་དཀོན་མཆོག་གསུམ་གྱི་བཀའ་དྲིན་དང་ཏེ་གཉིས་པ་ལུ་ང་བཅས་ར་མི་དབང་རིམ་བྱོན་འདི་ཚུ་གི་སྐུ་ཚེ་དབང་ཐང་དེ་ལས་ཁྱེད་ནཱ་དབང་གནང་མི་གི་ཏེ་རིན་པོ་ཆེ་གི་ཁོ་ར་གི་ཏེ་ཐུགས་སྨོན་ལས་བརྟེན་ཏེ་གིས་སྦེ་དེ་བཟུམ་སྦེ་ར་ང་བཅས་ར་གི་ནཱ་ཞུ་བར་བྱོན་མི་གི་ཏེ་བླ་སྤྲུལ་གྱིས་གཙོས་ཏེ་མི་མང་ག་ར་གི་ཐུགས་སྨོན་སྨོན་ལམ་བཟང་པོ་ལུ་བརྟེན་ཏེ་གིས་སྦེ་ཏེ་དབང་ཆེན་འདི་ཏེ་རྐྱེན་ངན་བར་ཆད་སོགས་ག་ཅི་ཡང་མ་བྱུང་བར་ཏེ་ལེགས་ཤོམ་སྦེ་ར་ཡོདཔ་ཅིག་མཐའ་གྲུབ་ཏུ་བཟུམ་ཅིག་ར་ཡར་སོ་ཡི་ཟེར་ཞུ་ནི། རིན་པོ་ཆེ་སྐུ་རྗེས་མ་བརྗེད་པར་ཨ་ནི་སྦེ་ཏེ་ང་བཅས་ལུ་ཨ་ནི་སྦེ་དབང་གནང་། ཁོ་སྐུ་རྗེས་ཀྱི་མི་དབང་ཆེ་ལུ་དབང་གནང་སྦེ་གནམ་མེད་ས་མེད་ང་གི་བསམ་པ་རྫོགས་པའི་གི་མ་ཚད་ལགས། ད་ག་ཏེ་འགྱོ་རུང་ཤི་སྟེ་འབད་རུང་ར་ང་ངལ་གསོ་མི་འགྱོ་ཟེར་མནོ་བསམ་བཏང་སྦེ་ཏེ་ཨིན། ལུ་ཡང་ཁྲི་སྐོར་བཞུགས་ས་ནི་མ་ནི་འདུག་མས་སྨོ་ལགས། སྐུ་འོ་བརྒྱལ་བ་ལུ་མ་གཟིགས་པར་འབད་ཞིནམ་ཏེ་ཡར་ལས་མར་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་བའི་གི་དོན་དུ་ལུ་སྦེ་ཕྱག་ལས་སྦེ་ཆོས་དེ་ཚུ་གནང་བའི་འབད་དོ། གནམ་མེད་ས་མེད་བཀའ་དྲིན་བསམ་དགོ་ཟེར་ཞུ་དོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་རིན་པོ་ཆེ་ལགས། ད་དབང་འདི་ཞུ་ད་རང་གི་སྨོན་ལམ་འདི་ད་ལེགས་ཤོམ་སྦེ་ང་བཅས་བལྟ་ཡང་མི་ཤེས་པས་སྨོ་ལགས། ད་མི་ཤེས་ད་ང་ར་གི་དྲིན་ཆེན་ཕ་དང་མ་ནི་ཀུན་གྱི་ཚེ་བའི་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཀྱི་བའི་ང་ར་གིས་ཞུ་མི་དབང་འདི་འབད་ཞིནམ་མི་དབང་ཞུ་བར་མ་ལྷོད་མི་ཚུ་ག་ལུ་ད་ནི་དབང་གི་བྱིན་རླབས་འདི་གོ་བཅུག་ཟེར་སྨོན་ལམ་འདི་ཨ་ནི་སྦེ་ར་བཏབ་དོ་ཟེར་ཞུ་དོ་ལགས། མི་དེ་སྦེ་འཛོམས་པའི་སྒང་ལས་ས་གནས་ཀྱི་མི་ཚུ་ལུ་ཚོང་ལཱ་གི་གོ་སྐབས་ཡང་ཐོབ་ནུག། དབང་འདི་འགོ་བཙུགས་ཞིནམ་ད་རུང་ཨ་ནི་ཏེ་བླམ་གི་ཐུགས་རྗེ་བྱིན་རླབས་སྨོ་ལགས། དབང་འདི་འགོ་བཙུགས་མི་ག་ར་འཛོམས་སྦེ་ཏེ་སབ་ཅི་བཙོང་ནི་གི་གོ་སྐབས་ལེགས་ཤོམ་ཐོབ་ཅི་ལགས། ད་ལྟོ་ཚེ་རིང་གི་ཚོང་ལམ་ལེགས་ཤོམ་སྦེ་བྱུང་ཡི་ཟེར་ཞུ་ནི། ཨ་རྟག་འབད་བ་ཅིན་གནམ་མེད་ས་མེད་ཉོ་ནི་ལགས། ང་བཅས་ནཱ་ཕར་སོང་ནི་མེད་ལགས། ཏེ་དུས་ཅི་ཨ་ནི་འབད་འབད་ཞིནམ་ད་གཡུས་ཁ་ལས་ཀྱི་སྡོད་ས་ཐག་རིང་ས་འབག་མ་དགོ་པར་ནཱ་ར་བཙོང་ས་ཕུལ་ཏེ་བྱིན་ལགས། ང་བཅས་ནཱ་གཡུས་ཁར་སྡོད་མི་གི་ཏེ་སབ་ཅི་འདྲཝ་ག་ཅི་འདྲཝ་འབད་རུང་ག་ར་འབད་རུང་སྨོ་ལགས་བཙོང་ཚར། ཏེ་ཨ་ནི་སྦེ་བཙོང་ཚུགས་པས་པ་ལགས། བཙོང་ཚུགས། ཏེ་ནཱ་སྡོད་མི་ང་བཅས་དབང་ཡང་ཐོབ། ཏེ་ལུང་འདི་ཚུ་ཡང་ག་ར་ཐོབ། ཏེ་གཞི་བྱེས་རང་རང་ཡང་དབང་དང་ལུང་ག་ར་ཐོབ། ཏེ་ད་ང་བཅས་ནཱ་ཚོང་འཆམ་ཞིནམ་རྐྱབ་མི་འདི་ཚུ་ཡང་གནམ་མེད་ས་མེད་ཕན་པ་བྱུང་མས་ཟེར་ཞུ་དོ་ལགས། ད་ལས་ཕར་དབང་ལུང་གི་ལས་རིམ་མཇུག་བསྡུ་ནིའི་དོན་ལུ་ཉིནམ་གསུམ་གྱི་རིང་ཚོགས་འབུམ་གནང་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མ་དང་འཁྲིལཝ་ད་ལཱ་གཡོག་གི་དབྱེ་ཁག་གུ་གཞི་བཞག་པ་ཅིན་རང་གིས་རང་ལུ་གནོདཔ་བཀལ་ནི་གི་བྱ་སྤྱོད་འབད་མི་མཐོ་ཤོས་ར་སློབ་ཕྲུག་ཚུ་ཨིནམ་སྦེ་བཀོད་ནུག། ཏེ་ཞིབ་འཇུག་གི་སྐབས་ལུ་ན་ཧིང་སློབ་ཕྲུག་བརྒྱ་ཆ་3མ་ལངམ་ཅིག་གིས་རང་གིས་རང་ལུ་གནོདཔ་བཀལ་ནི་གི་བྱ་སྤྱོད་ཚུ་འབད་ཡོདཔ་ཨིན་མས། སྙན་ཞུ་འདི་གི་དོན་ལུ་མི་11200་ལྷགཔ་ཅིག་ལུ་ཞིབ་འཇུག་འབད་ཡོདཔ་ད་དེ་ནང་ལས་515་སློབ་ཕྲུག་ཨིན་མས། རྒྱལ་ཡོངས་གསོ་བའི་ཞིབ་འཇུག་དང་འཁྲིལཝ་ད་རང་གིས་རང་ལུ་གནོདཔ་བཀལ་ནིའི་བྱ་སྤྱོད་འདི་སྐྱེས་ལོ་15་ལས་24་གི་བར་ན་འབད་མི་ཚུ་ལུ་ཁྱབ་ཆེ་བས་ཟེར་ཨིནམ་ད་དེ་ཡང་བརྒྱ་ཆ་ཕྱེད་དང་4་མ་ལངམ་ཅིག་ཐོན་ནུག། དེ་གུ་རང་གིས་རང་ལུ་གནོདཔ་བཀལ་མི་འདི་གྲོང་གསེབ་ས་གནས་ནང་བརྒྱ་ཆ་2་ཡོད་མི་དང་ཕྱདཔ་ད་ཁྲོམ་གྱི་ས་གནས་ནང་སྡོད་མི་བརྒྱ་ཆ་ཕྱེད་དང་གསུམ་མ་ལངམ་ཅིག་ཐོན་དོ་ཡོདཔ་སྦེ་ཨིན་མས། དེ་ལས་ཕོ་མོའི་དབྱེ་བ་གི་ཐད་ལུ་རང་གིས་རང་ལུ་གནོདཔ་བཀལ་མི་ཁྱབ་ཆེ་སུ་ཅིག་ཕོ་སྐྱེས་ཚུ་ཡོདཔ་སྦེ་ཨིནམ་ད་དེ་ཡང་བརྒྱ་ཆ་2.2་ཐོན་ཡོདཔ་ད་ཨམ་སྲུ་ཚུ་གི་ནང་འཁོད་བརྒྱ་ཆ་2་ར་ཨིན་མས། མཁས་མཆོག་ཚུ་གིས་བཤད་མི་ནང་རང་གིས་རང་ལུ་གནོདཔ་བཀལ་མི་བྱ་སྤྱོད་འདི་གྲོགས་རམ་དགོ་པས་ཟེར་སླབ་པའི་བརྡ་མཚོན་ཨིནམ་ལས་དཀའ་ངལ་འདི་སེལ་ནིའི་དོན་ལུ་མི་སྡེ་ཁ་ཐུག་ལས་རྒྱབ་སྐྱོར་འབད་དགོཔ་འདི་ཁག་ཆེ་ཟེར་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སེམས་ཁམས་མཁས་མཆོག་ཅིག་གིས་སླབ་མི་ནང་རང་གིས་རང་ལུ་གནོདཔ་བཀལ་མི་རྒྱུ་རྐྱེན་ཚུ་ཡང་ལོ་ཚད་དང་བསྟུན་སོ་སོ་སྦེ་ཡོད་ཟེར་ཨིན་མས། ཨ་ལུ་གཞོནམ་འདི་ཚུ་ན་གཞོན་འདི་ཚུ་འདི་ཁོང་ར་ནི་སེལཕ་ཧཱརམ་འབདཝ་ད་ལུ་མང་ཤོས་ར་ཀརའི་སིས་ནང་སྡོདཔ་ད་འབདཝ་མས་པ། བི་ཀོཛ་ཁོང་ག་ཅི་ཁོང་ཡང་ག་ཅི་འབད་ན་ག་དེ་འབད་ན་མ་ཤེས་པའི་སྒང་ལྷག་པའི་སྒང་ཨིན་མས། དེ་འབདཝ་ད་ལུ་མི་རྒན་ཤོས་དང་སྦོམ་དེ་ནང་ལྷོད་པའི་སྦོམ་ལྷོད་པའི་སྒང་ལས་རང་ར་ རང་གིས་རང་ཧཱརམ་འབད་ནི་འགོ་བཙུགས་པ་ཅིན་མང་ཤོས་ར་ད་སེམས་ཁམས་ཀྱི་ནད་གཞི་ལས་བརྟེན་ཏེ་ཌི་པི་རེ་ཤཱན་འདྲཝ་ཨ་ནི་ལས་བརྟེན་ཏེ་འགྱོཝ་མས་ལགས། ཏེ་ལོ་རྒས་འགྱོ་བའི་སྒང་ལས་འདི་གཞན་ནད་གཞི་འདི་ཚུ་ཡང་ཌི་མེན་ཤི་ཡ་ལགས་མི་ནད་གཞི་འདི་ཚུ་གིས་སྦེ་ཡང་ཁོང་ར་ཁོང་ར་ཧཱརམ་འབད་ཚུགས་པས། དེ་དང་གཅིག་ཁར་སྒེར་ས་གི་སློབ་གྲྭ་ཚུ་ནང་ལས་སློབ་གྲྭའི་བསླབ་སྟོན་པ་ཚུ་གིས་བཤད་མི་ནང་ཧེ་མའི་ལོ་ཚུ་དང་ཕྱདཔ་ད་ནད་ཡམས་ཐོན་པའི་ཤུལ་སློབ་ཕྲུག་ཚུ་གི་ནང་འཁོད་རང་གིས་རང་ལུ་གནོདཔ་བཀལ་ནི་རྒྱ་སྐྱེད་འབད་མི་གྱངས་ཁ་འདི་ཡར་སེང་སོང་ཡི་ཟེར་ཨིན་མས། ད་གཅིག་འདི་ཁོང་གིས་ཨ་ནི་ད་འཕྲལ་སྐབས་ཅིག་ད་སེམས་ཁམས་དང་འབྲེལ་བའི་གི་སྟབས་མ་བདེཝ་རེ་ཡོདཔ་ད་ཨ་ནི་བཟུམ་ཡོད་མི་གི་ཨ་ལུ་འདི་ཚུ་གིས་ཏེ་ད་སེལཕ་ཧཱརམ་འབད་འགྱོཝ་མས་ཟེར་ལགས། དེ་ལས་ལ་ལུ་ཅིག་ཆང་དང་སྨྱོ་རྫས་ལག་ལེན་འཐབ་མི་གིས་འབད་འགྱོཝ་མས། ཅོག་ར་གཅིག་སྦེ་ད་ཁོང་ལུ་ཚབས་ཆེན་གྱི་སྟབས་མ་བདེཝ་རེ་ཐོན་པས་སྨོ་ལགས། ཀྲའི་སིསི་རེ་སྟབས་མ་བདེཝ་རེ་ཐོནམ་ད་ཡང་དེ་ནང་ཡང་ད་ཁོང་གིས་འབད་འགྱོཝ་མས་ཟེར་ལགས། མང་ཤོས་ཅིག་ཨ་ནི་ང་ར་ར་ཅོག་ཅོག་ཨིན། ང་གིས་འབད་མི་ཚུགས། ང་ལས་ང་གཞན་དང་འདྲ་འདྲ་མེན། ང་ཨ་ནི་བཟུམ་གྱི་མནོ་བསམ་ཅིག་བཏང་ནི་འདུག་པ་ལགས། ཚེ་ནང་ལུ་ཁོང་ར་ལུ་ཨ་ཙི་ཅིག་སྟབས་མ་བདེཝ་གི་གནས་སྟངས་འདི་ཚུ་ཐོན། ཡང་ན་ཁྱིམ་ནང་ཡང་ན་སློབ་གྲྭ་ནང་ཡང་ན་མི་སྡེ་ནང་ག་ཅི་འབད་རུང་སྟབས་མ་བདེཝ་ཐོན་ཏེ་ཁོང་ལུ་ཨ་ཙི་སེམས་ཁ་ལུ་ཚ་གྱང་དང་ཨ་ནི་བཟུམ་སྟབས་མ་བདེཝ་ཐོན་འབདཝ་ད་ལུ་ཁོང་གིས་ཨ་ནི་བཟུམ་ཏེ་ཁོང་ར་ཨ་ནི་སེལཕ་ཧཱརམ་གྱི་ཨ་ནི་བི་ཧེ་བི་ཡར་འདི་ཨ་ནི་སྦེ་འབད་འོང་། དྲུང་འཚོ་པུ་ཇ་གིས་བཤད་མི་ནང་དེ་བཟུམ་མའི་རྒྱ་སྐྱེད་འབད་མི་ཚུ་བདག་མེད་སྦེ་མ་བཞག་པར་རྒྱབ་སྐྱོར་འབད་ཚུགས་པ་ཅིན་གནད་དོན་འདི་ཧ་སུ་ཅིག་སྦེ་ངོས་འཛིན་འབད་དེ་སྨན་བཅོས་ཚུ་མགྱོགས་སུ་ཅིག་སྦེ་འབད་ཚུགས་ཟེར་ཨིན་མས། ཆུང་ཀུ་ནང་ལས་ར་ཨ་ལུ་ལཱ་ཁག་བཏང་འབདཝ་ད་ལུ་ག་ཅི་འབད་ན་མ་ཤེས་པའི་སྐབས་སུ་ལས་ར་ང་བཅས་ཀྱིས་ད་སི་ཀུལ་ནང་ཡོད་མི་ཨ་ལུ་ཚུ་ཨ་ནི་འདི་ད་བཟུམ་སྦེ་ང་བཅས་ཀྱིས་ཆ་རོགས་འབད་ཚུགས་པ་ཅིན་ཨ་ནི་སྒང་ལས་ར་ཤུལ་མ་འགྱོ་སྦེ་ཁོང་སེམས་ཁམས་ནད་གཞི་མ་ཐོབ་པའི་ཡང་རང་གིས་རང་ཧཱརམ་མ་འབད་བའི་གོ་སྐབས་ཐོབ་པ་ལགས། དེ་ལས་ལགས་མཇུག་ར་ཨ་པ་དང་ཨིན་མི་ཡང་མི་སྦོམ་གྱིས་ག་དེ་སྦེ་ཆ་རོགས་འབད་ཚུགས་པས་ན། ད་རུང་མོ་གིས་སླབ་མི་ནང་ཕམ་དང་བཟའ་ཚང་གི་ཁ་ཐུག་ལས་གཞོན་སྐྱེས་ཚུ་ལུ་ཁོང་རའི་སེམས་ཁམས་འཛིན་སྐྱོང་གི་ཐད་ལུ་ལམ་སྟོན་འབད་དགོ་ཟེར་ཨིན་མས། ཏེ་གནད་དོན་འདི་ཚུ་སེམས་ཁར་བཞག་སྟེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་པདྨ་ལྟེ་བ་གིས་སེམས་ཁམས་འཕྲོད་བསྟེན་གྱི་སྟབས་མ་བདེཝ་ཚུ་སེལ་ནིའི་དོན་ལུ་ཐབས་ལམ་འདྲཝ་མ་འདྲཝ་སྦེ་བཏོན་དོ་ཡོདཔ་ཨིན་མས། ཏེ་ང་བཅས་ཀྱི་ཨ་ལུ་དེ་སྦེ་འོང་འབདཝ་ད་ལུ་རེ་རེ་བཞིན་དུ་ང་བཅས་ཀྱིས་བསླབ་སྟོན་གྱི་ཞབས་ཏོག་ཚུ་བྱིན་དོ། དེ་ལས་ཨ་ཙི་ཅིག་ཏེ་ཚབས་ཆེན་འདུག་ཟེར་མནོ་བ་ཅིན་ང་བཅས་ཀྱིས་ད་རུང་མཁས་མཆོག་ཚུ་ལུ་ཕར་སྨན་ཁང་ནང་འབད་རུང་ཏེ་ཨ་ནི་ང་བཅས་སེམས་ཁམས་མཁས་མཆོག་ཚུ་འབད་སར་བཏང་སྦེ་ཏེ་དེ་ཚུ་ཕར་ཞབས་ཏོག་ལེགས་ཤོམ་སྦེ་ལེན་པར་ཨ་ནི་སྦེ་བཏང་དོ་ཟེར་ཞུ་ནི་ལགས། ནཱ་ལུ་ལས་རིམ་ཁག་བདུན་བརྒྱད་དེ་ཅིག་ཡོད་ལགས། ཨ་ནི་ཚུ་འབདཝ་ད་ཏེ་ད་ཨ་ལུ་གི་ད་ཝེལ་བིയിങ്་འདི་ང་བཅས་ཀྱིས་ཨེན་ཧེནསི་འབད་ཚུགས་པས་ལགས། ད་དཔྱེ་འབད་བ་ཅིན་ང་བཅས་ཀྱིས་ཨ་ནི་མེན་ཊོར་མེན་ཊི་གི་པྲོ་གརམ་ཟེར་གཟའ་པ་སངས་ལྟ་བུ་ར་འབད་ནི་ཡོད་ལགས། ཨ་ནཱ་ལུ་སློབ་དཔོན་གཅིག་གིས་ཨ་ལུ་ཡོདཔ་ཅིག་12 15་དེ་རེ་བགོ་བཤའ་རྐྱབ་སྦེ་ཏེ་ད་དཔེ་ཆ་སྟོན་ནི་གི་དོན་ལུ་མེན། ཨ་ལུ་གི་སྟབས་མ་བདེཝ་ཏེ་ཁོང་ར་གི་དཀའ་ངལ་འདི་ཚུ་ཏེ་ཨ་ནཱ་ལུ་བཤད་དེ་གིས་སྦེ། པདྨ་ལྟེ་བ་གིས་བཀོད་མི་ནང་རང་གིས་རང་ལུ་གནོདཔ་བཀལ་མི་འདི་རྩུབ་སྤྱོད་དང་ལོག་སྤྱོད་དང་འབྲེལ་བ་ཡོད་མི་ཅིག་ཨིན་པ་ཅིན་ཉེན་སྲུང་གི་ཞབས་ཏོག་ཚུ་ཡང་བྱིན་དོ་ཟེར་ཨིན་མས། ཏེ་པདྨ་ལྟེ་བ་གི་རྒྱབ་སྐྱོར་གྱི་ཞབས་ཏོག་ཡང་གསོ་བའི་བར་འཛུལ་དང་བསླབ་སྟོན་སེམས་ཁམས་བསླབ་སྟོན་དང་མི་ཚེ་ཉམས་གསོ་བཟུམ་ཚུ་ཡང་བྱིན་དོ་ཟེར་ཨིན་མས། སེམས་ཁམས་ཀྱི་སྟབས་མ་བདེཝ་རེ་ཐོན་མི་ཚུ་གིས་གསོ་བའི་མཁས་མཆོག་ཚུ་ལུ་རྒྱབ་སྐྱོར་ལེན་ཚུགས་ནི་ཨིནམ་མ་ཚད་ཡང་ཅིན་ཉེན་སྲུང་ཞབས་ཏོག་གི་དོན་ལས་པདྨ་ལྟེ་བ་ནང་རིན་མ་ཕོག་པའི་བརྒྱུད་འཕྲིན་ཨང་10998་དང་སེམས་ཁམས་འཕྲོད་བསྟེན་ཞབས་ཏོག་གི་དོན་ལས་བརྒྱུད་འཕྲིན་ཨང་100་ནང་འབྲེལ་བ་འཐབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རང་ལུ་ལཱ་གཡོག་ག་ཅི་བཟུམ་ཅིག་གདམ་ཁ་རྐྱབ་དྲག་ག་ཟེར་མགུ་འཐོམས་ཏེ་སྦེ་ཡོད་པ་ཅིན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་མི་བརྡ་དོན་དང་འཚོལ་གཡོག་ལམ་སྟོན་སྡེ་ཚན་གྱིས་ཕན་ཐོགས་ནི་ཨིན་མས། ཏེ་ལོ་གཅིག་དེ་ཅིག་གི་ཧེ་མ་གཞི་བཙུགས་འབད་དེ་ཡོད་མི་ལས་ཚན་འདི་གིས་ལཱ་གཡོག་གི་གནས་སྟངས་གསར་གཏོད་ག་དེ་སྦེ་ར་ཡོདཔ་ཨིན་ན་དང་ཤེས་ཚད་ག་ཅི་བཟུམ་ར་དགོཔ་ཨིན་ན་གི་སྐོར་ལས་བརྡ་དོན་ཚུ་བྱིན་དོ་ཡོདཔ་ལས་གཡོག་འཚོལ་མི་ཚུ་གིས་ཡང་ཁོང་རའི་གི་ཤེས་ཚད་དང་བསྟུན་པའི་གི་ལཱ་གཡོག་གདམ་ཁ་རྐྱབ་ནི་ལུ་ཕན་ཐོགསཔ་ཨིན་མས། ལས་མི་བརྡ་དོན་དང་འཚོལ་གཡོག་ལམ་སྟོན་སྡེ་ཚན་གྱིས་བཀོད་མི་ནང་རྒྱལ་ཁབ་ནང་དུས་རབས་21པའི་དོན་ལས་གཞི་བསྒྱུར་གྱི་ལཱ་ཚུ་འབདཝ་དང་བསྟུན་གཡོག་གི་མདུན་ལམ་ཚུ་ཡང་དེ་དང་བསྟུན་སྟབས་མཐུན་སྦེ་བཟོ་དགོཔ་འདི་ཁག་ཆེཝ་སྦེ་ཐོན་ཏེ་ཡོད་ཟེར་ཨིན་མས། སློབ་ཕྲུག་ཚུ་གིས་འབད་རུང་འཚོལ་གཡོག་ལམ་སྟོན་གྱི་ཐད་ཁར་རྒྱབ་སྐྱོར་མང་སུ་སྦེ་དགོཔ་འདུག་ཟེར་བཤད་ཅི། ད་རེས་ནངས་པ་ང་བཅས་ཀྱི་ཨ་ནི་སོ་ཤལ་མི་ཌི་ཡ་ཨིན་ཕུ་ལུ་ཨེནསི་གིས་འབད་སྦེ་ང་བཅས་ལུ་ཚུར་ཨ་ཙི་ཐད་ཐད་ཁར་ཨ་ནི་ག་ཅི་འབད་ན་ཡར་མར་འབད་སེམས་མི་ཡེངས་པའི་དེ་འོང་འགྱོཝ་མས་པ། དེ་འབད་ནི་དེ་གིས་ང་བཅས་ཀ་རི་ཡར་གའི་ཌེནསི་རོགས་ཕྱི་རྒྱལ་ཁབ་བཟུམ་ཡོད་པ་ཅིན་ང་བཅས་གནམ་མེད་ས་མེད་ཕན་ཐོགས་ནི་མས་ཟེར་མནོཝ་མས་ལགས། ཀ་རི་ཡར་གའི་ཌེནསི་གནམ་མེད་ས་མེད་ཁག་ཆེ་ཟེར་མནོཝ་མས་པ་ལགས། ག་ཅི་སྦེ་ཟེར་བ་ཅིན་འདི་ང་བཅས་ལུ་ཨ་ནི་རའིཊ་གའི་ཌེནསི་འདི་ཡོད་པ་ཅིན་སྨོ་ལགས། ང་བཅས་ར་ག་ཅི་འབད་རུང་ང་བཅས་ཀྱི་ལྕོགས་གྲུབ་ག་ཏེ་ཡོད་ག་ཨ་ནི་འདི་པོ་ཊེན་ཤལ་འདི་ཕུལ་སྦེ་ཡུསི་འབད་ཚུགས་པས་ཟེར་སྨོ་ལགས། ཏེ་ང་གི་སི་ནི་ཡར་དང་ཨ་ཅུ་དང་ཨ་ཞིང་འདི་ཚུ་ང་གིས་མཐོང་དོ་བཟུམ་འབད་བ་ཅིན་ཁོང་གིས་ མི་ཚེ་འདི་ནང་ཁོང་གིས་ག་ཅི་ལཱ་ག་ཅི་འབད་འབད་ཀོརསི་འདི་རོང་ཅུས་འབད་ཁོང་ར་གི་པོ་ཊེན་ཤལ་འདི་ཁྲིད་སྦེ་མ་འགྱོ་བར་ཨ་ནི་གིས་སྦེ་ཧ་ལམ་ཅིག་ཁོང་ར་གིས་བློ་འགྱོད་སྐྱེ་ས་མཐོང་ཡི་ལགས། དེ་དང་གཅིག་ཁར་སློབ་གྲྭའི་བསླབ་སྟོན་པ་ཚུ་གིས་བདུན་ཕྲག་རེ་ནང་ལུ་སློབ་རིམ་བདུན་པ་ལས་10པ་ཚུན་གྱི་སློབ་ཕྲུག་ཚུ་ལུ་ཚེ་གཡོག་ལམ་སྟོན་གྱི་བསླབ་སྟོན་ཚུ་འབད་དོ་ཡོདཔ་ཨིན་མས། ཚེ་གཡོག་ཤེས་ཡོན་དང་བསླབ་སྟོན་སྡེ་ཚན་དང་འཁྲིལཝ་ད་སློབ་གྲྭའི་བསླབ་སྟོན་པ་ཚུ་གིས་སློབ་ཕྲུག་ཚུ་ལུ་ཁོང་རའི་ཚེ་གཡོག་མདུན་ལམ་གྱི་དོན་ལུ་ལཱ་དང་ལས་འགུལ་མ་འདྲཝ་ཚུ་བྱིན་ཏེ་རྒྱབ་སྐྱོར་ཚུ་འབད་དོ་ཟེར་ཨིན་མས། ཏེ་རྒྱལ་ཡོངས་ལས་ཚོགས་གོང་འཕེལ་གྱི་སྙན་ཞུ་2019ཅན་མའི་ནང་ཚེ་གཡོག་ལམ་སྟོན་ཁག་ཆེ་བའི་སྐོར་ལས་འཁོད་དེ་ཡོད་མི་དང་བསྟུན་སྡེ་ཚན་འདི་ཡང་ཞབས་ཏོག་ཚུ་བྱིན་ནིའི་དོན་ལུ་གཞི་བཙུགས་འབད་ནུག། སྡེ་ཚན་འདི་གསརཔ་ཅིག་འབདཝ་ད་ལུ་དེ་འབད་རུང་ཡང་འགན་ཁུར་འདི་གནམ་མེད་ས་མེད་སྦོམ་འབག་དོ་ཟེར་ཞུ་ནི་ཨིན་ལགས། ང་བཅས་ཀྱི་ལས་སྣ་ཚུ་ག་ར་དང་པ་ལས་མི་བརྡ་དོན་གོ་བ་བརྡ་སྤྲོད་འབད་ནི་དང་Labour Market Information Imparting ཨ་ནི་དང་དེ་ལས་གཉིས་པ་འདི་འབད་བ་ཅིན་ཚེ་གཡོག་ལམ་སྟོན་དང་འབྲེལ་བའི་ལས་རིམ་རྣམ་པ་སྣ་ཚོགས་ལེ་ཤ་བརྩམས་སྦེ་ན་གཞོན་ཚུ་ལུ་ལཱ་གཡོག་འཚོལ་བའི་ནམ་འདི་ནང་ལུ་informed career choices ཨ་ནི་འབད་ནི་གི་དོན་ལུ་བརྩམས་ཏེ་ཟེར་ཞུ་ནི། མོ་གིས་བཤད་མི་ནང་སྡེ་ཚན་གྱི་ཧོངས་ལས་གོ་བ་བཟུང་མིའི་ལས་རིམ་བརྒྱུད་དེ་ན་གཞོན་དང་གྲལ་ཁར་གཏོགས་མི་ཚུ་ལུ་ཚེ་གཡོག་ལམ་སྟོན་བྱིན་ཏེ་ལཱ་གཡོག་གི་གོ་སྐབས་ཚུའི་སྐོར་ལས་རྒྱབ་སྐྱོར་འབད་དོ་ཟེར་ཨིན་མས། ད་རུང་སྡེ་ཚན་འདི་གིས་ལས་སྡེ་ཁག་ཚུ་དང་མཉམ་འབྲེལ་འབད་དེ་ཚེ་གཡོག་དང་ལཱ་གཡོག་གི་ཚིག་མཛོད་དང་དཔེ་སྐྲུན་འབད་དོ་ཡོདཔ་ད་དེ་ནང་ལཱ་གཡོག་ཚུ་གི་སྐོར་ལས་ཁ་གསལ་སྦེ་ཡོདཔ་ཨིན་མས། སྡེ་ཚན་གྱི་ཁ་ཐུག་ལས་མཐུན་རྐྱེན་འདི་ཚུ་ན་གཞོན་ཚུ་གིས་འཇམ་ཏོང་ཏོ་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ནི་རྩིས་རྐྱབ་ཨིན་མས། ད་ལྟོ་ང་བཅས་ཀྱི་སྡེ་ཚན་འདི་གསརཔ་ཨིན་ཏེ་འབད་རུང་ད་ལྟོ་ལས་རིམ་ལེ་ཤ་བརྩམས་ཏེ་ཡོད་ལགས་གཞུང་དམངས་ཀྱི་ནང་ལུ། དེ་ཡང་དང་པ་ར་ང་བཅས་ཀྱིས་དཔེ་སྐྲུན་འབད་མི་འདི་ཚུ་ད་ལྟོ་སྤྱིར་བཏང་མི་གི་དོན་ལུ་ཨིན་པས་ལགས། ད་ལྟོ་ཁག་ཆེ་ཤོས་ར་ན་གཞོན་འདི་ཚུ་ཆུང་ཀུ་སྒང་ལས་ར་ཚེ་གཡོག་གི་སྐོར་ལས་མནོ་བསམ་བཏང་བཅུག་ནི་འདི་ཨིན་མས་པ་ལགས། ཁོང་ཚེ་གཡོག་གི་སྐོར་ལས་ཆུང་ཀུ་སྒང་ལས་མནོ་བསམ་བཏང་དགོ་པ་ཅིན་དཔེ་སྐྲུན་དང་དེ་ལས་གཞན་མི་རི་སོར་སེསི་ལེ་ཤ་ཅིག་ར་དགོ་པས། དེ་འབད་ནི་འདི་གིས་ད་ལྟོ་ང་བཅས་ཀྱི་སྡེ་ཚན་གྱིས་ང་བཅས་ཀྱི་དཔེ་སྐྲུན་འདི་ཚུ་ག་ར་ན་གཞོན་ཚུ་དང་ཕི་རེནཌ་ལི་ན་གཞོན་ཚུ་གིས་ལག་ལེན་འཐབ་བཏུབ་བཟོ་ནི་གི་ཨིན་ལགས། སྡེ་ཚན་འདི་གིས་དཔེ་སྐྲུན་འབད་མི་དང་ལས་རིམ་འདི་ཚུ་སློབ་གྲྭ་ཚུ་ནང་ལས་ཕར་སློབ་ཕྲུག་ཚུ་ལུ་ཐོབ་དོ་ཡོདཔ་ཨིནམ་ངེས་གཏན་བཟོ་ནིའི་དོན་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་གཅིག་ཁར་མཉམ་འབྲེལ་འབད་ནིའི་ལས་འགུལ་ཡང་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ད་རིས་རྒྱལ་ཁབ་ནང་མི་དབང་རྒྱལ་པོའི་སྲསམོ་མཆོག་དགུང་ལོ་1བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། ཟླ་ངོ་གསུམ་གྱི་རིང་ལུ་གནང་མི་རིན་ཆེན་གཏེར་མཛོད་ཀྱི་དབང་ལུང་འདི་ད་རིས་གྲོལ་གནང་ནུག། རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མ་དང་འཁྲིལཝ་ད་ལཱ་གཡོག་གི་དབྱེ་ཁག་གུ་གཞི་བཞག་པ་ཅིན་རང་གིས་རང་ལུ་གནོདཔ་བཀལ་ནི་གི་བྱ་སྤྱོད་འབད་མི་མཐོ་ཤོས་ར་སློབ་ཕྲུག་ཚུ་ཨིནམ་སྦེ་བཀོད་ནུག། ལགས་སོ། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་ཞུ་གེ། རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ནུབ་ཀྱི་ལུང་ཕྱོགས་ཚུ་ནང་ལུ་ཆརཔ་རིང་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་དོ་རུང་ས་གནས་ལ་ལུ་ཅིག་ནང་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་གི་གཟའ་སྐར་འདི་འབད་བ་ཅིན་ནངས་པ་རང་ཟླ་8པའི་ཚེས་7གཟའ་ལྷག་པ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་པའི་ཁར་འགྲུབ་སྦྱོར་ཡང་ཕོགཔ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བཀོད་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི། དེ་ལས་ཁྱིམ་གསར་པའི་ནང་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་མི་ནི་དང་གོང་མའི་ཞབས་ས་ལུ་བཅར་ནི། ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཡང་ཏེ་ལྷ་སྲུང་གསོལ་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་དང་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་8གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་དང་དེ་ལས་ཀླུ་ཐེབས་ཡོད་ནི་དེ་གིས་ཀླུ་མཆོད་ནི་ཚུ་མ་གཏོགས་གཞན་གོ་གནས་གསར་བཀོད་འབད་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་དུར་ས་བཅག་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་དང་ཉི་མ་ཆུ་ཚོད་3དང་སྐར་མ་13ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་གཟའ་སྐར་ཚུ་དེམ་ཅིག་སྦེ་ཞུ་ཚར་ཡི། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། ཝའི་ཕགཔ་འདི་གའུ་དོང་ལུ་མ་ཤོང་པས་ས། ཚར་ཅིག་བལྟ་བར་འགྱོ་གེ་མནོ། ཨ་ཙི། དོ་རུང་པེང་པེང་ཨིན་མས། ཨ་ཙི་ཀོ་ཝའི། ང་ཡང་བལྟ་གེ་ཟེར། མི་ཆེན། ད་སླབ་ཤིག། ད་མི་ཆེན་ཡ། ཤིཊ། ཝའི་ག་ཅི་སྨོ་ཁྱོད་འདི། ད་ར་ང་འབད་ས་བལྟ་འོང་མས། བལྟ་དགོ་མནོ་བ་ཅིན་ཨེ་ཇུ་ཀེར་སི་ཀིལ་ནང་རེ་ཇིས་ཊར་འབད་ནི་མས་ཏེ། ད་ལྟོ་DCDT་གི་ཁ་ཐུག་ལས་ཨེ་ཇུ་ཀེར་སི་ཀིལ་འདི་རིན་མེད་སྟོང་པ་སྦེ་བལྟ་ནི་དེ་ལས་རྒྱབ་སྐྱོར་འདུག། Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. དབང་འདུས་ཕོ་བྲང་རྫོང་ཁག་ཐེ་ཚོ་རྒེད་འོག་གཡུས་རིན་ཆེན་སྒང་ལས་སྐྱེས་ལོ་25་ལང་མི་ངོ་སྤྲོད་ལག་ཁྱེར་ཨང་1191500013351་ཅན་མ་འཆང་མི་ངོམ་ཕུརཔ་རྡོ་རྗེ་འདི་སྤྱི་ཟླ་8་པའི་སྤྱི་ཚེས་25་ལས་ག་སོང་མེདཔ་བྱང་དཔ་ལས་མི་ངོམ་འདི་ག་གིས་ར་མཐོང་རུང་77430004་གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་9་པའི་གི་སྤྱི་ཚེས་17་ལས་20་ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་9་པའི་གི་སྤྱི་ཚེས་17་དྲོ་པ་ཆུ་ཚོད་9་ལས་ཉིནམ་ཆུ་ཚོད་1་ཚུན་ཨང་གྲངས་1་ལས་25་ཚུན་དང་ཉིནམ་ཆུ་ཚོད་2་ལས་ཕྱི་རུ་ཆུ་ཚོད་5་ཚུན་ཨང་གྲངས་26་ལས་50་ཚུན། སྤྱི་ཟླ་9་པའི་གི་སྤྱི་ཚེས་18་དྲོ་པ་ཆུ་ཚོད་9་ལས་ཉིནམ་ཆུ་ཚོད་1་ཚུན་ཨང་གྲངས་51་ལས་75་ཚུན་དང་ཉིནམ་ཆུ་ཚོད་2་ལས་ཕྱི་རུ་ཆུ་ཚོད་5་ཚུན་ཨང་གྲངས་76་ལས་100་ཚུན་འབད་ནི་ཨིན། སྤྱི་ཟླ་9་པའི་གི་སྤྱི་ཚེས་19་དྲོ་པ་ཆུ་ཚོད་9་ལས་ཉིནམ་ཆུ་ཚོད་1་ཚུན་ཨང་གྲངས་101་ལས་125་དང་ཉིནམ་ཆུ་ཚོད་2་ལས་ཕྱི་རུ་ཆུ་ཚོད་5་ཚུན་ཨང་གྲངས་126་ལས་150་ཚུན་འབད་ནི་ཨིན། སྤྱི་ཟླ་9་པའི་གི་སྤྱི་ཚེས་20་དྲོ་པ་ཆུ་ཚོད་9་ལས་ཨང་གྲངས་151་ལས་183་ཚུན་འབད་ནི་ཨིན། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600་ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9་པའི་སྤྱི་ཚེས་15་གི་ནུབ་མོ་ཆུ་ཚོད་12་ལས་སྤྱི་ཚེས་16་གི་ནུབ་མོ་ཆུ་ཚོད་12་ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་བཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་འབྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1095་དང་གློག་འཕྲིན་ཁ་བྱང་creditcard@bob.bt་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010་དང་སྒྲིག་གཞི་2016་དང་འཁྲིལ་ཏེ་ཉེས་བྱ་དངུལ་ཀྲམ་500་རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་2000་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000ལས་366གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་གནམ་བྱཱར་དུས་ཚོད་ཨ་ནེམ་ཅིག་ཁར་ལུ་ཏེ་ང་བཅས་ར་ཏེ་རི་ཁ་ལས་མར་ཏེ་ཤ་མུ་འདི་ཚུ་སྐྱེ་དོ་ཡོདཔ་ཨིནམ་ད་ད་འདི་ནང་ལུ་ད་རི་ཁ་ལས་མར་ཤ་མུ་སྐྱེ་མི་འདི་ཚུ་ང་བཅས་ར་མི་འདི་ཚུ་གིས་ད་འདི་ཚུ་བཏོག་སྟེ་གི་སྦེ་བཟའ་བའི་གི་སྐབས་ལུ་ད་ང་བཅས་ར་དུག་ཡོད་མི་འདི་ཚུ་ཡང་ཏེ་ཤ་མུ་འདི་ཚུ་ཡང་བཟའ་དོ་ཨིནམ་ལས་བརྟེན་ཏེ་གི་སྦེ་ད་འདི་གིས་ང་བཅས་ར་ད་མིའི་ཚེ་སྲོག་འདི་ཚུ་ལུ་ཡང་ཏེ་ཉེན་ཁ་འདི་ཚུ་ཡོདཔ་ལས་བརྟེན་ཏེ་གི་སྦེ་ཏེ་ད་རིས་ང་བཅས་ཀྱིས་ནཱ་ལས་མར་ཏེ་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ཕུལ་གེ་ཟེར་ཞུ་ནི་ལགས། ད་ད་རིས་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་རྒྱལ་ཡོངས་ཤ་མུ་ལྟེ་བ་ནང་ལས་ཏེ་ཤ་མུ་གི་མཁས་མཆོག་ཏེ་ཟླ་བ་དཔལ་འབྱོར་ནཱ་ལུ་བྱོན་ཏེ་གི་སྦེ་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་ད་དྲི་བ་ཟེར་རུང་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་རྒྱལ་ཁབ་ནང་ལུ་འབད་རུང་འདྲ་ཏེ་ང་བཅས་ར་ས་གོ་ནང་ལུ་འབད་རུང་འདྲ་ཏེ་ཤ་མུ་གི་རིགས་འདི་ཚུ་ཏེ་ག་ཅི་ག་ཅི་བཟུམ་ཅིག་ར་སྐྱེ་དོ་ག། དུག་ཡོད་མི་གི་ཤ་མུ་འདི་ཚུ་ཡང་ག་དེ་སྦེ་ར་སྐྱེ་དོ་ག། ཏེ་དེའི་སྐོར་ལས་ཅིག་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། ལགས་སོ། ད་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི། དེ་ནང་ལས་ད་འབྲུག་རྒྱང་བསྒྲགས་ཀྱི་ད་ས་ཆ་ཅིག་རང་ཏེ་སྦེ་ད་ང་བཅས་ལུ་ཤ་མུ་སྐོར་ལས་བཤད་ནི་གི་གོ་སྐབས་ཅིག་གནང་མི་འདི་ལུ་བཀའ་དྲིན་ཆེ་ཟེར། ཏེ་ད་ཤ་མུ་ཟ་སྟེ་སྦེ་དུག་སྟེ་སྦེ་ན་མི་དང་ཤི་མི་ལེ་ཤ་ཡོད་ཐལ་ཏེ་བརྟེན་ཏེ་སྦེ་ནཱ་ལས་རིམ་གསུམ་ལེགས་ཤོམ་འདུག་ཟེར་ཞུ་ནི། ལགས་སོ་ལགས་སོ། ད་ང་བཅས་ནཱ་འབད་བ་ཅིན་ཤ་མུ་རིགས་འདི་མ་ནུ་མ་རུང་ཏེ་སྟོང་ཕྲག་སྟོང་ཕྲག་འབུམ་སྦེ་ར་འདུག། དེ་ནང་ལས་ད་བཟའ་བཏུབ་སྦེ་ཨོ་ཏོ་ཅིག་འདུག། ཏེ་དེ་ལས་བཟའ་མ་བཏུབ་སྦེ་ལེ་ཤ་འདུག། ལགས་སོ། ད་བཟའ་མ་བཏུབ་པའི་གྲལ་ཁ་ལས་ཏེ་གཟུགས་ཁར་ན་ཚ་འོང་ནི་དང་ཤི་རྐྱེན་ཞུགས་ནི་གི་ཤ་མུ་རིགས་མ་འདྲཝ་ལེ་ཤ་འདུག། ཏེ་འདི་ག་ར་འཛམ་གླིང་ནང་གི་ཤ་མུ་ངོ་ག་ར་ཕྱེ་ཚུགས་མི་འདི་ད་ལྟོ་འཛམ་གླིང་ནང་ལུ་ག་ཏེ་དེ་སྦེ་མིན་ནུག། ལགས་སོ། ཏེ་ང་བཅས་ཀྱིས་ག་ར་ངོ་ཤེས་ཟེར་ཞུ་ནི་མེད་ལགས། ད་ང་བཅས་ཀྱིས་ཚད་ཅིག་འདི་ཨ་ཙི་རེ་འདི་ང་བཅས་ཀྱིས་ཞིབ་དཔྱད་འབད་དོ། ལགས་སོ། ཏེ་ང་བཅས་ཀྱིས་ད་ཨོ་ཏོ་ཅིག་ཤེསཔ་བཟུམ་ཅིག་སྦེ་ཨིན་པས། དེ་འབདཝ་ད་སྤྱིར་བཏང་བལྟ་བ་ཅིན་ང་བཅས་མ་ཤེསཔ་བཟུམ་ཅིག་ཨིན་པས། ལགས་སོ། ཏེ་ང་བཅས་ཀྱིས་ཤ་མུ་ངོ་མ་ཤེས་པ་ཅིན་འདི་མ་བཟའ་བར་ར་དྲག་ཟེར། ལགས་སོ། དེ་སྦེ་ཨིན་ལགས། ལགས་སོ། ད་ཤ་མུ་ག་ཅི་བཟུམ་ཅིག་སྐྱེ་སྟེ་གི་སྦེ་དེ་སྦེ་ཞུ་རུང་ད་འདི་ནང་ལུ་ང་བཅས་ར་གི་ད་བཟའ་བཏུབ་པའི་གི་ཤ་མུ་འདི་ཚུ་སྦེ་དེ་སྦེ་ཞུ་རུང་འདི་ནང་ལུ་ང་བཅས་ར་གི་ཏེ་དུག་ཨ་ཙི་རེ་འདི་མ་པ་ལས་འོང་ག་ལགས། འདི་ཚུ་ད་རི་ཁ་ལས་སྦེ་འབག་འོང་མི་གི་ཤ་མུ་འདི་ཚུ་ག་དེ་སྦེ་འོང་ལགས་འདི། ད་ཤ་མུ་ཟེར་སླབ་པ་ཅིན་སྤྱིར་བཏང་འབད་བ་ཅིན་ཏེ་ལ་ལུ་ནང་ལུ་དུག་མེདཔ་སྦེ་བརྩི་ནི་འདུག། ལགས་སོ། ཏེ་བཟའ་བཏུབ་པའི་ཤ་མུ་ནང་ལས་དུག་ཨ་ཙི་ཨ་ཙི་རེ་ཡོད་མི་འདི་ཡོདཔ་ཅིག་ལེ་ཤ་ཅིག་ནང་ར་ཡོདཔ་སྦེ་བརྩི་ཨིན། ལགས་སོ། ཏེ་ཨ་ཙི་ཅིག་མང་སྦེ་ཟ་བ་ཅིན་བཟའ་བཏུབ་མི་འདི་ད་རུང་སྐྱོན་ཡོདཔ་སྦེ་ཐོན་ནི་ཡོད། ཏེ་དེ་ནང་ལུ་ད་དུག་མང་སྦེ་མིན་ནུག། ཏེ་ལ་ལུ་འདི་བཙོ་ཞིན་ན་ཟ་ད་པ་ཅིན་ད་རུང་མ་སྐྱེ་མི་འདུག། བཙོ་ཞིན་ན་ཏེ་ཁོང་འདི་བཏོན་བཏང་སྦེ་ཟ་བ་ཅིན། ཏེ་ལ་ལུ་འདི་ག་དེམ་ཅིག་བཙོ་འབད་རུང་མ་པ་ལས་ར་དུག་འདི་ཡོདཔ་ར་ལྷམ་ལེ་ཤ་ར་འདུག་ལགས། ལགས་ལགས། ད་ང་བཅས་ར་གི་ཤ་མུ་ནང་ལུ་ཅིག་ཨ་ནི་ཞུ་དགོ་པས་ལགས། ད་དུག་མ་འདྲཝ་ག་ཅི་ག་ཅི་བཟུམ་ཅིག་ར་འོང་ལགས། ད་ཤ་མུ་གི་དུག་ཟེརཝ་ད་ལུ་ཁག་གཉིས་སྦེ་ཕྱེ་ནི་ཅིག་ཡོད་པས་ལགས། ལགས། གཅིག་འདི་དུས་ཚོད་གུ་སྦེ། ཏེ་ཟ་ཞིན་ན་ནད་རྟགས་འདི་ལ་ལུ་ཆུ་ཚོད་ཕྱེད་ལས་ཆུ་ཚོད་གཅིག་གཉིས་འདི་བཟུམ་ཅིག་རྒྱབ་ལས་ཐོན་མི་ཅིག། ལགས། ཏེ་ལ་ལུ་གི་འདི་ཉིནམ་གཅིག་རྒྱབ་ལས་ལ་ལུ་ཉིནམ་གསུམ་གསུམ་ཅིག་རྒྱབ་ལས་ཐོན་མི་ཅིག། ལགས། ད་ཨ་ནི་ནད་རྟགས་དང་འཁྲིལ་ཏེ་སྦེ་ཏེ་ཤ་མུ་རིགས་མ་འདྲཝ་སྦེ་འབྱུང་། ལགས། ལ་ལུ་གི་འདི་ནད་རྟགས་དུས་ཐོག་ཐོན་མི་ཅིག། ད་དུག་པའི་སྐོར་ལས་སྦེ་རྩིས་ཏེ་འབད་བ་ཅིན་ལྷམ་མ་འདྲཝ་ད་འཇམ་ཤོས་སྦེ་རྩི་བ་ཅིན་ཁག་གཉིས་གསུམ་ཅིག་ཕྱེ་ནི་ཡོད་པས་ལགས། ད་གཅིག་འབད་བ་ཅིན་ཟ་ཞིན་ན་ད་ང་བཅས་ཀྱི་ཀླདཔ་དང་རྩ་ནང་འཛུལ་ཏེ་སྦེ་ར་བཟི་སྟེ་སྦེ་འགྱོ་མི་ཅིག་ཡོད། ཨ་ནི་འབད་བ་ཅིན་འདི་ད་སྐབས་ཅིག་ལས་འདི་ད་རུང་སྨན་ནང་ཕན་མི་ལོ་རྒྱུས་འདུག། སེམས་ཁམས་ཀྱི་ནད་གཞི་ལུ་ཕན་པས་བཏང་མི་འདུག། ལགས། ཏེ་དོ་པོ་དོ་པོ་ཡང་ཏེ་ཕར་ཕྱི་ཁར་འབད་བ་ཅིན་ཏེ་ དཔའ་བོ་རྣལ་འབྱོརམ་ཚུ་གིས་ཏེ་སྨན་འདི་བཏང་སྟེ་སྦེ་རིག་པ་ཐེབས་ཐོབ་སྟེ་སྦེ་འབད་ལོ་རྒྱུས་ལེ་ཤ་འདུག་ལགས། ལགས། ད་ཨ་ནི་འདི་རིག་པ་འདི་གུ་རིག་པ་ཐོན་ནི་སེམས་འདི་ང་བཅས་ཀྱི་རྩ་སེམས་དང་ཀླདཔ་གུ་མས་འདི། ལགས། ད་ཨ་ནི་འདི་ཟ་ཞིནམ་ཆུ་ཚོད་1-2་ཅིག་རྒྱབ་ལས་ད་སངས་བཏུབ་ཟེར་མས། ལགས། དེ་ལས་གཅིག་འདི་ད་ནད་རྟགས་འགྱོ་བ་བསྟན་མི་འདི་འབད་བ་ཅིན་ད་ཨ་ནི་འདི་ནད་གཞི་འདི་ང་བཅས་ད་ཕྱི་ལུགས་ཁ་ནང་འབད་བ་ཅིན་ཏེ་གེསི་ཊོ་ཨེན་ཊི་རིག་ཟེར། ལགས། ཨ་ནི་འབདཝ་ད་ཕོཝ་དང་རྒྱུ་མ་ནང་ཐོན་མི་ཅིག་མས་པ། ལགས། ཨ་ནི་འབདཝ་ད་ནད་རྟགས་འདི་ཏེ་དུས་ལུ་བསྟན་བཏུབ་པས། ཆུ་ཚོད་ཕྱེད་ཨ་ནི་སྦེ་བསྟན་བཏུབ་པས། ཨ་ནི་འབད་བ་ཅིན་ཏེ་ཁ་ལས་སྐྱུག་ཆབ་གསང་བཤལ་འབད་ཞིནམ་འབད་བ་ཅིན་འདི་ཏེ་སངས་བཏུབ་ཨིན་པས་ལགས། ལགས། ད་ཉེན་ཁ་སྦོམ་ཤོས་ཅིག་འདི་འབད་བ་ཅིན་ད་ང་བཅས་ཀྱི་ད་གཟུགས་ཁར་གནོད་མི་འདི་ཕར་བཞག་སྟེ་སྦེ་ནད་ད་གནོདཔ་སྦོམ་ཤོས་ར་ང་བཅས་མཆིནམ་དང་མཁལ་ལུ་བཀལ་མི་ཅིག་འདུག་པ། ཨ་ནི་འབད་བ་ཅིན་འདི་ཟ་ཞིནམ་ཉིནམ་གཅིག་རྒྱབ་ལས་ཉིནམ་གཉིས་རྒྱབ་ལས་ཉིནམ་གསུམ་རྒྱབ་ལས་ནད་རྟགས་མི་སྟོན་མས། ཨ་ནི་འབདཝ་ལས་ཤེས་པའི་སྒོ་ལས་མཆིནམ་དང་མཁལ་རྡོག་འདི་མེདཔ་བཏང་ད་འབད་སྦེ་ཏེ་ཚབ་བཙུགས་དགོ་པས། ལགས། ཨ་ནི་འབདཝ་ད་ལུ་ཏེ་ཉེན་ཁ་ཅན་ཨིན་པས། ཉེན་ཁ་ཅིག་འདི་ཁོ་ནད་རྟགས་འདི་ད་ཚདཔ་ཐོན་མི་ལོ་དྲོད་འབར་རྐྱབ་མི་ལོ་ཁ་ལས་སྐྱུག་པའི་ལོ་ཟེརཝ་ད་ལུ་ད་ང་བཅས་ཀྱི་ད་བཞེས་སྒོ་ནང་ལུ་ག་ནི་ཚུད་པའི་གི་ཏེ་ཕྱི་ལུགས་ཁ་ནང་འབད་བ་ཅིན་ཕུཌ་པོའི་ཛི་ནིང་ཟེར་འདུག་པ། ཨ་ནི་ཅིག་ཏེ་འབད་ནི་འདི་གིས་ད་དུང་སོ་གིས་ཨ་ནི་འཛུལ་ནི་ང་ཏང་ཚུ་ཉེན་ཁ་འདུག། ཨ་ནི་འབདཝ་ད་སྨན་ངོ་ཟེར་བྱིན་ད་པ་ཅིན་ཏེ་ཤ་མོ་གི་ལགས། མེན་པ་ཅིན་ཏེ་ང་བཅས་ཀྱིས་ད་སྨན་ཁང་ནང་ལུ་ཨ་ནི་སྦེ་ལྷོད་ནུག་ཟེར་འབད་བ་ཅིན་ད་དུང་སོ་འབྲེལ་བ་འཐབ་ད་ལུ་ རང་ཤ་མོ་ཟ་ཟཝ་ཡོད་པ་ཅིན་ཤ་མོ་ཟ་ཡི་ཟེར་རང་ཤ་མོ་ཟ་ཡི་ཟེར་སླབ། ལགས། ད་དུང་སོ་གིས་ང་བཅས་འབྲེལ་བ་འཐབ་སྟེ་འབདཝ་ད་ལུ་ད་ང་བཅས་ཀྱིས་ད་མཆིནམ་དང་མཁལ་རྡོག་གི་སྐྱོན་ཅིག་མིན་ནུག་ག་ཟེར། ལགས། ཨ་ནི་བལྟ་ད་པ་ཅིན་མཆིནམ་དང་མཁལ་རྡོག་སྐྱོན་མེད་པ་ཅིན་འདི་ང་བཅས་ཕོཝ་དང་ཨ་ནི་རྒྱུ་མ་ནང་འབད་ནི་འདི་གིས་ལགས། ཁ་ལས་སྐྱུག་དང་ཆབ་གསང་བཤལ་དང་དེ་ལས་ཨ་ནི་ཆུ་ད་ཆུ་རྫོགསཔ་མས་པ། ཏེ་ཉེན་ཁ་འདི་གནམ་མེད་ས་མེད་མ་ན་རུང་ར་ཆུ་གཟུགས་ཁར་ཆུ་རྫོགས་ནི་ཤི་ནི་ཉེན་ཁ་འདུག་པ། ལགས། ཏེ་རྒན་ཤོས་འབད་བ་ཅིན་ཆབ་གསང་ཁྲག་ཐོན་ཉེན་ཁ་འདུག། ཨ་ནི་འབད་བ་ཅིན་གཟུགས་ཁར་ཆུ་བལྟ་སྨན་བཅོས་འབད་ད་པ་ཅིན་འདི་གནམ་མེད་ས་མེད་ཉེན་ཁ་མིན་ནུག་ཟེར། ལགས། ད་ཨ་ནི་ཞུ་དགོ་པའི་འཕྲོ་མཐུད་དེ་ཏེ་ད་ཅི་ང་བཅས་ར་གི་ད་ཤ་མོ་འདི་དུག་ཡོད་མི་གི་ཤ་མོ་འདི་ཚུ་ལ་ལུ་གིས་ཟ། དེ་ལས་ཏེ་ང་བཅས་ར་གི་ནད་རྟགས་ད་ལྟོ་ལས་ཟ་ཚརཝ་ཅིག་ར་བསྟན་མི་འབད་བ་ཅིན་ཏེ་ཤེས་ནི་མེད་པ་ལགས། དེ་འབདཝ་ད་ལུ་ཏེ་ལ་ལུ་ཉིནམ་གཉིས་གཉིས་གསུམ་གསུམ་གྱི་རྒྱབ་ལས་ཏེ་ད་ལྟོ་ནཱ་གི་མཁས་མཆོག་གི་ཁ་ཐུག་ལས་གསུངས་དོ་བཟུམ་སྦེ་ཏེ་ནད་རྟགས་འདི་ཨ་ནི་སྦེ་ཐོན་པའི་གི་སྒང་ལས་ཕྱི་ར་ཤི་བའི་མས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ཀྱིས་ག་དེ་སྦེ་ཟེར་མི་ཅིག་འབད་དགོ་ལགས། ད་ང་བཅས་ར་གི་ཤ་མོ་འདི་ཚུ་རི་ཁ་ལས་ཕར་འཐུ་འདི་ཚུ་དགའ་དགའཝ་སྦེ་ཟ་བ་ཅིན་ཨ་ནི་བཟུམ་མའི་གི་ནད་རྟགས་འདི་ཚུ་ཕྱི་པའི་སྒང་ལས་རང་གི་གཟུགས་ལུ་ཏེ་ང་བཅས་ར་སྨན་བཅོས་འབད་ནི་ཡང་ཕྱི་པའི་མས་ལགས། ད་ཨ་ནི་ཚུ་འབདཝ་ད་ལུ་ནཱ་གི་ཁ་ཐུག་ལས་ག་ཅི་གསུང་ནི་ཡོད་ཅི་ལགས། ད་ང་བཅས་ངོས་ལས་འབད་བ་ཅིན་འདི་ད་ཤ་མོ་འདི་ངོ་མ་ཤེས་པ་ཅིན་འདི་མ་པ་ལས་མ་ཟ་ཟེར། ལགས། ཨིན། ད་ད་རེས་ནངས་པ་ད་ཉེན་ཁ་ཅིག་འདི་ད་མི་ག་ཡི་ད་གཡུས་ཁ་ལས་གཡུས་སྤང་སྦེ་ཁྲོམ་ཁར་འོངམ་མས། ལ་ལུ་ལུང་ཕྱོགས་ཕར་ཚུར་ཅིག་འགྱོཝ་མས། ད་ཤར་ཕྱོགས་ཁར་མེད་མི་ཤ་མོ་འདི་ནཱ་ཡོད་ཐོན། ཏེ་ཕར་གཡུས་ཁར་ང་བཅས་ཁར་ཟ་བཏུབ་ཟེར། ལགས། ནཱ་ཐོན། ད་ཤར་ཕྱོགས་ད་ང་བཅས་ནཱ་སྦེ་བཙུགས་ད་ནི་ཡང་ཉེ་བ་ད་མི་མང་ཤོས་ཐིམ་ཕུག་འོང་ནི་འདི་གིས་ཐིམ་ཕུག་སྤ་རོ་མས་པ། ད་ཨ་ནི་འབད་ནི་འདི་གིས་ད་ནཱ་འོང་མི་ཚུ་གིས་བཟུམ་འགྱོཝ་མས་པ། ད་ང་བཅས་ནཱ་མི་ཅིག་ཕར་ལས་ཕར་འགྱོ་སྟེ་འབད་བ་ཅིན་ནཱ་ཟ་བཏུབ་ཤ་མོ་ཅིག་ཏེ་ཕར་ཐོན་སྦེ་ཟ་བ་ཅིན་ཏེ་དབྱེ་བ་ད་ང་བཅས་ཀྱིས་འབད་རུང་གནམ་མེད་ས་མེད་དབྱེ་བ་ཕྱེ་མི་ཚུགས་པ། ལགས། ཏེ་ཨ་ནི་གཡུས་ཁར་སྡོད་མི་རོགས་ལྟ་བུ་ར་འབྲེལ་བ་འཐབ་མི་ཚུ་གིས་འབད་བ་ཅིན་རོགས་ཤེས་པས། ད་ང་བཅས་འབད་རུང་ཏེ་ས་གོ་མ་འདྲཝ་མ་འདྲཝ་ད་ང་བཅས་གནམ་མེད་ས་མེད་མི་ཤེས་པས། དེ་གུ་ལུ་ཁྲོམ་ཁར་སྡོད་མི་སྦེ། ཏེ་ང་བཅས་ཏེ་ཆུང་ཀུ་དཔེ་ཆ་ལྟ་བར་འགྱོ་འབད་ཞིནམ་ཏེ་བྱཱར་དཔེ་ཆ་ལྟ་སྡོད་སྦེ་ཏེ་དགུན་རྐྱབ་གཡུས་ཁར་འགྱོ་འབདཝ་ད་ཤ་མོ་མེད་ནི། ང་བཅས་ཧེ་མ་ཆུང་ཀུ་ཁར་ང་བཅས་ཀྱིས་ཤ་མོ་ཅིག་ངོ་མི་ཤེས་པས། ལགས། ད་ཨ་ནི་བཟུམ་སྦེ་ད་ལྟོ་ཁྲོམ་ཁར་སྡོད་མི་ཚུ་གིས་ཏེ་ཤ་མོ་མང་ཤོས་ངོ་མི་ཤེས་པས། ཨ་ནི་འབདཝ་ད་ལུ་ཁྲོམ་རྩ་བ་ར་ཁྲོམ་ཁར་སྡོད་མི་ཚུ་གིས་ཏེ་གཡུས་སྤོ་འགྱོ་མི་ཚུ་གིས་ཨ་ནི་ཚུ་ལུ་ཉེན་ཁ་སྦོམ་འདུག། ཨ་ནི་འབད་བ་ཅིན་ཤ་མོ་འདི་ངོ་ལེགས་ཤོམ་སྦེ་མ་ཤེས་པ་ཅིན་མ་པ་ལས་ར་ངོ་བལྟཝ་ད་ལུ་ད་ལྕགས་ཀྱི་དོར་མ་བལྟ་དགོ་པས། དེ་ལས་གྲི་བལྟ་དགོ་པས། ལགས། བཟོ་རྣམ་བལྟ་དགོ་པས། བཟོ་འགྱུར་མི་བལྟ་དགོ་པས། ཨ་ནི་ཚུ་བལྟ་དགོཔ་ད་ལུ་ཉེན་ཁ་སྦོམ་ར་འདུག། ཏེ་ངོ་འཛིན་ཉེན་ཁ་སྦོམ་ར་འདུག། ཨ་ནི་འབདཝ་ད་ངོ་མ་ཤེས་པ་ཅིན་མ་པ་ལས་མ་བལྟ་ཟེར། ཏེ་རི་ཁ་ལས་ཏེ་ཨ་ལུ་བུ་ཚུ་འདི་ཚུ་ཡང་རི་ཁར་ཤ་མོ་འཐུ་བར་བཏང་མ་ད་ཟེར་ཡང་ཅིག་དེ་སྦེ་ཞུ་དོ་ལགས། ལགས། ད་ཅི་ཁ་ཙ་གི་གནས་ཚུལ་ནང་ལས་ཕར་ག་ཅི་འདུག་ཟེར་བ་ཅིན་ཏེ་ང་བཅས་ར་ཕར་གསར་སྤང་རྫོང་ཁག་ནང་ལུ་ད་མི་ངོམ་ལྔ་དེ་ཅིག་གིས་འདི་ནང་ལུ་ཏེ་ཤ་མོ་ཟ། དེ་ལས་ཁོང་ལུ་ནད་རྟགས་འདི་ཚུ་བསྟན་ཏེ་གིས་སྦེ་ཏེ་ང་བཅས་ར་སྨན་ཁང་ནང་ལུ་ཏེ་ལྷོད་པའི་གི་ལོ་རྒྱུས་ཚུ་ཏེ་ཁ་ཙ་གནས་ཚུལ་ནང་ལས་མར་བསྟནམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཁ་ཙ་བཟུམ་ཅིག་འབད་བ་ཅིན་ཏེ་ཤ་མོ་ག་ཅི་ཟ་ཡི་ག། ཏེ་ཁོང་ཚུ་གིས་ད་ཤ་མོ་ག་ཅི་ལས་བརྟེན་ཏེ་གིས་སྦེ་དུག་ག་ཅི་ལས་བརྟེན་ཏེ་གིས་སྦེ་ན་ཡི་ག་ཟེར་འདི་ཚུ་ཡང་ཏེ་ང་བཅས་ཀྱིས་ཤེས་མ་ཚུགས། ཨིན་རུང་ད་རིས་འབད་བའི་སྒང་ལས་འདི་ནང་ལུ་ཤ་མོ་ཁོང་གིས་ག་ཅི་བཟུམ་ཟ་ནུག་ག། དུག་ག་ཅི་བཟུམ་ཟ་ནུག་ག། ཏེ་ད་རིས་ཁོང་གི་གནས་སྟངས་ཅིག་ག་དེ་སྦེ་ཡོད་ག། དེ་ཚུ་གི་སྐོར་ལས་ཅིག་དུས་ཐུང་ཅིག་ཏེ་གསུང་གནང་བ་ཅིན། ལགས་སོ། ལགས་སོ། ད་ཁ་ཙ་ཕྱི་རུ་ཁམས་ཅིག་ང་ནི་ཕེསི་བུཀ་ནང་ཚར་ཅིག་བལྟཝ་ད་ལུ་ཏེ་ནཱ་འབྲུག་རྒྱང་བསྒྲགས་ཀྱིས་སྦེ་ཏེ་བཙུགས་ནུག་ཟེར། ལགས། ཏེ་དྲི་བ་གཉིས་གསུམ་ཅིག་འདུག། ཏེ་ཨ་ནི་འབདཝ་ད་ལུ་ཏེ་དེ་ལས་ད་སྨན་བཅོས་འབད་ས་འདི་མར་དགེ་ལེགས་ཕུག་སྨན་ཁང་ནང་ཨིན་མས་ཟེར་ཏེ། ལགས། ཨ་ནི་འདུག། ཨ་ནི་འབདཝ་ད་ད་མར་ཚར་ཅིག་འབྲེལ་བ་འཐབ་དྲུང་འཚོ་གི་ད་ཨང་གྲངས་ཅིག་འཚོལ་སྦེ་ཏེ་མར་འབྲེལ་བ་འཐབ་སྟེ་འབདཝ་ད་ལུ་ཏེ་མར་ལས་ཁོ་མར་ལས་ཁོ་གིས་ཅིག་བཀལ་ཏེ་ལགས་སོ་ཅིག། ལགས། ཨ་ནི་ད་པར་ཅིག་བཀལ་ཏེ་ཨ་ནི་པར་བལྟ་འབདཝ་ད་ལུ་ཏེ་ཤ་མོ་འདི་ཏེ་ང་བཅས་ཕོཝ་དང་ཏེ་ཁོ་ལུ་ཏེ་སླབ་ཅི། ཏེ་ཤ་མོ་མིང་འདི་ཨ་ནི་ཨིན་པས། ཏེ་དེ་ལས་ཏེ་ནད་རྟགས་འདི་ད་ཕོཝ་དང་རྒྱུ་མ་ནང་བསྟན་འོང་ཟེར་ཁོ་ར་དེ་སྦེ་ཞུ་སྦེ། ཏེ་ཁོ་གིས་མར་ལས་ང་བཅས་ཨ་ཙི་འབྲེལ་བ་འཐབ་ཅི་ལགས། ལགས། འབྲེལ་བ་འཐབ་སྦེ་ཏེ་ད་རིས་འབདཝ་ད་ཏེ་ད་རིས་ཨ་ཙི་ཅིག་ཞིབ་ཚགས་ཨ་ཙི་ཅིག་དྲོ་པ་ཨ་ཙི་ཅིག་སྦོམ་སྦེ་བལྟ་སྦེ་ཏེ་པར་འདི་ཚུ་ཨ་ནི་ཚུ་མར་ཐེབས་སྦེ་བཀལ་ཡི། ལགས། ཤ་མོ་འདི། ད་ཤ་མ་ནི་འདུག། ཤ་མ་ནི་གྲངས་ལས་འབད་བ་ཅིན་གཞོནམ་སྦེ་སྡོད་པའི་སྐབས་ལུ་བཟའ་བཏུབ་དང་གཅིག་ཁར་ངོས་འཛིན་ཉེན་ཁ་ཡོད། སྦོམ་ཤོས་བཅོ་ཐུབ་ལྕགས་ཡང་བཅོ་ཐུབ་པས། ལགས། དེ་འབདཝ་ད་ལུ་མ་གི་འདི་ས་བྲུས་ས་ཐོན་མི་ཤ་མུ་འདི་མས། དེ་མར་འོག་གི་སོན་ཐོན་ས་ཅིག་ཡོད་པ་ཞྭམོ་འདི་འོག་ལས་ཨ་ནཱ་ལུ་ཏེ་འཚོ་བཅུད་འདི་ཧོནམ་སྦེ་འགྱོ་མི་ཅིག་ཡོད་པས། ལགས། གཞན་དང་ཕྱདཔ་ད་ལུ་གཞན་མི་འདི་ཏེ་དཀརཔོ་འདི་དམར་མོ་ཅིག་འགྱོ་ཡི། ཨ་ནི་ཤ་ད་ལྟོ་ཨ་ནི་མར་བཏོན་མི་འདི་འབད་བ་ཅིན་ཏེ་ཧོནམ་སྦེ་འགྱོ་མི་ཅིག་ཡོད་པས། ལགས། ཨ་ནི་གིས་རྐྱངམ་ཅིག་ཤ་མུ་གཞོནམ་འབད་བ་ཅིན་ཏེ་ངར་བྱུང་མི་ཚུགས། ཨ་ཙི་རྒན་ཤོས་འགྱོ་ཨ་ཙི་ཅིག་སྤོ་ཞིནམ་ཨ་ཙི་བཞག་པ་ཅིན་སོན་ཐོན་ཏེ་སྦེ་ཏེ་ཧོནམ་སྦེ་འགྱོ་ཡི་ཨ་ནི་སྦེ། ལགས། ཏེ་ཨ་ནི་གིས་མར་ལྷོ་མཚམས་ཀྱི་མར་ལས་ཕར་ཚ་ལེ་ཤ་ཐོན་ཡི་ལགས། ཏེ་མར་ཆུ་ཁ་རྫོང་ཁག་ནང་ཡང་ཚ་ལེ་ཤ་ཐོན་ཡི། བསམ་རྩེ་རྫོང་ཁག་ནང་ཡང་ཐོན་ཡི། ཨ་ནི་ཤ་མུ་འདི་ཏེ་གནམ་དབྱིན་ཟླ་ལྔ་དྲུག་ནང་ལྟ་བུ་ར་ཨ་ནི་གི་ཉེན་ཁ་ཅིག་འདུག་ལགས་ཨ་ནི། ལགས་ལགས། ད་ཨ་ནི་འབདཝ་ད་ལུ་ད་ང་བཅས་ར་གི་ཁག་ཆེ་ཤོས་ཅིག་འདི་ཏེ་ད་རིས་ང་བཅས་ར་རྒྱལ་ཡོངས་ཤ་མུ་ལྟེ་བ་གི་ཁ་ཐུག་ལས་འབད་རུང་ད་ང་བཅས་ར་གི་གོ་བ་བརྡ་སྤྲོད་ཀྱི་ལས་རིམ་སྔོན་འགོག་གི་ལས་རིམ་འདི་ཚུ་མཛད་དགོཔ་འདི་ཁག་ཆེ་བས་ལགས། ད་འདི་ཚུ་ང་བཅས་ར་གི་རྒེད་འོག་ནང་ལུ་འགྱོ་ས་གནས་གཞུང་གི་ཏེ་འདི་ཚུ་དང་གཅིག་ཁར་ལུ་ཏེ་འབྲེལ་བ་འཐབ་སྟེ་གིས་སྦེ་དེ་ལས་ང་བཅས་ར་ཤ་མུ་དང་འབྲེལ་བའི་གི་ཏེ་གོ་བ་བརྡ་སྤྲོད་འདི་ཚུ་འབད་མི་སེར་འདི་ཚུ་ལུ་གོ་བ་བརྡ་སྤྲོད་འདི་ཚུ་འབད་བ་ཅིན་ཧ་གོ་ནི་གི་ཏེ་གོ་སྐབས་ཅིག་འདི་ནང་ལུ་མཐོང་ཡི་ལགས། ཨ་ནི་འབདཝ་ད་ལུ་ད་རིས་ཤ་མུ་ཏེ་ལྟེ་བ་གི་ཁ་ཐུག་ལས་ཏེ་ག་དེ་སྦེ་ཅིག་འདི་ཚུ་སྔོན་འགོག་དང་དེ་ལས་ང་བཅས་ར་གི་གོ་བ་བརྡ་སྤྲོད་ཀྱི་ལས་རིམ་ཅིག་ག་དེ་སྦེ་མཛད་དོ་ག་ཟེར་མི་ཅིག་ལགས། ད་ང་བཅས་སྔོན་མ་ཏེ་ལས་འགུལ་གྱི་མ་དངུལ་ཅིག་ཡོདཔ་ད་ལུ་ཏེ་ང་བཅས་ཀྱིས་ད་ཕྱི་གླིངཔ་ཁ་ནང་འབད་བ་ཅིན་པོསི་ཊར་ལོ་བྲོ་ཤར་ལོ་ཨ་ནི་ད་ཨ་ནི་བཟུམ་སྦེ་ཨ་ནི་ང་བཅས་ཀྱིས་ད་ཤ་མུ་གི་དཔེ་ཀི་དེབ་ཅིག་བརྩམས་ཨ་ནི་སྦེ་ཡི། ཏེ་སྐབས་ཅིག་ལས་གནམ་མེད་ས་མེད་མ་དངུལ་མིན་ནུག་ཟེརཝ་ད་ལུ་ཏེ་འབྲུག་རྒྱང་བསྒྲགས་ནང་ལུ་ཏེ་ལྟ་བུ་ར་ཁྱབ་བསྒྲགས་ཅིག་འདི་ང་བཅས་ཀྱིས་འབད་དོ་ལགས། ད་རེས་འབད་དེ་ནུག། ཨ་ནི་ཚུ་སྦེ་འབད་དོ། ཏེ་དེ་ལས་ང་བཅས་ཀྱིས་ད་ཏི་རུ་ཐེབས་སྦེ་བཏང་མ་དགོ་ས་གོ་ནང་ང་བཅས་སྦྱོང་བརྡར་འབདཝ་ད་ལུ་ཤ་མུ་གི་ད་ཤ་མུ་འཛུགས་སྐྱོང་གི་སྦྱོང་བརྡར་བྱིན་ནི་ཡོད་པ། ཨ་ནི་བཟུམ་སྦེ་ད་མི་སེར་ལུ་ཨིན་རུང་ཨིན་སློབ་གྲྭ་ནང་ཨིན་རུང་ཨིན་ད་བདེ་སྲུངཔ་འདི་ཚུ་ལུ་ཨིན་རུང་ཨིན་ག་ར་ལུ་ཤ་མུ་བཙུགས་ཐངས་ཀྱི་སྐོར་ལས་ལས་རིམ་ཡོདཔ་ད་ལུ་དེ་ནང་ལུ་ཤ་མུ་བཏུ་བའི་སྐོར་ལས་ཆུང་ཀུ་ཅིག་འདི་ལྟ་བུ་ར་བཙུགས་དོ་ལགས། ཏེ་ཨ་ནི་འདི་ད་ང་བཅས་ཀྱིས་ད་མ་དངུལ་ཐེབས་བཏང་མ་དགོ་པར་འབད་ཚུགས་པས། ཏེ་མ་དངུལ་ཐེབས་བཏང་དགོཔ་ལས་ཏེ་མ་དངུལ་འཚོལ་དགོ་པས། ཏེ་མ་དངུལ་མེད་པ་ཅིན་ཡོད་པ་ཅིན་འབད་ཚུགས་པས། མ་དངུལ་མེད་པ་ཅིན་འབད་མི་ཚུགས་པས། ད་ཨ་ནི་འབདཝ་ད་ལུ་ང་བཅས་ཀྱིས་ད་གོ་སྐབས་མི་འཛོམས་ཅིག་ཟེར་ན་མི་འོངམ་ཅིག་བཏུ་བའི་ཤ་མུ་སྐོར་ལས་འདི་ཆུང་ཀུ་ཅིག་བཙུགས་ར་བཙུགས་དོ་ལགས་ང་བཅས་ཀྱིས། ད་ཅི་ཨ་ནི་ཞུ་དགོ་པས། ད་རིས་ང་བཅས་ར་གི་བཟའ་བཏུབ་མི་གི་ཤ་མུ་འདི་ཚུ་ཡང་ལགས། འདི་ནང་ལུ་ཡང་ང་བཅས་ར་གི་ཏེ་ཤ་མུ་གི་དུག་ཨ་ཙི་རེ་འདི་འོང་ག་ལགས། འདི་ཚུ་ག་དེ་སྦེ་ཡོད་ལགས་གནས་སྟངས་ཅིག་ལགས། ད་བཟའ་བཏུབ་ཀྱི་ད་ལྟོ་ང་བཅས་ཤ་མུ་འཛུགས་སྐྱོང་འབད་མི་དེ་ཁར་ལུ་དུག་ཡོད་ཟེར་འདི་མེད་ལགས། ལོ་རྒྱུས་འདི་མེད། དེ་འབདཝ་ད་ལུ་ད་ཤ་མུ་བཙུགས་འབདཝ་ལས་ཤ་མུ་བཙུགས་ཏེ་ཡུན་རིངམོ་འབདཝ་ད་ཤ་མུ་སྐྱེ་སའི་གི་ས་གོ་ནང་གནམ་བྱཱར་འབད་བ་ཅིན་འབུཔ་ལེ་ཤ་ཐོན་མི། འབུཔ་རྐྱབ་པས། འབུཔ་རྐྱབ་ད་ལུ་འབུཔ་གི་དེ་ལས་སྨན་གཏོར་བ་ཅིན་འབུཔ་འདི་མར་ཤ་མུ་ནང་འཛུལ་ཉེན་ཁ་ཡོད། ཏེ་དེ་མེན་ཚེ་ད་རེས་ཁར་འབད་རུང་ར་ཞིང་གི་སྦོ་ལོགས་ཁར་ཤ་མུ་སྐྱེ་མི་ཡོདཔ་ཐོན་སོང་པ་ཅིན་ད་ཞིང་ནང་ལུ་ད་སྨན་གཏོརཝ་ད་ལུ་ད་འབུཔ་གི་སྨན་གཏོར་ཏེ་སྦེ་གཏོརཝ་ད་ལུ་སྨན་འདི་ཕར་ཤ་མུ་གུ་རེག་ཆི་བ་ཅིན་ཤ་མུ་གི་ཁུ་འཐོན་འབད་དེ་ད་ཨ་ནི་ཤ་མུ་བཟའ་བཏུབ་མི་འདི་ཏེ་ཤ་མུ་བཏུ་བའི་ཤ་མུ་འདི་འཛུལ་ཉེན་ཁ་ཡོད་ལགས། ད་ཨ་ནི་ཅིག་ཡོད། གཞན་མི་འདི་བཟའ་བཏུབ་མི་འདི་བཟའ་བཏུབ་སྦེ་བཟའ་མ་བཏུབ་མི་བཟའ་མ་བཏུབ་སྦེ་ར་འགྱོ་འོང་ལགས། ཏེ་མ་པ་འདི་ནང་ལུ་འདི་ཉེན་ཁ་གནམ་མེད་ས་མེད་ཅིག་འདི་མིན་འདུག་སྨོ་ལགས། གཞན་དང་ང་བཅས་ར་རི་ཁ་ལས་འཐུ་མི་གི་ཤ་མུ་དང་འཁྲིལ་བ་ཅིན་ལགས། ད་ང་བཅས་ར་གི་ད་ཚོང་འབྲེལ་གྱི་ཐོག་ལས་ང་བཅས་ར་ཤ་མུ་འཛུགས་སྐྱོང་འབད་དེ་ཨིན་པ་ཡོད་པ་ལགས། འདི་ཚུ་བཙོང་ནི་གི་དོན་ལས། ད་ང་ཞུ་མི་འདི་འདི་ནང་ལུ་ཨིན་ལགས། ཏེ་འདི་ནང་ལུ་ཡང་ཁོང་གི་ཁ་ཐུག་ལས་ཏེ་འཛུགས་སྐྱོང་འབད་མི་འདི་གུ་འདི་ཏེ་ང་བཅས་ར་གི་དུག་འདི་ཐད་རི་བ་རི་སྦེ་མི་འོང་ཟེར་འདི་མ་པ་མིན་འདུག་སྨོ་ལགས། ཨ་ཙི་རེ་འདི་འོང་ནི་གི་ཉེན་ཁ་ཅིག་འདི། ཤ་མུ་འཛུགས་སྐྱོང་འབད་མི་ནང་ལུ་ཉེན་ཁ་དུག་ཡོད་ཟེར་འདི་མེད་ལགས། ལགས་ལགས། འདི་མེད་འདི་མེད། ལགས། ཏེ་རི་ཁ་ལས་འཐུ་མི་འདི་འབད་བ་ཅིན་དུག་མ་འདྲཝ་མ་འདྲཝ་ཡོད་པའི་ལོ་རྒྱུས་སྦེ་འདུག་ལགས། ལགས། ཡོད་པའི་ཐོན་མས་ལགས། ཨེ་ཟེར་ན། ད་ཅི་ཨ་ནི་ཞུ་དགོ་པས། ད་ང་བཅས་ར་གི་ཤ་མུ་འདི་བཟའ་ཞིནམ་ལས་འདི་ད་མ་པ་ད་ཅི་ཨ་ཙི་རེ་གསུངས་ཏེ་ལགས། ད་ང་བཅས་ར་གི་ནད་རྟགས་ཅིག་ད་ག་དེ་སྦེ་ཤ་མུ་གི་ནང་ལུ་ད་དུག་འདི་ཚུ་གི་ནད་རྟགས་འདི་ཚུ་ག་ར་ཅོག་འཐདཔ་སྦེ་ར་སྟོན་མི་ཨིན་ན་ལགས། ཡང་མ་འདྲཝ་མ་འདྲཝ་སྦེ་སྟོན་ནི་ཡོད་ག་ལགས། ག་དེ་སྦེ་ཡོད་ལགས། མ་འདྲཝ་མ་འདྲཝ་ཡོད་ལགས། མ་འདྲཝ་མ་འདྲཝ་འདི་ད་སྤྱིར་བཏང་འདི་ཏེ་དྲོན་པ་རྐྱབ། ལགས། ཏེ་སྙིང་ནང་འཐེན། དེ་ལས་གཟུགས་འདར། ཨ་ནི་སྦེ་འདུག་ལགས། ལགས། ཨ་ནི་སྦེ་ཡོད། ཏེ་དེ་ལས་ལ་ལུ་གིས་ཁ་བཅག། ནད་རྟགས་མ་འདྲཝ་མ་འདྲཝ་ནད་གཞི་མ་འདྲཝ་ཤ་མུ་དང་འཁྲིལ་ཏེ་སྦེ་ནད་རྟགས་མ་འདྲཝ་མ་འདྲཝ་ཡོད་ལགས་ནི། ལགས། ད་ཤི་རྐྱེན་འདི་ཚུ་ད་ང་བཅས་ར་གི་མི་ཚེ་སྲོག་ལུ་ཉེན་ཁ་ག་དེ་སྦེ་ར་ཐོན་ཏེ་ཡོད་ལགས། ང་བཅས་ར་རྒྱལ་ཁབ་ནང་ལུ་ད་ལྟོ་ཚུན་ཚོད་ཤ་མུ་ལས་བརྟེན་ཏེ་གིས་སྦེ་ལགས། ད་ཨ་ནི་བཟུམ་མའི་གི་རི་ཁ་ལས་ང་བཅས་ར་གི་དུག་རྫས་ཡོད་མི་གི་ཤ་མུ་འདི་ཚུ་བཏོག་དེ་ལས་བཟའ་འབདཝ་ད་ལུ་ག་དེ་སྦེ་བྱུང་དོ་ལགས། རྒྱལ་ཁབ་ནང་ལུ་ལོ་ལྟར་བཞིན་དུ་ད་ང་བཅས་ར་གི་ཤི་རྐྱེན་རེ་བྱུང་དོ་ག་འདི་ཚུ་ག་དེ་སྦེ་ཡོད་ལགས། ཐོ་དེབ་ཅིག་ག་དེ་སྦེ་བཞག་སྟེ་ཡོད་ལགས། ད་ང་བཅས་ཀྱི་ཐོ་དང་འཁྲིལ་ཏེ་འབད་བ་ཅིན་ཏེ་ན་ཧིང་འདི་གཞེས་ཧིང་དང་ན་ཧིང་འདི་ལོ་རྒྱུས་ཏེ་ང་བཅས་མ་གོ་ལགས། ལགས། ད་ང་བཅས་ཀྱིས་མ་ཤེས་པར་ཐོན་སོང་མ་ཤེས། ཏེ་ཧེ་མ་འབདཝ་ད་ཨ་ཙི་ཅིག་མང་སུ་སྦེ་ཐོན་ཡི་ལགས། ལགས། ཕར་སྒོམ་དར་གྱི་ཏེ་མཆིནམ་གི་ནད་ཅིག་མི་ཅིག་མས། ཕར་ལགས། ཧེ་མ་སྒོམ་དར་ཐོན་ནུག་པ། ལགས། ཨ་ནི་ཅིག་ཏེ་ཐིམ་ཕུག་གི་ཕར་ཁ་ས་རབ་ཅིག་འབད་མི་འདི་ཤ་མུ་སི་སི་ཤ་མུ་འདྲ་མི་ཅིག་ཨིན་པས། ལགས། ཅ་ལྟཝ་ད་འདྲ་མི་ཅིག་ལྟ་བ་ཅིན་དྲི་ལྟ་བ་ཅིན་མ་པ་ལས་མི་འདྲ། རྒྱུ་ཡོད་པ་ཅིན་འདི་འཛོལ་བ་མེད། དེ་འབདཝ་ད་ང་བཅས་ཀྱིས་རྒྱུ་མེད་མི་གི་སྨོ། ཨ་ནི་འབད་ནི་འདི་གིས། ད་དེ་ནང་ཐེབས་འབད་དགོཔ་འདུག། ད་འཛོལ་ནི་ཉེན་ཁ་འདུག། ཤི་རྐྱེན་ནི་ཡོདཔ་ཅིག། ད་ང་བཅས་ཀྱིས་ངེས་ཟེར་ད་མི་འདི་ཤུགས་མེད་མ་ན་མ་ཤི་བ་ཅིན་ང་བཅས་ཀྱིས་མི་ཤེས་པས། ལགས། སྨན་ཁང་ནང་བསྐྱལ་ད་པ་ཅིན་ཏེ་ཆབ་བྲག་ནང་འཐོན། ཏེ་ཨ་ནི་ད་བརྡ་བརྒྱུད་ནང་ཐོན་འབདཝ་མས། ཏེ་གཞན་མི་འདི་ང་བཅས་ཀྱིས་མང་ཤོས་མི་ཤེས་པས། ཏེ་ང་བཅས་ཀྱིས་ཨིན་ནི་འདི་གོ་བ་ཅིག་ད་ང་བཅས་ཀྱིས་ད་སྨན་ཁང་ནང་འབད་རུང་ག་ཏེ་འབད་རུང་ང་བཅས་ཀྱིས་དུས་ཚོད་ལ་རེ་དེ་སྦེ་ད་ང་བཅས་ཐོ་འདི་བཞག་དོ་ལགས། ད་རི་ཁ་ལས་ཡོད་མི་གི་ཤ་མུ་འདི་ཚུ་ཅིག་ཨ་ནི་ཞུ་དགོ་པས་ལགས། ད་མ་པ་བཟའ་བཏུབ་མི་གི་ཤ་མུ་ཅིག་ཨིན་དེ་གིས་འབད་དེ་འབད་ཞུ་ལགས། ད་འདི་ནང་ལུ་ང་བཅས་ར་གི་ཏེ་ཚལ་མ་ནང་ལུ་ཏེ་བེའུ་འདི་ཚུ་གི་འདྲཝ་ཨ་ནི་བཟུམ་སྦེ་གི་ད་ང་བཅས་ར་དུག་ཡོད་མི་གི་སེམས་ཅན་ལེ་ཤ་འདུག་པ་ལགས། འདི་ཚུ་གིས་ཡང་ག་དེམ་ཅིག་སྦེ་འདི་ནང་ལུ་ཤ་མུ་གུ་ད་ང་བཅས་ར་བཟའ་བཏུབ་པའི་གི་ཤ་མུ་གུ་ཁོང་གིས་ཡང་བཟའ། དེ་ལས་ང་བཅས་ར་ཤ་མུ་འདི་དོ་རུང་ར་སྐྱེས་ཏེ་འབདཝ་ད་ལུ་འདི་ཚུ་བཟའ་བ་ཅིན་དུག་འདི་ཚུ་ཐོབ་ནི་གི་ཉེན་ཁ་ཡོད་ག་ལགས། ག་དེ་སྦེ། དེ་འདི་ཉེན་ཁ་མེད་ལགས། ལགས། ད་སེམས་ཅན་གྱིས་བཟའ་སྟེ་སྦེ་ཐོན་སོང་རུང་དེ་མི་འགྱོ། ལགས། ད་བེའུ་མང་ཤོས་ཀྱིས་ད་བེའུ་གིས་ས་ད་པ་ཅིན་སོང་པ། ལགས། ད་བེའུ་འབདཝ་ད་བེའུ་གིས་ཁོང་དུག་འདི་ང་བཅས་འབད་བ་ཅིན་གནམ་མེད་ས་མེད་ཅིག་ཁོང་ལུ་གནམ་མེད་ས་མེད་ཅིག་ཁག་ཆེ་གི་ཅིག་མས་དུག་འདི། ཁོང་གིས་ལཱ་ཁག་སྦེ་བཟོ་དགོ་པའི་ཅིག་མས་དུག་འདི། དེ་བར་དུ་བཏང་ནི་མིན་ནུག་པ། ལགས་ལགས། ཏེ་བྱམས་ཅིག་ཐོན་ཏེ་སྦེ་བྱམས་ཅིག་ཡང་ཕར་བྱམས་ཅིག་དེ་ལས་བཟུང་ནི་རང་གི་སྲོག་སྐྱབས་འབད་ནི་ཅིག་ཡང་ཕར་གི་བཟའ་ནི་ཅིག་དེ་ལས་རྐྱངམ་ཅིག་གཡོག་གི་འོང་པ་ཨ་ནི་ཁོང་གི་དུག་འདི། ལགས། ཏེ་དེ་འབད་ནི་མ་ཁོང་བར་དུ་མི་བཏང་མས། ཨ་ནི་འབདཝ་ད་ཤ་མུ་གི་སྤོ་ཟེར་མི་འདི་ཟེར་མི་ལགས། ད་ཅི་འཕྲོ་མཐུད་དེ་ཨ་ནི་ཞུ་དགོ་པས། ཏེ་ད་རིས་ང་བཅས་ར་གི་ཤ་མུ་འདི་ཚུ་ཏེ་བཟའ་བའི་སྐབས་ལུ་ག་དེམ་ཅིག་སྦེ་རང་གིས་ངོ་མ་ཤེསཔ་འདྲཝ་ཅིག་འབད་བ་ཅིན་ད་གཡུས་ཁ་ལས་ཕར་གཏམ་རྒྱུད་ཨིན་མས་ལགས། འདི་ཚུ་ཏེ་མེ་བཏང་སྟེ་གི་སྦེ་བཟའ་དགོ་ཟེར། ཏེ་ཡང་ཅིན་ང་བཅས་ར་གི་ཐུད་ངད་འདི་ཚུ་བླུགས་ཏེ་གི་སྦེ་བཟའ་བ་ཅིན་དེ་གིས་ག་ནི་ཡང་མེད་པས་ཟེར་དེ་སྦེ་སླབ་མི་ཡང་འདུག། འདི་ཚུ་ག་དེ་སྦེ་ཨིན་ན་ཅིག། དེ་འདི་ད་དེ་མི་བདེན་ཟེར་ཞུ་ནི་ལགས། ད་མེ་བཏང་ས་ད་ངོ་ཤེས་པ་ཅིན་མེ་བཏང་ནི་ཅིག་ཨིན་པས། ལགས། ད་ག་དེམ་ཅིག་ནཱ་ལུ་སྐལ་བཟང་གི་མཚན་འདི་མི་བཀྲ་མ་ཤིས་ཅིག་ལུ་བཏགས་སྦེ་འདི་ད་མི་བཀྲ་མ་ཤིས། ལགས། སྐལ་བཟང་ལེགས་ཤོམ་ཡོད་ཟེར་ཁོ་ཆ་རོགས་འབད་ད་པ་ཅིན་མི་བཀྲ་མ་ཤིས་འབད་ད་པ་ཅིན། ལགས། ཉེན་ཁ་འདུག་པ། ལགས། ཨ་ནི་ངོ་མ་ཤེས་པ་ཅིན་དེ་འདི། ལགས། མ་བཏུབ་འབད་ནི་མེད་པས། ཨ་ནི་ངོ་ལེགས་ཤོམ་ཤེས་དགོ་པའི་ལོ་རྒྱུས་ཨིན་པས་ལགས། དེ་ལེགས་ཤོམ་ཤེས་དགོ་པའི་ལོ་རྒྱུས། ངོ་མ་ཤེས་པ་ཅིན་ཏེ་དེ་ངོ་ཤེསཔ་བཟོ་དགོ་པའི་ལོ་རྒྱུས་ཨིན་པས། ལགས། ད་ཅི་འདི་ང་བཅས་མི་གིས་ད་ཤ་མུ་ནང་ལུ་ཐུད་ངད་བཏང་པ་ཅིན་མི་བཏུབ་ཟེར་ལོ་རྒྱུས་སླབ་མས། དེ་མི་བདེན་མས་ལགས། ལགས། ཐུད་ངད་བཏང་ནི་འདི་གིས་འདི་མ་པ་ནི་མི་བདེན་མས། དེ་འདི་ཤ་མུ་འདི་འབད་བ་ཅིན་ལ་ལུ་བཙོ་ཞིནམ་ལས་བཟའ་བཏུབ་པའི་ལོ་རྒྱུས་འདུག། བཟའ་བཏུབ་མས། མང་ཤོས་བཟའ་བཏུབ་པས། ལ་ལུ་བཟའ་མ་བཏུབ་པས། ད་ཤེསཔ་བཟོ་ད་ལུ་ད་ཏན་ཏན་སྦེ་ཤེས་མི་འདི་ད་མི་ཅིག་བཟའ་ཞིནམ་ལས་ན་ཤི་སྟེ་སྦེ་དུག་ཨིནམ་ཤེསཔ་མས། ད་མི་ཅིག་དེ་བཟའ་སྦེ་ཤི་སོང་སྟེ་གི་སྦེ་དུག་ཨིནམ་ཤེསཔ་མས་པ། ལགས་ལགས། ཨ་ནི་འབདཝ་ད་ལ་ལུ་ཕྱི་གླིང་གི་ལོ་རྒྱུས་འབདཝ་ད་ལུ་ཏེ་དོ་པོ་འབད་བ་ཅིན་ཏེ་ང་བཅས་ཀྱིས་ད་བཟའ་ནི་བཅའ་ནི་འདི་ཉུང་ནི་འདི་གིས་སྦེ་ད་བར་དུ་བཙོ་བཟའ་དོ་མས། ལགས། ཏེ་སྐབས་ཅིག་ལུ་མི་ཡང་ཟེར་རྒྱུ་མངམ་ཐོནམ་ལས་ཏེ་མེ་བཏང་སྟེ་བཟའ་མ་ཕྱི་ཁ་ལས་ཕར་ཤ་རྒྱུ་ཏེ་ད་ཟེར་སྤྲོ་བ་ཏོག་ཏོ་འདི་འབད་བའི་སྐབས་ལུ་ཏེ་ཤ་འདི་མེ་བཏང་བཟའ་ནི་འདུག་པ། ལགས། ཏེ་ཟཝ་ད་ལ་ལུ་གིས་ཤ་མུ་མེ་བཏང་བཟའ་དོ་མས། ཏེ་ཤ་མུ་ལ་ལུ་བཙོ་ཞིནམ་བཟའ་བཏུབ་མི་ཤ་མུ་འདི་མེ་བཏང་བཟའ་ད་ལུ་ནང་ན་མ་ཚོར་བར་སྡོད་དེ་ཨ་ནི་དུག་པའི་ལོ་རྒྱུས་འདུག་ལགས། ལགས། ཏེ་ཤ་མུ་འདི་ང་བཅས་ར་གི་དུག་ཡོད་མི་གི་ཤ་མུ་ཅིག་འབད་དེ་འབད་ཟེར་རུང་ད་འདི་ལེགས་ཤོམ་སྦེ་བཙོ་སྟེ་གི་སྦེ་བཟའ་བ་ཅིན་ད་དུག་འདི་དེ་སྦེ་ར་སྡོད་འོང་ག་ལགས། ག་དེ་སྦེ། མེན་ལ་ལུ་འདི་བཙོ་ད་པ་ཅིན་བཙོ་ཞིནམ་བཟའ་བཏུབ་པས་ལ་ལུ། ལགས། ལ་ལུ་བཙོ་ཞིནམ་ཁོ་ཁོང་འདི་ཁོག་འདི་བོ་སྦེ་ཆུ་འདི་བཏོན་བཏང་སྦེ་མེ་ཤིང་བཟའ་བཏུབ་པས། ལགས། ཏེ་ལ་ལུ་ག་དེམ་ཅིག་བཙོ་རུང་ར་མི་བཏུབ་ལགས། ལ་ག་དེམ་ཅིག་བཙོ་རུང་ར་དུག་འདི་དེ་སྦེ་ར་ དུག་འདི་དེ་སྦེ་ར་སྡོད་ནི་མས་སྨོ་ལགས། ལགས་ལགས། ད་ད་རིས་ང་བཅས་ར་གི་རྒྱལ་ཁབ་གོང་འཕེལ་འགྱོཝ་དང་བསྟུན་ཏེ་གི་སྦེ་ད་ང་བཅས་ར་གི་ད་འཕྲུལ་ཆས་ཀྱི་ཐོག་ལས་སྦེ་ལགས། ཏེ་ང་བཅས་ར་གི་མོ་བཱའིལ་གྱི་རིམ་ལུགས་ཀྱི་ཐོག་ལས་མོ་བཱའིལ་ཨེཔས་ཟེར་སླབ་ཨིན་མས་ལགས། དེ་ཚུ་གི་ཐོག་ལས་སྦེ་ཏེ་ང་བཅས་ར་གི་ཤ་མུ་འདི་ཚུ་ཡང་བཟའ་བཏུབ་མ་བཏུབ་འདི་ཚུ་ཡང་ཤིང་འདི་ཚུ་ཡང་ཏེ་ང་བཅས་ར་གི་ག་ཅི་ཤིང་ཨིན་ན་ཟེར་མི་གི་ཏེ་ང་བཅས་ར་རིམ་ལུགས་ཀྱི་ཐོག་ལས་ཏེ་དེ་སྦེ་ཏེ་འབདཝ་ཅིག་ར་ཏེ་ཤིང་ག་ཅི་ཟེར་མི་ཨིན་ན་འདི་ཚུ་ག་ར་སྟོནམ་མས་པ་ལགས། ཨ་ནི་བཟུམ་སྦེ་གི་ཤ་མུ་འདི་ཚུ་ཡང་ང་བཅས་ཀྱི་རིམ་ལུགས་ཀྱི་ཐོག་ལས་སྦེ་ད་འདི་ཚུ་མོ་བཱའིལ་གྱི་ད་རིམ་ལུགས་ཀྱི་ཐོག་ལས་བལྟཝ་ཅིག་ར་ཤ་མུ་འདི་བཟའ་བཏུབ་ཨིན་ན་མི་བཏུབ་ཨིན་ན་འདི་ཚུ་རིམ་ལུགས་འདྲཝ་རེ་ག་ནི་ཡང་འཆར་གཞི་རེ་མ་བརྩམས་ག་ལགས། ནཱ་བུའི་ཁ་ཐུག་ལས། དེ་བཞིན་གོང་འཕེལ་འགྱོ་བའི་རྒྱལ་ཁབ་ནང་ལས་ཕར་ག་དེ་སྦེ་ར་ཡོད་ལགས། ད་ཨ་ནི་ཤ་མུ་དང་ཤ་མུ་གི་ངོ་རྟགས་ངོ་མ་འབད་ནི་འབད་བ་ཅིན་འདི་ཏེ་རུང་ད་ཤ་མུ་ངོ་བལྟཝ་ད་དང་པ་མིག་གིས་བལྟ་ནི་ཨིན་པས། གཉིས་པ་ཟེརཝ་ད་མའི་ཀོ་རོ་སི་ཀོབ་ཀྱི་ནང་ལུ་ཁོ་གི་ད་རྩ་དང་སོན་འདི་བལྟ་ནི་མས། སོན་ཆུང་ཆུང་ཀུ་མི་མཐོང་བ། ཨ་ནི་བལྟ་ནི་གི་ཁག་གཉིས་འདུག། ཏེ་སྐབས་ཅིག་ལས་DNA testing ཅིག་ཡོད་ལགས། ལགས། DNA testing འབདཝ་ད་ལུ་ཏེ་ཐེངས་མ་ལས་རིགས་ཅོག་འཐད་མི་དེ་ཨ་ནི་མིག་ལྟ་ཅོག་འཐད་མི་དེ་མ་འདྲཝ་སྦེ། ལགས། ཨ་མི་རི་ཀ་གི་ཤ་མུ་དང་ཡུ་རོབ་དང་ང་བཅས་ཀྱི་ནཱ་ཨེ་ཤི་ཡ་གི་ཤ་མུ་འདི་ཐེངས་མ་ཅོག་འཐདཔ་སྦེ་བརྩི་མི་འདི་རོགས་DNA ལྟཝ་ལས་མ་བཏུབ་སྦེ་བརྩི་ནི་འདུག་པ། ཨ་ནི་འདུག། ད་ཤ་མུ་ངོ་བལྟ་ནི་ནང་ལུ་འདི་འདི་མ་བཏུབ་པས་ལགས་ཤ་མུ། ལགས་ལགས་ལགས། འདི་ནང་ལུ་ང་བཅས་ཀྱིས་འདི་ད་ཨ་ནི་ལྟཝ་ད་ཤིང་འབད་བ་ཅིན་འདི་རོགས་ཕར་ད་ང་བཅས་གུ་གཱལ་སྨོ། གུ་གཱལ་ལགས། ནང་བཙུགསཔ་ད་ལུ་ཤིང་འབདཝ་ད་ཤིང་དང་མེ་ཏོག་གཅིག་ཁར་སྦེ་པར་བཏབ་ཅིག་ཐོན་ནི་འདུག་པ། ལགས། འདི་འཇམ་མས། ཤ་མུ་འབད་བ་ཅིན་མ་པ་ལས་མི་བཏུབ་ལགས། ཤ་མུ་འབདཝ་ད་ལུ་ད་ཤ་མུ་གཅིག་ར་ཨིན་རུང་ཁོ་ལུ་ངོ་བལྟཝ་ད་ལུ་ཡར་མགུ་ལས་ཀྱི་ཞྭམོ་བལྟ་དགོ་པས། ལགས། མར་འོག་ལས་ཀྱི་འདི་ཚོས་གཞི་ག་ཅི་ག་བལྟ་དགོ་པས། ད་འོག་གི་སོན་ཐོན་ས་དང་ཕར་གྱི་རྩ་བ་ར་ཏོ་འདི་བར་ན་འབྲེལ་བ་ག་ཅི་ག་བལྟ་དགོ་པས། ལགས། ར་ཏོ་འདི་གུ་ག་ཅི་འདུག་ག་བལྟ་དགོ་པས། ར་ཏོ་གི་རྒྱུ་ག་ཅི་འདུག་ག་བལྟ་དགོ་པས། ང་བཅས་སྤང་ནང་ཤ་མུ་སྐྱེ་མི་ཅིག་སྨོ། མང་ཤོས་ད་ང་བཅས་ཁ་ནང་ཨ་ཝ་ཤ་མུ་ཟེར་སླབ་མས། ཨ་ནི་བཟའ་བཏུབ་མི་འདི་དང་བཟའ་མ་བཏུབ་ཅིག། ད་ཤ་མུ་འདི་མགུ་ཏོ་ཅན་ཅིག་སྤོ་འབག་འོང་པ་ཅིན་ཤི་ནི་ཉེན་ཁ་ཡོད་པ། ཏེ་ག་ཅི་སྦེ་ཟེར་བ་ཅིན་ར་ཏོ་འདི་ལྕགས་ཚོས་གཞི་སེརཔོ་སྦེ་འདི་འོང་མས། ལགས་ལགས། ར་ཏོ་འདི་མེད་པ་ཅིན་བཟའ་བཏུབ་དང་མ་བཏུབ་འདི་ངོས་འཛིན་ཉེན་ཁ་ཡོད། ལགས། ཨ་ནི་འབདཝ་ད་ལུ་ ང་བཅས་འཕྲུལ་ཆས་ཀྱི་ཏེ་ད་ཚུན་ཚོད་འཕྲུལ་ཆས་ཀྱི་ངོ་བལྟ་ནི་འདི་ནང་འབད་བ་ཅིན་འཛོལ་ནི་གི་ཏེ་འདི་ནང་ལུ་ཆ་འཛོལ་ནི་ཉེན་ཁ་འདི་སྦོམ་ར་སྦོམ་ར་འདུག། ཨ་ནི་འབདཝ་ད་འཕྲུལ་ཆས་འདི་ཚུ་མི་བཏུབ་ལགས། རང་གིས་ངོ་བལྟ་སྟེ་ར་ངོ་ཤེས་ཏེ་ར་བཟོ་རྣམ་བལྟ། བཟོ་ག་དེ་སྦེ་ཨིན་ན་བལྟ། དེ་གི་དྲི་ག་དེ་སྦེ་འདུག་ག་བལྟ། བལྟ་སླབ་པ་ག་དེ་སྦེ་འདུག་ག་བལྟ། འོ་ལགས། ང་བཅས་མི་ལ་ལུ་གིས་ཏེ་ཤ་མོ་ཨ་ནི་སྦེ་པར་ཐག་པར་བཏབ་ཅིག་ང་བཅས་བཀལ་ནི་འདུག་པ། ལགས། ཨ་ནི་འབདཝ་ད་པར་གཅིག་གིས་མི་མཐོང་བས་ཏེ། ད་རུང་ཤ་མོ་ཨ་ནི་གཞོནམ་འབདཝ་ད་བཟོ་རྣམ་མ་འདྲཝ། ལོ་རྒསཔ་ད་མ་འདྲཝ། ལགས། ཤ་མོ་ད་ལོ་མང་པོའི་མཇུག་ལུ་མ་འདྲཝ་སྦེ། གཞོནམ་འབདཝ་ད་ལུ་བཟོ་རྣམ་ར་ཞནམ་མེད་པ་ཏེ་སྨོ་ལགས། ལགས། ཨ་ནི་བཟུམ་སྦེ། དེ་ལས་ཨ་ཙི་ཡར་འགྱོཝ་ད་ཏེ་སོན་ཐོན་ནི་ཡོད། སོན་ཐོན་ཞིནམ་ལས་དེ་ལས་ད་རུང་ཆརཔ་རྐྱབ་འབདཝ་ད་ད་རུང་ཁོ་གི་ཡོད་མི་ཅིག་ཏེ་ད་རུང་མ་འདྲཝ་འགྱོ་ནི་ཡོད། ཨ་ནི་འབདཝ་ད་ལུ་ངོ་ཕྱེ་ནི་གནམ་མེད་ས་མེད་ཉེན་ཁ་ཡོད་ལགས། ད་ང་བཅས་འབད་རུང་དེ་བཞིན་སྦེ་ཤེས་ཟེར་མི་འདི་ང་བཅས་ཀྱིས་མནོ་ར་མི་ཚུགས་པས་ལགས། ལགས་ལགས། ད་ཨ་ནི་ཞུ་དགོ་པས། ད་ད་རིས་བཀྲ་ཤིས་སྒང་ལས་ཕར་ད་ལུང་ཕྱོགས་ཀྱི་སྐོར་ལས་ཅིག་ཞུ་དགོ་པས་ལགས། བཀྲ་ཤིས་སྒང་ཕར་ལས་ཕར་སྐྱེ་མི་གི་ཤ་མུ་འདི་ད་ཅོག་འཐདཔ་སྦེ་ར་ཤ་མུ་ད་ཕར་སྐྱེ་མི་གི་ཤ་མུ་འདི་ད་རིས་ནཱ་ཐིམ་ཕུག་བཟུམ་ཅིག་ནང་ལུ་སྐྱེཝ་འདྲཝ་ཅིག་འབད་བ་ཅིན་འདི་ཅོག་འཐདཔ་སྦེ་ར་འོང་ག་ལགས། ག་དེ་སྦེ་ངོ་ཤེས། ཨ་ནི་ད་ཁོ་ར་གི་ད་འཚོ་གཞི་འབད་རུང་ད་ཤ་མུ་གི་ད་འདི་ཚུ་སྐྱེ་ཐངས་ག་ར་ཅོག་འཐད་ག་ལགས། ག་དེ་སྦེ་འདི་ཚུ་ཡང་འཛོལ་ནི་གི་ཉེན་ཁ་ཡོད་ག་ལགས། འདི་ཉེན་ཁ་ཡོད་ཟེར་ད་འདི་འདུག་པ། ད་ཤ་མུ་སྐྱེཝ་ད་ལུ་ཆུ་མང་ཆར་ཆུ་མངམ་ཡོད་སར་སྐྱེ་མི་འདི་ད་ཆར་ཆུ་ཉུང་སར་སྐྱེ་མི། ལགས། ད་ཤ་མུ་ཆར་ཆུ་ཉུང་སར་སྐྱེ་མི་དང་ཆར་ཆུ་མང་སར་སྐྱེ་མི་འདི་ཤ་མུ་གཅིག་འབད་རུང་ཨ་ཙི་མ་འདྲཝ་སྦེ་ཐོན་འོང་ལགས། ལགས་ལགས། ཨ་ནི་དབྱེ་བ་ཆུང་ཀུ་ཅིག། གཞན་འདི་དེ་འབདཝ་ད་ད་ཤར་ཕྱོགས་ཡོདཔ་ད་ཤར་ཕྱོགས་ཟེརཝ་ད་ཤར་ཕྱོགས་ལ་ནི་ཤར་ཕྱོགས་དང་ང་བཅས་སྤུ་ན་ཁ་འོང་འདི་ཨ་ཙི་ཅིག་ང་བཅས་གནམ་གཤིས་གནས་སྟངས་འདྲ་བ་འདྲ་བ། ལགས་ལགས། ཨ་ནི་འབདཝ་ད་ལུ་ད་སྤ་རོ་ང་བཅས་ནཱ་སོ་ང་བཅས་ནཱ་སྤ་རོ་ཐིམ་ཕུག་སྨོ་ལགས། དེ་ལས་སྤུ་ན་ཁ་ལས་འོང་འདི་འབད་ཤ་ས་མཐོ་ས་ལུ་ཨ་ནི་ད་ཏེ་ས་དམའ་ས་སྦེ་བརྩི་དགོ་པ། ལགས། ད་ཤར་ཕྱོགས་ཨིན་རུང་ཨིན། གཞལམ་སྒང་ལུ་ཨིན་རུང་ཨིན། ག་ལུ་ཨིན་རུང་ཨིན། ཕར་གསང་སྦས་ཁ་ལུ་ཨིན་རུང་ཨིན། ད་རློན་ཆུ་དང་ཤིང་གི་རིགས་མ་འདྲཝ་ཨ་ནི་ཨ་ནི་ལགས། ལགས། ཏེ་ཨིན་རིགས་མ་འདྲཝ་ཐོན་འོང་ལགས། མ་འདྲཝ་ཐོན་འོང་། ཅོག་འཐད་རུང་ར་ཨ་ཙི་ཅིག་ད་ཆར་ཆུ་མང་ནི་འདི་གིས་འཚོ་གཞི་ཨ་ཙི་འགྱུར་ནི་ཅིག་ཨ་ནི་ཉེན་ཁ་ཡོད་ལགས། ད་ད་རིས་ང་བཅས་ར་གནམ་བྱཱར་རན་སྦེ་འབདཝ་ད་ལུ་ད་ཆར་ཆུ་འདི་ཚུ་འབབ་པའི་སྒང་ལས་དེ་ལས་ང་བཅས་ར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་པ་ལགས། ད་ཨ་ནི་འབད་བའི་སྒང་ལས་ཏེ་གཡུས་སྒོ་ནང་ལས་ཕར་སྡོད་མི་ཡང་ཁྲོམ་གྱི་སྦོ་ལོགས་ཁར་སྡོད་མི་འདི་ཚུ་གིས་ག་གིས་འབད་དེ་འབད་ཟེར་རུང་ད་ང་བཅས་ར་ཤ་མུ་འདི་ཚུ་བཏོག་འབག་འོང་སྦེ་ཏེ་ཁྲོམ་ཁ་ལུ་ཤ་མུ་འདི་ཚུ་བཙོང་མི་མས་ལགས། ད་ཨ་ནི་འབདཝ་ད་ལུ་ད་འདི་ཚུ་དེ་སྦེ་བཙོང་པའི་གི་སྒང་ལས་ཏེ་ལྟ་རྟོག་རེ་མཛད་ནི་ཡོད་ག་ལགས། ད་ང་བཅས་ར་གི་ཉེན་ཁ་ཅིག་འདུག་པ་ལགས། འདི་ནང་ལུ་ཏེ་གཡུས་ཁ་ལས་ཁོང་ཏེ་བཏོག་འབག་འོང་མི་ལགས། ཏེ་ཚལ་མ་ནང་ལས་ད་ང་བཅས་ར་ཤ་མུ་འདི་ཚུ་འདི་ནང་ལུ་དུག་ཡོད་མེད་འདི་ཚུ་མི་ཤེས་པས། ཉོ་བཟའ་མི་འདི་ཚུ་གི་ཁ་ཐུག་ལས་འབད་རུང་ཝའེ་འདི་ཤ་མུ་ཨིན་མས་ཟེར་བའི་སྒང་ལས་ང་བཅས་ཀྱིས་གནམ་མེད་ས་མེད་དབྱེ་ཞིབ་ཅིག་མི་འབད་པ་ལགས། ད་ང་བཅས་ར་གིས་ཨ་ནི་སྦེ་བལྟ་འབདཝ་ད་ལུ་ཨ་ནི་འབདཝ་ད་ལུ་ལྟ་རྟོག་རེ་མཛད་དོ་ག་ལགས། ཉེན་ཁ་རེ་ག་དེ་སྦེ་ཡོད་ག་ཟེར་མི་ཅིག་ལགས། ང་བཅས་ཀྱིས་ད་ཁྲི་ཏི་སྐབས་འདི་ད་མ་ཚེ་སྲོག་ཁྲོམ་ཁ་ལས་ཕར། ལགས། ཏེ་ཨ་ནི་སྤ་རོ་དང་ཐིམ་ཕུག་གི་ལམ་བདའ་འདི་ཨ་ཙི་རེ་ང་བཅས་བལྟ་དོ་ལགས། ལགས། ཏེ་ཁྲི་ཏི་སྐབས་འདི་ང་བཅས་དོགས་པ་ཟ་བའི་གི་ཤ་མུ་ཨ་ཙི་རེ་ཐོནམ་མས། ཏེ་དེ་ལས་འབདཝ་ད་ལུ་ང་བཅས་ཀྱིས་ཕར་སླབ་ད་ལུ་ང་བཅས་སླབ་ནི་དབང་ཚད་མིན་འདུག་པ། ལགས། ཏེ་ཤ་མུ་ཟ་མ་བཏུབ་ཨ་ནི་ཟ་མི་བཏུབ་མས། མ་བཙོང་དྲག་ཟེར་སླབ་རུང་རོགས་ཀྱིས་བཙོང་ད་རུང་ང་བཅས་སླབ་ནི་དབང་ཚད་མིན་འདུག། ལགས། ཏེ་ཨ་ནི་འདི་ཏེ་ང་བཅས་ཀྱིས་དོགས་པ་སྦོམ་ཟ་བ་ཅིན་ཏེ་ང་བཅས་དངོས་གཞི་འབད་དགོ་པས་ལགས། ལགས། ཏེ་ཨ་ཙི་ཅིག་དོགས་པ་ཆུང་ཀུ་ཅིག་འབད་བ་ཅིན་འདི་ཏེ་རུང་ཟ་མི་དང་བཙོང་མི་འདི་ཁྱོད་ཟ་ལྟ་ཡི་ག་ཟེརཝ་ད་ལུ་ང་ཟ་ཡི་ལྟ་བུ་ར་ང་ཟ་ཡི་ཁྱད་མེད་ཟེར་སླབ་པ་ཐོན་སོང་པ་ཅིན་འདི་ཏེ་ང་བཅས་ཀྱིས་ཏེ་རུང་ཁོ་ལས་ང་བཅས་ཀྱིས་ཟ་ས་མེད་ནི་འདི་གིས་སྦེ་ལགས་སོ་སླབ་མི་ཤེས་པས། ཏེ་ང་བཅས་ཨ་ཙི་རེ་དོགས་པ་ཡོད། ཨ་ནཱ་པ་ནང་ཡོད་མི་ཤ་མུ་ཅིག་ང་བཅས་ཨ་ཙི་རེ་དོགས་པ་འདི་འོང་མས་ལགས་འདི། ལགས་ལགས། ད་ཨ་ནི་ད་ལྟོ་ནཱ་གསུང་མི་འབད་བ་གུ་ཏེ་བལྟ་སྦེ་འབདཝ་ད་ལུ་ཏེ་ང་བཅས་ར་སྲིད་བྱུས་ཀྱི་ནང་ལུ་སྟབས་མ་བདེཝ་བཟུམ་ཅིག་ཚོརཝ་མས་པ་ལགས། ནཱ་བུ་གི་ཁ་ཐུག་ལུ་འདི་ཁྱད་ཆོས་ང་བཅས་ར་ཤ་མུ་དང་འབྲེལ་བའི་གི་འདི་ནང་ལུ་ཉེན་ཁ་ག་དེ་སྦེ་ཡོདཔ་ཨིན་ན་ཟ་བཏུབ་མ་བཏུབ་འདི་ཚུ་ག་དེ་སྦེ་ཡོདཔ་ཨིན་ན་འདི་ཚུ་ནཱ་ཁྱད་ཆོས་ཀྱི་ཁ་ཐུག་ལས་མཁྱེན་མི་མས་ལགས། ཨིན་རུང་ད་ང་བཅས་ར་གི་ད་ལྟོ་ཞུ་མི་གི་དྲི་བ་གུ་ད་ང་བཅས་ར་ཚོང་ཁང་ནང་ལས་ཕར་འདི་ནང་ལུ་བཙོང་ནི་འདི་ཚུ་ཐོན་པའི་སྒང་ལས་འདི་ཚུ་ཟ་མ་བཏུབ་རེ་འདྲཝ་ཅིག་བཟུམ་ཅིག་སྦེ་ནཱ་བུ་གི་ཁ་ཐུག་ལས་ཚོར་བ་ཅིན་འདི་ནང་ལུ་ཏེ་ད་ལྟོ་གསུང་དོ་བཟུམ་ཨིན་མས་ལགས། སླབ་ནི་གི་དབང་ཚད་ཅིག་མིན་འདུག་ལགས། ད་ཨ་ནི་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་འབད་བ་ཅིན་འདི་སླབ་ནི་གི་ལྟ་རྟོག་འབད་ནི་གི་དབང་ཚད་འདི་ཚུ་ག་ལུ་ཡོདཔ་ཨིན་ན་ཟེར་མི་ཅིག་ལགས། ད་ལྟ་རྟོག་ག་ལུ་ཡོད་ག་མི་ཤེས་པས་ལགས། ལགས། ཏེ་སྔོན་མ་ཚར་གཅིག་ང་བཅས་ཀྱིས་ཨ་ཙི་ཅིག་ཏེ་དོགས་པ་ཟ་སྟེ་འབདཝ་ད་ལུ་དངོས་གཞི་ཅིག་འབད་ཡི། ལགས། དེ་འབདཝ་ད་ལུ་དེ་ནང་ལུ་དེ་ཅིག་སྦེ་ར་ཡོད་ཟེར་ལགས། ལགས། ཏེ་དེ་ནང་ལུ་སྨོ་ཨ་ནི་དབང་ཚད་ཡོད་མི་འདི་ནང་སྲིད་ལས་ཁུངས་དང་ཁོང་ཨིན་མས་པ། ལགས། དེ་བཞིན་ཁོང་ལས་རྒྱབ་སྐྱོར་ཅིག་ཟེརཝ་ད་ལུ་ཏེ་ང་བཅས་ཀྱིས་ད་ཧ་གོ་མ་གོ་ཡང་ཨིན་པས། ཏེ་ལགས། ཧ་གོ་མ་གོ་ཚ་གྱང་གི་ཡང་ཨིན་པས། ཨ་ནི་འབདཝ་ད་ད་ང་བཅས་འདི་དབང་ཚད་མེདཔ་ཐལ་བ་ཨིན་པས། ལགས། ཏེ་རུང་དབང་ཚད་ཡོད་མི་ཞིབ་དཔྱད་འབད་ནི་དབང་ཚད་ཡོད་མི་འདི་གཞན་ཨིན་པས། ད་ད་རིས་ནཱ་བུ་ཁ་ཐུག་ལས་ད་རྒྱལ་ཡོངས་ཤ་མུ་ལྟེ་བ་ནང་ལུ་ཕྱག་ལཱ་ཅིག་མཛད། དེ་ལས་ཨ་ནི་བཟུམ་མའི་གི་ལས་རིམ་རེ་ཏེ་འགོ་འདྲེན་འཐབ་འབདཝ་ད་ལུ་ད་ང་བཅས་ར་གིས་གྲོས་བསྟུན་རེ་འབད་དོ་འོང་ལགས། ཏེ་ལྷན་ཁག་འདི་ཚུ་གཅིག་ཁར་ལུ་དེ་ལས་ང་བཅས་ར་གི་ཏེ་ས་གོ་ནང་ལས་ཕར་ཨ་ནི་འབདཝ་ད་ལུ་དེ་ནང་ལུ་ཏེ་ང་བཅས་ར་ཏེ་འབྲེལ་བ་ཡོད་པའི་གི་ཏེ་ལས་སྡེ་འདི་ཚུ་དང་གཅིག་ཁར་ལུ་འབྲེལ་བ་རེ་མ་འཐབ་ག་ལགས། འདི་བཟུམ་སྦེ་ད་ཤ་མུ་གི་སྐོར་ལས་ནཱ་བུ་གིས་མཁྱེན་པས། དེ་འབདཝ་ད་ལུ་སྲིད་བྱུས་ཀྱི་ཐད་ཁར་ལུ་ལྷོདཔ་ད་ལུ་ལྟ་རྟོག་འབད་ནི་དང་འདི་ཚུ་འགན་ཁུར་འདི་ཨ་ནི་བཟུམ་ཅིག་ལུ་ཕོག་པས་ཟེར་མི་ཅིག་ད་ལྟོ་ཚུན་ཚོད་འདི་བཟུམ་ཅིག་མ་བྱུང་མས་སྨོ། འདི་ཚུ་ད་འབད་འབདཝ་མེད་ལགས། འདི་ཚུ་འབད་འབདཝ་མེད། ལགས། ད་ང་བཅས་ཀྱིས་ད་ཀི་ཏབ་འདྲཝ་པོསི་ཊར་དང་ཨ་ནི་པར་འདི་ཚུ་བཀྲམ་ད་ལུ་ང་བཅས་དང་པ་ར་ཏེ་ཕར་གསོ་བའི་ལྷན་ཁག་ལུ་ལགས། དེ་ལས་སློབ་གྲྭ་ནང་ཏེ་ས་གནས་གཞུང་དབང་ཚུ་བཀྲམ་དོ་ལགས། ད་ཁྲོམ་ཁ་ལས་ཕར་ཨ་ནི་བཟུམ་མའི་གི་གནས་སྟངས་འདི་ཐོན་ཡི་ག་ལགས། ད་ང་བཅས་ར་མི་སེར་སོ་ནམ་པ་འདི་ཚུ་གིས་ཕྱི་ཁ་ལས་ད་ང་བཅས་ར་རི་ཁ་ལས་ཤ་མུ་འདི་ཚུ་བཏོག་འབག་འོང་ནཱ་ཐིམ་ཕུག་ཁྲོམ་བཟུམ་ཅིག་ནང་འདི་འབད་བ་ཅིན་དེ་ལས་ང་བཅས་ར་བཙོང་སྦེ་འབདཝ་ད་ལུ་མི་འདི་ཚུ་གིས་ད་བཟའ་མི་འདི་ཚུ་གི་ཁ་ཐུག་ལས་ཨ་ནི་བཟུམ་མའི་གི་ཤ་མུ་ལུ་བརྟེན་ཏེ་གིས་སྦེ་དུག་ཐོབ་སྟེ་གིས་སྦེ་དཀའ་ངལ་རེ་བྱུང་ཡི་ག་ལགས། དེ་ཚུ་འདི་མ་ཐོན་ལགས། ལགས་སོ། དཀའ་ངལ་ཅིག་མ་ཐོན། དཀའ་ངལ་ཅིག་མ་ཐོན། ཏེ་འཐུང་མི་འདི་ད་ཕྱི་གླིང་གི་མང་ཤོས་ར་ཐག་རིང་ས་ལས་ཀྱི་མི་གཞིས་སྤོ་མི་ཚུ་སྦེ་ཐོནམ་མས་ལགས། ལགས་སོ། ནཱ་གཡུས་ཁ་གི་མི་ནང་མི་ཐོན་མ་ཐོན། ལགས་སོ། ད་ཤ་མུ་ནང་ལུ་ཟས་བཅུད་འབད་བ་ཅིན་ག་ཅི་བཟུམ་ཅིག་ཡོད་ལགས། ཡོད་ལགས། ང་བཅས་ར་ད་གཟུགས་ཁམས་འཕྲོད་བསྟེན་ལུ་ཕན་པའི་གི་ཟས་བཅུད་འདི་ཚུ་ཡོདཔ་ཨིན་ན་ལགས། ག་དེ་སྦེ་ཨིན་མོ། ད་ཤ་མུ་ནང་འདི་བཅུད་འདི་སྦོམ་སྦེ་ཡོད་ཟེར་མས་ལགས། ལགས། ང་བཅས་ཀྱི་ད་གནོད་མི་འདི་ཉུང་ཕན་འདི་སྦོམ་སྦེ་ར་ཡོད་པས། ལགས། ཏེ་ནཱ་ལུ་ང་བཅས་ཀྱི་ད་སྨན་ནང་ལས་དང་པོ་ལས་ང་བཅས་ཀྱི་ད་ཨ་ནི་ཤ་མུ་འདི་ང་བཅས་ནཱ་ད་ཤ་པགས་སུ་འབད་བ་ཅིན་མིང་ཤ་མུ་ཟེར་སླབ་ཨིན། ཏེ་ནཱ་འབྲུག་རྒྱ་ནག་དང་འབད་བ་ཅིན་ཤ་མུ་ཟེར་བྲིས་བཞགཔ་མས་ལགས། ལགས། ང་བཅས་ད་རྫོང་ཁ་ལས་རྫོང་ཁ་ཡར་རྒྱས་ལྷན་ཚོགས་འབད་རུང་ཤ་མུ་ཟེར་བྲིས་འོང་པ། ལགས། ད་ང་བཅས་ཤ་པགས་སུ་ནང་འབད་བ་ཅིན་ཤ་མུ་ཟེར་སླབ་ཨིན་ལགས། ཏེ་ཨ་ནི་ང་བཅས་ཀྱི་ད་ནང་པའི་སྨན་ཁང་གི་དཔེ་ཆ་ནང་ལས་ཤ་མོང་ཟེར་བྲིས་འདུག་ལགས། ཨ་ནི་འབད་ནི་ང་བཅས་ཀྱི་ཀི་ཏབ་ནང་ང་བཅས་ཧོངས་ལས་འདི་ཤ་མོང་ཟེར་བཞག་ཡི། ལགས། ཏེ་ཨ་ནི་འབདཝ་ད་དང་པོ་ལས་ང་བཅས་ནང་པའི་སྨན་ཁང་ནང་གཡོག་བཀོལ་ཏེ་ནུག་པ། ད་ཕྱི་གླིང་པའི་ཁ་ལུ་ཏེ་དང་པོ་དང་པོ་འདི་མམ་རི་བཀོལ་དོ་མས། ཏེ་སྐབས་ཅིག་ལས་ད་རིས་སྨན་གསརཔ་ཐོན་ཞིནམ་ལས་ཨ་ཙི་བབ་སོ་ནུག། ལགས། ཏེ་ད་རུང་ད་རིས་ནཱ་ད་ཡོན་ཏན་གསརཔ་ཐོན་ཞིནམ་ལས་ད་ཤ་མུ་འདི་སྨན་ནང་བཏང་མི་འདི་ལེ་ཤ་ཐོན་དོ་ཨིན་ཟེར་ཡར་རྒྱས་འགྱོ་དོ། ལགས། ཏེ་ཨ་ནི་ཤ་མུ་སྨན་ནང་འགྱོ་མི་ད་ཤ་མུ་ཟ་མི་དེ་ཁ་ལས་ཤ་མུ་ག་ར་ཅིག་སྨན་ནང་བཏུབ་ཨིན་པས། ལགས། དེ་ནང་ལས་དེ་ཁ་ལས་ད་རུང་སྨན་མངམ་ཡོད་མི་ཤ་མུ་ལེ་ཤ་ར་འདུག་ལགས་ཏེ། ལགས་ལགས་ལགས། ད་མཇུག་ཅིག་ལགས་ད་དྲི་བ་ཟེར་མི་ལགས་ད་ནཱ་ཡི་ད་རིས་ང་བཅས་ར་ཤ་མུ་དང་འབྲེལ་བའི་གི་ད་གོ་བ་བརྡ་སྤྲོད་ཀྱི་ད་རིས་གནམ་བྱཱར་ཨིན། དེ་ལས་ད་ཆརཔ་འདི་ཚུ་འབབ་པའི་གི་སྐབས་ལུ་ང་བཅས་ར་གི་ད་རི་ཁ་ལས་མར་ཤ་མུ་འདི་ཚུ་སྐྱེ་ནི་གི་དུས་ཚོད་མས་ལགས། ད་ཨ་ནི་འབདཝ་ད་ལུ་ང་བཅས་ར་གི་མི་འདི་ཚུ་གི་ཁ་ཐུག་ལས་ད་འདི་ཚུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་ཤ་མུ་འདི་ཚུ་ཏེ་ཉེན་ཁ་འདི་ཚུ་ཡང་ལེགས་ཤོམ་སྦེ་མཁྱེན་ཏེ་གིས་སྦེ་ཏེ་ག་དེ་སྦེ་ར་མཛད་དགོ་ག་ད་ག་ཅི་ར་གསུང་ཡོད་རུང་མཇུག་ཅིག་ལགས། ད་ང་བཅས་ཀྱིས་ད་ཤ་མུ་སྐོར་ལས་ལྷབ་དགོ་ཟེརཝ་ད་ལུ་ཏེ་དང་པ་ར་རོགས་དུས་ཚོད་མ་ཐོབ། ཏེ་རིག་པ་ཡང་མ་ཟིན། ཏེ་རང་འབད་རུང་རང་ལཱ་དེ་ནང་འབད་རུང་ང་བཅས་ཀྱིས་གནམ་མེད་ས་མེད་ཅིག་ག་དེ་ཅིག་ལྷབ་རུང་བཟོ་ནི་མིན་འདུག་པ། ལགས། ག་ལས་ཤེས་ཟེར་མི་ཤེས་པས་ང་བཅས་ཀྱིས། ལགས། ང་བཅས་འབདཝ་ད་ང་བཅས་ཀྱིས་ཤ་མུ་ཐད་རི་བ་རི་ངོ་ཤེས་མི་རྐྱངམ་ཅིག་ཟ་དོ་ལགས། ལགས། བརྒྱ་ཆ་ལས་མེན་བརྒྱ་ཆ་ལས་གཅིག་གཉིས་ཅིག་རྐྱངམ་ཅིག་གུ་ཟ་དོ། ཏེ་ཉེན་ཁ་རང་འབད་རུང་ཉེན་ཁ་མི་ཐེག་པ། མི་འཛོལ་ག་སྨོ་ཟེར་ང་རང་གིས་འཛོལ་ནི། ད་ཤ་མུ་ཚུ་ཤ་མུ་རི་ཁ་ལས་ཤ་མུ་འཐུ་འབག་འོངམ་ད་ལུ་མར་འཐུ་དོ་ཚབ་ཚབ་སྦེ་འཐུ་འབག་འོང་། རིམ་གཉིས་དུ་མི་ཚུད་ནི་ར་ཉེན་ཁ་འདུག་པ་ཏེ་དེ་ལས། ལགས། ཏེ་རྩ་བ་ར་རང་གིས་མ་ཤེས་མི་འདི་འབད་བ་ཅིན་མ་ཟ་ཟེར། ཏེ་ཤ་མུ་ཟ་སངས་རྒྱས་ནི་མེད། དོགས་པ་ཡོད་མི་ཤ་མུ་འདི་མ་ཟ་བར་བཞག་ད་ཟེར། ལགས། མ་ཟ་བ་ཅིན་ཏེ་རང་ཉེན་ཁ་མིན་ནུག་ཟེར། ད་ཨ་ནི་འདི་ད་ཐད་རི་བ་རི་ཨིན་ཨིན་ཅི་མི་ཐད་རི་བ་རི་ངོ་ཤེས་མི་ཨིན་པ་ཅིན་ཅིག་ཟ་ད་ཟེར། ད་སོ་སོའི་ཤ་མུ་འདི་འཇོམས་ཏེ་འབག་འོང་རུང་དེ་ལུ་བལྟཝ་ད་ལུ་ང་བཅས་བལྟཝ་ད་ལུ་ག་ར་སོ་སོའི་ཤ་མུ་བཟུམ་མཐོང་། ལགས། ཏེ་སོ་སོའི་ཤ་མུ་དྲི་འདི་ཁོ་མ་འདྲཝ་ཅིག་ར་ཡོད། དེ་འབདཝ་ད་ལུ་དེ་ནང་ལུ་ཚོས་གཞི་ཅིག་ཐེབས་ཡོད་པ། ཨ་ནི་དེ་ཁར་ཚུད་སོང་པ་ཅིན་ང་བཅས་ཀྱིས་འདི་ངོ་མ་ཤེས་མི་ཟེར་མས་པ། མེན་ན་སྤོ་མི་འདི་སླ་བསྲེ་འབག་འོང་པ་ཅིན། ཨ་ནི་འབདཝ་ད་ལུ་ཨ་ནི་རང་གིས་ཐད་རི་བ་རི་ཏན་ཏན་མ་ཤེས་པ་ཅིན་འདི་མ་ཟ་བཞག་ད་ཟེར་མི་ཅིག་འདི་ང་བཅས་ཀྱིས་ཏེ་ཨ་ནི་ཅིག་འདི་ང་བཅས་ཀྱིས་ཧོངས་ཏེ་དེ་སྦེ་ཞུ་དོ་ལགས། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ལགས་སོ། ད་ད་རིས་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ཏེ་ང་བཅས་ར་ཏེ་ནཱ་ད་ལྟོ་མཁས་མཆོག་གི་ཁ་ཐུག་ལས་གསུངས་མི་མས་ལགས། ད་ང་བཅས་ར་ཤ་མུ་ཟ་སྟེ་གིས་སྦེ་སངས་རྒྱས་ནི་གི་མེད་ཟེར། དེ་ནང་ལུ་དོགས་པ་ཡོད་པ་ཅིན་ཤ་མུ་འདི་མ་པ་ལས་མ་ཟ་ཟེར། ད་རིས་མཁས་མཆོག་འདི་ཚུ་གི་ཁ་ཐུག་ལས་བསླབ་བྱ་བསླབ་སྟོན་ཨ་ནི་བཟུམ་སྦེ་གནང་མི་འབདཝ་ད་ལུ་ཏེ་ང་བཅས་ར་གིས་ད་རིས་ཏེ་ཤ་མུ་སྐྱེ་ནི་གི་དུས་ཚོད་ཨིན་མས། ད་ཆར་ཆུ་འདི་ཚུ་འབབ་པའི་གི་དུས་ཚོད་ཁར་ལུ་ཤ་མུ་འདི་ཚུ་སྐྱེ། རི་ཁ་ལས་ང་བཅས་ར་གིས་ཤ་མུ་འདི་ཚུ་བཏོག་སྦེ་ཟ་བའི་གི་ནམ་དུས་ལུ་ལེགས་ཤོམ་སྦེ་དབྱེ་ཞིབ་རྐྱབ་སྟེ་གིས་སྦེ་ཏེ་དོགས་པ་ཡོད་པ་ཅིན་རྩ་ལས་ར་ཏེ་འདི་ཚུ་མ་ཟ་བར་ཏེ་དེ་སྦེ་བཞག་གནང་ཟེར་དེ་སྦེ་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི། ཨའོ། ད་རིས་འདི་ཨོམ་ཉི་སི་སི་སྦེ་ག་ཅི་འབད་ནི་ར་མི་ཤེས་པས་ནེམ། ཝའི་ཕགཔ་འདི་གའུ་དོང་ལུ་མ་ཤོང་པས་ས། ཚར་གཅིག་བལྟ་བར་འགྱོ་གེ་མནོ། ཨ་ཙི། དོ་རུང་ཕན་ཕན་ཨིན་མས། ཨ་ཙི་ཀོའི། ང་ཡང་བལྟ་གེ་ཟེར། མི་ཆེ། ད་སླབ་ཤིག། ད་མི་ཆེ་ཡ། ཤིཊ། ཝའི་ག་ཅི་སྨོ་ཁྱོད་འདི། ད་ར་ང་འབད་ས་བལྟ་འོང་མས། བལྟ་དགོ་མནོ་བ་ཅིན་ཨེ་ཇུ་ཀེར་སི་ཀིལ་ནང་རེ་ཇིས་ཊར་འབད་ནི་མས་ཏེ། ད་ལྟོ་ཌི་སི་ཌི་ཌི་གི་ཁ་ཐུག་ལས་ཨེ་ཇུ་ཀེར་སི་ཀིལ་འདི་རིན་མེད་སྟོང་པ་སྦེ་བལྟ་ནི་དོན་ལས་རྒྱབ་སྐྱོར་འདུག། Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. དབང་འདུས་ཕོ་བྲང་རྫོང་ཁག་ཐེ་ཚོ་རྒེད་འོག་གཡུས་རིན་ཆེན་སྒང་ལས་སྐྱེས་ལོ་25ལང་མི་ངོ་སྤྲོད་ལག་ཁྱེར་ཨང་1191500135 མ་ཆགས་མི་ངོམ་ཕུརཔ་རྡོ་རྗེ་འདི་སྤྱི་ཟླ་8པའི་སྤྱི་ཚེས་25ལས་ག་སོང་མེདཔ་བྱང་དཔ་ལས་མི་ངོམ་འདི་ག་གིས་ར་མཐོང་རུང་77430004 གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་མཁས་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་9པའི་གི་སྤྱི་ཚེས་17ལས་20ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་17དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་1ལས་25ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན། སྤྱི་ཟླ་9པའི་གི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་51ལས75ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་19དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་101ལས་125དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་126ལས་150ཚུན་འབད་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་20དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི་ཨིན། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀི་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀི་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀི་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀི་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་བཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་འབྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1095དང་གློག་འཕྲིན་ཁ་བྱང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་གནང་མི་ག་ར་ལུ་སྐུ་གཟུགས་བཟང་པོ། འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་ཚེ་རིང་དབང་ཕྱུག་གིས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ད་རེས་རྒྱལ་ཁབ་ནང་ལུ་མི་དབང་རྒྱལ་པོའི་སྲསམོ་མཆོག་དགུང་ལོ་104པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། ཟླ་ངོ་གསུམ་གྱི་རིང་ལུ་གནང་མི་རིན་ཆེན་གཏེར་མཛོད་ཀྱི་དབང་ལུང་འདི་ད་རེས་གྲོལ་གནང་ནུག། རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མ་དང་འཁྲིལཝ་ད་ལུ་ལཱ་གཡོག་གི་དབྱེ་ཁག་ལུ་གཞི་བཞག་པ་ཅིན་རང་གིས་རང་ལུ་གནོདཔ་བཀལ་ནི་གི་བྱ་སྤྱོད་འབད་མི་མཐོ་ཤོས་ར་སློབ་ཕྲུག་ཚུ་ཨིནམ་སྦེ་བཀོད་ནུག། ད་གནས་ཚུལ་ཁ་གསལ། མི་དབང་རྒྱལ་པོའི་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་གི་འཁྲུངས་སྐར་དུས་སྟོན་དང་འབྲེལ་ཏེ་ད་རེས་གཞུང་གྲྭ་ཚང་གིས་ཐིམ་ཕུག་བཀྲ་ཤིས་ཆོས་རྫོང་དང་ལྕང་སྒང་ཁ་ལྷ་ཁང་ནང་སྦེ་དཀར་མེ་དང་སྨོན་ལམ་ཚུ་ཕུལ་ཡོདཔ་ཨིན། ཏེ་དུས་སྟོན་ལས་རིམ་འདི་ནང་ལུ་བློན་ཆེན་དང་སྤྱི་ཚོགས་ཀྱི་འཐུས་མི་ཚུ་དེ་ལས་གཞུང་གི་ཆེ་མཐོ་གི་འགོ་དཔོན་ཚུ་གིས་གྲལ་ཁར་གཏོགས་ཡོདཔ་ཨིན། མི་དབང་རྒྱལ་སྲསམོ་མཆོག་གི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ནིའི་དོན་ལུ་ད་ས་དྲོ་པ་བཀྲ་ཤིས་ཆོས་རྫོང་གི་ཀིང་རའི་ནང་སྦེ་གཞུང་གྲྭ་ཚང་གི་རྡོ་རྗེ་སློབ་དཔོན་གྱིས་དབུ་བཞུགས་མཛད་དེ་སྨོན་ལམ་ཚུ་ཕུལ་ཡོདཔ་ད་དེའི་སྒང་བློན་ཆེན་དང་ལྷན་རྒྱས་གཞུང་ཚོགས་ཀྱི་བློན་པོ་ཚུ་དེ་ལས་གཞུང་གི་ཆེ་མཐོའི་འགོ་དཔོན་ཚུ་འཛོམས་ཡོདཔ་ཨིན་མས། ཏེ་མི་དབང་རྒྱལ་སྲསམོ་མཆོག་གི་འཁྲུངས་སྐར་དུས་སྟོན་དང་པ་འདི་ཡང་མངར་ཟས་ཀེག་ཏོ་དཀར་མེ་ཚུ་ཕུལ་ཏེ་སྦེ་བརྩི་སྲུང་ཞུ་ཡི། དེ་གི་ཤུལ་བློན་ཆེན་དང་བློན་པོ་གཞུང་གི་ཆེ་མཐོའི་འགོ་དཔོན་ཚུ་གིས་ཐིམ་ཕུག་ལྕང་སྒང་ཁ་ལྷ་ཁང་ནང་ཡང་སྨོན་ལམ་ཚུ་བཏབ་སྟེ་དཀར་མེ་ཕུལ་གནང་ནུག། ཏེ་མི་དབང་རྒྱལ་སྲསམོ་བསོད་ནམས་དབྱངས་སྒྲོན་དབང་ཕྱུག་མཆོག་གི་འཁྲུངས་སྐར་དུས་སྟོན་འདི་ཁར་མི་སེར་ཚུ་གི་ཧོངས་ལས་བཀྲ་ཤིས་ལེགས་སྨོན་ཕུལ་ཡོདཔ་ཨིན། མི་དབང་རྒྱལ་པོའི་སྲསམོ་ཏེ་སྐུ་སྲིང་ནི་གི་དོན་ལུ་ང་བཅས་སྨོན་ལམ་དང་ཏེ་མཆོད་མེ་འདི་ཚུ་ཕུལ་ཡི་ཟེར་ཞུ་ནི་ལགས། ད་རེས་རྒྱལ་པོའི་སྲསམོ་འཁྲུངས་སྟོན་གྱི་འཁྲུངས་སྟོན་དང་པ་འདི་ད་རེས་ཐིམ་ཕུག་བླ་མའི་སྒྲུབ་ཆེན་དང་ཁ་ཐུག་རྐྱབ་ནི་འདི་གིས་གནམ་མེད་ས་མེད་རྩ་ཆེ་ཏོག་ཏོ་ཡར་སོ་ཡི་ཟེར་ཞུ་ནི་ལགས། དེ་ཡང་བླ་མའི་སྒྲུབ་ཆེན་གྱི་བྱིན་རླབས་དང་ནུས་པ་འདི་ཚུ་ག་ར་ མི་དབང་རྒྱལ་པོའི་སྲསམོ་གི་སྐུ་ཚེ་ཞབས་པད་བརྟན་ནི་གི་དོན་ལུ་ང་བཅས་ཀྱིས་ཏེ་སྨོན་ལམ་དང་བསྔོ་བ་ཡང་དེ་སྦེ་ཕུལ་ཡི་ཟེར་ཞུ་ནི་ཨིན་ལགས། ད་རེས་ང་བཅས་རའི་རྒྱལ་ཁབ་ནང་ག་ནི་བ་ས་ཆེ་བའི་གི་ཉིནམ་ཏེ་ཐིམ་ཕུག་སྒྲོམ་གཞི་དང་འབྲེལ་ཞུ་སྦེ་ང་བཅས་རའི་གི་རྒྱལ་སྲིད་ཀྱི་སྲསམོ་འདི་གི་འཁྲུངས་སྐར་དུས་ཆེན་ལུ་ཏེ་ད་རེས་ང་བཅས་ཁ་ཐུག་ལས་ཏེ་ད་རྒྱལ་སྲསམོ་མཆོག་ཏེ་ང་བཅས་ཀྱི་སྐུ་ཚེ་ཆུ་ལས་རིང་མཛད་པ་འཕྲིན་ལས་དར་ཞིང་རྒྱས་གོང་ལས་གོང་དུ་ཏེ་ང་བཅས་རའི་གི་མི་སེར་ནང་ལུ་ཏེ་གངས་ལ་ཉི་མ་ཤར་བ་ལྟ་བུ་སྦེ་འགྱུར་བཅུག་ཟེར་བའི་གི་སྨོན་འདེབས་འདི་ཞུ་དོ་ལགས། ད་རེས་ཐིམ་ཕུག་སྒྲོམ་ཆེན་དང་གཅིག་ཁར་མི་དབང་རྒྱལ་སྲསམོ་གི་འཁྲུངས་སྐར་དུས་སྟོན་ཨིན་པའི་གུ་ང་བཅས་འབྲུག་མི་ཡོངས་ཀྱི་ཁ་ཐུག་ལས་བཀྲ་ཤིས་བདེ་ལེགས་ཟེར་ཞུ་ནི་ཨིན་ལགས། མི་དབང་རྒྱལ་སྲསམོ་མཆོག་ན་ཧིང་སྤྱི་ཟླ་9པའི་སྤྱི་ཚེས་9རང་ཟླ་7པའི་25ལུ་ཐིམ་ཕུག་གླིང་ཀ་ནང་ཕོ་བྲང་ནང་སྦེ་སྐུ་འཁྲུངས་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་དོན་གྲུབ་དང་བདེ་ཆེན་ཆོས་སྒྲོན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། ད་རེས་རྒྱལ་ཁབ་མཐའ་དབུས་མེད་པའི་ས་གནས་ཁག་ཚུ་ནང་ལུ་མི་དབང་རྒྱལ་པོའི་སྲསམོ་མཆོག་དགུང་ལོ་74པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། འདི་དང་གཅིག་ཁར་མི་དབང་རྒྱལ་པོའི་སྲསམོ་མཆོག་དགུང་ལོ་74པའི་འཁྲུངས་སྐར་དུས་སྟོན་གྱི་ཉིནམ་ལུ་ང་བཅས་རྒྱང་བསྒྲགས་ཀྱིས་མི་སེར་ཡོངས་ལས་བཀྲ་ཤིས་ལེགས་སྨོན་བསྡུ་སྟེ་ཡོད་མི་འདི་ཕུལ་གེ། རྒྱལ་པོའི་གི་སྲསམོ་འཁྲུངས་མི་ཉིནམ་འདི་གནམ་མེད་ས་མེད་ལེགས་ཤོམ་ཅིག་ཕོག་ནུག་ཟེར་ཞུ་ནི་ལགས། ཕོག་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ཐིམ་ཕུག་ཏེ་ལྷམོ་བཙོང་མི་གི་སྐུ་འཆམ་གནང་ནི་འདི་དང་འཁྲིལ་ཏེ་འབདཝ་ད་ང་བཅས་འབྲུག་རྒྱལ་ཁབ་ནང་དཔལ་ལྡན་ལྷམོ་དངོས་སུ་བྱོནམ་བཟུམ་སྦེ་ཏེ་རྒྱལ་པོའི་སྲསམོ་འདི་དེ་སྦེ་བྱོན་ནུག་ཟེར་གནམ་མེད་ས་མེད་རྟེན་འབྲེལ་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ད་དེ་དང་འཁྲིལ་ཏེ་སྦེ་ད་ང་བཅས་ཀྱི་མི་དབང་རྒྱལ་པོའི་སྲསམོ་འདི་ཏེ་རྒྱལ་བརྒྱུད་འདི་ཆུ་བ་རིང་ཏེ་སྐུ་ཚེ་དྲག་ལས་བརྟན་ཏེ་མོ་གི་ཏེ་མཛད་པ་འཕྲིན་ལས་འདི་ཧེ་མ་བ་དར་ཞིང་རྒྱས་སྦེ་ང་བཅས་འབྲུག་རྒྱལ་ཁབ་འདི་དགའ་སྐྱིད་ཀྱི་ཉིམ་ཤར་མོ་སྐུ་ཚེ་འདི་ཆུ་ལས་རིང་བཅུག་ཟེར་ང་བཅས་མི་སེར་གྱི་ཁ་ཐུག་ལས་ཏེ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། མི་དབང་རྒྱལ་སྲསམོ། མི་དབང་རྒྱལ་སྲསམོ་མཆོག་སྐུ་ཚེ་ཞབས་པད་བརྟན་བཅུག་ཟེར་བའི་བཀྲ་ཤིས་སྨོན་ལམ་ཕུལ་ནི་ཨིན་ལགས། ང་བཅས་ར་རྒྱལ་སྲསམོ་འཁྲུངས་པའི་ཉིནམ་འདི་ལུ་ཏེ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་མི་སེར་ག་ར་ཏེ་སེམས་དགའ་སྟེ་ཡོད་ཟེར་ཞུ་དོ་ལགས། ཏེ་མ་འོངས་པ་གི་ཏེ་ཨ་ནི་ཚུ་འདི་ད་སངས་རྒྱས་ཀྱི་སྤྲུལ་པ་ངོ་མ་ཨིན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་མི་འདི་ཏེ་ད་མི་སེར་ལུ་ཏེ་ད་ཆེ་འབྲིང་ཆུང་གསུམ་ག་ར་ལུ་ཏེ་ད་ཕན་ཐོགས་ཏེ་གནམ་མེད་ས་མེད་ཏེ་སྐལ་བ་བཟངམ་ཅིག་ཨིན་མས་ཟེར། ཏེ་ད་ཏེ་ང་ར་གི་ཏེ་ད་བསམ་འཆར་བཟུམ་ཅིག་ཏེ་ཞུ་བ་ཅིན་ཏེ་ད་ཨ་ནི་བཟུམ་ཅིག་ད་ལུ་ད་ཏེ་སྐུ་ཚེ་འདི་ཉི་ཟླ་ཙམ་ཏེ་སྐུ་འདི་ཏེ་ད་ཉི་ཟླ་དང་མཉམ། དེ་ལས་ཏེ་ཐུགས་འདི་ཏེ་གནམ་མེད་ས་མེད་ཏེ་བསམ་གྱིས་མི་ཁྱབ་པའི་སྦེ་གཟིགས་ཏེ་སྦེ་ཏེ་ཨ་ནི་བཟུམ་ཏེ་ད་མང་སུ་འདི་ར་བཟུམ་སྦེ་ཏེ་ར་བཟུམ་སྦེ་ར་ངེས་ཞུ་ཡང་མི་ཤེས་པས་ལགས། ཏེ་སྐུ་ཚེ་འདི་ཉི་ཟླ་ཙམ་ཏེ་ཐུགས་འདི་ནི་གནམ་མེད་ས་མེད་རིང་བཅུག་ཟེར་ང་རའི་ཁ་ཐུག་ལས་ནི་སྨོན་ལམ་ཅིག་ཞུ་དོ་ཟེར་ཞུ་ནི། ཏེ་ད་རིས་ང་བཅས་ར་མི་དབང་རྒྱལ་སྲསམོ་མཆོག་སྐུ་འཁྲུངས་པའི་གི་ཉིནམ་འདི་ལུ་རིན་ཆེན་རྡོ་རྗེ་ང་རའི་གི་ཁ་ཐུག་ལས་དང་ང་བཅས་ར་གཞལམ་སྒང་ཁེངས་རིགས་རྣམ་གསུམ་གྱི་མི་སེར་གྱི་ཁ་ཐུག་ལས་མི་དབང་རྒྱལ་སྲསམོ་མཆོག་སྐུ་འཁྲུངས་པའི་གི་ཉིནམ་འདི་ལུ་ག་ཅི་འདི་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་དང་བཅས་པའི་ལྷག་པར་དུ་ཡང་ཏེ་མི་དབང་རྒྱལ་སྲསམོ་མཆོག་གིས་ཏེ་ང་བཅས་ར་མ་འོངས་པ་ལུ་ང་བཅས་ཀྱི་རྒྱལ་ཁབ་འདི་ལུ་ཏེ་ག་དེ་དྲག་དྲག་ལེགས་ཤོམ་སྦེ་ཕྱག་ཞུ་འོང་མནོ་བའི་གི་རེ་བ་དང་སྨོན་ལམ་ཡང་ལས་ཡང་དུ་བཏབ་དོ་ཟེར་ཞུ་ནི་ཨིན་ལགས། ལོ་ལྟར་ཐིམ་ཕུག་ལྷ་མོའི་སྒྲུབ་མཆོད་འདི་ད་རིས་བཀྲ་ཤིས་ཆོས་རྫོང་གི་རྡོ་གཅལ་ནང་སྦེ་མི་མང་ལུ་མཇལ་ཁ་གནང་ཡི། ཏེ་སྒྲུབ་མཆོད་ཀྱི་གསུང་ཆོས་ཚུ་ཡང་བདུན་ཕྲག་གཉིས་ཀྱི་ཧེ་མ་ལས་ར་གནང་ནི་འགོ་བཙུགས་ནུག། གཞུང་གྲྭ་ཚང་དང་འཁྲིལ་བ་ཅིན་ལྷ་མོའི་སྒྲུབ་ཆེན་འདི་རྒྱལ་ཁབ་ནང་ལུ་སྒྲུབ་ཆེན་རྩ་ཆེ་ཤོས་ཅིག་ཨིནམ་ད་དེ་ཡང་ཆོས་སྐྱོང་ལྕམ་དྲལ་དཔལ་ལྡན་ལྷ་མོ་ལུ་གུས་འདུད་ཞུ་ནི་གི་དོན་ལུ་གནང་དོ་ཟེར་བཤད་ཅི། དེ་འབདཝ་ལས་སྒྲུབ་མཆོད་ཀྱི་སྐབས་ལུ་བྱིན་རླབས་ཅན་གྱི་ལྷམོ་བཙོང་མི་གི་སྐུ་འཆམ་འདི་ཡང་མི་མང་ལུ་མཇལ་ཁ་གནང་དོ་ཟེར་ཨིན་མས། ཏེ་ཐིམ་ཕུག་ལྷ་མོའི་སྒྲུབ་མཆོད་འདི་ཞབས་དྲུང་རིན་པོ་ཆེ་གི་སྲས་འཇམ་དཔལ་རྡོ་རྗེ་གི་ཡང་སྲིད་རྗེ་ཀུན་དགའ་རྒྱལ་མཚན་གྱིས་སྤྱི་ལོ་1710ལུ་གཞི་བཙུགས་མཛད་གནང་ནུག། དེ་སྒང་སྐུ་འཆམ་ཚུ་ཡང་རྗེ་ཀུན་དགའ་རྒྱལ་མཚན་སྐུ་མཚམས་ལུ་བཞུགས་པའི་གི་སྐབས་དཔལ་ལྡན་ལྷ་མོ་སྐུ་ངོ་བོ་སྦེ་བྱོན་ཏེ་སྦེ་གནང་ཡོདཔ་ཨིན་མས། ཏེ་དུས་སྟོན་འདི་ཁར་ལུ་རྒྱལ་ཁབ་ནང་འཁོད་ཀྱིས་མ་དོ་བར་ཕྱིའི་རྒྱལ་ཁབ་ཚུ་ནང་ལས་ལྟ་བཤལཔ་ཚུ་ཡང་འཛོམས་དོ་ཡོདཔ་ད་ད་རིས་སྒྲུབ་མཆོད་མཇལ་ཁ་གནང་ས་ལུ་ཕྱིའི་ལྟ་བཤལཔ་350ལྷགཔ་ཅིག་འཛོམས་ནུག། ཏེ་དོ་རུང་གཟའ་སྤེནམ་ལས་འགོ་བཙུགས་ཏེ་སྦེ་ལོ་ལྟར་ཉིནམ་གསུམ་གྱི་ཐིམ་ཕུག་ཚེས་བཅུ་འདི་ཡང་མི་མང་ལུ་མཇལ་ཁ་གནང་ནི་ཨིན་མས། སྤ་རི་བོང་སྡེ་ལུ་ཡོད་པའི་གི་ཨོ་རྒྱན་པདྨ་འོད་གླིང་ཟངས་མདོག་དཔལ་རི་ལུ་སྦེ་ཟླ་ངོ་གསུམ་ལྷགཔ་ཅིག་གི་རིང་ལུ་རིན་ཆེན་གཏེར་མཛོད་ཀྱི་དབང་ལུང་གནང་མི་འདི་ད་རིས་མི་མང་ལུ་ཚེ་དབང་གནང་སྟེ་སྦེ་གྲོལ་གནང་ཡོདཔ་ཨིན་མས། ཏེ་དབང་ལུང་འདི་ཡང་ཞི་བྱེད་རབ་འབྱམས་རིན་པོ་ཆེ་གིས་དབུ་བཞུགས་མཛད་ཡོདཔ་ད་ད་རིས་ཚེ་དབང་ཞུ་ས་མི་30,000་དེ་ཅིག་འཛོམས་ནུག། དེ་རབ་རྒྱས་པའི་ནང་ཨོ་རྒྱན་གུ་རུ་རིན་པོ་ཆེ་དང་མཁའ་འགྲོ་ཡེ་ཤེས་མཚོ་རྒྱལ་དེ་ལས་སློབ་མ་གཙོ་ཅན་ཚུ་གིས་གནང་མི་ནང་པའི་ཆོས་ཚུ་གཏེར་ལུ་སྦ་བཞག་ཡོདཔ་ཨིན་མས། དེ་ཤུལ་ལས་གཏེར་སྟོན་ཚུ་གིས་གཏེར་སྦེ་བཞེས་གནང་མི་དང་བསྟུན་དུས་རབས་19པའི་ནང་རྙིང་མའི་བླ་ཆེན་འཇམ་མགོན་ཀོང་སྤྲུལ་བློ་གྲོས་མཐའ་ཡས་དང་འཇམ་དབྱངས་མཁྱེན་བརྩེ་དབང་པོ་ཚུ་གིས་བསྡུ་སྒྲིག་གནང་མི་དང་བསྟུན་མཚན་ཡང་རིན་ཆེན་གཏེར་མཛོད་ཟེར་གསོལ་གནང་ནུག། དབང་ལུང་དེ་ཡང་སྤྱི་ཟླ་ལྔ་པ་མཇུག་བསྡུ་ཁམས་ལས་གནང་ནི་འགོ་བཙུགས་ཡོདཔ་ད་ད་ལྟོ་ཚུན་ཚོད་ཀྱི་རིང་ཨོ་རྒྱན་གུ་རུ་རིན་པོ་ཆེ་གིས་གཏེར་སྦེ་བཞག་གནང་སྟེ་ཡོད་མི་དབང་ཁག་800ལྷགཔ་ཅིག་གནང་ཡོདཔ་ཨིན་མས། ཏེ་ད་རེས་ཚུན་ཚོད་ཀྱི་བར་ན་ལུ་ཏེ་སྤྱིར་ང་བཅས་ར་དཀོན་མཆོག་གསུམ་གྱི་བཀའ་དྲིན་དང་ཏེ་གཉིས་པ་ལུ་ང་བཅས་ར་མི་དབང་རིམ་བྱོན་འདི་ཚུ་གི་སྐུ་ཚེ་དབང་ཐང་དེ་ལས་ཁྱེད་ནཱ་དབང་གནང་མི་གི་ཏེ་རིན་པོ་ཆེ་གི་ཁོ་ར་གི་ཏེ་ཐུགས་སྨོན་ལས་བརྟེན་ཏེ་གིས་སྦེ་དེ་བཟུམ་སྦེ་ར་ང་བཅས་ར་གི་ནཱ་ཞུ་བར་བྱོན་མི་གི་ཏེ་བླ་སྤྲུལ་གྱིས་གཙོས་ཏེ་མི་མང་ག་ར་གི་ཐུགས་སྨོན་སྨོན་ལམ་བཟང་པོ་ལུ་བརྟེན་ཏེ་གིས་སྦེ་ཏེ་དབང་ཆེན་འདི་ཏེ་རྐྱེན་ངན་བར་ཆད་སོགས་ག་ཅི་ཡང་མ་བྱུང་པར་ཏེ་ལེགས་ཤོམ་སྦེ་ར་ཡིབ་ཅིག་མཐའ་གྲུབ་ཏུ་བཟུམ་ཅིག་ར་ཡར་སོ་ཡི་ཟེར་ཞུ་ནི། རིན་པོ་ཆེ་སྐུ་རྗེས་མ་བརྗེད་པར་ཨ་ནི་སྦེ་ཏེ་ང་བཅས་ལུ་ཨ་ནི་སྦེ་དབང་གནང་སྐུ་རྗེས་ཀྱི་མི་དབང་ཆེན་ལུ་དབང་གནང་སྦེ་གནམ་མེད་ས་མེད་ང་གི་བསམ་པ་རྫོགས་པའི་གི་མ་ཚད་ལགས། ད་ག་ཏེ་འགྱོ་རུང་ཤི་སྟེ་འབད་རུང་ར་ང་ངན་སོང་མི་འགྱོ་ཟེར་མནོ་བསམ་བཏང་སྦེ་ཏེ་ཨིན། ལུ་ཡང་ཁྲི་སྐོར་བཞུགས་ས་ནི་མ་ནི་འདུག་མེན་སྨོ་ལགས། སྐུ་འོ་བརྒྱལ་བ་ལུ་མ་གཟིགས་པར་འབད་ཞིནམ་ཏེ་ཡར་ལས་མར་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཅིག་སྦེ་གི་དོན་དུ་ལུ་སྦེ་ཕྱག་ལུ་སྦེ་ཆོས་དེ་ཚུ་གནང་སྦེ་འབད་རུང་གནམ་མེད་ས་མེད་བཀའ་དྲིན་བཟང་པོ་ཟེར་ཞུ་དོ་ལགས། གནམ་མེད་ས་མེད་བཀའ་དྲིན་ཆེ་ཟེར་རིན་པོ་ཆེ་ལུ། ད་དབང་འདི་ཞུ་ད་རང་གི་སྨོན་ལམ་འདི་ད་ལེགས་ཤོམ་སྦེ་ང་བཅས་བལྟ་ཡང་མི་ཤེས་པས་སྨོ་ལགས། ད་མི་ཤེས་ད་ང་ར་གི་དྲིན་ཆེན་ཕ་དང་མ་ནི་ཀུན་གྱིས་མཚོན་པའི་འགྲོ་བ་རིགས་དྲུག་སེམས་ཅན་ཐམས་ཅད་ཅིག་སྦེ་ང་ར་གིས་ཞུ་མི་དབང་འདི་འབད་ཞིནམ་མི་དབང་ཞུ་བར་མ་ལྷོད་མི་ཚུ་ག་ལུ་ཡང་ད་ནི་དབང་གི་བྱིན་རླབས་འདི་ཁོ་ཚུ་ཟེར་སྨོན་ལམ་འདི་ཨ་ནི་སྦེ་ར་བཏབ་དོ་ཟེར་ཞུ་དོ་ལགས། མི་དེ་སྦེ་འཛོམས་པའི་སྒང་ལས་ས་གནས་ཀྱི་མི་ཚུ་ལུ་ཚོང་ལཱ་གི་གོ་སྐབས་ཡང་ཐོབ་ནུག། དབང་འདི་འགོ་བཙུགས་ཞིནམ་ད་རུང་ཨ་ནི་ཏེ་བླམ་གི་ཐུགས་རྗེ་བྱིན་རླབས་སྨོ་ལགས། དབང་འདི་འགོ་བཙུགས་མི་ག་ར་འཛོམས་སྦེ་ཏེ་སབ་ཅི་བཙོང་ནི་གི་གོ་སྐབས་ལེགས་ཤོམ་ཐོབ་ཅི་ལགས། ཨ་ད་ལྟོ་ཕྱི་རུ་གི་ཚོང་ལམ་ལེགས་ཤོམ་སྦེ་བྱུང་ཡི་ཟེར་ཞུ་ནི། ཨ་ད་ལྟོ་གནམ་མེད་ས་མེད་ཉོ་མི་ལགས། ང་བཅས་ནཱ་ཕར་སོང་ནི་མེད་ལགས། ཏེ་དུས་ཅི་ཨ་ནི་འབད་འབད་ཞིནམ་ད་གཡུས་ཁ་ལས་ཀྱི་སྡོད་ས་ཐག་རིང་ས་འབག་མ་དགོ་པར་ནཱ་ར་བཙོང་ས་ཕུལ་ལེགས་ཤོམ་ལགས། ང་བཅས་ནཱ་གཡུས་ཁར་སྡོད་མི་གི་ཏེ་སབ་ཅི་འདྲཝ་ག་ཅི་འདྲཝ་འབད་རུང་ག་ར་འབད་རུང་སྨོ་ལགས་བཙོང་ཚར། ཏེ་ཨ་ནི་བཙོང་ཚུགས་པས་པ་ལགས། བཙོང་ཚུགས། ཏེ་ནཱ་སྡོད་མི་ང་བཅས་དབང་ཡང་ཐོབ། ཏེ་ལུང་འདི་ཚུ་ཡང་ག་ར་ཐོབ། ཏེ་ཞེ་ཞེ་རང་རང་ཡང་དབང་དང་ལུང་ག་ར་ཐོབ། ཏེ་ད་ང་བཅས་ནཱ་ཚོང་འཆམ་འཆམ་རྐྱབ་མི་འདི་ཚུ་ཡང་གནམ་མེད་ས་མེད་ཕན་པ་བྱུང་མས་ཟེར་ཞུ་དོ་ལགས། ད་ལས་ཕར་དབང་ལུང་གི་ལས་རིམ་མཇུག་བསྡུ་ནིའི་དོན་ལུ་ཉིནམ་གསུམ་གྱི་རིང་ཚོགས་འབུམ་གནང་ནིའི་ལས་རིམ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་སྤ་རོ་ལས་རྣམ་རྒྱལ་དབང་ཕྱུག་གི་གནས་ཚུལ་འདི་བསམ་གཏན་སྒྲོལ་དཀར་གྱིས་སྙན་ཞུ་འབདཝ་ཨིན། རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མ་དང་འཁྲིལཝ་ད་ལཱ་གཡོག་གི་དབྱེ་ཁག་གུ་གཞི་བཞག་པ་ཅིན་རང་གིས་རང་ལུ་གནོདཔ་བཀལ་ནི་གི་བྱ་སྤྱོད་འབད་མི་མཐོ་ཤོས་ར་སློབ་ཕྲུག་ཚུ་ཨིནམ་སྦེ་བཀོད་ནུག། ཏེ་ཞིབ་འཇུག་གི་སྐབས་ལུ་ན་ཧིང་སློབ་ཕྲུག་བརྒྱ་ཆ་3མ་ལངམ་ཅིག་གིས་རང་གིས་རང་ལུ་གནོདཔ་བཀལ་ནི་གི་བྱ་སྤྱོད་ཚུ་འབད་ཡོདཔ་ཨིན་མས། སྙན་ཞུ་འདི་གི་དོན་ལུ་མི་11200ལྷགཔ་ཅིག་ཞིབ་འཇུག་འབད་དེ་ཡོདཔ་ད་དེ་ནང་ལས་515པ་འདི་སློབ་ཕྲུག་ཨིན་མས། རྒྱལ་ཡོངས་གསོ་བའི་ཞིབ་འཇུག་དང་འཁྲིལཝ་ད་རང་གིས་རང་ལུ་གནོདཔ་བཀལ་ནིའི་བྱ་སྤྱོད་འདི་སྐྱེས་ལོ་15ལས་24གི་བར་ན་འབད་མི་ཚུ་ལུ་ཁྱབ་ཆེ་བས་ཟེར་ཨིནམ་ད་དེ་ཡང་བརྒྱ་ཆ་4མ་ལངམ་ཅིག་ཐོན་ནུག། དེ་གུ་རང་གིས་རང་ལུ་གནོདཔ་བཀལ་མི་འདི་གྲོང་གསེབ་ས་གནས་ནང་བརྒྱ་ཆ་2ཡོད་མི་དང་ཕྱདཔ་ད་ཁྲོམ་གྱི་ས་གནས་ནང་སྡོད་མི་བརྒྱ་ཆ་3མ་ལངམ་ཅིག་ཐོན་དོ་ཡོདཔ་ཨིན་མས། དེ་ལས་ཕོ་མོའི་དབྱེ་བ་གི་ཐད་ལུ་རང་གིས་རང་ལུ་གནོདཔ་བཀལ་མི་ཁྱབ་ཆེ་སུ་ཅིག་ཕོ་སྐྱེས་ཚུ་ཡོདཔ་ཨིནམ་ད་དེ་ཡང་བརྒྱ་ཆ་2.2ཐོན་ཡོདཔ་ད་ཨམ་སྲུ་ཚུ་གི་ནང་འཁོད་བརྒྱ་ཆ་2ར་ཨིན་མས། མཁས་མཆོག་ཚུ་གིས་བཤད་མི་ནང་རང་གིས་རང་ལུ་གནོདཔ་བཀལ་མི་བྱ་སྤྱོད་འདི་གྲོགས་རམ་དགོ་པས་ཟེར་སླབ་པའི་བརྡ་མཚོན་ཨིནམ་ལས་དཀའ་ངལ་འདི་སེལ་ནིའི་དོན་ལུ་མི་སྡེ་ཁ་ཐུག་ལས་རྒྱབ་སྐྱོར་འབད་དགོཔ་འདི་ཁག་ཆེ་ཟེར་ཨིན་མས། རྒྱལ་ཡོངས་གཙོ་བསྟེན་སྨན་ཁང་ནང་ལས་སེམས་ཁམས་མཁས་མཆོག་ཅིག་གིས་སླབ་མི་ནང་རང་གིས་རང་ལུ་གནོདཔ་བཀལ་མི་རྒྱུ་རྐྱེན་ཚུ་ཡང་ལོ་ཚད་དང་བསྟུན་སོ་སོ་སྦེ་ཡོད་ཟེར་ཨིན་མས། ཨ་ལུ་གཞོནམ་འདི་ཚུ་ན་གཞོན་འདི་ཚུ་འདི་ཁོང་ར་ནི་སེལཕ་ཧཱརམ་འབདཝ་ད་ལུ་མང་ཤོས་ར་ཀརའི་སིས་ནང་སྡོདཔ་ད་འབདཝ་མས་པ། བི་ཀོཛ་ཁོང་ག་ཅི་ཁོང་ཡང་ག་ཅི་འབད་ན་ག་དེ་འབད་ན་མ་ཤེས་པའི་སྒང་ལྷག་པའི་སྒང་ཨིན་མས། དེ་འབདཝ་ད་ལུ་མི་རྒན་ཤོས་དང་སྦོམ་དེ་ནང་ལྷོད་པའི་སྦོམ་ལྷོད་པའི་སྒང་ལས་རང་གིས་རང་ཧཱརམ་འབད་ནི་འགོ་བཙུགས་པ་ཅིན་མང་ཤོས་ར་ད་སེམས་ཁམས་ཀྱི་ནད་གཞི་ལས་བརྟེན་ཏེ་ཌི་པི་རེ་ཤཱན་འདྲཝ་ཨ་ནི་ལས་བརྟེན་ཏེ་འབྱུངམ་མས་ལགས། ད་ལོ་རྒས་འགྱོ་བའི་སྒང་ལས་འདི་གཞན་ནད་གཞི་འདི་ཚུ་ཡང་ཌི་མེན་ཤི་ཡ་ལགས་མི་ནད་གཞི་འདི་ཚུ་གིས་སྦེ་ཡང་ཁོང་ར་ཁོང་ར་ཧཱརམ་འབད་ཚུགས་པས། དེ་དང་གཅིག་ཁར་རྒྱལ་ས་གི་སློབ་གྲྭ་ཚུ་ནང་ལས་སློབ་གྲྭའི་བསླབ་སྟོན་པ་ཚུ་གིས་བཤད་མི་ནང་ཧེ་མའི་ལོ་ཚུ་དང་ཕྱདཔ་ད་ནད་ཡམས་ཐོན་པའི་ཤུལ་སློབ་ཕྲུག་ཚུ་གི་ནང་འཁོད་རང་གིས་རང་ལུ་གནོདཔ་བཀལ་ནི་བྱ་སྤྱོད་འབད་མི་གྱངས་ཁ་འདི་ཡར་སེང་སོང་ཡི་ཟེར་ཨིན་མས། ད་གཅིག་འདི་ཁོང་གིས་ཨ་ནི་ད་འཕྲལ་སྐབས་ཅིག་ད་སེམས་ཁམས་དང་འབྲེལ་བའི་གི་སྟབས་མ་བདེཝ་རེ་ཡོདཔ་ད། ཨ་ནི་བཟུམ་ཡོད་མི་གི་ཨ་ལུ་འདི་ཚུ་གིས་ཏེ་ད་སེལཕ་ཧཱརམ་འབད་འགྱོཝ་མས་ཟེར་ལགས། དེ་ལས་ལ་ལུ་ཅིག་ཆང་དང་སྨྱོ་རྫས་ལག་ལེན་འཐབ་མི་གིས་འབད་འགྱོཝ་མས། ཅོག་ར་གཅིག་སྦེ་ད་ཁོང་ལུ་ཚབས་ཆེན་གྱི་སྟབས་མ་བདེཝ་རེ་ཐོན་པས་སྨོ་ལགས། ཀྲའི་སིསི་རེ་སྟབས་མ་བདེཝ་རེ་ཐོནམ་ད་ཡང་དེ་ནང་ཡང་ད་ཁོང་གིས་འབད་འགྱོཝ་མས་ཟེར་ལགས། མང་ཤོས་ཅིག་ཨ་ནི་ང་ར་ཅོག་ཅོག་ཨིན། ང་གིས་འབད་མི་ཚུགས། ང་ལས་ང་གཞན་དང་འདྲ་འདྲ་མེན། ང་ཨ་ནི་བཟུམ་གྱི་མནོ་བསམ་ཅིག་བཏང་ནི་འདུག་པ་ལགས། ཚེ་ནང་ལུ་ཁོང་ར་ལུ་ཨ་ཙི་ཅིག་སྟབས་མ་བདེཝ་གི་གནས་སྟངས་འདི་ཚུ་ཐོན། ཡང་ན་ཁྱིམ་ནང་ཡང་ན་སློབ་གྲྭ་ནང་ཡང་ན་མི་སྡེ་ནང་ག་ཅི་འབད་རུང་སྟབས་མ་བདེཝ་ཐོན་ཏེ་ཁོང་ལུ་ཨ་ཙི་སེམས་ཁ་ལུ་ཚ་གྱང་དང་ཨ་ནི་བཟུམ་སྟབས་མ་བདེཝ་ཐོན་འབདཝ་ད་ལུ་ཁོང་གིས་ཨ་ནི་བཟུམ་ཏེ་ཁོང་ར་ཨ་ནི་སེལཕ་ཧཱརམ་གྱི་ཨ་ནི་བི་ཧེ་བི་ཡར་འདི་ཨ་ནི་སྦེ་འབད་འོང་། དྲུང་འཚོ་པུ་ཇ་གིས་བཤད་མི་ནང་དེ་བཟུམ་མའི་བྱ་སྤྱོད་འབད་མི་ཚུ་བདག་མེད་སྦེ་མ་བཞག་པར་རྒྱབ་སྐྱོར་འབད་ཚུགས་པ་ཅིན་གནད་དོན་འདི་ཧ་སུ་ཅིག་སྦེ་ངོས་འཛིན་འབད་དེ་སྨན་བཅོས་ཚུ་མགྱོགས་སུ་ཅིག་སྦེ་འབད་ཚུགས་ཟེར་ཨིན་མས། ཆུང་ཀུ་ནང་ལས་ར་ཨ་ལུ་ལཱ་ཁག་བཏང་འབདཝ་ད་ལུ་ག་ཅི་འབད་ན་མ་ཤེས་པའི་སྐབས་སུ་ལས་ར་ང་བཅས་ཀྱིས་ད་སི་ཀུལ་ནང་ཡོད་མི་ཨ་ལུ་ཚུ་ཨ་ནི་འདི་ད་བཟུམ་སྦེ་ང་བཅས་ཀྱིས་ཆ་རོགས་འབད་ཚུགས་པ་ཅིན་ཨ་ནི་སྒང་ལས་ར་ཤུལ་མ་འགྱོ་སྦེ་ཁོང་སེམས་ཁམས་ནད་གཞི་མ་ཐོབ་པའི་ཡང་རང་གིས་རང་ཧཱརམ་མ་འབད་བའི་གོ་སྐབས་ཐོབ་པ་ལགས། དེ་ལས་ལགས་མཇུག་ར་ཨ་པ་དང་ཨིན་མི་ཡང་མི་སྦོམ་གྱིས་ག་དེ་སྦེ་ཆ་རོགས་འབད་ཚུགས་པས་ན། ད་རུང་མོ་གིས་སླབ་མི་ནང་ཕམ་དང་བཟའ་ཚང་གི་ཁ་ཐུག་ལས་གཞོན་སྐྱེས་ཚུ་ལུ་ཁོང་རའི་སེམས་ཁམས་འཛིན་སྐྱོང་གི་ཐད་ལུ་ལམ་སྟོན་འབད་དགོ་ཟེར་ཨིན་མས། ཏེ་གནད་དོན་འདི་ཚུ་སེམས་ཁར་བཞག་སྟེ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་པདྨ་ལྟེ་བ་གིས་སེམས་ཁམས་འཕྲོད་བསྟེན་གྱི་སྟབས་མ་བདེཝ་ཚུ་སེལ་ནིའི་དོན་ལུ་ཐབས་ལམ་འདྲཝ་མ་འདྲཝ་སྦེ་བཏོན་དོ་ཡོདཔ་ཨིན་མས། ཏེ་ང་བཅས་ཀྱི་ཨ་ལུ་དེ་སྦེ་འོང་འབདཝ་ད་ལུ་རེ་རེ་བཞིན་དུ་ང་བཅས་ཀྱིས་བསླབ་སྟོན་གྱི་ཞབས་ཏོག་ཚུ་བྱིན་དོ། དེ་ལས་ཨ་ཙི་ཅིག་ཏེ་ཚབས་ཆེན་འདུག་ཟེར་མནོ་བ་ཅིན་ང་བཅས་ཀྱིས་ད་རུང་མཁས་མཆོག་ཚུ་ལུ་ཕར་སྨན་ཁང་ནང་འབད་རུང་ཏེ་ཨ་ནི་ང་བཅས་སེམས་ཁམས་མཁས་མཆོག་ཚུ་འབད་སར་བཏང་སྦེ་ཏེ་དེ་ཚུ་ཕར་ཞབས་ཏོག་ལེགས་ཤོམ་སྦེ་ལེན་པར་ཨ་ནི་སྦེ་བཏང་དོ་ཟེར་ཞུ་ནི་ལགས། ནཱ་ལུ་ལས་རིམ་ཁག་བདུན་བརྒྱད་དེ་ཅིག་ཡོད་ལགས། ཨ་ནི་ཚུ་འབདཝ་ད་ཏེ་ད་ཨ་ལུ་གི་ད་ཝེལ་བིയിങ്་འདི་ང་བཅས་ཀྱིས་ཨེན་ཧེནསི་འབད་ཚུགས་པས་ལགས། ད་དཔྱེ་འབད་བ་ཅིན་ང་བཅས་ཀྱིས་ཨ་ནི་མེན་ཊོར་མེན་ཊི་གི་པྲོ་གརམ་ཟེར་གཟའ་པ་སངས་ལྟ་བུ་ར་འབད་ནི་ཡོད་ལགས། ཨ་ནཱ་ལུ་སློབ་དཔོན་གཅིག་གིས་ཨ་ལུ་ཡོདཔ་ཅིག་12་15་དེ་རེ་བགོ་བཤའ་རྐྱབ་སྦེ་ཏེ་ད་དཔེ་ཆ་སྟོན་ནི་གི་དོན་ལུ་མེན། ཨ་ལུ་གི་སྟབས་མ་བདེཝ་ཏེ་ཁོང་ར་གི་དཀའ་ངལ་འདི་ཚུ་ཏེ་ཨ་ནཱ་ལུ་བཤད་དེ་གིས་སྦེ། པདྨ་ལྟེ་བ་གིས་བཀོད་མི་ནང་རང་གིས་རང་ལུ་གནོདཔ་བཀལ་མི་འདི་རྩུབ་སྤྱོད་དང་ལོག་སྤྱོད་དང་འབྲེལ་བ་ཡོད་མི་ཅིག་ཨིན་པ་ཅིན་ཉེན་སྲུང་གི་ཞབས་ཏོག་ཚུ་ཡང་བྱིན་དོ་ཟེར་ཨིན་མས། ཏེ་པདྨ་ལྟེ་བ་གི་རྒྱབ་སྐྱོར་གྱི་ཞབས་ཏོག་ཡང་གསོ་བའི་བར་འཛུལ་དང་བསླབ་སྟོན་སེམས་ཁམས་བསླབ་སྟོན་དང་མི་ཚེ་ཉམས་གསོ་བཟུམ་ཚུ་ཡང་བྱིན་དོ་ཟེར་ཨིན་མས། སེམས་ཁམས་ཀྱི་སྟབས་མ་བདེཝ་རེ་ཐོན་མི་ཚུ་གིས་གསོ་བའི་མཁས་མཆོག་ཚུ་ལུ་རྒྱབ་སྐྱོར་ལེན་ཚུགས་ནི་ཨིནམ་མ་ཚད་ཡང་ཅིན་ཉེན་སྲུང་ཞབས་ཏོག་གི་དོན་ལས་པདྨ་ལྟེ་བ་ནང་རིན་མ་ཕོག་པའི་བརྒྱུད་འཕྲིན་ཨང་10098དང་སེམས་ཁམས་འཕྲོད་བསྟེན་ཞབས་ཏོག་གི་དོན་ལས་བརྒྱུད་འཕྲིན་ཨང་10010ནང་འབྲེལ་བ་འཐབ་ཚུགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སེང་གེ་སྒྲོལ་མ་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་ལེན་འབདཝ་ཨིན། རང་ལུ་ལཱ་གཡོག་ག་ཅི་བཟུམ་ཅིག་གདམ་ཁ་རྐྱབ་དྲག་ག་ཟེར་མགུ་འཐོམས་ཏེ་སྦེ་ཡོད་པ་ཅིན་བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་གི་ལས་མི་བརྡ་དོན་དང་ཚད་གཡོག་ལམ་སྟོན་སྡེ་ཚན་གྱིས་ཕན་ཐོགས་ནི་ཨིན་མས། ཏེ་ལོ་གཅིག་དེ་ཅིག་གི་ཧེ་མ་གཞི་བཙུགས་འབད་དེ་ཡོད་པའི་ལས་ཚན་འདི་གིས་ལཱ་གཡོག་གི་གནས་སྟངས་དང་ས་སྟོང་ག་དེ་སྦེ་ར་ཡོདཔ་ཨིན་ན་དང་ཤེས་ཚད་ག་ཅི་བཟུམ་ར་དགོཔ་ཨིན་ན་གི་སྐོར་ལས་བརྡ་དོན་ཚུ་བྱིན་དོ་ཡོདཔ་ལས་གཡོག་འཚོལ་མི་ཚུ་གིས་ཡང་ཁོང་རའི་གི་ཤེས་ཚད་དང་བསྟུན་པའི་གི་ལཱ་གཡོག་གདམ་ཁ་རྐྱབ་ནི་ལུ་ཕན་ཐོགསཔ་ཨིན་མས། ལས་མི་བརྡ་དོན་དང་ཚད་གཡོག་ལམ་སྟོན་སྡེ་ཚན་གྱིས་བཀོད་མི་ནང་རྒྱལ་ཁབ་ནང་དུས་རབས་21པའི་དོན་ལས་གཞི་བསྒྱུར་གྱི་ལཱ་ཚུ་འབདཝ་དང་བསྟུན་གཡོག་གི་མདུན་ལམ་ཚུ་ཡང་དེ་དང་བསྟུན་རྟགས་མཐུན་སྦེ་བཟོ་དགོཔ་འདི་ཁག་ཆེཝ་སྦེ་ཐོན་ཏེ་ཡོད་ཟེར་ཨིན་མས། སློབ་ཕྲུག་ཚུ་གིས་འབད་རུང་ཚད་གཡོག་ལམ་སྟོན་གྱི་ཐད་ཁར་རྒྱབ་སྐྱོར་མང་སུ་སྦེ་དགོཔ་འདུག་ཟེར་བཤད་ཅི། ད་རེས་ནངས་པ་ང་བཅས་ཀྱི་ཨ་ནི་སོ་ཤལ་མི་ཌི་ཡ་ཨིན་ཕུ་ལུ་ཨེནསི་གིས་འབད་སྦེ་ང་བཅས་ལུ་ཚུ་ཨ་ཙི་ཐད་ཐད་ཀར་ཨ་ནི་ག་ཅི་འབད་ན་ཡར་མར་འབད་སེམས་ཡེངས་སྦེ་སྡོད་འགྱོཝ་མས་པ། དེ་འབད་ནི་འདི་གིས་ང་བཅས་ཀེ་རི་ཡར་གའི་ཌེནསི་རོགས་ཕྱི་རྒྱལ་ཁབ་བཟུམ་ཡོད་པ་ཅིན་ང་བཅས་གནམ་མེད་ས་མེད་ཕན་ཐོགས་ནི་མས་ཟེར་མནོཝ་མས་ལགས། ཀེ་རི་ཡར་གའི་ཌེནསི་གནམ་མེད་ས་མེད་ཁག་ཆེ་ཟེར་མནོཝ་མས་པ་ལགས། ག་ཅི་སྦེ་ཟེར་བ་ཅིན་འདི་ང་བཅས་ལུ་ཨ་ནི་རའིཊ་གའི་ཌེནསི་འདི་ཡོད་པ་ཅིན་སྨོ་ལགས། ང་བཅས་ར་ག་ཅི་འབད་རུང་ང་བཅས་ཀྱི་ལྕོགས་གྲུབ་ག་ཏེ་ཡོད་ག་ཨ་ནི་འདི་པོ་ཊེན་ཤལ་འདི་ཕུལ་སྦེ་ཡུསི་འབད་ཚུགས་པས་ཟེར་སྨོ་ལགས། ཏེ་ང་གི་སི་ནི་ཡར་དང་ཨ་ཅུ་དང་ཨ་ཞིམ་འདི་ཚུ་ང་གིས་མཐོང་དོ་བཟུམ་འབད་བ་ཅིན་ཁོང་གི་མི་ཚེ་འདི་ནང་ཁོང་གིས་ག་ཅི་ལཱ་ག་ཅི་འབད་སྦེ་ཀོརསི་འདི་རོང་ཅུསི་འབད་ཁོང་ར་གི་པོ་ཊེན་ཤལ་འདི་ཁྲིད་སྦེ་མ་འགྱོ་བར་ཨ་ནི་གིས་སྦེ་ཧ་ལམ་ཅིག་ཁོང་ར་གི་བློ་འགྱོད་སྐྱེ་ས་མཐོང་ཡི་ལགས། དེ་དང་གཅིག་ཁར་སློབ་གྲྭའི་བསླབ་སྟོན་པ་ཚུ་གིས་བདུན་ཕྲག་རེ་ནང་ལུ་སློབ་རིམ་བདུན་པ་ལས་10པ་ཚུན་གྱི་སློབ་ཕྲུག་ཚུ་ལུ་ཚད་གཡོག་ལམ་སྟོན་གྱི་བསླབ་སྟོན་ཚུ་འབད་དོ་ཡོདཔ་ཨིན་མས། ཚད་གཡོག་ཤེས་ཡོན་དང་བསླབ་སྟོན་སྡེ་ཚན་དང་འཁྲིལཝ་ད་སློབ་གྲྭའི་བསླབ་སྟོན་པ་ཚུ་གིས་སློབ་ཕྲུག་ཚུ་ལུ་ཁོང་རའི་ཚད་གཡོག་མདུན་ལམ་གྱི་དོན་ལུ་ལཱ་དང་ལས་འགུལ་མ་འདྲཝ་ཚུ་བྱིན་ཏེ་རྒྱབ་སྐྱོར་ཚུ་འབད་དོ་ཟེར་ཨིན་མས། ཏེ་རྒྱལ་ཡོངས་ལས་ཚོགས་གོང་འཕེལ་གྱི་སྙན་ཞུ་2019ཅན་མའི་ནང་ཚེ་གཡོག་ལམ་སྟོན་ཁག་ཆེ་བའི་སྐོར་ལས་བཀོད་དེ་ཡོད་མི་དང་བསྟུན་སྡེ་ཚན་འདི་ཡང་ཞབས་ཏོག་ཚུ་བྱིན་ནིའི་དོན་ལུ་གཞི་བཙུགས་འབད་ནུག། སྡེ་ཚན་འདི་གསརཔ་ཅིག་འབདཝ་ད་ལུ་དེ་འབད་རུང་ཡང་འགན་ཁུར་འདི་གནམ་མེད་ས་མེད་སྦོམ་འབག་དོ་ཟེར་ཞུ་ནི་ཨིན་ལགས། ང་བཅས་ཀྱི་ལས་སྣ་ཚུ་ག་ར་དང་པ་ལས་མི་བརྡ་དོན་གོ་བ་བརྡ་སྤྲོད་འབད་ནི་དང་Labour Market Information Imparting ཨ་ནི་དང་དེ་ལས་གཉིས་པ་འདི་འབད་བ་ཅིན་ཚེ་གཡོག་ལམ་སྟོན་དང་འབྲེལ་བའི་ལས་རིམ་རྣམ་པ་སྣ་ཚོགས་ལེ་ཤ་བརྩམས་སྦེ་ན་གཞོན་ཚུ་ལུ་ལཱ་གཡོག་འཚོལ་བའི་ནམ་འདི་ནང་ལུ་informed career choices ཨ་ནི་འབད་ནི་གི་དོན་ལུ་བརྩམས་ཏེ་ཡོད་ཟེར་ཞུ་ནི། མོ་གིས་བཤད་མི་ནང་སྡེ་ཚན་གྱི་ཧོངས་ལས་གོ་བ་བཟུང་མིའི་ལས་རིམ་བརྒྱུད་དེ་ན་གཞོན་དང་གྲལ་ཁར་གཏོགས་མི་ཚུ་ལུ་ཚེ་གཡོག་ལམ་སྟོན་བྱིན་ཏེ་ལཱ་གཡོག་གི་གོ་སྐབས་ཚུའི་སྐོར་ལས་རྒྱབ་སྐྱོར་འབད་དོ་ཟེར་ཨིན་མས། ད་རུང་སྡེ་ཚན་འདི་གིས་ལས་སྡེ་ཁག་ཚུ་དང་མཉམ་འབྲེལ་འབད་དེ་ཚེ་གཡོག་དང་ལཱ་གཡོག་གི་ཚིག་མཛོད་དང་དཔེ་སྐྲུན་འབད་དོ་ཡོདཔ་ད་དེ་ནང་ལཱ་གཡོག་ཚུ་གི་སྐོར་ལས་ཁ་གསལ་སྦེ་ཡོདཔ་ཨིན་མས། སྡེ་ཚན་གྱི་ཁ་ཐུག་ལས་མཐུན་རྐྱེན་འདི་ཚུ་ན་གཞོན་ཚུ་གིས་འཇམ་ཏོང་ཏོ་སྦེ་ལག་ལེན་འཐབ་ཚུགསཔ་སྦེ་བཟོ་ནི་རྩིས་རྐྱབ་ཨིན་མས། ད་ལྟོ་ང་བཅས་ཀྱི་སྡེ་ཚན་འདི་གསརཔ་ཨིན་ཏེ་འབད་རུང་ད་ལྟོ་ལས་རིམ་ལེ་ཤ་བརྩམས་ཏེ་ཡོད་ལགས་གཞུང་དམངས་ཀྱི་ནང་ལུ། དེ་ཡང་དང་པ་ར་ང་བཅས་ཀྱིས་དཔེ་སྐྲུན་འབད་མི་འདི་ཚུ་ད་ལྟོ་སྤྱིར་བཏང་མི་གི་དོན་ལུ་ཨིན་པས་ལགས། ད་ལྟོ་ཁག་ཆེ་ཤོས་ར་ན་གཞོན་འདི་ཚུ་ཆུང་ཀུ་སྒང་ལས་ར་ཚེ་གཡོག་གི་སྐོར་ལས་མནོ་བསམ་བཏང་བཅུག་ནི་འདི་ཨིན་མས་པ་ལགས། ཁོང་ཚེ་གཡོག་གི་སྐོར་ལས་ཆུང་ཀུ་སྒང་ལས་མནོ་བསམ་བཏང་དགོ་པ་ཅིན་དཔེ་སྐྲུན་དང་དེ་ལས་གཞན་མི་རི་སོར་སེས་ལེ་ཤ་ཅིག་ར་དགོ་པས། དེ་འབད་ནི་འདི་གིས་ད་ལྟོ་ང་བཅས་ཀྱི་སྡེ་ཚན་གྱིས་ང་བཅས་ཀྱི་དཔེ་སྐྲུན་འདི་ཚུ་ག་ར་ན་གཞོན་ཚུ་དང་ཕེརེནཌ་ལི་ན་གཞོན་ཚུ་གིས་ལག་ལེན་འཐབ་བཏུབ་བཟོ་ནི་གི་ཨིན་ལགས། སྡེ་ཚན་འདི་གིས་དཔེ་སྐྲུན་འབད་མི་དང་ལས་རིམ་འདི་ཚུ་སློབ་གྲྭ་ཚུ་ནང་ལས་ཕར་སློབ་ཕྲུག་ཚུ་ལུ་ཐོབ་དོ་ཡོདཔ་ཨིནམ་ངེས་གཏན་བཟོ་ནིའི་དོན་ལུ་ཤེས་རིག་དང་རིག་རྩལ་གོང་འཕེལ་ལྷན་ཁག་དང་གཅིག་ཁར་མཉམ་འབྲེལ་འབད་ནི་ལཱ་འགོ་ཡང་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། གནས་ཚུལ་ཁ་གསལ་ཚུ་དེམ་ཅིག་སྦེ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་ཞུ་གེ། ད་རིས་རྒྱལ་ཁབ་ནང་མི་དབང་རྒྱལ་པོའི་སྲསམོ་མཆོག་དགུང་ལོ་104 པའི་འཁྲུངས་སྐར་དུས་སྟོན་བརྩི་སྲུང་ཞུ་ཡོདཔ་ཨིན། ཟླ་ངོ་གསུམ་གྱི་རིང་ལུ་གནང་མི་རིན་ཆེན་གཏེར་མཛོད་ཀྱི་དབང་ལུང་དེ་ད་རིས་གྲོལ་གནང་ནུག། རྒྱལ་ཡོངས་གསོ་བའི་ཞིབ་འཇུག་2023ཅན་མ་དང་འཁྲིལཝ་ད་ལཱ་གཡོག་གི་དབྱེ་ཁག་གུ་གཞི་བཞག་པ་ཅིན་རང་གིས་རང་ལུ་གནོདཔ་བཀལ་ནི་གི་བྱ་སྤྱོད་འབད་མི་མཐོ་ཤོས་ར་སློབ་ཕྲུག་ཚུ་ཨིནམ་སྦེ་བཀོད་ནུག། ད་ནཱ་ལས་ཕར་ཉིནམ་གསུམ་གྱི་གནམ་བཟང་ངན་འདི་འབད་བ་ཅིན་རྒྱལ་ཡོངས་ཆུ་དཔྱད་དང་གནམ་གཤིས་རིག་པའི་ལྟེ་བ་དང་འཁྲིལཝ་ད་ད་ལས་ཕར་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ལྷོ་ནུབ་ཀྱི་ལུང་ཕྱོགས་ནང་ལུ་ཆརཔ་རིང་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། ད་རུང་སང་ཉིན་ལ་ལུ་ཅིག་ནང་ལས་ཕར་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་ནུག། འཕྲོ་མཐུད་དེ་སྦེ་ར་ནངས་པ་དང་གནངས་ཚེ་གི་གཟའ་སྐར་འདི་ཞུ་གེ། ནངས་པ་རང་ཟླ་8པའི་གི་ཚེས་7གཟའ་ལྷག་པ་ལུ་གཟའ་སྐར་འཕྲོད་སྦྱོར་ཚུ་བཟང་པའི་ཁར་འགྲུབ་སྦྱོར་ཡང་ཕོགཔ་ལས་རིག་གནས་ཡིག་རྩིས་ལྷབ་ནི་དང་གོ་གནས་གསརཔ་བསྐོ་ནི། ཡིག་ཚང་རྩིས་སྤྲོད་ལེན་འབད་ནི་དང་དགའ་སྟོན་རྟེན་འབྲེལ་བརྩི་ནི། དེ་ལས་ཁྱིམ་གསར་པའི་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི། སྡོད་གནས་སྤོ་ནི་དང་གོང་མའི་ཞབས་ས་ལུ་བཅར་ནི། དེ་ལས་ལེགས་པའི་བསྟུན་གྲོས་འབད་ནི་ཚུ་ལེགས་ཤོམ་འདུག། ཨིན་རུང་ཡང་ཏེ་ལྷ་སྲུང་གསོལ་ནི་དང་གཉེན་རྐྱབ་ནི་ཚུ་མི་བཏུབ་པས། ཏེ་ནངས་པ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་དང་ཉི་མ་ཆུ་ཚོད་2དང་སྐར་མ་49ལས་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་8པའི་ཚེས་8གཟའ་ཕུར་བ་ལུ་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་དུས་རྒྱུན་གྱི་གསོལ་མཆོད་ཚུ་ཕུལ་ནི་དང་དེ་ལས་ཀླུ་ཐེབས་འབདཝ་ལས་ཀླུ་མཆོད་ནི་ཚུ་མ་གཏོགས་གཞན་གོ་གནས་གསརཔ་བསྐོ་ནི་དང་རིག་གནས་ཡིག་རྩིས་ལྷབ་ནི་རྟེན་འབྲེལ་བརྩི་ནི་དང་ཡིག་ཚང་རྩིས་སྤྲོད་ལེན་འབད་ནི་དེ་ལས་ཚོང་ལཱ་གསརཔ་འགོ་བཙུགས་ནི་དང་དུར་སར་བཅར་ནི་ཚུ་མི་བཏུབ་པས། ཏེ་གནངས་ཚེ་གི་མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ལྷོ་ནུབ་དང་ཉི་མ་ཆུ་ཚོད་3དང་སྐར་མ་13ལས་འབད་བ་ཅིན་དུས་འཁོར་དང་དབྱངས་འཆར་གཉིས་ཆ་ལས་ར་ནུབ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་ཕྱི་རུ་གི་གནས་ཚུལ་དང་ཉིནམ་གསུམ་གྱི་གནམ་བཟང་ངན་དེ་ལས་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཚུ་དེམ་ཅིག་སྦེ་ཞུ་ཚར་ཡི། གནས་ཚུལ་གཟིགས་གནང་མི་ག་ར་ལུ་བཀའ་དྲིན་ཆེ། ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་། ཨའུ། ད་རིས་འདི་ཨོམ་མཉེད་སི་སི་སྦེ་ག་ཅི་འབད་ནི་ར་མི་ཤེས་པས་ནེམ། ཝའི་ཕགཔ་འདི་གའུ་དོང་ལུ་མ་ཤོང་པས་ས། ཚར་ཅིག་བལྟ་བར་འགྱོ་གེ་མནོ། ཨ་ཙི། ད་རུང་པེང་པེང་ཨིན་མས། ཨ་ཙི་ཀོ་ཨེ། ལས་ད་གེ་སི། མི་བྱིན། ད་སླབ་ཤིག། ད་མི་བྱིན། ཤིཊ། ཝའི་ག་ཅི་སྨོ་ཁྱོད་འདི། ད་ར་ང་འབད་ས་བལྟ་འོང་མས། བལྟ་དགོ་མནོ་བ་ཅིན་ཨེ་ཇུ་ཀེར་སི་ཀིལ་ནང་རེ་ཇིས་ཊར་འབད་ནི་མས་ཏེ། ད་ལྟོ་DCDT་གི་ཁ་ཐུག་ལས་ཨེ་ཇུ་ཀེར་སི་ཀིལ་འདི་རིན་མེད་སྟོང་པ་སྦེ་བལྟ་ནི་དེ་ལས་རྒྱབ་སྐྱོར་འདུག། Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. དབང་འདུས་ཕོ་བྲང་རྫོང་ཁག་ཐེ་ཚོ་རྒེད་འོག་དབྱིངས་རིན་ཆེན་སྒང་ལས་སྐྱེས་ལོ་25་ལང་མི་ངོ་སྤྲོད་ལག་ཁྱེར་ཨང་119150050351ཅན་མ་ཆགས་མི་ངོམ་ཕུརཔ་རྡོ་རྗེ་འདི་སྤྱི་ཟླ་8པའི་སྤྱི་ཚེས་25ལས་ག་སོང་མེདཔ་བྱང་དཔ་ལས་མི་ངོམ་འདི་ག་གིས་ར་མཐོང་རུང་77430004གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་9པའི་གི་སྤྱི་ཚེས་17ལས་20ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་17དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་1ལས་25ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན། སྤྱི་ཟླ་9པའི་གི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་51ལས75ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་19དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་101ལས་125དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་126ལས་150ཚུན་འབད་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་20དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི་ཨིན། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt་ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་བཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་འབྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་1095དང་གློག་འཕྲིན་ཁ་བྱང་creditcard@bob.bt་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོདཔ་སྦེ་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་བའི་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་བའི་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་1000རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་10000རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་1000ལས་366གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རིས་ཀྱི་ལས་རིམ་འདི་ང་བཅས་གོ་བརྡ་གི་ལས་རིམ་ཅིག་ཕུལ་དོ་ཟེར་ཞུ་ནི། གོ་བརྡ་གི་ལས་རིམ་འདི་ཨིན་པ་ཅིན་གངས་རི་ཧ་ཟི་ལས་འགུལ་གྱི་སྐོར་ལས་ང་བཅས་དྲི་བ་དྲིས་ལན་ཅིག་འབད་དེ་གིས་སྦེ་ཕུལ་གེ་ཟེར་ཞུ་ནི། དེ་སྦེ་ཕུལ་དགོ་མི་གི་དམིགས་གཏད་གཙོ་བོ་ར་ང་བཅས་ར་དང་པ་ཅིག་ང་བཅས་འབྲུག་མི་ཡོངས་ཀྱིས་ཧ་གོ་དགོ་པས། འདི་ནང་དོན་ནི་ལས་ཧ་ཟི་ཤིང་གི་ལཱ་འབད་མི་ཚུ་གིས་འདི་ཧ་གོ་དགོཔ་ཁག་ཆེཝ་ལས་བརྟེན་ཏེ་གིས་སྦེ་ང་བཅས་རྒྱང་མཐོང་གི་དྲིས་ལན་གྱི་ལས་རིམ་ཅིག་འབད་དེ་གིས་སྦེ་གཟིགས་འབུལ་ཕུལ་གེ་ཟེར་ཞུ་ནི་ལགས། དེ་གི་དོན་ལུ་ང་ར་གི་སྐུ་མགྲོན་འདི་ཨིན་པ་ཅིན་ནཱ་གངས་རི་ཧ་ཟི་ལས་འགུལ་གྱི་ལས་རིམ་འགོ་འཛིན་འཇམ་དབྱངས་བསྟན་འཛིན་ནཱ་བཞུགས་ཏེ་གིས་སྦེ་ཡོད་ཟེར། ནཱ་གིས་དུས་ཚོད་བཏོན་ང་བཅས་ལས་རིམ་ནང་བཅའ་མར་གཏོགས་གནང་མི་ལུ་བཀའ་དྲིན་ཆེ་ལགས། ད་དང་པ་ར་ནཱ་ལུ་ལས་འགུལ་འདི་ཨིན་པ་ཅིན་ཡོདཔ་ཅིག་སྤྱི་ལོ་2009ལས་ར་འགོ་བཙུགས་ནུག་ཟེར། ཨིན་རུང་སྤྱི་ལོ་2009ལས་ཚུར་འགོ་བཙུགས་འབདཝ་ད་ང་བཅས་ཀྱིས་ལོ་རྒྱུས་རེ་ཉན་སྙན་ཞུ་རེ་བལྟ་འབདཝ་ད་ལེགས་ཤོམ་འགྱོ་འགྱོ་བའི་གི་ལོ་རྒྱུས་ཅིག་མི་གོ་ཟེར། དེ་གུ་སྐབས་ཅིག་ལས་ནད་ཡམས་ཀོ་བིཌ་19ཐོན་པའི་སྒང་ལས་ཏེ་ནད་ཡམས་ཀྱི་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ལས་མི་དགོངསམ་ཞུ་འགྱོ་དགོ་པའི་གི་གནས་སྟངས་རེ་ཤར་སོང་ཡི། དེ་ལས་ཧེང་སྐལ་སྟབས་མ་བདེ་བའི་ལོ་རྒྱུས་གོ་ཡི་ཟེར། ཨིན་རུང་ད་རིས་འབད་བའི་སྒང་ལས་ཏེ་ལེགས་ཤོམ་འགྱོ་དོ་ཟེར་བའི་གི་གནས་ཚུལ་ལས་གོ་འབདཝ་ད་འདི་གནས་ཚུལ་གནམ་མེད་ས་མེད་ལེགས་ཤོམ་ཅིག་ཨིན་པས་ཟེར། ཧེ་མ་དང་ད་རིས་ཀྱི་བར་ན་ག་ཅི་གི་ཁྱད་པར་ཅིག་ཆགས་སོང་ག་ཟེར་མི་ཅིག་དང་པ་ར་ཨ་ནི་ཅིག། ད་ང་གིས་ཧེ་མ་ང་བཅས་གནམ་ལོ་ཉིས་སྟོང་ལས་འགུལ་གཞི་བཙུགས་འདི་གནམ་ལོ་2009ལས་འབད་ཡི་ཟེར་ཞུ་ནི་ལགས། ད་དགུ་ནང་ལས་འབད་བཞིན་དུ་ཏེ་ང་བཅས་ཀྱིས་ཧེ་མ་འདི་ང་བཅས་ཀྱིས་ལེགས་ཤོམ་སྦེ་ཤིང་འདི་ཚུ་ཡང་རོགས་བཀྲམ་སྤེལ་འདི་ཚུ་ཡང་མ་བཏུབ་བཏུབ་སྦེ་འབད། ཏེ་མི་སེར་འདི་ཚུ་ཡང་གནམ་གཤིས་གནས་སྟངས་དང་ཨ་ནི་ཚུ་གི་འགྱུར་བ་ཡང་ག་ནི་མེདཔ་ཞིནམ་ལས་ང་བཅས་ཀྱིས་མ་པ་ཞིབ་འཚོལ་འདི་ཚུ་ཡང་ལེགས་ཤོམ་སྦེ་ར་འབད་ནུག་ལགས། ཧེ་མ་ལས་ར་གཞུང་དང་ཏེ་ང་བཅས་ལས་སྡེ་གཉིས་བསྡོམས་སྦེ་ཞིབ་འཚོལ་འདི་ཚུ་ཡང་མ་བཏུབ་བཏུབ་སྦེ་འབད། ད་ས་གོ་ག་ཏེ་ལས་བཏུབ་པས་ག། ད་ས་གོ་འབད་བ་ཅིན་མཐོ་ཚད་1600ལས་3000གི་ནང་འཁོད་བཏུབ་པས་ཟེར་ཞུ་ནི་ལགས། ཨ་ནི་འདི་ཚུ་ཡང་མ་བཏུབ་བཏུབ་སྦེ་ཞིབ་འཚོལ་འབད། ཏེ་ག་ར་ཞིབ་འཚོལ་འབད་འབད་ལེགས་ཤོམ་སྦེ་ར་ཡར་སོང་ཡི་ཟེར་ཞུ་ནི་ལགས། དེ་ལས་ང་བཅས་ཀྱིས་ཨ་ནི་ལེགས་ཤོམ་སྦེ་ལཱ་འབད་དེ་སྦེ་འབདཝ་ད་ར་ང་བཅས་གནམ་གཤིས་ཀྱི་འགྱུར་བ་དང་ཨ་ནི་ཚུ་གནམ་མེད་ས་མེད་ཅིག་འོངམ་ལས་བརྟེན་ཏེ་སྦེ་དེ་ལས་ང་བཅས་ཤིང་གི་རྡོག་མ་བཏགས་ནི་གུ་ཨ་ཙི་ཕོ་དང་མོ་གི་མེ་ཏོག་ཨ་ཙི་དུས་ཚོད་ཁར་མ་ཕོགཔ་ལས་བརྟེན་ཏེ་ཨ་ནི་དཀའ་ངལ་ཤུགས་སྦེ་ར་ཨ་ནི་ལས་བྱུང་ཡི་ཟེར་ཞུ་ནི་ལགས། ཤིང་འདི་ཚུ་ཡང་ལེགས་ཤོམ་སྦེ་ར་སྐྱེས་ཡི་ཟེར་ཞུ་ནི་ལགས། ང་བཅས་འབྲུག་ནང་མ་བཏུབ་བཏུབ་སྦེ་ར་སྐྱེས་ཡི། ག་ར་སྦོམ་ཐལ་སོ་ཡི། ཨིནམ་ད་ལུ་ང་བཅས་གནམ་གཤིས་ཀྱི་འགྱུར་བ་ལས་བརྟེན་ཏེ་གིས་སྦེ་ཕོ་དང་མོ་གི་མེ་ཏོག་དུས་ཚོད་ཁར་ཨ་ཙི་རྟགས་མ་ཐིམ་ལས་བརྟེན་ཏེ་རྒྱུ་མཚན་འདི་ལས་བརྟེན་ཏེ་ཨ་ཙི་ཅིག་འཐུས་ཤོར་སོ་ཡི་ཟེར་ཞུ་ནི་ལགས། དེ་གིས་མ་ཚད་དོ་རུང་ང་བཅས་ཀྱི་ཕོ་ཤིང་འདི་ཚུ་ཧེ་མ་གནམ་ལོ་2012 11 13ཨ་ནི་ལས་སྦེ་ཤིང་བཀྲམ་སྤེལ་འབད་བའི་འདི་ནང་ལུ་ར་ཡར་ལས་ང་བཅས་ཕོ་ཤིང་འདི་ཚུ་ང་བཅས་གཅིག་ཁར་སྦེ་ལྷོད་མ་ཚུགས་ཟེར་ཞུ་ནི་ལགས། དེ་ལས་གནམ་ལོ་2015ལུ་ཡར་ལས་ཅའི་ན་ལུ་ང་བཅས་ཀྱི་ཤིང་གི་ནད་གཞི་ཨ་ཙི་ཐོནམ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཕོ་ཤིང་ཨ་ནེམ་ཅིག་ལས་ཕོ་ཤིང་སྦོམ་འོང་མ་ཚུགས་ཟེར་ཞུ་ནི་ལགས། དེ་ལས་གནམ་ལོ་2015ལས་ང་བཅས་ནཱ་ཕོ་ཤིང་འདི་ཚུ་ནཱ་སྐྱེས། ཏེ་ཨ་ནི་འབད་བའི་སྒང་ལས་ཏེ་ཤིང་འདི་ཚུ་ག་ར་སྦོམ་ཐལ་ཚར་ཡི་ཟེར་ཞུ་ནི་ལགས། ཏེ་ཤིང་སྦོམ་ཐལ་ཚར་བའི་ཤུལ་ལུ་ཏེ་ང་བཅས་ཕོ་ཤིང་འདི་ཚུ་སྦུག་ན་ལས་སྦུག་ན་ལས་ཕར་བཙུགསཔ་ད་ལུ་ད་ཨ་ནི་ཕོ་ཤིང་གི་ཡར་གྱིབ་མ་གི་ཨེབ་དེ་ལས་ལ་ལུ་ཅིག་ང་བཅས་ཀྱིས་ལེགས་ཤོམ་སྦེ་ཤི་མ་ཚུགས། ཕོ་ཤིང་ཆུང་ཀུ་འབད་ནི་དེ་གིས་མངམ་ར་ག་ར་ཕོ་ཤིང་མངམ་ར་ཨ་ནི་སྦེ་ཤི་སོ་ཡི་ཟེར་ཞུ་ནི་ལགས། ཏེ་ཨ་ནི་འབད་ཞིནམ་ལས་ཏེ་ང་བཅས་ཀྱིས་ལོ་མང་རབས་ཅིག་ཡར་སོང་རུང་ཏེ་ང་བཅས་ཕོ་ཤིང་མེདཔ་ལས་བརྟེན་ཏེ་ཤིང་གིས་གནམ་མེད་ས་མེད་ལཱ་འབད་མ་བཏུབ་ཟེར་ཞུ་ནི་ལགས། མོ་ཤིང་འདི་ཚུ་གིས་ད་ཕོ་ཤིང་མེདཔ་ལས་བརྟེན་ཏེ་གིས། ཏེ་ཨ་ནི་ལས་ད་ང་བཅས་ཀྱིས་གནམ་མེད་ས་མེད་ཀྱི་དཀའ་ངལ་དང་གདོང་ལེན་གནམ་མེད་ས་མེད་བྱུང་ཡི་ཟེར་ཞུ་ནི་ལགས། ཨིནམ་ད་ལུ་ང་བཅས་ཀྱིས་ད་ ང་བཅས་ལས་འགུལ་འདི་ཁ་ཐུག་ལས་ད་དཀའ་ངལ་དང་མི་སེར་འདི་ཚུ་ལུ་དཀའ་ངལ་དང་གདོང་ལེན་འགྱོ་རུང་ར་ང་བཅས་ཀྱིས་ད་དཀའ་ངལ་གནམ་མེད་ས་མེད་ཐོནམ་མས་ཟེར་བཀོ་མ་བཞག་པར་མི་སེར་འདི་ཚུ་ཉམ་ཆུང་འདི་ཚུ་གནམ་མེད་ས་མེད་དཀའཝ་སྤྱད་མས་ཟེར་ཐུགས་བསམ་བཞེས་ཏེ་ང་བཅས་ཀྱིས་ནཱ་ལས་སྡེ་གི་ཁ་ཐུག་ལས་གནམ་མེད་ས་མེད་དཀའཝ་སྤྱད་མས། ད་མི་སེར་འདི་ཚུ་ཨ་ནེམ་ཅིག་སྦེ་བརྡབ་གསིག་རྐྱབ་ནི་མས་ཟེར་དོ་རུང་ད་མི་བཏུབ་པས་ཟེར་ཐབས་ཤེས་རྣམ་པ་སྣ་ཚོགས་ཀྱི་ཐོག་ལས་ཡར་འབད་མར་འབད་འབད་ད་ང་བཅས་ནཱ་ཧེ་མ་ལས་ར་ཧེ་མའི་ཤིང་འདི་ཚུ་ལ་ལུ་ཅིག་རྡོག་མ་བཏགས་ཏེ་ཡོད་མི་ཚུ་ཧེ་མ་ལས་ར་ནཱ་ལྷོད་དེ་ཡོད་པ་ལགས་ཤིང་འདི་ཚུ། ད་ཧེ་མ་ལས་ར་ནཱ་ལྷོད་དེ་ཡོད་མི་ཤིང་འདི་ཚུ་ད་ལྟོ་ནཱ་རྡོག་མ་བཏགས་མི་ཤིང་ད་ལྟོ་ང་བཅས་ཀྱིས་ཐེ་འགྱུར་འབད་མི་ཤིང་། དེ་ལས་ད་ལྟོ་ང་བཅས་གསརཔ་བཙུགས་མི་ཤིང་ཧེ་མ་ལས་ར་ནཱ་ལྷོད་དེ་ཡོད་པས་ལགས། ད་ཨ་ནི་ཤིང་འདི་ཚུ་གི་རྡོག་མ་ལེགས་ཤོམ་སྦེ་བཏགས་ཏེ་ཏེ་ང་བཅས་དགོཔ་ཡང་ང་བཅས་ཨ་ནི་མས་པ་ལགས་འབྲུག་ནང་། ཏེ་ཨ་ནི་འབད་ནི་འདི་གིས་ད་ལྟོ་ད་ཤུལ་ལས་ང་བཅས་ཀྱིས་ཤུལ་ལས་ཨ་ནི་ཤིང་འདི་ཚུ་ད་ཨ་ནི་གིས་བཏུབ་པས་མས་ཟེར་མི་ཅིག་ང་བཅས་ཀྱིས་གཏན་འཁེལ་སྦེ་ད་འཛིན་ཞིནམ་ལས་ད་ལྟོ་ཤིང་ཨ་ནི་བཙུགས་ཏེ་ཡོད་ཟེར་ཞུ་ནི་ལགས། ང་བཅས་ཤིང་ལེགས་ཤོམ་འགྱོ་མི་ཨིན་ལགས། ལགས་སོ། གཙོ་བོ་ར་ཨ་ནི་ཨིན་ལགས། ལགས་སོ། བཀའ་དྲིན་ཆེ་ལགས། གཅིག་འདི་ནཱ་གི་གནམ་གཤིས་འགྱུར་བའི་གི་སྟབས་མ་བདེཝ་ལས་བརྟེན་ཏེ་གིས་སྦེ་ལས་འགུལ་འདི་དུམ་གྲ་ཅིག་ལེགས་ཤོམ་འགྱོ་མ་ཚུགས་ཟེར་གྱི་ལོ་རྒྱུས་སྦེ་གསུངམ་མས་ཟེར། ད་སྙན་ཞུ་འདི་ཚུ་བལྟཝ་ད་ནཱ་ལས་ཕར་ཡང་ང་བཅས་ར་གི་རྒྱལ་ཁབ་ནང་ལུ་གནམ་གཤིས་འགྱུར་བའི་གི་གནོད་པ་ཚུ་མང་སུ་མང་སུ་འོང་ནི་ཨིན་པས་ཟེར། ཨ་ནི་འབདཝ་ད་གནམ་གཤིས་འགྱུར་བའི་གི་གདོང་ལེན་འབད་དགོཔ་ལེ་ཤ་ཐོན་ནི་ཨིན་པས་ལགས། དཔྱེ་བཟུམ་ཅིག་འབད་བ་ཅིན་སྤྱི་ལོ་2050གི་ནང་འཁོད་ནང་དུ་ད་རེས་ཐོན་མི་གི་ལོ་ཐོག་གི་ཐོན་ཤུགས་འདི་ཚུ་བརྒྱ་ཆ་50གིས་མར་ཕབ་འགྱོ་འོང་ཟེར་གྱི་ཉེན་བརྡ་རེ་འདུག་ཟེར། ཨ་ནི་འབདཝ་ད་ལས་འགུལ་གྱི་ཁ་ཐུག་ལས་གནམ་གཤིས་འགྱུར་བའི་གི་གདོང་ལེན་འདི་ཚུ་བཅའ་སྒྲིག་རྐྱབ་དགོ་པས། གྲ་སྒྲིག་འབད་དགོ་པས། ཏེ་གདོང་ལེན་འབད་ཆོག་ཆོག་སྦེ་སྡོད་དགོ་པས་ཟེར། དེ་གི་ཐབས་ཤེས་ཅིག་ག་ཅི་སྒྲིག་དོ་ག་ཟེར། ནཱ་གིས་གསུངས་དོ་བཟུམ་སྦེ་ད་ཨ་ནི་ཤིང་འདི་གི་ཤིང་འདི་ཞུ་བ་ཅིན་འདི་ང་བཅས་ད་ལྟོ་གི་ས་དྲོད་ས་གི་ཤིང་ནང་ལས་ཕར་ཨ་ནི་སྦེ་ལོ་80རེ་ཐུབ་པས་ཟེར་ཞུ་ནི་ལགས་ཤིང་། ད་གནམ་གཤིས་གནས་སྟངས་ཀྱི་འགྱུར་བ་ལས་མ་འོངས་པ་ལུ་ག་དེམ་ཅིག་སྦེ་ཨ་ནི་ཡར་སོང་བ་ཅིན་ལོ་50དེ་ཅིག་འདི་30དང་50གི་སྦུག་ན་ལུས་ནི་མས་པ་ལགས། ཨ་ནེམ་ཅིག་གི་སྦུག་ན་འདི་ཨ་ནི་ཤིང་འདི་གིས་གནམ་མེད་ས་མེད་འགྱུར་བ་མི་འགྱོ་ཟེར་ཞུ་ནི་ལགས། ད་ཨ་ནི་ལས་འགྱུར་བ་ཡར་སོང་བ་ཅིན་དེ་ལས་དོ་རུང་ག་དེ་སྦེ་འབད་ནི་ཨིན་ན་ཨ་ནི་ཐབས་ལམ་ཚུ་བསྟན་ཏེ་ར་ཡོད་ཟེར་ཞུ་ནི་ལགས། དེ་ལས་ང་བཅས་ཀྱིས་གཅིག་འདི་ད་གནམ་གཤིས་གནས་སྟངས་ཀྱི་འགྱུར་བ་ལས་བརྟེན་ཏེ་འགྱུར་བ་ལུ་ཕན་ཐོགས་ཤུགས་ཅིག་འདི་ཧ་ཟེ་ཤིང་གིས་གནམ་མེད་ས་མེད་ཕན་པས་ཟེར་ཞུ་ནི་ལགས། ད་ག་ཅི་འདི་ག་དེ་སྦེ་ཕནམ་སྨོ་ཟེར་བ་ཅིན་ང་བཅས་ཀྱིས་ད་ས་རུད་ཆུ་རུད་འདི་ཚུ་ཆེ་ས་ལས་ཕར་ཨ་ནི་ཤིང་བཙུགས། དེ་ལས་ནཱ་ང་བཅས་ཀྱིས་བ་ཡོ་ཅར་ལོ་ཨ་ནི་བཟུམ་བཙུགས་ནི་ཨིན་ལགས། ད་ཨ་ནི་བཟུམ་སྦེ་ད་ང་བཅས་ཀྱིས་རྣམ་པ་སྣ་ཚོགས་གནམ་གཤིས་གནས་སྟངས་འདི་ཚུ་གི་ཨ་ནི་ལུ་ཕན་པ་འདི་གཅིག་འདི་ཨ་ནི་ཧ་ཟེ་ཤིང་གིས་གནམ་མེད་ས་མེད་ཕན་ཟེར་ཞུ་ནི་ལགས། ལགས། ལགས། གཅིག་འདི་ད་ང་བཅས་ར་རྒྱལ་ཁབ་ནང་ལུ་ཧ་ཟེ་ཤིང་གི་ལས་འགུལ་འགོ་བཙུགས་ཡི་ཟེར་བ་ཧ་ཟེ་རྒྱུ་མིན་འདུག། ལཱ་འབད་མི་དགོ་པས་སྨོ་ལགས། ལཱ་འབད་མི་གི་གནས་ཚད་ཅིག་བལྟཝ་ད་རྫོང་ཁག་19ནང་ལུ་ཁྱབ་ཚད་འདི་ཚུ་ཨ་ནི་སྦེ་འདུག་ཟེར། དེ་ལས་གུང་པ་ལས་བྱེད་ཚུ་རུང་སྟོང་ཕྲག་སྦེ་བྱས་ཏེ་དེ་ནང་ལུ་སྤྲོ་བ་བསྐྱེད་མི་ཡོད་པའི་གི་ལོ་རྒྱུས་མས། དེ་བཟུམ་སྦེ་ཨེ་ཀར་ལས་བྱེད་ཚུ་འབད་བ་ཅིན་སྟོང་ཕྲག་སྟོང་ཕྲག་ལས་བྱེད་དེ་གིས་སྦེ་ད་རེས་འདི་གནམ་མེད་ས་མེད་ལེགས་ཤོམ་འགྱོ་དོ་ཡོད་པའི་གི་ལོ་རྒྱུས་གོཝ་ཨིན་པས་ཟེར། ཨ་ནི་འབདཝ་ད་ལས་འགུལ་གྱི་ཁ་ཐུག་ལས་མི་སེར་ལུ་མཐུན་རྐྱེན་དང་ཞབས་ཏོག་འདི་ཚུ་མི་སེར་གྱི་སྤྲོ་བ་བསྐྱེད་དགོ་ནི་འདི་ཚུ་ཡང་གནམ་མེད་ས་མེད་ཁག་ཆེ་ཟེར། མཐུན་རྐྱེན་དང་ཞབས་ཏོག་གི་རྒྱབ་སྐྱོར་རེ་ག་ཅི་ར་གནང་དོ་ག་ཟེར། ལགས་སོ་ལགས། ད་ང་བཅས་ཀྱི་ད་ལྟོ་ང་བཅས་ཀྱི་རྫོང་ཁག་རེ་རེ་ནང་ལུ་ལོ་ལོ་ཅིག་ང་བཅས་ཀྱི་ལས་བྱེདཔ་འགོ་དཔོན་རེ་རེ་བཙུགས་ཏེ་ཡོད་ཟེར་ཞུ་ནི་ལགས། ད་འདི་ཚུ་གིས་ཨ་ཙི་ད་མ་འཛིན་ས་ལས་ཕར་ང་བཅས་ཀྱིས་རྒྱབ་སྐྱོར་འབད་སྦེ་ང་བཅས་ཀྱི་ཨ་ནི་པཱརཊ་ཊའིམ་ཨེ་རི་ཡ་ཟེར་མི་ལ་ལུ་ཅིག་ལྕོགས་གྲུབ་ཡོད་མི་ཡོན་ཏན་ཡོད་མི་ཏེ་ཨ་ནི་ཚུ་ལུ་ང་བཅས་གོ་སྐབས་སྤྲོད་དོ་ཟེར་ཞུ་ནི་ལགས། ཨ་ཙི་ལས་ང་བཅས་ལུ་རྒྱབ་སྐྱོར་ཕུལ་ནི་དེ་ལས་ང་བཅས་ཀྱི་ལས་མི་བཟུམ་སྦེ་ཁོང་ཨ་ནི་སྦེ་ཕུལ་དོ། ད་ང་བཅས་ཀྱིས་ག་ར་ཁྱབ་མི་ཚུགས་པས། ད་ང་བཅས་ཀྱི་ས་གོ་ཐེམ་ཐེ་ཁ་ལས་ལྷོད་མི་ཚུགས་པས་ཟེར་མནོ་སྟེ་ར་ང་བཅས་ཀྱིས་ཞབས་ཏོག་ཚུ་ཕུལ་ཏེ་ཡོད་ཟེར་ནི་ལགས། ཞབས་ཏོག་འདི་ག་ཅི་ར་ཕུལ་ཏེ་ཡོད་ཟེར་བ་ཅིན་ད་ཨིན་སེན་ཊིབ་ཟེར་10% profit share ནང་བཙུགས་ཏེ་ཡོད་ལགས། ད་བརྒྱ་ཆ་10ད་གོང་ཚད་ཀྱི་བགོ་བཤའ་ཅིག་བཙུགས་ཏེ་ཡོད་ཟེར་ཞུ་ནི་ལགས། ད་འདི་ཨ་ནི་བཟུམ་སྦེ་བཙུགས་དགོ་མི་གཙོ་བོ་ར་ད་མི་སེར་གྱི་སེམས་ཤུགས་འདི་ཡར་བསྐྱེད་བཅུག་སྦེ་ཏེ་ཕྱག་ལཱ་འདི་ལེགས་ཤོམ་འབད་བཅུག་ནི་དེ་ལས་ཨིན་ཟེར་ཞུ་ནི་ལགས། ད་ང་བཅས་ཀྱིས་ག་ཏེ་ཡང་ཐེམ་ཐེ་ཁ་ལས་ང་བཅས་ལྷོད་མི་ཚུགས་པས་ལགས། ཏེ་མངམ་ར་ང་བཅས་ཀྱིས་ཕར་མི་སེར་ལུ་གོང་ཚད་འདི་ཚུ་ཡང་ལེགས་ཤོམ་སྦེ་བྱིན། ད་ཨ་ནི་ཚུ་འབད་བ་ཅིན་ད་ཁོ་ར་གིས་མངམ་ར་མི་སེར་ཁོ་ར་གིས་ར་ཕྱག་ལཱ་མཛད་ནི་མེན་པ་ལགས། ད་ཨ་ནི་འབད་ནི་འདི་ང་བཅས་ཀྱིས་ལྟ་རྟོག་འདི་ཚུ་འདི་ང་བཅས་ཀྱིས་མ་བཏུབ་བཏུབ་སྦེ་ར་ཞབས་ཏོག་འདི་ཚུ་ཕུལ་ཏེ་ཡོད་ཟེར་ཞུ་ནི་ལགས། ལགས། ད་ཞབས་ཏོག་ཟེརཝ་ད་ལུ་མི་སེར་ལུ་དགོཔ་ཏན་ཏན་ཅིག་དེ་གི་ནང་དོན་འདི་ལས་ལཱ་འབད་མི་ཚུ་ལུ་དགོཔ་ཏན་ཏན་ཅིག་འདི་ཤིང་བདག་འཛིན་འབད་ཐངས་དགོ་པས། ཐོན་ཤུགས་བཏོན་དགོ་པས། ཐོན་ཤུགས་བཏོན་དགོ་ལཱ་འབད་ཐངས་ལས་འགོ་བཙུགས་ཏེ་གིས་སྦེ་སྦྱོང་བརྡར་བྱིན་ནི་གོ་བརྡ་སྤྲོད་དགོཔ་ཚུ་ཁག་ཆེ། སྦྱོང་བརྡར་དང་གོ་བརྡ་གི་ལས་རིམ་རེ་འགོ་འདྲེན་འཐབ་སྦེ་མཛད་ནི་ཡོད་ག་ལགས། ལགས་སོ་ལགས། ད་ཡོད་ལགས། ང་བཅས་ཀྱིས་ཨ་ནི་འདི་ཚུ་འདི་ཤིང་ཆུང་ཀུ་གི་སྒང་ལས་ར་བཙུགསཔ་ད་ལུ་ག་དེ་སྦེ་བཙུགས་ནི་ཨིན་ན་ལགས། ད་ཨ་ནི་འདི་ཚུ་ང་བཅས་ཀྱིས་ཊེཀ་ནི་ཀཱལ་སཔ་པོརཊ་ཟེར། ད་ཨ་ནི་དེ་ལས་ཤིང་ཨ་ཙི་བཙུགས་ཞིནམ་ལས་ག་དེ་སྦེ་བཙུགས་ཐངས་ཚུ་བསྟན་ཚར་བའི་ཤུལ་ལུ་སྦྱོང་བརྡར་འདི་ཚུ་བསྟན་ཚར་བའི་ཤུལ་ལས་དེ་ལས་ཤིང་སྦོམ་འགྱོཝ་ད་ལུ་ནད་གཞི་འདི་ཚུ་ག་དེ་སྦེ་ཕོག་དོ་ག་མི་ཕོག་དོ་ག། ནད་གཞི་ཕོག་པ་ཅིན་ནད་གཞི་ག་ཅི་ལས་བརྟེན་ཏེ་ཕོག་དོ་ཨིན་ན་ཨ་ནི་འདི་ཚུ་དེ་ལས་སྨན་འབད་བ་ཅིན་སྨན་ག་བཟུམ་བླུག་ནི་ཨིན་ན་ཨ་ནི་ཚུ་ང་བཅས་ཀྱིས་ག་ར་ཕུལ་དོ་ཟེར་ཞུ་ནི་ལགས། དེ་ལས་ཨ་ནི་གི་ཐོག་ཁར་ཤིང་སྦོམ་འགྱོ། དེ་ལས་ནངས་པ་གནངས་ཚེ་ང་བཅས་ཀྱིས་ཀ་ལམ་རྐྱབ་ནི་སྦེ་ལགས། པུ་རུ་ནིང་འདི་ཚུ་ལགས། ད་ཨ་ནི་པུ་རུ་ནིང་འདི་ཚུ་ག་དེ་སྦེ་འབད་ནི་ཨིན་ན། ད་ཨ་ནི་ཚུ་ག་ར་ང་བཅས་ཀྱིས་ཞབས་ཏོག་ཕུལ་དོ་ཟེར་ཞུ་ནི་ལགས། ཏེ་ཨ་ནི་ཊེཀ་ནི་ཀཱལ་སཔ་པོརཊ་ལགས། སྦྱོང་བརྡར་འདི་ཚུ་ང་བཅས་ཀྱིས་འབད་དོ་ལགས། མི་སེར་རེ་རེ་བཞིན་དུ་གི་སྐུ་མདུན་ལུ་བཅར་སྦེ་ར་ང་བཅས་ཀྱིས་ཨ་ནི་ཕུལ་དོ་ཟེར་ཞུ་ནི་ལགས། ང་བཅས་ཀྱིས་དེ་ལས་སྦོམ་ཨ་ཙི་ཡར་སྦོམ་ར་འགྱོ་ཞིནམ་ལས་དེ་ལས་ད་ལྟོ་ང་བཅས་ཀྱིས་འབད་བ་ཅིན་ད་གརབ་ཊིང་སྨོ་ལགས། གརབ་ཊིང་གི་སྦྱོང་བརྡར་འདི་ཚུ་ཡང་ང་བཅས་ཀྱིས་ཞབས་ཏོག་འདི་ད་ལྟོ་ང་བཅས་ཕུལ་དོ། ཨིན་རུང་ཁོ་ར་མི་སེར་ཚུ་ཡང་ང་བཅས་ཀྱིས་མཐུན་འགྱུར་འདི་ཚུ་ག་དེ་སྦེ་འབད་ནི་ན་ཨ་ནི་ཚུ་གི་སྦྱོང་བརྡར་འདི་ཚུ། དེ་ལས་ནངས་པ་གནངས་ཚེ་རྡོག་མ་བཏབ་ད་ལུ་རྡོག་མ་ག་དེ་སྦེ་བསྡུ་ལེན་མ་འབད་བའི་ཧེ་མ་ཤིང་འདི་ཚུ་ག་དེ་སྦེ་བསལ་ནི་ན། དེ་ལས་རྡོག་མ་བསྡུ་ལེན་འབདཝ་ད་ལུ་བསྡུ་ལེན་ག་དེ་སྦེ་འབད་ནི་ན། དེ་ལས་བསྡུ་ལེན་འབད་ཚར་ཞིནམ་ལས་ག་དེ་སྦེ་སྐམ་ནི་ན། སྐམ་ཞིནམ་ལས་ག་ཏེ་བཞག་སྦེ་དེ་ལས་ང་བཅས་ཀྱིས་ཨ་ནཱ་ཚུན་ཚོད་ཀྱི་སྦུག་ན་འདི་ཏེ་ང་བཅས་ཀྱིས་ད་ལྟོ་ཁོང་ལུ་སྦྱོང་བརྡར་མ་བཏུབ་བཏུབ་སྦེ་ར་ཕུལ་ཏེ་ཡོད་ཟེར་ཞུ་ནི་ལགས། ལགས། ཊེཀ་ནི་ཀལ་སཔོརཊ་འདི་ཚུ་ལགས། ད་སྦྱོང་བརྡར་བྱིན་ཐབས་ཤེས་གནས་སྐབས་བཏོན་ཏེ་གི་སྦེ་མི་སེར་ལུ་རྒྱབ་སྐྱོར་ཕུལ་དོ་འོང་ནི་མས། དེ་འབདཝ་ད་མི་སེར་གྱི་ཁ་ཐུག་ལས་སྦྱོང་བརྡར་ཕུལ་མི་དང་འཁྲིལ་ཏེ་གི་སྦེ་ལག་ལེན་འཐབ་དགོ་ནི་མས་པ་ལགས། ཐོན་ཤུགས་ལེགས་ཤོམ་ཐོན་དགོ། བདག་འཛིན་ལེགས་ཤོམ་འབད་དགོ་པས། འཛིན་སྐྱོང་ལེགས་ཤོམ་འཐབ་དགོ་པས། དེ་ཚུ་འབད་དགོ་པ་ཅིན་མི་སེར་གྱི་ཁ་ཐུག་ལས་ངོས་ལེན་དང་ཡིད་ཆེས་ཅིག་ག་དེ་སྦེ་བསྐྱེདཔ་མས་ག་ཟེར། སྦྱོང་བརྡར་གནང་མི་དང་འཁྲིལ་ཏེ་གི་སྦེ་མི་སེར་གྱིས་ལག་ལེན་ཅིག་ག་དེ་སྦེ་འཐབ་མས་ག་ཟེར་མི་ཅིག་ལགས། ལགས་སོ་ལགས། གཙོ་བོ་ར་ང་བཅས་ད་མི་སེར་གྱི་ཕྱག་ལཱ་མཛདཔ་ད་ལུ་གཙོ་བོ་ར་ང་བཅས་མས་པ་ལགས། ད་དཔེར་ན་འབད་བ་ཅིན་ང་བཅས་ལྟ་རྟོགཔ་ལས་བྱེདཔ་འགོ་དཔོན་འདི་ཚུ་གིས་ཕྱག་ལཱ་མཛད་ཐངས་ལུ་རག་ལས་པས་ཟེར་ཞུ་ནི་ལགས། ད་ང་བཅས་ཀྱིས་ལེགས་ཤོམ་སྦེ་ཁོང་ལུ་ཨ་ནི་སྦེ་འབད་དགོ་པས་ཟེར་ང་བཅས་ཀྱིས་ར་ལེགས་ཤོམ་སྦེ་བསྟན་བྱིན་པ་ཅིན་ང་བཅས་མི་སེར་གྱིས་མ་འབདཝ་ད་མ་རྐྱབ་སྟེ་མིན་འདུག་ཟེར་ཞུ་ནི་ལགས། ག་ར་གིས་ཕྱག་ལཱ་ལེགས་ཤོམ་སྦེ་ར་མཛད་དེ་ཟེར་ཞུ་ནི་ལགས། དེ་ལས་ལ་ལུ་རེ་རེ་གཉིས་གཉིས་ཀྱིས་ཁོ་ར་དཔེར་ན་འབད་བ་ཅིན་ད་མི་རློབས་མིན་འདུག་སྨོ་ལགས། ད་ཁྱིམ་ནང་ལས་ཕར་མི་མིན་འདུག། ཏེ་ཁོ་ར་ལཱ་གིས་མ་ཁོམ་འབད་མི་ཚུ་ནང་ཨ་ནི་ཚུ་ལུ་གདོང་ལེན་ཨ་ཙི་བྱུངམ་མས་ཟེར་ཞུ་ནི་ལགས། གཞན་འདི་ཚུ་ནང་ཏེ་ང་བཅས་གནམ་མེད་ས་མེད་གདོང་ལེན་ཅིག་བྱེད་མ་འོང་ལགས། ག་ཅི་སྨོ་ཟེར་ཁོ་ར་མི་སེར་གྱིས་འབད་ར་ཁོ་ར་གིས་ད་ཨ་ནི་ཤིང་འདི་གིས་ཏེ་ལེགས་ཤོམ་འགྱོ་ནི་མས་ཟེར་མི་ཁོ་ར་གིས་མཁྱེན་ཞིནམ་ལས་བརྟེན་ཏེ་གིས་ད་ཁོ་ར་གིས་ཕྱག་ལཱ་འདི་མ་བཏུབ་བཏུབ་སྦེ་ར་མཛད་དེ་ཟེར་ཞུ་ནི་ལགས། ད་གདོང་ལེན་གཙོ་བོ་ར་ང་བཅས་ཀྱིས་སྦྱོང་བརྡར་བྱིནམ་ད་ལུ་ད་ཕར་ས་གོ་ནང་མི་མེད་མི་དང་གཉིས་པ་ལཱ་གིས་མ་ཁོམ་མི་ཨ་ནཱ་ལུ་ཨ་ཙི་ཅིག་ད་ཁོང་གིས་ང་བཅས་ལུ་རྒྱབ་སྐྱོར་ཕུལ་དགོཔ་འདི་གནམ་མེད་ས་མེད་ཁག་ཆེ་མས་ལགས། ཁོང་ཚུ་གིས་ཨ་ནི་ཙམ་ཅིག་ར་ཨིན་ལགས། ཧེ་མ་འབད་བ་ཅིན་ཧ་ཟེ་ཤིང་གི་ཏེ་གནམ་མེད་ས་མེད་བྱ་འདི་གིས་འབད་རུང་རྡོག་མ་ཅིག་ཆེམ་ཅིག་མི་བཏབ་པས་ཟེར་ཐོན་ཤུགས་འདི་མནོ་དོ་བཟུམ་སྦེ་མ་ཐོན་པའི་གི་ལོ་རྒྱུས་འདུག་ལགས། ཨ་ནི་ད་རེས་འབད་བ་ཅིན་ཐོན་ཤུགས་ཀྱི་གནས་སྟངས་ཅིག་ག་དེ་སྦེ་ཐོན་དོ་ག་ཟེར་ལགས། ཧེ་མ་འབད་བ་ཅིན་ང་བཅས་ཀྱིས་ད་ཅི་ཞུ་དོ་བཟུམ་སྦེ་ར་ཨིན། ཕོ་ཤིང་དང་མོ་ཤིང་གི་ཨ་ཙི་སླ་མ་ཁེལཝ་ལས་བརྟེན་གནམ་གཤིས་འགྱུར་བ་ལས་བརྟེན་ཏེ་ཨ་ནི་གཉིས་ཀྱིས་གནམ་མེད་ས་མེད་གདོང་ལེན་སྦོམ་སྦེ་ར་བྱུང་ཡི་ལགས། ད་ཨ་ནི་འབད་ནི་འདི་གིས་རྡོག་མ་རེ་རེ་གཉིས་ལས་བཏབ་མ་གཏོགས་གནམ་མེད་ས་མེད་རྒྱ་ཆེཝ་སྦེ་བཏབ་མ་ཚུགས་ཟེར་ཞུ་ནི་ལགས། ད་ལྟོ་གི་འདི་ནང་ལྷོདཔ་ད་ལུ་ད་དུས་ཅི་གནམ་ལོ་2022ལས་འགོ་བཙུགས་སྦེ་ང་བཅས་ཀྱིས་ལས་རིམ་འདི་ཚུ་གསརཔ་འགོ་བཙུགས་ཞིནམ་ལས་ད་རྡོག་མ་འདི་ཚུ་ཡང་ཨ་ཙི་ཧེ་མ་ལས་ཕྱེབ་ད་ལུ་འབོར་ཆེ་ཏོག་ཏོ་སྦེ་ར་བཏབ་ཡི་ཟེར་ཞུ་ནི་ལགས། ཏེ་གནམ་ལོ་2022ནང་ཡང་ང་བཅས་བསྡུ་ལེན་འབད་ཡི། 23ནང་འབད་ཡི། ད་ལྟོ་24ནང་འབད་ཡི་ཟེར་ཞུ་ནི་ལགས། ད་24ནང་ད་ལྟོ་བསྡུ་ལེན་འབད་བའི་བསྒང་ཡོད་པས་ལགས། ད་ཨ་ནི་འབདཝ་ད་ཧེ་མ་ལས་ཕྱེབ་ད་དུས་ཅི་འདི་ང་བཅས་ཀྱིས་ད་མེ་ཊིག་ཊོན་འབད་བ་ཅིན་30དེ་ཅིག་ཨ་ནེམ་ཅིག་ང་བཅས་ཀྱིས་རེ་བ་བསྐྱེད་དོ་ཟེར་ཞུ་ནི་ལགས། ད་རེ་བ་བསྐྱེདཔ་ད་ལུ་ད་མེ་ཊིག་ཊོན་30འདི་ད་ད་ལྟོ་བསྡུ་ལེན་འབད་ཡི་འབད་འགྱོཝ་ད་ཨ་ཙི་ཅིག་མི་ཐོན་དོ་འོང་ལགས། ཨིན་རུང་ར་ང་བཅས་ཀྱིས་དམིགས་གཏད་འདི་ཨ་ནེམ་ཅིག་བསྐྱེད་དེ་ཟེར་ཞུ་ནི་ལགས། གཅིག་འདི་ང་བཅས་ར་གི་མི་སེར་སོ་ནམ་པ་ཚུ་ལུ་སྟབས་མ་བདེཝ་ཅིག་ཐོན་ཤུགས་ཐོན་ཚརཝ་ད་ལུ་ཚོང་ལམ་ལེགས་ཤོམ་མེད་པའི་གི་སྟབས་མ་བདེཝ་ཨིན་ཟེར། གངས་རི་ཧ་ཟེ་ལས་འགུལ་གྱིས་འབད་བ་ཅིན་མང་ཤོས་ཅིག་ཕྱིར་ཚོང་འཐབ་པའི་གི་ལོ་རྒྱུས་གོ་ཡི་ལགས། ཕྱིར་ཚོང་རྐྱངམ་ཅིག་མེན་པར་ང་བཅས་ནང་འཁོད་ནང་བཟོ་སྦྱོར་འབད་བའི་ཤུལ་ཏེ་ནང་འཁོད་ནང་ར་བཟོ་ཚུགས་པའི་གི་འོས་འབབ་ཅིག་ཚོང་ལམ་ཅིག་ག་དེ་སྦེ་གཟིགས་དོ་ཟེར། ལགས་སོ་ལགས། ད་ང་བཅས་ཀྱི་ད་ནང་འཁོད་ཀྱི་ཚོང་ལམ་འདི་ཚུ་ཡང་ནང་འཁོད་ནང་ར་ཚོང་ལམ་འདི་ཚུ་འགོ་བཙུགས་ཏེ་ཡོད་ཟེར་ཞུ་ནི་ལགས། ཏེ་ང་བཅས་ག་ཅི་སྨོ་ཟེར་བ་ཅིན་ད་ང་བཅས་ཀྱི་འབྲུག་གི་རྫས་སྦྱོར་ཅིག་ང་བཅས་ཀྱི་འབྲུག་ནང་ར་ལུས་སོང་བ་ཅིན་ལེགས་ཤོམ་འདུག་པ་ལགས། ཏེ་ཕྱི་ཁར་མ་བཏང་པར། ཏེ་ད་ལྟོ་ང་བཅས་ཀྱི་ནཱ་ཡི་ག་ཅོག་ལེཊ་དང་བྷུ་ཊཱན་གྲོ་ཝར་ཟེར་ཏེ་ཨ་ནི་གཉིས་ང་བཅས་ཀྱིས་ཨ་ནི་འབད་དེ་ཡོད་ཟེར་ཞུ་ནི་ལགས། འབྲུག་ནང་འཁོད་ནང་ར། ད་ཨ་ནི་འདི་ཚུ་གི་གུ་རམ་བཟོ་ནི་དེ་ལས་ང་བཅས་ཀྱི་མར་ཁུ་ཟེར་ནི་ཨ་ནི་ཚུ་ང་བཅས་ག་ར་ནཱ་འབྲུག་གི་ནང་འཁོད་ཀྱི་ནང་འབྲུག་གི་ནང་འཁོད་ནང་ཐོན་མི་གི་ད་རྫས་སྦྱོར་ཅིག་འབདཝ་ལས་ཏེ་འབྲུག་ནང་འཁོད་ནང་ར་འབད་ཚུགས་པ་ཅིན་ང་བཅས་ནཱ་ར་དཔའ་འཆམ་དོ་ཟེར་ཞུ་ནི་ལགས། ཏེ་ཨ་ནཱ་འབད་མ་ཚུགས་མི་འདི་ཚུ་ང་བཅས་ད་ལྟོ་མར་ཨོསི་ཊེ་ལི་ཡ་མར་བཏངམ་སྨོ་ལགས། ད་ཨ་ནི་སྦེ་འབད་ཏེ་ང་བཅས་ནཱ་འབྲུག་གི་ནང་འཁོད་ནང་ར་འབད་ཚུགས་པ་ཅིན་ཏེ་མི་སེར་ལུ་གོ་སྐབས་ཏེ་ལཱ་གཡོག་གི་གོ་སྐབས་ད་དང་པ་ར་ང་བཅས་ཀྱི་འགོ་འདྲེན་འཐབ་མི་དཔེར་ན་འབད་བ་ཅིན་སྦྱིན་བདག་འདི་ཚུ་ལུ་གོ་སྐབས་ཨིན་པས་ལགས། ཏེ་སྦྱིན་བདག་ཚུ་གི་འོག་ལས་དོ་རུང་ལཱ་འབད་མི་ཚུ་ལུ་གོ་སྐབས་ལགས། ད་ག་ར་ང་བཅས་མི་འབྲུག་གི་མི་སེར་ལུ་ཕན་ཐོགས་ཅིག་ཡོད་པ་ཅིན་ཟེར་ཐུགས་བསམ་བཞེས་ཏེ་རུང་ནཱ་ག་ར་ང་བཅས་འབྲུག་ནང་འབད་ཚུགསཔ་ཅིག་འབྲུག་ནང་ར་འབད་དོ་ཟེར་ཞུ་ནི་ལགས། ཕྱི་རྒྱལ་ཁབ་ཚོང་འབྲེལ་འཐབ་དོ་ཟེརཝ་ད་རྒྱལ་ཁབ་ག་དེམ་ཅིག་ཡོད་ལགས། ད་ལྟོ་ང་བཅས་ཀྱི་ཤོརཊ་ཊརམ་ཟེར་སྨོ་ལགས། ཤོརཊ་ཊརམ་སེལ་འདི་ང་བཅས་ཨོསི་ཊྲེ་ལི་ཡ་སྨོ་ལགས། དེ་ལས་ལོང་ཊརམ་ནང་འདི་ང་བཅས་ཡུ་རོབ། དེ་ལས་ཨིན་ཌི་ཡ། དེ་ལས་མར་སིང་ག་པུར་ཨ་ནི་ཚུ་བལྟ་སྟེ་ཟེར་ཞུ་ནི་ལགས་ང་བཅས་ཀྱིས། ང་བཅས་རྒྱལ་ཁབ་ནང་ལུ་གཅིག་འདི་ང་བཅས་ར་རང་བཞིན་གནས་སྟངས་ཀྱིས་ཕྱུག་པའི་གི་རྒྱལ་ཁབ་ཅིག་འབདཝ་ད་དེ་ལས་བརྟེན་པའི་གི་སྐྱེ་ལྡན་རིགས་ནང་རི་དྭགས་སེམས་ཅན་ལེ་ཤ་ཡོད་སྨོ་ལགས། ལོགས་ཅིག་ཁ་ལས་ཡོད་མི་གིས་ཕནམ་མས། ལོགས་ཅིག་ཁ་ལས་དེ་ཚུ་ལས་བརྟེན་པའི་གི་གནོད་པ་ཅིག་འབྱུང་དོ་པ་ལགས། ཨ་ནི་ཅོག་ར་འཐདཔ་སྦེ་ཧ་ཟི་ཤིང་ལུ་འབད་རུང་རི་དྭགས་སེམས་ཅན་གྱི་གནོད་པ་རེ་ག་དེ་སྦེ་འབྱུང་དོ་ག་ཟེར། གནོད་པ་འབྱུངམ་འདྲཝ་ཅིག་འབད་བ་ཅིན་ཉེན་སྲུང་གི་ཐབས་ཤེས་རེ་ག་དེ་སྦེ་སྒྲིག་དོ་ག་ཟེར། ཨ་ནི་ཧ་ཟི་ཤིང་གི་ཐོག་ཁར་ལྷོདཔ་ད་ལུ་ད་ལྟོ་ཆུང་ཀུ་ནང་འདི་གནོད་སྐྱོན་རྐྱབ་དོ་ཟེར་ཞུ་ནི་ལགས། རི་དྭགས་སེམས་ཅན་དང་དཔེར་ན་འབད་བ་ཅིན་ཀ་ཤ་འདྲཝ་འདི་ང་བཅས་ཀྱི་སྒོ་ནོར་གྱི་སེམས་ཅན་ཨ་ནི་ཚུ་གནམ་མེད་ས་མེད་གནོད་པ་ཡོད་ལགས། ད་ཨ་ནི་གི་སྲུང་སྐྱོབ་འབད་ནི་གི་དོན་ལས་ད་ལྟོ་ང་བཅས་ཀྱིས་ཨིན་སེན་ཊིབ་ཟེར་ཞབས་ཏོག་ཕུལ་དོ་ལགས་ཁོང་ལུ། ད་ཞབས་ཏོག་འདི་ག་ཅི་ཕུལ་དོ་ཟེར་བ་ཅིན་རིན་མེད་སྟོང་པ་སྦེ་ང་བཅས་ཀྱི་ཨེ་གྲོ་ནེཊསི་སྨོ་ལགས། སི་རེ་འདི་ཚུ། ཏེ་ཨ་ནི་འདི་ཚུ་ཤིང་རེ་རེ་ནང་མི་ཊར་གཉིས་གཉིས་ཤིང་ཚུགསཔ་ཅིག་ར་ཤིང་རེ་རེ་ནང་མི་ཊར་གཉིས་གཉིས་སྦེ་ཨ་ནི་སྦེ་ད་ལྟོ་གསརཔ་བཟོ་མི་འདི་ཚུ་གིས་ག་ར་གིས་མཁྱེན། ཏེ་ཁོང་ག་ར་གི་ཕྱག་ལུ་ཐོབ་སྟེ་ཟེར་ཞུ་ནི་ལགས། ཏེ་ཨ་ནི་ཚུ་ང་བཅས་ཨ་ནི་བཟུམ་སྦེ་ད་སེམས་ཅན་གྱི་ཁ་ལས་མགྱོགས་པ་མགྱོགས་པ་ཕོ་རྒྱག་བཅུག་ནི་གི་དོན་ལས་ལགས། ཏེ་ས་ཆ་ཨ་ནི་ཁོ་ཕོ་རྒྱག་ཞིནམ་ལས་ཏེ་ཁོ་རིམ་འཐེན་ཞིནམ་ལས་ཏེ་ད་ཨ་ནི་སེམས་ཅན་ད་ཤཝ་ལོ་ང་བཅས་ནོར་འདི་ཚུ་གིས་བཟའ་ནི་གི་ཨ་ནི་འདི་ཚུ་འདི་ག་ནི་ཡང་མིན་འདུག་པ་ལགས། ད་རྡོག་མ་གུ་ལྷོདཔ་ད་ང་བཅས་ཀྱིས་ད་ལྟོ་ཚུན་ཚོད་གནམ་མེད་ས་མེད་དཀའ་ངལ་བྱུང་སྟེ་མ་འོང་། ད་བྱུང་རུང་བྱུང་སྟེ་ཡོད་རུང་ཟེར་ང་བཅས་ཨ་ནི་ཤིང་སྐྱེ་རྟ་ཟེར་ང་བཅས་ཨ་ནི་ཅིག་འདུག་པ་ལགས། ཅིག་ཤིང་སྐྱེ་རྟ་གི་ཅིག་དེ་ལས་ཅིག་འདི་ཨ་ནི་བྱ་རེ་རེ་གཉིས་ཀྱི་བྱ་འདི་ཚུ་གིས་ཡང་གནོད་པ་རྐྱབ་དོ་ལགས། ད་ཨ་ནི་འདི་ཚུ་གིས་འདི་ག་དེ་སྦེ་འབད་ནི་ཨིན་ན་ཏེ་ང་བཅས་ཐབས་ཤེས་བཏོན་ཏེ་ར་ཡོད་ཟེར་ཞུ་ནི་ལགས། ཨ་ནི་ཚུ་ད་མི་སེར་ཚུ་ལུ་ཞབས་ཏོག་འབད་ནི་གི་དོན་ལས་ལགས། བྱ་གི་རིགས་འབད་རུང་འདྲ་རི་དྭགས་སེམས་ཅན་གྱི་གནོད་པ་འབད་རུང་འདྲ་ང་བཅས་ར་གིས་ཐབས་ཤེས་བཏོན་ཚུགས་པས། ང་བཅས་ཀྱིས་ལོ་རྒྱུས་རེ་གོ་འབད་བ་ཅིན་ལ་ལུ་མི་གིས་ལགཔ་དུམ་གྲ་རེ་གཙང་ས་མ་ཆགས་པར་ཨའུ་རེ་བརྐུ་སྦེ་སྦེ་དུམ་གྲ་རེ་ཨའུ་ལུ་ཤོར་ཡོད་ཀྱི་ལོ་རྒྱུས་རེ་གོ་ཡི་ལགས། ཤར་ཕྱོགས་རྫོང་ཁག་ཚུ་ནང་ལས་ཕར། དེ་ཚུ་ཡང་མི་སེར་ལུ་གོ་བརྡ་སྤྲོད་དགོ་ཡོད་པ་ལགས། གོ་བརྡ་གི་དེ་ཚུ་ཉེན་སྲུང་གི་ཐབས་ཤེས་ཅིག་འདི་གོ་བརྡ་ར་སྤྲོད་དགོ་པས་ཟེར་མི་གི་སེམས་འདི་འཇུག་དགོ་ཡོད་པ་ལགས། ཨ་ནི་ཅིག་ག་དེ་སྦེ་འབད་དོ་ག་ཟེར། ལགས་སོ་ལགས། ད་ཨ་ནི་གི་ཐད་ཁར་ལྷོདཔ་ད་ལུ་ར་མ་པ་ཤིང་གསརཔ་ཨིན་མས་པ་ལགས། ང་བཅས་འབྲུག་གི་ཁམས་ནང་ཧེ་མ་ལས་སྨོ་ལགས། ད་ལྟོ་རྡོག་མ་སྟག་ཐར་གྱི་སྒོ་འབད་རུང་ར་གསརཔ་མས། དེ་ལས་མི་འདི་ཚུ་གིས་ཨ་ནི་ལོ་ཐོག་གསརཔ་འབདཝ་ད་ལུ་བཟའ་དགོ་མནོ་དོ་ཨིན་མས་པ་ལགས་ག་ར། ད་ཨ་ནི་སྦེ་ཤེས་དགོ་མནོ་ནི་དེ་གིས་ཏེ་རེ་རེ་གཉིས་གཉིས་ད་ལྟོ་འགོ་དང་པ་རྡོག་མ་འགོ་དང་པ་འཐེནམ་ད་ལུ་ཨ་ཙི་རེ་རེ་གཉིས་གཉིས་ཨ་ནི་འབད་དོ་མས། ཏེ་ཤུལ་ལས་ཤུལ་ལས་འབདཝ་ད་འདི་གནམ་མེད་ས་མེད་མི་འཐོན་ཟེར་ཞུ་ནི་ལགས། ག་ཅི་སྨོ་ཟེར་ན་ད་ཨ་ནི་ད་ལྟོ་ཤིང་གསརཔ་སྦེ་ཏེ་ག་དེ་སྦེ་འདྲོག་འདུག་ག་སྨོ་ལགས། དང་པ་ར། དེ་ལས་ཁོང་གནམ་མེད་ས་མེད་ག་ར་ར་སྤྲོ་བ་སྐྱེ་ནི་གི་དོན་ལས་ཁོང་ཨ་ནི་ཅིག་བཙུགས་བལྟ་བ་ཅིན་ག་བཟུམ་ཅིག་འདུག་ག་ཟེར། འདྲོག་ག་བཟུམ་འདུག་ག་ཟེར་ཨ་ནི་བཟུམ་ཅིག་གི་མནོ་བསམ་ཅིག་བཏང་དོ་མས་ལ་ལུ་ཅིག་གིས། ཏེ་ནངས་པ་གནངས་ཚེ་ཏེ་ཁོ་ཨ་ནི་ཤིང་ག་ར་ལུ་ཨ་ནི་ད་ལྟོ་རྡོག་མ་རེ་རེ་གཉིས་བཏབ་ད་ལུ་ཨ་ནི་འགྱོཝ་མས། ཏེ་ནངས་པ་གནངས་ཚེ་རྡོག་མ་མངམ་བཏབ། ཨ་ནི་འབད་བའི་སྒང་ལས་ཏེ་གནམ་མེད་ས་མེད་ཁོང་གིས་ཨ་ནི་བཟུམ་ཅིག་གི་མི་འོང་ཟེར་ཞུ་ནི་ལགས། ཏེ་ཁོ་ར་ཏེ་ག་དེམ་ཅིག་སྦེ་ཨ་ནི་སྦེ་རྡོག་མ་འདི་བཏོག་ད་དེ་ལས་བཟའ་ད་སྦེ་ཞིམ་ཏོག་ཏོ་ཡོད་པ་ཅིན་ད་ཁོ་ར་ང་བཅས་ཀྱིས་ད་ལྟོ་གོ་བརྡ་སྤྲོད་དེ་ར་ཡོད་ལགས། ཏེ་ག་དེམ་ཅིག་སྦེ་ཁྱེད་ར་བཙུགས་ནི་གི་དང་འདོད་རེ་ཡོད་འབད་བ་ཅིན་འདི་ཏེ་འབྲེལ་བ་ང་བཅས་ཅིག་བྱེད་ཐབས་གནང་ཟེར། ཏེ་ང་བཅས་ཀྱིས་ཤིང་གི་ལྕམ་འདི་ཚུ་རིན་མེད་སྟོང་པ་སྦེ་ཕུལ་ནི་ཟེར། དེ་ལས་དེ་གི་ཐོག་ཁར་ཨིན་སེན་ཊིབ་ཟེར་ང་བཅས་ཀྱིས་ད་ལྟོ་སེམས་ཤུགས་ཀྱི་མཐུ་སྟོབས། ལགས་སོ་ལགས། ཁོ་ར་ཚུ་ད་ཨ་ནི་བཙུགསཔ་ད་ལུ་དཀའ་ངལ་ཐོན་པ་ཅིན་འདི་སེམས་ཅན་འདི་ཚུ་མི་བཟའ་ནི་ལས་དེ་ལས་ཨ་ནི་བཟུམ་ཅིག་གི་སེམས་ཤུགས་ཀྱི་མཐུན་རྐྱེན་འདི་ཚུ་ང་བཅས་ཀྱིས་ཨ་ནི་ཞབས་ཏོག་འདི་ཚུ་ཕུལ་ཏེ་ཡོད་ཟེར་ང་བཅས་ཨ་ནི་སྦེ་ཞུ་སྟེ་ར་ཡོད་ཟེར་ཞུ་ནི་ལགས། གཅིག་འདི་ད་གོ་སྐབས་ལས་བཅོས་སོང་པ་ཅིན་ད་འདི་རྒྱ་སྐྱེད་འབད་དགོ་པས་སྨོ་ལགས། རྒྱ་སྐྱེད་འབད་སྦེ་ང་བཅས་ར་རྒྱལ་ཁབ་ནང་ལུ་སྟབས་མ་བདེཝ་ཅིག་ལཱ་གཡོག་གི་སྟབས་མ་བདེཝ་འདི་ཨིན་ཟེར། ན་གཞོན་འདི་ཚུ་གིས་ཨ་ནི་ལུ་སྤྲོ་བ་བསྐྱེད་དེ་གིས་སྦེ་ན་གཞོན་འདི་ཚུ་ལུ་ལཱ་གཡོག་གི་གོ་སྐབས་རེ་བཟོ་ཚུགས་པའི་གི་ས་གོ་རེ་ག་དེ་སྦེ་གཟིགསཔ་མས་ག། དེ་གི་འོས་འབབ་རེ་ག་དེ་སྦེ་ཡོད་ཟེར། ལགས་སོ། ད་ཨ་ནི་གི་ཐད་ཁར་ཡོདཔ་ད་འདི་གནམ་མེད་ས་མེད་ང་བཅས་ཀྱིས་ད་ལྟོ་ཨ་ནི་སྦེ་བལྟཝ་ད་ལུ་ཤུལ་ལས་མ་འོངས་པ་གི་ང་བཅས་བུ་གཞི་ཚུ་ལུ་མ་འོངས་པ་བུ་གཞི་ལས་བུ་གཞི་སྦེ་ཕར་ལས་བུ་གཞི་འདི་གིས་ར་གནམ་མེད་ས་མེད་འོང་འབབ། ད་ལཱ་གཞན་མ་དགོ་འབད་མ་དགོ་པར་ང་བཅས་ཀྱིས་ཨ་ནི་འདི་གི་ཐོན་སྐྱེད་ལས་བརྟེན་ཏེ་ར་ང་བཅས་ཀྱི་མི་སེར་འདི་སྐྱོང་ཚུགས་ནི་གི་འོས་འབབ་སྦོམ་སྦེ་འགྱོཝ་མས་ཟེར་ཞུ་ནི་ལགས། ད་དང་པ་འདི་ག་དེ་སྦེ་འགྱོཝ་སྨོ་ཟེར་བ་ཅིན་དང་པ་ར་ང་བཅས་ལས་འགུལ་འདི་གིས་འབྲུག་རྒྱལ་ཁབ་རྫོང་ཁག་19ནང་ལྷོད་དེ་ཡོད་ལགས། ད་ལྟོ་ད་རྫོང་ཁག་19ནང་ལས་ཕར་ད་ཤིང་ག་ཏེ་ཐེམ་ཐེ་ཁ་ལས་བཙུགས་པ་ཅིན་ང་བཅས་ཀྱི་ལས་བྱེདཔ་འདི་ཚུ་མངམ་སྦེ་དགོ་ལགས། ད་ཨ་ནཱ་ལུ་ཧ་ལམ་འཛུལ་འོང་ལགས། པ་ལྷོདཔ་ད་ལུ་ད་དང་པ་ར་ང་བཅས་ཀམ་པ་ནི་འདི་གིས་ལས་བྱེདཔ་འདི་ཚུ་བཙུགས་ནི་ལས་དེ་ལས་ག་རི་འདི་ཚུ་ཨ་ནི་ཕར་ཚུར་ཚོང་སྦྱོར་འཐབ་ད་ལུ་ག་ར་ག་རི་འདི་ཚུ་ང་བཅས་ཨ་ནི་ལས་བཙུགས་དགོ་ལགས། སྣུམ་འཁོར་འདི་ཚུ་ཨ་ནི་ལས་བཙུགས་འབདཝ་ད་ལུ་དཔེར་ན་འབད་བ་ཅིན་ད་ང་བཅས་ནངས་པ་གནངས་ཚེ་རྡོག་མ་བཏོག་རྡོག་མ་འབོར་ཆེ་ཏོག་ཏོ་འོང་པ་ཅིན་ང་བཅས་ཀྱི་ལས་འགུལ་གྱི་དྲི་སེམས་ཅིག་གིས་ད་མི་ཟིན་ལགས། ད་ཨ་ནཱ་ལུ་ད་ཨིན་ཌའི་རེཀ་ཌའི་རེཀ་ལི་ང་བཅས་ཀྱི་མི་རླངས་པ་ལེ་ཤ་འདི་ལུ་ང་བཅས་ཀྱིས་ལཱ་གཡོག་སྤྲོད་དེ་ཟེར་ད་ལགས། དཔེར་ན་འབད་བ་ཅིན་འདི་ཟ་ཁང་ལས་ཕར་སྨོ་ལགས། ང་བཅས་ཀྱི་མི་མངམ་སྦེ་འོངམ་ད་ར་ཟ་ཁང་འདི་ཚུ་ཕན་ཐོགས་ཏེ་འོང་ལགས། དེ་ལས་ཁྱིམ་ནང་སྡོད་མི་འདི་ཚུ་ཕན་ཐོགས་ཏེ་འོང་ལགས། ཨ་ནི་འབདཝ་ད་ཨིན་ཌའི་རེཀ་ཌའི་རེཀ་ལི་ག་ར་ང་བཅས་འབྲུག་རྒྱལ་ཁབ་ཅིག་ནང་ལུ་གནམ་མེད་ས་མེད་འོང་འབབ་སྦོམ་སྦེ་ར་འོང་ནི་གི་གོ་སྐབས་བྱོན་མས་ཟེར་ཞུ་ནི་ལགས། དེ་ལས་གཉིས་པ་ལྷོདཔ་ད་ང་བཅས་ཤིང་བཙུགས་ཏེ་ཤིང་གི་རྡོག་མ་ལས་བརྟེན་ཏེ་སྦེ་ད་ཨ་ནི་ཤིང་འདི་ལོ་གཅིག་དང་གཉིས་ཀྱི་དོན་ལས་མེན་པས་པ་ལགས། ལོ་ལས་ལོ་རྒྱུས་འབད་དེ་སྦེ་ལོ་80 70 སྦེ་ཨ་ནི་སྦེ་སྡོད་མི་ཤིང་ཅིག་མས། ཏེ་ཨ་ནི་འབདཝ་ད་ལུ་ནངས་པ་གནངས་ཚེ་ད་ང་བཅས་ཀྱིས་མནོ་བསམ་ལེགས་ཤོམ་བཏང་ད་པ་ཅིན་ང་བཅས་ཀྱིས་ཤིང་ཅིག་བཙུགས་བཞག་པ་ཅིན་ད་ལྟོ་ནཱ་ད་ཤིང་བཙུགས་བཞག་སྟེ་ང་བཅས་ཀྱིས་ནངས་པ་གནངས་ཚེ་ང་བཅས་ར་འདི་མི་སྡེ་སྨོ་ལགས། ང་བཅས་ཀྱི་ཨ་ལོ་འདི་གིས་ཨ་ལོ་ལུ་ཕན་ཐོགས་ཏེ་ནི་མས་པ་ལགས། ཏེ་ང་ལཱ་གཡོག་སོ་སོ་ནང་འགྱོ་དགོ་པས་ཟེར་འགྱོ་དགོཔ་མིན་འདུག་པ། ཏེ་ཁོ་ར་གིས་འབད་ཚུགས་པ་ཅིན་ཨ་ནཱ་ལས་ལྟོ་ཡི་ལྟོ་ཡི་བཟའ་དེ་ལས་བཙོང་ཨ་ནི་སྦེ་འབད་འབདཝ་ད་ལུ་ཏེ་ཨ་ནི་ཤིང་ནང་ལས་བརྟེན་ཏེ་ར་ལཱ་གཡོག་འདི་ཁོ་མ་བཏུབ་བཏུབ་སྦེ་ར་ཡོད་ཟེར་ཞུ་ནི་ལགས། ད་ལས་འགུལ་རེ་རེ་གཉིས་གཉིས་ཀྱི་མིང་བཏོན་ཏེ་གི་སྦེ་ཏེ་ང་མི་ཞུ་ལགས། ཚར་གཅིག་ལེགས་ཤོམ་འགྱོ་དོ་ཟེརཝ་ད་ག་ར་གིས་ཤུགས་ལང་སྟེ་གི་སྦེ་འབད་མི་ཅིག་ཐོན་ནི་ཡོད། གཅིག་ཁ་ལས་འགྱོ་མི་བཏུབ་པས་མནོ་བ་ཅིན་དེ་ལས་བཀོ་བཞག་མི་འདི་དེ་ར་ཐོན་ནི་ཡོད་ཟེར། ཨ་ནི་འབདཝ་ད་གངས་རི་ཧ་ཟེ་གི་ལས་འགུལ་འདི་ཨིན་པ་ཅིན་ནཱ་ལས་ཕར་ཡུན་བརྟན་སྦེ་བཞག་དགོ་པས་ཟེར། རྒྱལ་ཁབ་ལུ་ཕན་ཐོགས་མི་སེར་ལུ་ཕན་ཐོགས་སྦེ་ན་གཞོན་ལུ་གོ་སྐབས་ཡོདཔ་སྦེ་ནཱ་ལས་གསུངས་གནངམ་ཨིན་པས་ཟེར། ཡུན་བརྟན་སྦེ་བཞག་དགོ་པ་ཅིན་ཡུན་བརྟན་སྦེ་བཞག་ནི་གི་ཐབས་ཤེས་གནས་སྐབས་དེ་ལས་གཞུང་གི་ཁ་ཐུག་ལས་འབད་རུང་སྲིད་བྱུས་ཀྱི་འཆར་གཞི་གི་རྒྱབ་སྐྱོར་ཚུ་ཡང་དགོ་པས། ང་བཅས་ཀྱིས་ཨ་ནི་སྦེ་མཐོངམ་མས་ཟེར། ཨ་ནི་འབདཝ་ད་ནཱ་གི་ཁ་ཐུག་ལས་ཡུན་བརྟན་སྦེ་བཞག་དགོ་པ་ཅིན་གཙུག་སྡེ་ག་ར་མཉམ་འབྲེལ་གྱི་ཐོག་ལས་འབད་དགོཔ་ཅིག་ག་ཅི་ཡོད་ག་ཟེར། ལགས་སོ་ལགས། ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཧེ་མ་འབད་བ་ཅིན་ཏེ་ང་བཅས་ཀམ་པ་ནི་གི་ཡར་ལས་རོགས་རམ་འདི་ཚུ་གནམ་མེད་ས་མེད་ཨ་ནི་ཅིག་འབད་འབད་འབདཝ་ད་ལུ་ཏེ་མ་གནངམ་མེན་ལགས། གཞུང་གིས་མ་བཏུབ་བཏུབ་སྦེ་རྒྱབ་སྐྱོར་གནང་ཡི་ཟེར་ཞུ་ནི་ལགས། ཏེ་ད་རིས་འདི་ཨ་ནེམ་ཅིག་ནང་ལྷོད་རུང་ར་ཏེ་ང་བཅས་ཀྱིས་ཨ་ནེམ་ཅིག་ནང་དོག་དཀའ་སྡུག་ཕོག་སྟེ་འབད་རུང་ར་གཞུང་གིས་ཝའི་ད་ཁྱེད་ཀྱིས་འདི་མི་བཏུབ་པས་ཟེར་གསུང་ནི་མིན་འདུག་ཟེར་ཞུ་ནི་ལགས། ཨིན་རུང་ར་ང་བཅས་ཨ་ནི་འབད་བ་ཅིན་སྟབས་བདེ་བས་མེན་ན་ཟེར། ད་ཨ་ནི་སྦེ་འབད་བ་ཅིན་སྟབས་བདེ་བས་ཟེར། ཡར་ལས་སོ་ནམ་ལྷན་ཁག་གིས་མ་ཚད་ཏེ་ང་བཅས་ལྷན་ཁག་ག་ར་གིས་རོགས་རྒྱབ་སྐྱོར་འདི་འདུག་ཟེར་ཞུ་ནི་ལགས། ད་ག་ཅི་སྨོ་ཟེར་ན་ད་ཨ་ནི་འདི་གིས་ད་ཁོ་ར་གིས་མཁྱེན་མས་པ་ལགས། ད་མ་འོངས་ཡུན་བརྟན་ལུ་ང་བཅས་ཀྱི་འོང་འབབ་ད་གནམ་མེད་ས་མེད་ཨ་ནི་གིས་ཐོན་ནི་མས་ཟེར། ཧ་ཟེ་ཤིང་འདི་གིས་ཏེ་ང་བཅས་ཀྱིས་ད་ལྟོ་ལེགས་ཤོམ་ཅིག་བཟོ་བཞག་པ་ཅིན་ང་བཅས་ཀྱི་བུ་བརྒྱུད་ལས་བུ་བརྒྱུད་སྦེ་ཕན་ནི་མས་ཟེར་མི་ཅིག་ཏེ་ཁོང་གིས་མཁྱེན་ཞིནམ་ལས་ད་ལྟོ་ད་ང་བཅས་ཀྱི་ཁ་ཐུག་ལས་འབད་རུང་ད་གཞུང་དང་ཨ་ནི་ཚུ་གིས་ད་གཞུང་མེན་མེན་སྨོ་ལགས། ང་བཅས་མི་སེར་དང་ལས་ཁུངས་ག་ར་གིས་ཏེ་རྒྱབ་སྐྱོར་འདི་གནམ་མེད་ས་མེད་གནང་དགོཔ་འདི་ཁག་ཆེ་བཟུམ་སྦེ་ར་མཇལ་ཡི་ཟེར་ཞུ་ནི་ལགས་ང་གིས། ད་ག་ཅི་སྨོ་ཟེར་ང་བཅས་ཀྱིས་ད་ཁོང་གི་རྒྱབ་སྐྱོར་དང་ཨ་ནི་ཚུ་གནམ་མེད་ས་མེད་མ་གནངམ་འདྲཝ་འབད་བ་ཅིན་ཏེ་ང་བཅས་ཀྱི་ལཱ་འདི་ཚུ་ལེགས་ཤོམ་སྦེ་འགྱོ་མི་བཏུབ་པས་ལགས། ཏེ་ལཱ་ལེགས་ཤོམ་མ་འགྱོཝ་ད་ར་དེ་ལས་དོ་རུང་ད་ར་དཀའ་ངལ་རང་ནང་ཐོན་ནི་མས་པ། ད་རྒྱབ་སྐྱོར་ཟེརཝ་ད་ལུ་ནཱ་ལུ་ཁ་གསལ་རྐྱབ་ཞུ་ནི་གི་གོ་སྐབས་ཅིག་ཕུལ་གེ་ཟེར། གཞུང་ལས་རྒྱབ་སྐྱོར་ག་ཅི་བཟུམ་ཅིག་དེ་ལས་མི་སེར་སོ་ནམ་པ་ཚུ་ལས་རྒྱབ་སྐྱོར་ག་ཅི་བཟུམ། གཞུང་ལས་འདི་ད་ང་བཅས་ཀྱི་གནང་བ་འདི་ཚུ་སྨོ་ལགས། ལཱ་འབད་ཆོགཔ་དང་མ་ཆོགཔ་ག་ཅི་འབད་དགོཔ་ཨིན་ན་ཨ་ནི་འདི་ཚུ་གི་གཙོ་ར་ཨ་ནི་ཚུ་ཨིན་མས་པ་ལགས། ད་ལྟོ་ཚུན་ཚོད་གནང་སྟེ་ར་ནཱ་ལས་ཕར་འབད་རུང་རྒྱབ་སྐྱོར་ཨ་ནི་སྦེ་ར་གནང་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ད་མི་སེར་གྱི་ཁ་ཐུག་ལས་འབད་བ་ཅིན་འདི་ད་ང་བཅས་ཀྱིས་ཤིང་བཙུགས་ཞིནམ་ལས་ཨ་ནི་ཤིང་འདི་གིས་འདི་མི་འོང་མས་ཟེར། ད་མི་བཏུབ་པས་ཟེར་མེན་པར་ད་ཨ་ནི་ཤིང་འདི་རིགས་རྣམས་གསརཔ་ཅིག་མས་སྨ་རེ་དོ་རུང་ཟེར། ད་ང་བཅས་ཀྱིས་ལེགས་ཤོམ་ཅིག་འབད་བ་ཅིན་འདི་ད་ང་བཅས་འབྲུག་ནང་ར་རྡོག་མ་བཏགས་ཏེ་འདུག་ཟེར། ད་ང་བཅས་ཀྱིས་ཨ་ནེམ་ཅིག་འབད་བ་ཅིན་ད་ང་བཅས་ཀྱིས་ལེགས་ཤོམ་སྦེ་འབད་གེ་ཟེར། བདག་འཛིན་འབད་ཨ་ནི་འབད་བ་ཅིན་འདི་ད་གཙོ་བོ་ར་ཨ་ནི་གཉིས་ཀྱི་ཁྱད་པར་ཨིན་མས་ཟེར་ཞུ་ནི་ལགས། ཏེ་ཁོང་གིས་མི་སེར་གྱིས་ཨ་ནི་སྦེ་འབད་ཏེ་གཞུང་གིས་ང་བཅས་ལུ་ད་ལྟོ་རྒྱབ་སྐྱོར་ཕུལ་དོ་བཟུམ་སྦེ་ར་རྒྱབ་སྐྱོར་གནང་དོ་བཟུམ་སྦེ་ར་རྒྱབ་སྐྱོར་གནང་བ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི་ལགས། ལགས། ད་གཅིག་འདི་ལཱ་དང་འཆར་གཞི་ག་ཅི་ར་བརྩམས་ཏེ་གིས་སྦེ་ལཱ་འབད་རུང་གཅིག་འདི་ང་བཅས་ར་གི་རྒྱལ་ཁབ་ནང་མི་སྡེ་དཔལ་འབྱོར་སྒྲིང་སྒྲིང་ཐལ་དགོ་པས་ཟེར། ད་རེས་རྒྱལ་ཁབ་ཀྱི་གནས་སྟངས་ལྟཝ་ད་དཔལ་འབྱོར་གྱི་དཀའ་ངལ་འདུག་ལགས། ཨ་ནི་འབདཝ་ད་ལས་འགུལ་འདི་ལས་བརྟེན་ཏེ་གིས་སྦེ་ང་བཅས་ར་མི་སྡེ་དཔལ་འབྱོར་གོང་འཕེལ་ལུ་དེ་གིས་ལྷན་ཐབས་ཅིག་ག་ཅི་བྱུང་དོ་ག་ཟེར། མ་འོངས་པའི་ནང་ལུ་ལྷན་ཐབས་ག་ཅི་ཅིག་འབྱུང་ནི་བཟུམ་སྦེ་གཟིགསཔ་མས་ག། ཨ་ནི་ཅིག། ལགས་སོ་ལགས། ད་ད་ལྟོ་གནམ་མེད་ས་མེད་ང་བཅས་ཀྱི་ད་དཔལ་འབྱོར་ལུ་ཐོ་ཕོག་སྡོདཔ་ད་ལུ་ད་མ་པ་ང་བཅས་ལས་འགུལ་ལས་གནམ་མེད་ས་མེད་དཀའ་ངལ་ཐོན་ཏེ་ཡོད་ཟེར་ཞུ་ནི་ལགས། ཨིན་རུང་ར་ང་བཅས་ཀྱི་ཤི་ས་མ་ཡིལ་འདི་ཚུ་ནཱ་ང་བཅས་འབྲུག་ནང་སྨོ་ལགས། མར་ལས་ཕྱི་རྒྱལ་གྱི་ཤི་ས་མ་ཡིལ་འདི་ཚུ་ནཱ་འབག་འོང་། ཏེ་ང་བཅས་ཀྱི་ནཱ་གི་ལཱ་འབད་མི་འདི་ཚུ་དཔེར་ན་འབད་བ་ཅིན་ང་བཅས་བཟུམ་སྦེ་ཧ་ལམ་ཡོད་ཟེར་ཞུ་ནི་ལགས། ང་བཅས་ལཱ་ཀམ་པ་ནི་ལཱ་འབད་མི་ཨ་ནི་འདི་ཚུ་ལུ་ཨ་ཙི་གནམ་མེད་ས་མེད་ཕན། ང་བཅས་མི་གཙོ་བོ་ར་ང་བཅས་འབྲུག་ནང་ཏེ་ལཱ་འབད་ཨ་ནི་འབད་མི་ཚུ་ལུ་གནམ་མེད་ས་མེད་ཕན་ཐོགས་ཡོད་ཟེར་ཞུ་ནི་ལགས། ད་ཀམ་པ་ནི་བཟུམ་ཅིག་ནཱ་ཨ་ནི་བཟུམ་མེད་པ་ཅིན་ཏེ་ག་ར་ང་བཅས་གཞུང་དང་གཅིག་ཁར་རེ་དགོ་པས་ལགས། ད་དཔེར་ན་འབད་བ་ཅིན་ད་ལཱ་ཅིག་འབད་རུང་གཞུང་ལས་ལེན་དགོ་སྨོ་ལགས། ག་ར་ཨ་ནི་འབདཝ་ད་ལུ་ད་ཨ་ནི་ལུ་ད་ཨ་ནི་གི་ཐབས་ལམ་ཅིག་འདི་ད་ལྟོ་ང་ལས་འགུལ་ཅིག་གཞི་བཙུགས་འབད་ནི་འདི་གིས་ད་ཁོ་ར་དཀའཝ་སྤྱད་དེ་འབད་རུང་ར་སྨོ་ལགས། ད་ད་ལྟོ་མ་ཡིལ་གཞི་བཙུགས་མ་ཡིལ་འདི་མེད། ཨིན་རུང་ར་ཡར་ལས་སེལ་མར་ལས་སེལ་སྦེ་མ་ཡིལ་འདི་ཕྱི་རྒྱལ་གཞི་བཙུགས་མ་ཡིལ་ཚུ་ང་བཅས་འབྲུག་ནང་འབགཔ་ད་ལུ་ཏེ་གནམ་མེད་ས་མེད་ལེགས་ཤོམ་ཅིག་མས་ཟེར་ཞུ་ནི་ལགས་ང་བཅས་ཀྱིས། ད་ང་ར་གི་ཁ་ཐུག་ལས་དྲི་བ་ལོགས་སུ་སྦེ་མི་ཞུ། ལཱ་འབད་མི་ཚུ་ལུ་འབད་རུང་ལས་རིམ་གཟིགས་མི་ཚུ་ལུ་འབད་རུང་ནཱ་གི་ཁ་ཐུག་ལས་གསོལ་འདེབས་དང་ཞལ་བཀོད་ག་ཅི་ར་གནང་ནི་ཡོད་རུང་མཇུག་གི་གོ་སྐབས་ཅིག་ཕུལ། ལགས་སོ། བཀའ་དྲིན་ཆེ་ལགས། ང་གིས་ད་ནཱ་བུ་ཚུ་ལུ་ཞུ་ནི་ཟེར་རུང་ད་ང་བཅས་མི་སེར་འབྲུག་རྒྱལ་ཁབ་ཀྱི་མི་སེར་ཆ་མཉམ་ལུ་ཏེ་ནཱ་ལས་ཕར་ད་ང་བཅས་ཀྱིས་ཧེ་མ་འཐུས་ཤོར་སོ་ཡི་ཟེར་ང་བཅས་ལས་འགུལ་འདི་འཐུས་ཤོར་སོ་ཡི། ད་ནཱ་ལས་ཕར་ཡར་ད་ལོང་མི་ཚུགས་ཟེར་མི་ཐུགས་བསམ་བཞེས་མི་འདི་ཚུ་གི་དོན་ལས་ཨིན་ལགས་སོ་ར། ཏེ་མངམ་གིས་ར་ང་བཅས་ཕར་འགྱོ་ཚུར་འགྱོ་འབདཝ་ད་ལུ་ད་ཨ་ནི་ལས་འགུལ་འདི་ཧེ་མ་ལས་ར་སྒོ་བསྡམས་ཏེ་མེན་ན་ཟེར་ད་འཐུས་ཤོར་སོ་ཡི་ཟེར་གསུང་མི་འཇགས་སུ་འདུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ནཱ་བུ་མི་སེར་ཚུ་གིས་ཐུགས་བསམ་བཞེས་དགོཔ་འདི་ ད་ཨིན་རུང་ར་ད་ལས་འགུལ་གྱི་ཁ་ཐུག་ལས་ད་ལྟོ་ཚུན་ཚོད་འཐུས་ཤོར་མི་ཚུ་འཐུས་ཤོར་སི་སི་མ་བཞག་པར་ང་བཅས་ཀྱིས་གདོང་ལེན་འདི་ཚུ་ང་བཅས་ཀྱིས་གདོང་ཁར་བཙུགས་ཏེ་གིས་སྦེ་ད་ང་བཅས་ཀྱིས་ད་ལྟོ་ཧ་ཟེ་ཤིང་གི་ལས་རིམ་ཧ་ཟེ་ཤིང་གི་གནས་ཚུལ་གུ་འབད་བ་ཅིན་འདི་ད་གནམ་ལོ་2022ལས་འགོ་བཙུགས་ཞིནམ་ལས་ད་དོ་རུང་ལོག་སྟེ་ར་ད་ལས་འགུལ་གསརཔ་བཟུམ་སྦེ་འགོ་བཙུགས་ཏེ་ཟེར་ཞུ་ནི་ལགས། ད་ཨ་ནཱ་ལུ་འདི་ང་བཅས་ག་དེ་སྦེ་ཟེར་བ་ཅིན་ཧེ་མ་གི་ཤིང་གི་རིགས་རྣམས་འདི་ཚུ་གསོ་སྟེ་ད་ལྟོ་ང་བཅས་འབྲུག་རྒྱལ་ཁབ་ནང་ལེགས་ཤོམ་འགྱོ་མི་ཤིང་འདི་ཚུ་བཙུགས་ཏེ་ད་ལྟོ་རྡོག་མ་བཏགས་མི་འདི་ཚུ་ག་ར་འདི་ཨིན་ཟེར་ཞུ་ནི་ལགས། ད་རྡོག་མ་བཏགས་མི་ཤིང་འདི་ད་ལྟོ་ང་བཅས་ཀྱིས་གནམ་ལོ་22ལས་འགོ་བཙུགས་ཏེ་ཕར་ནར་སི་རི་ནང་ལུ་ཤིང་གི་ལྕམ་འདི་ཚུ་བཟོ་ད་སྦོམ་ཐལ་ཏེ་ཡོད་ཟེར་ཞུ་ནི་ལགས། ཏེ་སྦོམ་ཐལ་བའི་ཤུལ་ལུ་ཏེ་ང་བཅས་ཀྱིས་དུས་ཅི་འབདཝ་ད་ལུ་ད་ཧ་ལམ་ཤིང་100,050དེ་ཅིག་བཀྲམ་སྤེལ་འབད་ཡི་ཟེར་ཞུ་ནི་ལགས། ད་ཨེ་ཀར་འབད་བ་ཅིན་4500དེ་ཅིག་བཀྲམ་སྤེལ་འབད་ཡི་ཟེར་ཞུ་ནི། ཏེ་ཨ་ནི་གི་ཐད་ཁར་འབདཝ་ད་ལུ་ད་ནཱ་བུ་ཚུ་གིས་ཤེས་ནི་གི་དང་འདོད་དང་ཏེ་བཙུགས་ནི་གི་ཐུགས་བཞེད་རེ་ཡོད་པ་ཅིན་འབྲེལ་བ་ཐད་ཀར་དུ་ང་བཅས་གངས་རི་ཧ་ཟེ་ལས་སྡེ་དང་གཅིག་ཁར་འབྲེལ་བ་མཛད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ་ལགས། ལགས་སོ། ལས་འགུལ་འདི་སྤྱི་ལོ་2009ལས་འགོ་བཙུགས་ནུག། སྐབས་ཅིག་ལས་སྟབས་མ་བདེཝ་ཅིག་ཐོན། ད་རེས་ཨིནམ་ད་ལུ་ད་རེས་འབད་བ་ཅིན་ལེགས་ཤོམ་འགྱོ་དོ་ཡོད་པའི་གི་ལོ་རྒྱུས་ཨིན་པས་ལགས། འགོ་བཙུགསཔ་ད་ལུ་ཡུན་བརྟན་གྱི་འོང་འབབ་བཟོ་ནི་ཟེར་དམིགས་ཡུལ་འདི་གུ་བཞག་སྟེ་གིས་སྦེ་འགོ་བཙུགས་ནུག། ད་རེས་འདི་ཚུ་དམིགས་ཡུལ་དང་འཁྲིལ་ཏེ་གིས་སྦེ་འགྱོ་དོ་ཡོད་པའི་གི་ལོ་རྒྱུས་ནང་འགོ་དཔོན་གྱི་ཁ་ཐུག་ལས་མ་བཏུབ་བཏུབ་སྦེ་གསུངས་གནང་ཡི། བཀའ་དྲིན་ཆེ་ཟེར། ལས་རིམ་ནང་འབྲེལ་གཏོགས་གནང་མི་ལུ་བཀའ་དྲིན་ཆེ་ལགས། ད་ཨ་ནི་བཟུམ་མའི་གི་ལས་འགུལ་ཅིག་མཐར་འཁྱོལ་སྦེ་ང་བཅས་ར་གི་རྒྱལ་ཁབ་ལུ་ཕན་ཐོགས་དགོ་པས། མི་སེར་ལུ་ཕན་ཐོགས། དེ་སྦེ་བཟོ་དགོ་པ་ཅིན་ང་བཅས་ག་ར་ལགཔ་གཅིག་ཁར་མཐུད་དེ་གིས་སྦེ་དམིགས་གཏད་འདི་སྒྲུབ་ནི་གི་དོན་ལུ་ག་ར་གིས་རྒྱབ་སྐྱོར་དང་མཉམ་འབྲེལ་མཛད་འོང་མནོ་བའི་གི་རེ་བ་དང་གཅིག་ཁར་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཨའོ། ད་རིས་འདི་ཨོམ་མཉེས་སི་སི་སྦེ་ག་ཅི་འབད་ནི་ར་མི་ཤེས་པས་ནེམ། ཝའི་ཕགཔ་འདི་གའུ་དོང་ལུ་མ་ཤོང་པས་ས། ཚར་ཅིག་བལྟ་བར་འགྱོ་གེ་ནོ། ཨ་ཙི། དོ་རུང་པེང་པེང་ཨིན་མས། ཨ་ཙི་ཀོ་ཨེ། ལས་བལྟ་གེ་སི། མི་བྱིན། ད་སླབ་ཤིག། ད་མི་བྱིན་ཡ། ཤིཊ། ཝའི་ག་ཅི་སྨོ་ཁྱོད་འདི། ད་ར་ང་འབད་སར་བལྟ་འོང་མས། བལྟ་དགོ་མནོ་བ་ཅིན་ཨེ་ཇུ་ཀེར་སི་ཀིལ་ནང་རེ་ཇིས་ཊར་འབད་ནི་མས་ཏེ། ད་ལྟོ་DCDTགི་ཁ་ཐུག་ལས་ཨེ་ཇུ་ཀེར་སི་ཀིལ་འདི་རིན་མེད་སྟོང་པ་སྦེ་བལྟ་ནི་དོན་ལས་རྒྱབ་སྐྱོར་འདུག། Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. དབང་འདུས་ཕོ་བྲང་རྫོང་ཁག་ཐེ་ཚོ་རྒེད་འོག་གཡུས་རིན་ཆེན་སྒང་ལས་སྐྱེས་ལོ་25ལང་མི་ངོ་སྤྲོད་ལག་ཁྱེར་ཨང་1191500013535ཅན་མ་ཆགས་མི་ངོམ་ཕུརཔ་རྡོ་རྗེ་འདི་སྤྱི་ཟླ་8པའི་སྤྱི་ཚེས་25ལས་ག་སོང་མེདཔ་བྱང་དཔ་ལས་མི་ངོམ་འདི་ག་གིས་ར་མཐོང་རུང་77430004གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་སྐད་གཉིས་ཟུང་འབྲེལ་གྱི་གནས་ཚུལ་བསྡུ་ལེན་པའི་དོན་ལུ་སྐད་ཡིག་དང་རིག་རྩལ་གྱི་ཁྱད་རིག་དབྱེ་ཞིབ་ཀྱི་ཚེས་གྲངས་ཀྱི་སྐོར་ལས་གསལ་བསྒྲགས་འབདཝ་ཨིན། དེ་ཡང་སྤྱི་ཟླ་9པའི་གི་སྤྱི་ཚེས་17ལས་20ཚུན་གོ་རིམ་སྦེ་རྫོགས་ཞིནམ་ལས་ཐིམ་ཕུག་ཆུ་བ་ཆུ་ཡིག་ཚང་ལྟེ་བའི་ནང་ལུ་སྦེ་འགོ་འདྲེན་འཐབ་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་17དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་1ལས་25ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་26ལས་50ཚུན། སྤྱི་ཟླ་9པའི་གི་སྤྱི་ཚེས་18དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་51ལས75ཚུན་དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་76ལས་100ཚུན་འབད་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་19དྲོ་པ་ཆུ་ཚོད་9ལས་ཉིནམ་ཆུ་ཚོད་1ཚུན་ཨང་གྲངས་101ལས་125དང་ཉིནམ་ཆུ་ཚོད་2ལས་ཕྱི་རུ་ཆུ་ཚོད་5ཚུན་ཨང་གྲངས་126ལས་150ཚུན་འབད་ནི་ཨིན། སྤྱི་ཟླ་9པའི་གི་སྤྱི་ཚེས་21དྲོ་པ་ཆུ་ཚོད་9ལས་ཨང་གྲངས་151ལས་183ཚུན་འབད་ནི་ཨིན། ཕྱིར་སེལ་གྲུབ་མི་གི་མིང་ཐོ་དང་ཨང་གྲངས་ག་ཅི་ནང་ལུ་ཚུད་དེ་ཡོདཔ་ཨིན་ན་དེ་ལས་དུས་ཚོད་ཚུ་གི་སྐོར་ལས་ང་བཅས་ཀྱི་ཡོངས་འབྲེལ་འཆར་སྒོ་www.bbs.bt ནང་ལུ་བཀོད་དེ་ཡོད་ཟེར་ཞུ་ནི་ཨིན། ཁ་གསལ་གྱི་དོན་ལུ་མི་སྟོབས་སྡེ་ཚན་དང་གཅིག་ཁར་ཡིག་ཚང་གི་དུས་ཚོད་ཁར་322600ནང་ལུ་འབྲེལ་བ་འཐབ་གནང་ཟེར་ཞུ་ནི་ཨིན། འབྲུག་གི་དངུལ་ཁང་གིས་གསལ་བསྒྲགས་འབད་མི་ནང་སྤྱི་ཟླ་9པའི་སྤྱི་ཚེས་15གི་ནུབ་མོ་ཆུ་ཚོད་12ལས་སྤྱི་ཚེས་16གི་ནུབ་མོ་ཆུ་ཚོད་12ཚུན་ཚོད་ཀྱི་རིང་ལུ་འབྲུག་གི་དངུལ་ཁང་གི་ཀེ་རེ་ཌིཊ་ཀཱཌ་སིསི་ཊེམ་འདི་རྒྱུན་སྐྱོང་གི་ལཱ་འབད་ནི་ཨིནམ་ལས་དེ་གི་སྐབས་ལུ་ཀེ་རེ་ཌིཊ་ཀཱཌ་དང་ཀོར་པོ་རེཊ་ཀཱཌ་དེ་ལས་ཨོན་ལའིན་ཀེ་རེ་ཌིཊ་ཀཱཌ་པོར་ཊལ་ཞབས་ཏོག་ཚུ་གནས་སྐབས་ཅིག་གི་རིང་ལུ་ལག་ལེན་འཐབ་མི་ཚུགས་ཟེར་ཨིན་མས། དེ་སྦེ་རྒྱུན་སྐྱོང་གི་ལས་སྣ་འགོ་འདྲེན་འཐབ་དགོ་མི་དེ་ཡང་ཀེ་རེ་ཌིཊ་ཀཱཌ་དང་འབྲེལ་བའི་ཞབས་ཏོག་དང་དེའི་ཉེན་སྲུང་རྒྱ་སྐྱེད་གཏང་ནི་གི་དོན་ལུ་ཨིནམ་ད་དེ་གི་སྐབས་ལུ་འབྲེལ་ཡོད་ཚོང་མགྲོན་པ་ཡོངས་ལུ་སྟབས་མ་བདེཝ་འབྱུང་སྲིད་ནི་ཨིན་རུང་འབྲུག་གི་དངུལ་ཁང་གི་ཧོངས་ལས་ལཱ་ཚུ་ག་དེ་མགྱོགས་མགྱོགས་འབད་ནི་ལུ་བརྩོན་ཤུགས་བསྐྱེད་འོང་ཟེར་ཨིན་མས། དེ་འབདཝ་ལས་འབྲེལ་ཡོད་ཚོང་མགྲོན་པ་ཡོངས་ཀྱིས་མཉམ་འབྲེལ་གང་དྲག་མཛད་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་10995དང་གློག་འཕྲིན་ཁ་བྱང་creditcard@bob.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ད་རེས་ནངས་པ་མི་ངོམ་ལ་ལུ་ཅིག་གིས་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱི་གནས་ཚུལ་དང་ལས་རིམ་ཁྱབ་བསྒྲགས་དང་གསལ་བསྒྲགས་ཚུ་རང་སོའི་མི་སྡེ་བརྡ་བརྒྱུད་ནང་བཙུགས་ཏེ་ཁྱབ་སྤེལ་འབད་དོ་ཡོད་པའི་ཤེས་རྟོགས་བྱུང་ཡི་ཟེར་ཞུ་ནི། དེ་ཡང་དཔྱེ་འབད་བ་ཅིན་གནས་ཚུལ་དང་ལས་རིམ་ཚུ་ནང་ལས་མཐོང་སྣང་ཐུང་ཀུ་རེ་བཏོན་ཞིནམ་ལས་སྤྲོ་བ་གི་ཕྱིར་དུ་བསྐྱར་བཟོ་དང་ཁྱབ་སྤེལ་བཏང་ནི་འབྲུག་རྒྱང་བསྒྲགས་ཀྱི་ལས་རྟགས་ལག་ལེན་འཐབ་ཞིནམ་ལས་འབྲེལ་བ་ག་ནི་ཡང་མེད་པའི་གནས་ཚུལ་བསྐྱར་བཟོ་འབད་མི་ཚུ་ཨིན། དེ་བཟུམ་འབད་མི་དེ་བདག་དབང་དང་འབྲེལ་བའི་ཁྲིམས་ལས་འགལ་བ་ཨིནམ་མ་ཚད་དེ་གིས་མ་བདེན་པའི་གི་གཏམ་དང་ལོ་རྒྱུས་ཚུ་སྤེལ་ནི་གི་ཉེན་ཁ་སྦོམ་སྦེ་ར་ཡོད་ཟེར་ཞུ་ནི། དེ་འབདཝ་ལས་འབྲེལ་ཡོད་ངོ་རྐྱང་ཚུ་གིས་འབྲུག་རྒྱང་བསྒྲགས་ལས་འཛིན་ལས་གནང་བ་མེད་པ་ཅིན་བྱ་ངན་དེ་བཟུམ་འབད་ནི་ལས་ག་དེ་དྲག་དྲག་འཛེམ་གནང་ཟེར་ཞུ་ནི། ག་དེ་ཅིག་སྦེ་ཁྱབ་བསྒྲགས་དེ་ལུ་མ་གནས་པར་བྱ་ངན་འབད་མི་རེ་ཐོན་པ་ཅིན་འབྲེལ་ཡོད་དབང་འཛིན་ཚུ་ལུ་སྙན་ཞུ་འབད་དེ་ངོས་ལེན་དམ་དམ་སྦེ་ར་འབད་འོང་ཟེར་ཞུ་ནི། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། སྐུ་གཟུགས་བཟང་པོ། I'm Chuni Zukselden with the news in English in the headlines. Nation celebrates Her Royal Highness Gyaltsuen Sonam Yangdrol Wangchuck's first birthday. Three-month-long Rinchen Terdzö empowerment and oral transmission concludes. And self-harming behavior found highest among students. In celebration of the first birthday of Her Royal Highness Gyaltsuen Sonam Yangdrol Wangchuck, prayers and butter lamps were offered at Trashichay Dzong and Changangkha Lhakhang today. The central monastic body led the prayer ceremonies, which were attended by the Prime Minister, members of parliament, and senior government officials. We bring to you a compilation of best wishes and prayers from the people of Bhutan on the first birthday of Her Royal Highness the Gyaltsuen. རྒྱལ་པོའི་གི་སྲསམོ་འཁྲུངས་མི་ཉིནམ་འདི་གནམ་མེད་ས་མེད་ལེགས་ཤོམ་ཅིག་ཕོག་ནུག་ཟེར་ཞུ་ནི་ལགས། ཕོག་དགོ་མི་འདི་ག་ཅི་སྨོ་ཟེར་བ་ཅིན་ང་བཅས་ར་ཐིམ་ཕུག་ཏེ་ལྷམོ་བཙོང་མི་གི་སྐུ་འཆམ་གནང་ནི་འདི་དང་འཁྲིལ་ཏེ་འབདཝ་ད་ང་བཅས་འབྲུག་རྒྱལ་ཁབ་ནང་དཔལ་ལྡན་ལྷམོ་དངོས་སུ་བྱོནམ་བཟུམ་སྦེ་ཏེ་རྒྱལ་པོའི་སྲསམོ་འདི་དེ་སྦེ་བྱོན་ནུག་ཟེར་གནམ་མེད་ས་མེད་རྟེན་འབྲེལ་ལེགས་ཤོམ་ཅིག་ཨིན་པས་ཟེར་ཞུ་ནི་ལགས། ད་དེ་དང་འཁྲིལ་ཏེ་སྦེ་ད་ང་བཅས་ཀྱི་མི་དབང་རྒྱལ་པོའི་སྲསམོ་འདི་ཏེ་རྒྱལ་བརྒྱུད་འདི་ཆུ་བ་རེ་ཏེ་སྐུ་ཚེ་དྲག་ལས་བརྟན་ཏེ་མོ་གི་ཏེ་མཛད་པ་འཕྲིན་ལས་འདི་ཧེ་མ་བ་དར་ཞིང་རྒྱས་སྦེ་ང་བཅས་འབྲུག་རྒྱལ་ཁབ་འདི་དགའ་སྐྱིད་ཀྱི་ཉིམ་ཤར་མོ་སྐུ་ཚེ་འདི་ཆུ་ལས་རིང་བཅུག་ཟེར་ང་བཅས་མི་སེར་གྱི་ཁ་ཐུག་ལས་ཏེ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། ཏེ་ང་མི་དབང་རྒྱལ་སྲསམོ་ མི་དབང་རྒྱལ་སྲསམོ་མཆོག་སྐུ་ཚེ་ཞབས་པད་བརྟན་བཅུག་ཟེར་བའི་བཀྲ་ཤིས་སྨོན་ལམ་ཕུལ་ནི་ཨིན་ལགས། ཏེ་ང་ལོག་ཁ་གི་བཀྲ་ཤིས་བདེ་ལེགས་ཅིག་ད་ནི་ཞུ་ལེ་ད། ང་བཅས་ར་རྒྱལ་སྲསམོ་འཁྲུངས་པའི་ཉིནམ་འདི་ལུ་ཏེ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ཨིན་ལགས། ཏེ་ང་བཅས་ར་མི་སེར་ག་ར་ཏེ་སེམས་དགའ་སྟེ་ཡོད་ཟེར་ཞུ་དོ་ལགས། ཏེ་མ་འོངས་པ་གི་ཏེ་ཨ་ནི་ཚུ་འདི་ད་སངས་རྒྱས་ཀྱི་སྤྲུལ་པ་ངོ་མ་ཨིན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་མི་འདི་ཏེ་ད་མི་སེར་ལུ་ཏེ་ད་ཆེ་འབྲིང་ཆུང་གསུམ་ག་ར་ལུ་ཏེ་ད་ཕན་ཐོགས་ཏེ་གནམ་མེད་ས་མེད་ཏེ་སྐལ་བ་བཟངམ་ཅིག་ཨིན་མས་ཟེར། ཏེ་ད་ཏེ་ང་ར་གི་ཏེ་ད་བསམ་འཆར་བཟུམ་ཅིག་ཏེ་ཞུ་བ་ཅིན་ཏེ་ད་ཨ་ནི་བཟུམ་ཅིག་ད་ལུ་ད་ཏེ་སྐུ་ཚེ་འདི་ཉི་ཟླ་འཇམ་ཏེ་སྐུ་འདི་ཏེ་ད་ཉི་ཟླ་དང་མཉམ་དེ་ལས་ཏེ་ཐུགས་འདི་མི་ཁྱབ་སྦེ་གཟིགས་ཏེ་སྦེ་ཏེ་ཨ་ནི་བཟུམ་ཏེ་ད་མང་སུ་འདུག་ར་བཟུམ་སྦེ་ཏེ་ར་བཟུམ་སྦེ་ར་ངེ་ཞུ་ཡང་མི་ཤེས་པས་ལགས། ཏེ་སྐུ་ཚེ་འདི་ཉི་ཟླ་འཇམ་ཏེ་ཐུགས་འདི་ནི་གནམ་མེད་ས་མེད་རིང་བཅུག་ཟེར་ང་རའི་ཁ་ཐུག་ལས་ནི་སྨོན་ལམ་ཅིག་ཞུ་དོ་ཟེར་ཞུ་ནི། ལགས་སོ། ཏེ་ད་རིས་ང་བཅས་ར་མི་དབང་རྒྱལ་སྲས་མཆོག་སྐུ་འཁྲུངས་པའི་གི་ཉིནམ་འདི་ལུ་རིན་ཆེན་རྡོ་རྗེ་ང་རའི་གི་ཁ་ཐུག་ལས་དང་ང་བཅས་ར་གཞལམ་སྒང་ཁེངས་རིགས་རྣམ་གསུམ་གྱི་མི་སེར་གྱི་ཁ་ཐུག་ལས་མི་དབང་རྒྱལ་སྲས་མཆོག་སྐུ་འཁྲུངས་པའི་གི་ཉིནམ་འདི་ལུ་ག་ཅི་འདི་བཀྲ་ཤིས་བདེ་ལེགས་ཟེར་ཞུ་ནི་དང་བཅས་པའི་ལྷག་པར་དུ་ཡང་ཏེ་མི་དབང་རྒྱལ་སྲས་མཆོག་གིས་ཏེ་ང་བཅས་ར་མ་འོངས་པ་ལུ་ང་བཅས་ཀྱི་རྒྱལ་ཁབ་འདི་ལུ་ཏེ་ག་དེ་དྲག་དྲག་ལེགས་ཤོམ་སྦེ་ཕྱག་ཞུ་འོང་མནོ་བའི་གི་རེ་བ་དང་སྨོན་ལམ་ཡང་ལས་ཡང་དུ་བཏབ་དོ་ཟེར་ཞུ་ནི་ཨིན་ལགས། Thousands of people gathered in their best attires to attend the annual Lhamoi Dromche in the courtyard of Trashichay Dzong in Thimphu today. The festival showcased some of the sacred dances dedicated to the protecting deity of Bhutan, Pelden Lhamo. The festival was first introduced by Je Kinga Gyaltsen, the first incarnation of Jampel Dorji, the son of Zhabdrung Ngawang Namgyal, in 1710. According to history, while in meditation at Jari Monastery, Je Kinga Gyaltsen witnessed the deity perform the dances. The festival also attracted many tourists from all over the world. More than 350 tourists came to witness the Dromche today. It will be followed by the three-day annual Thimphu Tshechu, which begins on Friday. Marking the conclusion of the Rinchen Terdzö Jalung, nearly 30,000 devotees from across the country gathered to receive Tshewang, a longevity empowerment, at the Ugyen Pema Yoling Sangtong Pelri at Bonde in Paro today. Shechen Rabjam Rinpoche presided over the 3.5-month-long empowerment and oral transmission, which was organized by Khentrul Karma Jigme. The Rinchen Terdzö Chenmo is the largest of the five treasuries compiled by Jamgon Kongtrul Lodro Thaye during his lifetime. This extraordinary collection consists of main rediscovered treasures or terma of Tibetan Buddhism, along with the texts required to confer the related empowerments and provide explanations for their practice. The great treasure revealer, Terchen Jamyang Khyentse Wangpo, traveled for 13 years across central and eastern Tibet to gather these texts and receive transmissions from the nearly extinct lineages that were preserved by only a few individuals. The empowerment, which began in the last week of May, included over 800 types of blessings based on texts from Guru Rinpoche and his main disciples, as revealed by the Tertöns. Devotees commended the smooth execution of the Rinchen Terdzö Jaglong program, which they say is due to divine blessings and collective devotion. ཏེ་ད་རིས་ཚུན་ཚོད་ཀྱི་བར་ན་ལུ་ཏེ་སྤྱིར་ང་བཅས་ར་དཀོན་མཆོག་གསུམ་གྱི་བཀའ་དྲིན་དང་ཏེ་གཉིས་པ་ Thanks to the grace of Tsawasum, the Rinpoche's prayer and devotion from devotees, the Rinchen Terdzö Jaglong went very smoothly. སྦེ་ར་ཡིབ་ཅིག་མཐའ་གྲུབ་ཚུ་བཟུམ་ཅིག་ར་ཡར་སོ་ཡི་ཟེར་ཞུ་ནི། རིན་པོ་ཆེ་སྐུ་ཡི་མ་མཛད་པ་ཨ་ནི་སྦེ། We are very satisfied with the empowerment as the Rinpoche did all the hard work and we are grateful to him. After receiving the blessing, I have no regrets or expectations even if I were to die. ངན་སོང་མི་འགྱོ་ཟེར་མནོ་བསམ་བཏང་ཡོད་དེ། We are cheer for his dedication in blessing everyone. Although we may not be able to pray well for ourselves, I want to offer the merits I gained from receiving the blessing to my parents, all sentient beings, and those who could not attend to receive the blessing in person. དབང་ཞུ་བ་མ་ལྷོད་མི་ཚུ་ག་ལུ་ད་ནི་དབང་གི་བྱིན་རླབས་འདི་ཁོ་ཆུ་སི་སྨོན་ལམ་འདི་ཨ་ནི་སྦེ་ར་བཏབ་དོ་ཟེར་ཞུ་དོ་ལགས། Meanwhile, the event also provided locals with the opportunity to boost their income. This year, we were able to sell our farm produce thanks to the Rinchen Terdzö Wang. Previously, we struggled to find buyers, but this year we had a good business. We set up a makeshift shop near the Zangtoperi area and we sold vegetables and other items. At the same time, we also received the Wang and Lung, and we are very satisfied with the experience. A three-day Tsokbum offering will begin tomorrow to mark the conclusion of the Rinchen Terdzö Jaglong. For Namgyal Wangchuck in Paro, this is Kipchu for BBS News. Self-harming behavior is highest among students going by occupation, according to the recent National Health Survey 2023. The survey found that almost 3% of students engaged in self-harming behavior last year. More than 11,200 people were surveyed for the report, among which 515 were students. According to UNICEF, any behavior that causes injury to oneself as a way to deal with difficult emotions can be seen as self-harm. According to the National Health Survey, self-harming behavior is more prevalent between the ages of 15 and 24 at 3.4%. Furthermore, it is more prevalent in urban areas with 2.4% compared to rural areas with 2%. By gender, self-harming behavior is more prevalent among men at 2.2% compared to 2% among women. Experts say self-harming behavior is a cry for help, and support from the community is crucial in addressing the issue. A psychiatrist at the National Referral Hospital says the causes of self-harming behavior vary from one age group to another. Adolescents, we might see it in times of crisis because adolescents are still learning different ways to cope with their emotions. When it comes to adults who start self-harming when they are an adult, it might indicate more towards mental illness. And even in elderly, it might be related to mental illness, but in elderly, we also have to consider what we call neurocognitive disorders like dementia or other brain disorders. Meanwhile, school counselors in the capital say that over the years, especially after the pandemic, the number of students engaging in self-harming behavior has increased. ད་གཅིག་འདི་ཁོང་གིས་ཨ་ནི་ད་ ཁྲེལ་ཁབ་ཅིག་ད་སེམས་ཁམས་དང་འབྲེལ་བའི་གི་སྟབས་མ་According to what I've observed, the children who are likely to self-harm are those who have some form of mental health issues. They are those who consume alcohol and drugs, and those who are going through crisis, and also those who feel worthless and those who think they cannot do as much as the others. ང་གིས་འབད་མི་ཚུགས། ང་ལས་ང་གཞན་དང་འདྲ་འདྲ་མེན། ང་ཨ་ནི་བཟུམ་གྱི་མནོ་བསམ་བཏང་ནི་འདུག་པ་ལགས། Students with self-harm behavior, we do take it seriously. We don't dismiss it lightly because it is a risk factor for suicide, future suicide attempts. Doctor Pooja says public awareness, especially understanding that it is not an attention-seeking behavior, and being supportive can help in early identification and treatment for self-harming behavior cases. So we need to identify people early, not when they have already developed these habits, but when they are in that process, when they develop emotional dysregulation, when they do not know how to cope with their emotions. And another thing is the parenting. She added that parents or family need to guide adolescents on how to regulate their emotions in positive ways. Considering such issues, the Health and Wellbeing Program of the Education and Skills Development Ministry and the PEMA offer support and implement various strategies to address mental health issues. Depending on the severity, we provide the appropriate intervention, which may include providing one-on-one individual counseling and also a referral to the psychiatrist for further intervention and support. And generally, we also conduct a lot of well-being program in the school with different approaches, targeted to all the students and also to the vulnerable group. ནཱ་ལུ་ལས་རིམ་ཁག་བདུན་བརྒྱད་དེ་ཅིག་ཡོད་ལགས། We have about seven to eight programs to tackle the issue, which helps us maintain the well-being of a student. For example, we have a mentor and mentee program every Thursday, where one teacher discusses with 12 students and listens to their hardships. ཏེ་ཁོང་ར་གི་དཀའ་ངལ་འདི་ཚུ་ད་ཨ་ནཱ་ལུ་བཤད་དེ་གི་སྦེ། They added that programs such as student resilience development are carried out to enhance the psychological resilience of students and to handle their emotion in healthy ways. Moreover, they said students can open up to their friends through peer helper programs. Besides, the PEMA said that protection services are also activated if the self-harm is related to violence and abuse. The PEMA provides support services such as medical interventions, counseling, psychotherapy, rehabilitation, and reintegration services. Individuals undergoing distress are advised to reach out to health professionals or contact the PEMA at their toll-free number 1098 for Singye Dema, BBS News. A reminder of the headlines now. Nation celebrates Her Royal Highness Gyaltsuen Sonam Yangden Wangchuck's first birthday. Three-month-long Rinchen Terdzö empowerment and oral transmission concludes. And self-harming behavior found highest among students. In the weather forecast from the NCHM, partly to mostly cloudy weather with light rain is expected over the country, with isolated moderate rainfall over southwestern region in the next 3 days. Thunderstorms are likely over isolated places of the country during the same period. That is all from the newsroom today. For more details and updates, visit bbs.bt and our social media pages. Thank you for joining us. Take care and bye-bye. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. The Bank of Bhutan informs its valued clients that the BOB will be conducting critical maintenance on their credit card system from 12 a.m. on 15th of September 2024 till 16th of September 2024, 12 a.m. During this downtime, the following services will be temporarily unavailable: credit card transactions on POS, ATM and online sites, corporate card transactions on POS, ATM and online sites, and online credit card portal services. BOB understands the inconvenience this may cause, and they assure that they are working diligently to complete the upgrade as soon as possible. These maintenance is crucial for enhancing their credit card services and security. Therefore, all concerned are requested to plan your transaction accordingly or consider using their Visa debit cards as an alternative during this period. For assistance, please contact their customer service at 1095 or email at creditcard@bob.bt. The Bhutan Broadcasting Service announces the date and time for conducting the language and proficiency test for the post of four bilingual reporters. The language and proficiency test will be conducted from 17th till 20th September 2024 in phase-wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. 17th September, serial number 1 to 25, 9 a.m. to 1 p.m. Serial number 26 to 50, 2 p.m. to 5 p.m. 18th September, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 19th September, serial numbers 101 to 125, 9 a.m. to 1 p.m. Serial numbers 126 to 150, 2 p.m. to 5 p.m. 20th September, serial numbers 151 to 183, 9 a.m. to 1 p.m. Please refer to the list of shortlisted candidates, serial numbers and reporting times on our website, www.bbs.bt. Candidates are requested to report to the BBS office as follows: morning session by 9 a.m., afternoon sessions by 1:30 p.m. For inquiries, contact HR section at 322600 during office hours. Mr. Phup Dorji, bearing citizenship identity card number 1191500133, 25 years, from Rinchekang of Thesu Gewog under Wangdue Phodrang Dzongkhag, has gone missing since 25th of August 2024 at around 11 a.m. During the time of missing, he was wearing black pant and red jacket. Therefore, anyone coming across him may call 77430004. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Here's what's coming up in September. In Tigers and Its Symbolism, join contemporary artist Zimbri as she delves into traditional Bhutanese icons and the profound symbolism of the tiger on the second episode of the Sustainable Finance for Tiger Landscapes Conference, on air on 6th September at 7 p.m. Next, on The Fall of the Tibetan Empire, produced by Armchair Academics, discover how the fall of the Tibetan Empire reshaped the Buddhist cultural world. On air, 12th September at 7:30 p.m. Explore the depths of the ocean in Oceanic Bounty by Unearthium and uncover the amazing foods, nutrients, and medicinal properties found in marine life. On air on 17th September at 7:30 p.m. In celebration of Blessed Rainy Day, Kuzu Kids returns with a special episode exploring Trubab, a festival marking the end of the monsoon season and believed to cleanse physical and spiritual impurities. On air 23rd September at 7:30 p.m. And get ready for the premiere of Team Bhutan's journey to the International Maths Olympiad, featuring five high school students who represented Team Bhutan for the first time ever for this prestigious competition. Watch their journey from Sarpang, Pangbisa, and all the way to the United Kingdom to go head-to-head with math geniuses from 150 countries. On air 27th September at 7 p.m. For more information and to see an archive of our home productions, do visit our social media pages and YouTube channel. BBS Channel 3. Learn something. Kuzuzangpo and welcome. I'm Devika Pradhan, and with me today I have an exciting guest with me. Mountain Hazelnuts Venture has been among our talks for quite a long time, and we also did a lot of stories from different districts. So today I'm really happy to bring an extended program to you all. With me today I have Dr. Sean Watson, the Chief Executive Officer of Mountain Hazelnuts Venture. So welcome, Doctor. I'm looking forward to a meaningful conversation. Yeah, thank you, Devika. To begin with, Doctor, Mountain Hazelnuts Venture has been a part of Bhutan for quite some time now. It started in 2009, and I believe that the company has its own share of high and low. So for our audience who are not quite familiar with the Mountain Hazelnut Venture, if you could break down and share what it is all about. So Mountain Hazelnuts Venture mission was to create a sustainable hazelnut industry in Bhutan, serving remote communities who have very few other income opportunities. Rural-urban migration is a real problem, hollowing out of the villages and fallow lands, and a tree crop is a more sustainable way of providing income in those communities. It requires less labor, it's high value, it's low volume, and it's not perishable. So you can reach international markets from these remote communities with this crop. So we want to build a truly professional hazelnut value chain at scale with the right certifications that tells the story of the growers and Bhutan to international markets and gets a good premium price. So that's the mission of the project. And through this, provide long-term sustainable incomes to growers in these remote communities. Considering the risks of bringing something new in the country, and as you have also mentioned that the advocacy program promised that the growers would expect nuts in 4 years, but it did not happen as expected, and the company had to rectify this and bring in the nationwide grafting program, which started this year, and the pilot phase was already in place. So when did the company decide that something was wrong and something has to be done for the trees to actually nut? Yeah, so we accept that mistakes were made and we couldn't fulfill on the initial promise of 4 years to nutting for all growers. The first challenge was we couldn't produce enough pollinizers in our tissue culture lab. So the initial plantings into orchards had gaps left for the pollinizer trees to be planted in later. And we had continuing difficulties with the tissue culture lab over many years, and promises were made on their part, but they couldn't deliver. And so growers had to wait longer and longer for the pollinizers to come. In 2019, we shifted to grafting in pollinizers. We gave up on the tissue culture lab's ability to actually produce enough pollinizers to meet all of the growers' demand. And in 2019, we did a nationwide grafting program to put in pollinizers for the existing set of varieties that we had. Well, another challenge was COVID, which really knocked everybody sideways. And in the middle of that, we saw a new problem in the winter of 2021, where our main production variety in the lower altitudes didn't flower properly. And so, whilst it might be good some years, in the long term, that's an increasing risk. And we deduced that the problem with the flowering was due to a warmer winter and an increasing rate of temperature change due to the climate change that's a global problem. So this variety was not gonna consistently fruit into the future, and we needed to change it. Happily, there are Bhutan proven varieties by this point with much lower cold requirement, and so these could be replaced through a grafting program that we call conversion. Now, you know, we had to look long and hard in the winter of 2021 at the viability of the business at that point. Because our main production variety in the lower altitudes wasn't gonna consistently flower. Was it economically viable, and are there the solutions in place to fix the problem? After much soul searching, we came to the conclusion that there was a solution, and the Bhutan proven varieties could be economically grafted over the top of the lower altitude orchards. And this is what we call the orchard conversion program. In the higher altitudes, the varieties that we originally planted are working because they have enough cold. And it was really about adding more pollinizers to that mix. And that was what we call the orchard optimization program. But the vast majority of our orchards are actually below 2,400 meters, so it's a big program. So it's at that point that the management decided to keep the business going by investing our own money and looking for refinancing, because we really believed that there was still a viable business here, that the fundamentals of the biology had now been figured out. And we're also professionals. We want to finish the job. We don't want to leave growers without viable, productive orchards. And so that's why we took the business forward. And now that we're on the brink of securing the long-term financing to take the business to the original mission. Thank you, Doctor. You also answered my question to the difference between orchard conversion and optimization. Now the problem is with the warming temperature. So we are trying to address this global problem. And you said how changing the variety, these two programs, that is, optimization and orchard conversion, can make orchard resilient up to 50 years in the future. So if you could also talk about that. Hazelnut trees in normal conditions will stay healthy and vibrant and productive for over 50 years, and actually pretty much indefinitely if you manage them right. Climate change presents a new challenge, you know, with warming temperatures. We've already experienced one change. We've had to convert some of our orchards because one of our varieties required more cold than the winters are providing now. But now we've actually introduced, through the conversion program, more resilient varieties that require much less cold. And so that provides a buffer and an insulation against climate change into the future. How far into the future? I would say at least 30 years, probably 50. But we also have the methods for quickly changing varieties. And there's a lot of genetic, sort of, breeding research to create varieties that adapt to climate change. So we have the methods. That just made me remember, Bhutan is not the only country, but when we talk about Chile, who is one of the largest exporters in the southern hemisphere, faced similar issue in the past. If you would like to talk about that. Yeah. So Chile, 20 years ago, had no hazelnuts. And then entrepreneurs from America and Italy started to plant because they saw an opportunity, the agroclimate was suitable. But even with the best scientific foundation, it took them 15 years to figure out the right mix for that environment. But now they're the world's third largest producer of hazelnuts. So that is a very similar story to the Bhutan situation. It does take time to refine what you're doing to match the local conditions. And so some adaptation, changing of varieties, isn't unusual in, you know, when you're developing a new project, a new crop in a new country. At this critical juncture where a nationwide grafting program is playing a major role in all the orchards, and we understand that there were farmers in the past who also wanted to chop off the trees because it was not nutting due to the wrong variety. So, according to your observations, what do you have to say about the farmers? So, how have their attitude changed? How were the attitudes in the past, and how has it changed over the years? And especially this year, because we are getting a lot of good news that there has been a progress in grafting program as well, and farmers are also expecting a greater harvest this year. So, what do you have to say about that? Understandably, growers were frustrated. It took a much longer time to get to fruiting than we planned, and that creates challenges on both sides, for us and for the growers. I would say that now that that perception has changed, growers are seeing the results of the 2022 grafting, which are very positive and show that the varieties we're choosing are working. In addition, in the higher altitudes, the original mix is also working. So really confidence is built through fruiting. You know, that's the end result, and that's what generates the income. And whilst we didn't have fruiting, obviously we lost confidence with the growers. Then frustrations grew up. But I think now that the solution is going into the orchards and the results are plain, are coming through, that perception is changing. Okay, doctor. So before it used to be just 18 districts, 18 districts had hazelnut orchards, but this year, Samtse has also planted hazelnut. And do you attribute this to the progress made by other districts? And along with that, if you could also talk about where are these saplings coming from? Because when it initially started, we saw that the saplings were imported from China. Yes, so we're now in 19 dzongkhags. We had a big planting program in Samtse this year, and that's on the back of them seeing positive results in other areas. But it wasn't just Samtse where we were planting. We planted 448 acres this year, and, you know, that's a big change in perception that that's an indicator of. People see the economic opportunity of growing hazelnuts now, and I think in the coming years that will grow and grow. We have, you know, close to a million trees in our nursery of the right variety mix that will generate sustainable income into the long term for growers. And, you know, we would like that opportunity to be extended to as many people as wish to participate in the program. So initially we were bringing in tissue culture from China and then hardening them in the nursery and distributing to growers. Now, we are doing hardwood cuttings in our nursery and producing within Bhutan the trees that go out to the growers. There are still some scionwood imports that have to come from the Republic of Georgia, but that's going down every year, and maybe this year we don't need to import any more scionwood for the grafting program. We may have enough within our nursery production. So it is very much a Bhutanese sort of driven sort of planting program now. Moving on with the grafting program, I personally had an opportunity to visit actually more than 20 orchards and interact with the growers. So there are farmers who are expressing that there has been progress after the grafting program and how the harvest has increased over the years, and they are pinning their hopes on the grafting program. And there are growers who are solely dependent on hazelnut as well, and they are hoping to get a good revenue from hazelnuts. On the other hand, there are also growers who have not participated in the nationwide grafting program. They are still waiting to see result from other orchards and go on with their orchard. So for those growers, what do you have to say to them? Yeah, so I would say that the results are now in. You know, you can see from this year's harvest the results of the 2022 grafting, and they're very positive. And so I would encourage the growers to not hold back now. Now is the time to get the solution into your fields, because the sooner you do it, the sooner you're gonna get good income from those grafts. So this has also been validated by several international hazelnut experts that have come in over the last couple of years as part of the refinancing. And the last one, about 2 months ago from Ferrero, came and also validated the approach and, you know, the eventual outcome that we're gonna get here. So, you know, the lessons have been learned, the foundation is set. We're all confident that this is actually going to produce the results we think. And really, the sooner you do it, the better it is. So I would encourage you to do the grafting. So I've heard that the survival rate of the has been significantly good last year, and at this crucial juncture where the company is providing everything free of cost to the growers, where field extension officers are going to different orchards and grafting, but what ultimately boils down is the aftercare, the care that growers need to provide to the orchard. So how important is the aftercare? Oh, it's absolutely critical. The investment in aftercare in the first year is really crucial to getting a good survival rate, good growth, and most importantly, nuts in 3 years after the grafting, good nutting after 3 years. So growers do need to do the cutting of the grass to prevent weed competition. They need to do the pinching, some tape loosening, and some support for the larger grafts. If, you know, they're attentive to the grafts, then they will get very good results. But if they're not attentive, then the survival rate goes down and their eventual income in the years to come will be affected. So it just makes sense to do the investment in that first year. After the first year, the grafts are actually pretty robust. But 1 year of additional care for those grafts, and you get really long-term results into the future. So everyone is anticipating for a good outcome. So moving on to the market, hazelnut is in demand globally, and as of now, Mountain Hazelnuts Venture is exporting hazelnut to Australia, apart from local. So what are the future plans in the pipeline? Currently Australia, which is a high-value market, but we will be developing the European market, also parts of Southeast Asia, including Singapore and India, which is a growing consumer of nuts and a growing affluent top end that can pay high prices. So, you know, we want to get into all these markets. Certification's gonna be important. So we're in the process of applying for Rainforest Alliance certification. We'll get organic certification and then examining, you know, different other options on the certification space. But certification is super important for getting, you know, sort of validation of what you're doing and the high price in the market. But, you know, the aim is to share the story of the growers and Bhutan and support brand Bhutan in international markets. If you sell purely as a commodity, the story is lost and you lose the price premium. We need to get the price premium. So branding, marketing and sales investments is alongside the certifications also very important. And we're beginning a big push on that now. As of now, the price that the farmers are getting per kilogram is 100 ngultrum, which used to be just 30 in the past. And we have also heard that 100 is not market price, but half is also the incentive that the company is giving out to the growers to encourage them to work harder. So if you could also talk about that. Yeah, so in the MOU, we have something called a floor price. So this is a guaranteed minimum, so that farmers can plan in for the future. So, you know, markets go up and down, but the floor price is fixed. It's 60 US cents per kilo. It will go up over the next couple of years to 80 cents per kilo. And that is something that is guaranteed, so growers can plan for the future. There is a mechanism in the MOU for adjusting the price upwards based on market price and a standard reference price in Oregon. We've gone beyond that with the bonus because at this moment, yields are low in the orchards, and the incentives to pick up the nuts when you only have a few nuts on the ground, you still have to cut the grass, you still have to do almost as much work with a low number of nuts as a high number of nuts. So we've put the bonus in place to incentivize growers to take care of the orchards while the yields are low and to pick up the nuts. We hope that in the future that actually the pricing will stay around that level. You know, if we get the price premium we think from telling their story and Bhutan's story in international markets, that should be possible. So the question is not about the market, but how much can Bhutan really produce? Yes, I think so. You know, there is the potential for Bhutan to produce 10,000 tons per year. You know, if you have 15,000 families growing hazelnuts, that would be about 1% of world supply. And that is one of the design elements of this business, is scale. You need to have scale and a certain volume to really have leverage in the market. And, you know, a lot of Bhutanese products, unfortunately, are very small scale and are exploited by traders. And, you know, we want to be able to reach directly to the markets and get that premium pricing. Okay, Doctor, with that, so how much is Mountain Hazelnuts Venture expecting this year, the harvest from all across the nation? Yeah, so we were planning for 30 tons as our harvest. I think it's gonna come in a bit under that now after losses with squirrels and animals, pest and disease. There's always some losses beyond which you plan for and what you can see on the trees. So, but it's much more than previous years and a very positive sign, actually. And, you know, we hope within 5 years to have 1,000 tons harvested annually in Bhutan. And I think if there is a real effort on our part and at a national level to build, you know, build the momentum with the growers for the aftercare of the grafts and for the, you know, the plant out of the trees, you know, this is very achievable. All the foundations are in place. So, Doctor, Bhutan is committed to remaining a carbon negative nation throughout. So, how do you think that Mountain Hazelnuts venture aligned with this goal? And we also talked about how Mountain Hazelnuts venture and the orchards that we already have can actively fix carbon in the soil and other aspects that the venture is expecting. So, if you could also explain about that. No, the hazelnut trees fix carbon, both above ground and below ground. And because you're not turning the soil, you're actually accumulating carbon in the soil as well. Actually contributes to the carbon neutral status of Bhutan by fixing carbon in these orchards. We also have the opportunity to monetize this good work that we're doing for the planet through carbon credits. And so we hope to have the first voluntary carbon market project, and we hope to start on something in the coming months. And, you know, the benefits from this will flow to the growers. So this will help them in the early years when they're waiting for nuts. They plant trees, they will actually get money for taking care of the trees before the nuts come. So this is an exciting opportunity, and we're working on it. And I think the movements that we've seen nationally and internationally mean that I think that this will come to fruition fairly quickly. So is it safe to say that Mountain Hazelnut Ventures is not just about producing nuts to export to other nations, but also maintaining and aligning with the environmental goals that Bhutan has set? Yeah, that's correct. It's not just about the nuts, it's about doing it the right way. We plant the hazelnut trees. Over time, terraces will naturally emerge. This also slows soil erosion, for example. So it's the carbon, it's about the soils, it's about protecting biodiversity, so we're not using dangerous chemicals. You know, we're trying to do this with regenerative organic practices that maintain the rich biodiversity that Bhutan has. So environmental side is very important, but also the social, you know, sustainable incomes and living wages for, you know, our staff. So looking ahead, where do you see Mountain Hazelnut Venture in the next 5 years? Yes. Well, we're well aligned with the 13th Five-Year Plan and also GNH principles in terms of how development should be done. I think that, you know, the values of the business in terms of growing a crop sustainably with regenerative organic practices and trying to tell the story in the right way, I think can be very beneficial for the whole of the agricultural sector. We'll be bringing in certification expertise, which can then also certify other crops and reduce those costs. Professional systems throughout, which can be transferred to other value chains that are growing in Bhutan. Then there's the value-add entrepreneurs that will be using the hazelnuts. So Yiga Chocolate, Bhutan Growers, maybe Druna Cookies, and many others. So generating employment throughout the value chain, from, you know, the nurseries that are producing the trees, the logistics, possibly the post-harvest agricultural services, through to use of the products. And I think that it can be a real driver of economic change. You know, in terms of the alignment with the 13th Five-Year Plan, we also want to explore berries. Strawberries, for example, are part of one of the priority crops, and they work very well with hazelnuts. They're very complementary, so this could be another opportunity. And, you know, I think this project works with smallholder growers, just family units, but it could also be attractive for entrepreneurs to do more commercial farms, young entrepreneurs that want to do intercropping of various kinds. So I think that there are a multitude, and it has a multiplying effect as we move further down this path. We want to become a profitable company. In 5 years' time, we should be harvesting over 1,000 tons of nuts. We want to have the right certifications in place, the right sales and marketing and export channels to high-value buyers. So generating a lot of revenue to create a profitable company, to reinvest in the business, and to pay growers good prices for the nuts. How many more acres is Mountain Hazelnuts Venture planning to cover in the coming years? And since most of the growers are coming forward and also asking for new saplings this year. Yeah, well, we have, like, a million trees in our nursery currently, but I think that we could easily add another 10,000 acres with our current systems and facilities. And, you know, that's 15,000 families that would be benefiting from hazelnuts in the future. To wrap up, Doctor, do you have anything to say to the audience and maybe those growers who are planning to venture and to grow hazelnut in the future? Yeah, obviously mistakes were made. There were delays in the fruiting, which we regret. We did our level best to prevent such delays. But something this complex and ambitious, inevitably there are gonna be things that don't go to plan. But now the foundation is set, the science is in, the grafts are producing well and the variety mix is proven. And so you actually have a very good economic opportunity now to plant hazelnut trees. And I think this is gonna be good for these communities and for the country as a whole. So I would encourage people to plant more trees and take advantage of this opportunity. With that, we come to an end to this extended program on hazelnuts, and it was really nice to indulge in this meaningful conversation and delve really deeper into hazelnut. We have been talking about hazelnut for such a long time, but to know about all this little technical details was really enriching, and we hope it was the same for the audience. Thank you. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. The Bank of Bhutan informs its valued clients that the BOB will be conducting critical maintenance on their credit card system from 12 a.m. on 15th of September 2024 till 16th of September 2024, 12 a.m. During this downtime, the following services will be temporarily unavailable: credit card transactions on POS, ATM and online sites, corporate card transactions on POS, ATM and online sites, and online credit card portal services. BOB understands the inconvenience this may cause, and they assure that they are working diligently to complete the upgrade as soon as possible. This maintenance is crucial for enhancing their credit card services and security. Therefore, all concerned are requested to plan your transaction accordingly or consider using their Visa debit cards as an alternative during this period. For assistance, please contact their customer service at 1095 or email at creditcard@bob.bt. The Bhutan Broadcasting Service announces the date and time for conducting the language and proficiency test for the post of four bilingual reporters. The language and proficiency test will be conducted from 17th till 20th September 2024 in phase-wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. 17th September, serial number 1 to 25, 9 a.m. to 1 p.m. Serial number 26 to 50, 2 p.m. to 5 p.m. 18th September, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 19th September, serial numbers 101 to 125, 9 a.m. to 1 p.m. Serial numbers 126 to 150, 2 p.m. to 5 p.m. 20th September, serial numbers 151 to 183, 9 a.m. to 1 p.m. Please refer to the list of shortlisted candidates, serial numbers and reporting times on our website, www.bbs.bt. Candidates are requested to report to the BBS office as follows: morning session by 9 a.m., afternoon sessions by 1:30 p.m. For inquiries, contact HR section at 322600 during office hours. Mr. Phup Dorji, bearing citizenship identity card number 11915001335, 25 years, from Rinchengang of Thegsho Gewog under Wangdue Phodrang Dzongkhag, has gone missing since 25th of August 2024 at around 11 a.m. During the time of missing, he was wearing black pant and red jacket. Therefore, anyone coming across him may call 77430004. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Here's what's coming up in September. In Tigers and Its Symbolism, join contemporary artist Zimbri as she delves into traditional Bhutanese icons and the profound symbolism of the tiger on the second episode of the Sustainable Finance for Tiger Landscapes Conference, on air on 6th September at 7 p.m. Next, on The Fall of the Tibetan Empire, produced by Armchair Academics, discover how the fall of the Tibetan Empire reshaped the Buddhist cultural world. On air, 12th September at 7:30 p.m. Explore the depths of the ocean in Oceanic Bounty by Unearthium and uncover the amazing foods, nutrients, and medicinal properties found in marine life. On air on 17th September at 7:30 p.m. In celebration of Blessed Rainy Day, Kuzu Kids returns with a special episode exploring Trubab, a festival marking the end of the monsoon season and believed to cleanse physical and spiritual impurities. On air 23rd September at 7:30 p.m. And get ready for the premiere of Team Bhutan's journey to the International Maths Olympiad, featuring five high school students who represented Team Bhutan for the first time ever for this prestigious competition. Watch their journey from Sarpang, Pangbisa, and all the way to the United Kingdom to go head-to-head with math geniuses from 150 countries. On air 27th September at 7 p.m. For more information and to see an archive of our home productions, do visit our social media pages and YouTube channel. BBS Channel 3. Learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, I'm Chunizuk Selden with the news in English in the headlines. Nation celebrates Her Royal Highness Gyaltsuen Sonam Yangden Wangchuck's first birthday. 3-month-long Rinchen Terze empowerment and oral transmission concludes. And self-harming behavior found highest among students. In celebration of the first birthday of Her Royal Highness Gyaltsuen Sonam Yangden Wangchuck, prayers and butter lamps were offered at Tashichhodzong and Changangkha Lhakhang today. The central monastic body led the prayer ceremonies, which were attended by the Prime Minister, members of parliament, and senior government officials. The Prime Minister, cabinet ministers, and senior government officials gathered of the Tashichhodzong for a special prayer ceremony led by the Dorji Lopen this morning. The celebration included a cake-cutting ceremony and the lighting of butter lamps in honor of Her Royal Highness Gyaltsuen's first birthday. Later, the ministers and senior government officials continued the celebrations by offering prayers and lighting butter lamps at the Changangkha Lhakhang, following the customary practice of seeking blessings for newborns in Thimphu. On this auspicious occasion, people extended their heartfelt felicitations to Her Royal Highness. Central Monastic Body and the monastic institutions across the country are privileged to offer our deepest prayers for the long life and well-being of Her Royal Highness Gyaltsuen, and particularly the Her Royal Gyaltsuen's first anniversary coincides with the commencement of the Thimphu Lhamo Drupchen, which is very sacred. So on this note, the power and blessings of the Lhamo Drupchen is also dedicated for the long life and well-being of Her Royal Highness the Gyaltsuen. ད་རེས་ང་བཅས་རའི་རྒྱལ་ཁབ་ནང་ག་ནི་བ་ས་ཆེ་བའི་གི་ཉིནམ་ཏེ་ཐིམ་ཕུག་སྒྲུབ་མཆོད་དང་འབྲེལ་ཞུ་སྦེ་ང་བཅས་རའི་གི་རྒྱལ་སྲིད། On this auspicious day, which also coincides with the Thimphu Dromche, we would like to wish Her Royal Highness Gyaltsuen a prosperous life. མི་ཚེ་ནང་ལུ་ཏེ་གང་ལ་ཉི་མ་ཤར་བ་ལྟ་བུ་སྦེ་འགྱུར་བཅུག་ཟེར་བའི་གི་སྨོན་འདེབས་འདི་ཞུ་དོ་ལགས། On this special occasion, we would like to wish Your Highness a happy birthday and happy Dromche to everyone ལགས། Gyaltsuen Sonam Yangden Wangchuck was born on 9th September, coinciding with the 25th day of the seventh month of the female water rabbit year at the Lingkana Palace in Thimphu last year. For Sonam Dendup and Dechen Choden, Deki Lhazom for BBS News. We bring to you a compilation of best wishes and prayers from the people of Bhutan on the first birthday of Her Royal Highness the Gyaltsuen. རྒྱལ་པོའི་གི་སྲསམོ་འཁྲུངས་མི་ཉིནམ་འདི་གནམ་མེད་ས་མེད་ལེགས་ཤོམ་ཅིག་ཕོག་ནུག་ཟེར་ཞུ་ནི་ལགས། Her Royal Highness's birthday is especially auspicious as it coincides with the sacred Thimphu Lhamoi Dromche, signifying that Bhutan's guardian deity, Palden Lhamo, has manifested in the form of a princess. I offer my prayers for the longevity of the Wangchuck dynasty. May Her Royal Highness be blessed with a long life and may her noble deeds flourish. I also pray for the continued peace of the nation and extend my heartfelt prayers for Her Royal Highness. སྐུ་ཚེ་འདི་ཆུ་ལས་རིང་བཅུག་ཟེར་ང་བཅས་མི་སེར་གྱི་ཁ་ཐུག་ལས་ཏེ་བཀྲ་ཤིས་བདེ་ལེགས་ཡོད་ཟེར་ཞུ་ནི་ལགས། I would like to join the nations in celebrating the first birth anniversary of Her Royal Highness the Princess. I offer my heartfelt prayers and well-being of the Gyaltsuen. I'd like to pray for the good health of Her Royal Highness and offer my best wishes. On this special occasion, we would like to wish Our Royal Highness the Gyaltsuen happy birthday and a long life. Happy Dromche. ང་བཅས་ར་རྒྱལ་སྲསམོ། I would like to express my best wishes for Her Royal Highness the Gyaltsuen's birthday. We, the people of Bhutan, are all overjoyed on this day. ཞུ་དོ་ལགས། We wish Gyaltsuen very happy birthday. ཏེ་མ་འོངས་པ་གི་ཏེ་ཨ་ནི་ཚུ་འདི་ད་སངས་རྒྱས་ཀྱི་སྤྲུལ་པ་ངོ་མ་ཨིན་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ད་ང་བཅས་ Her Royal Highness is a manifestation of a bodhisattva because Her Royal Highness will benefit the people of Bhutan. སྐལ་བ་བཟངམ་ཅིག་ཨིན་མས་ཟེར། ཏེ་ད་ཏེ་ང་ར་གི་ཏེ་ད་བསམ་འཆར་བཟུམ་ཅིག་ཏེ་ཞུ་བ་ཅིན། May Her Royal Highness live long and may her deeds flourish. ཏེ་སྐུ་འདི་ཏེ་ད་ཉི་ཟླ་དང་མཉམ། དེ་ལས་ཏེ་ཐུགས་འདི་ཏེ་གནམ་མེད་ས་མེད་ཏེ་བསམ་གྱིས་མི་ཁྱབ་པའི་སྦེ་གཟིགས་ཏེ་སྦེ་ཏེ་ཨ་ནི་བཟུམ་ཏེ་ད་མང་སུ་འདི་ར་བཟུམ་སྦེ་ཏེ་བཟུམ་སྦེ་ར་ངེས་ཞུ་ཡང་མི་ཤེས་པས་ལགས། ཏེ་ད་རིས་ང་བཅས་ར་མི་དབང་ The people of Shemgang would like to wish Her Royal Highness a very happy birthday. May Her Royal Highness be blessed with good fortune during her lifetime of service to the country. བཀྲ་ཤིས་བདེ་ལེགས་ཟེར་ཞུ་ནི། Thousands of people gathered in their best attires to attend the annual Lhamoi Dromchoe in the courtyard of Tashi Chozong in Thimphu today. The festival showcased some of the sacred dances dedicated to the protecting deity of Bhutan, Pelden Lhamo. The festival was first introduced by Je Kinga Gyaltsen, the first incarnation of Jampel Dorji, the son of Zhabdrung Ngawang Namgyal, in 1710. According to history, while in meditation at Chari Monastery, Je Kinga Gyaltsen witnessed the deity perform the dances. The festival also attracted many tourists from all over the world. More than 350 tourists came to witness the Dromchoe today. It will be followed by the three-day annual Thimphu Tshechu, which begins on Friday. Marking the conclusion of the Rinchen Terze Jalung, nearly 30,000 devotees from across the country gathered to receive Tshewang, a longevity empowerment, at the Ugyen Pema Yoling Sangtoo Pelri at Bonde in Paro today. Shechen Rabjam Rinpoche presided over the 3.5-month-long empowerment and oral transmission, which was organized by Khentrul Karma Jigme. The Rinchen Terze Chenmo is the largest of the five treasuries compiled by Jamgon Kongtrul Lodro Thaye during his lifetime. This extraordinary collection consists of main rediscovered treasures or terma of Tibetan Buddhism, along with the texts required to confer the related empowerments and provide explanations for their practice. The great treasure revealer, Terchen Jamyang Khyentse Wangpo, traveled for 13 years across central and eastern Tibet to gather these texts and receive transmissions from the nearly extinct lineages that were preserved by only a few individuals. The empowerment, which began in the last week of May, included over 800 types of blessings based on texts from Guru Rinpoche and his main disciples, as revealed by the Tertöns. Devotees commended the smooth execution of the Rinchen Terze Jaglung program, which they say is due to divine blessings and collective devotion. ཏེ་ད་རེས་ཚུན་ཚོད་ཀྱི་བར་ན་ལུ་ཏེ་སྤྱིར་ང་བཅས་ར་དཀོན་མཆོག་གསུམ་གྱི་བཀའ་དྲིན་དང་ཏེ་ནི་ Thanks to the grace of Tsawa Sum, the Rinpoche's prayer and devotion from devotees, the Rinchen Terze Jalung went very smoothly. སྦེ་ར་ཡིབ་ཅིག་མཐའ་གྲུབ་ཚུ་བཟུམ་ཅིག་ར་ཡར་སོ་ཡི་ཟེར་ཞུ་ནི། རིན་པོ་ཆེ་སྐུ་གི་མ་མཛད་པ་ཨ་ནི་སྦེ། We are very satisfied with the empowerment as the Rinpoche did all the hard work and we are grateful to him. After receiving the blessing, I have no regrets or expectations even if I were to die. ངན་སོང་མི་འགྱོ་ཟེར་མནོ་བསམ་བཏང་ཡོད་དེ། We are grateful to the Rinpoche for his dedication in blessing everyone. Although we may not be able to pray well for ourselves, I want to offer the merits I gained from receiving the blessing to my parents, all sentient beings, and those who could not attend to receive the blessing in person. དབང་ཞུ་བ་མ་ལྷོད་མི་ཚུ་ག་ལུ་ད་ནི་དབང་གི་བྱིན་རླབས་འདི་ཁོ་ཆུ་སི་སྨོན་ལམ་འདི་ཨ་ནི་སྦེ་ར་བཏབ་དོ་ཟེར་ཞུ་དོ་ལགས། Meanwhile, the event also provided locals with the opportunity to boost their income. This year, we were able to sell our farm produce thanks to the Rinchen Terze Wang. Previously, we struggled to find buyers, but this year we had a good business. ང་བཅས་ནཱ་གཡུས་ཁར་སྡོད་མི་གིས་ཏེ་སབ་ཇི་འདྲཝ་ག་ཅི་འདྲཝ་འབད་རུང་ག་ར་འབད་རུང་། We set up the Peri area and we sold vegetables and other items. At the same time, we also received the Wang and Lung, and we are very satisfied with the experience. ད་ང་བཅས་ནཱ་ཚོང་འཆམ་ཞིནམ་འཆམ་མི་འདི་ཚུ་ཡང་གནམ་མེད་ས་མེད་ཕན་པ་བྱུང་མས་ཟེར་ཞུ་དོ། A three-day Tsokbum offering will begin tomorrow to mark the conclusion of the Rinchen Terze Jaglung. For Namgyal Wangchuck in Paro, this is Kipchu for BBS News. Self-harming behavior is highest among students going by occupation, according to the recent National Health Survey 2023. The survey found that almost 3% of students engaged in self-harming behavior last year. More than 11,200 people were surveyed for the report, among which 515 were students. According to UNICEF, any behavior that causes injury to oneself as way to deal with difficult emotions can be seen as self-harm. According to the National Health Survey, self-harming behavior is more prevalent between the ages of 15 and 24 at 3.4%. Furthermore, it is more prevalent in urban areas with 2.4% compared to rural areas with 2%. By gender, self-harming behavior is more prevalent among men at 2.2% compared to 2% among women. Experts say self-harming behavior is a cry for help, and support from the community is crucial in addressing the issue. A psychiatrist at the National Referral Hospital says the causes of self-harming behavior vary from one age group to another. Adolescents, we might see it in times of crisis because adolescents are still learning different ways to cope with their emotions. When it comes to adults who start self-harming when they are an adult, it might indicate more towards mental illness. And even in elderly, it might be related to mental illness, but in elderly, we also have to consider what we call neurocognitive disorders like dementia or other brain disorders. Meanwhile, school counselors in the capital say that over the years, especially after the pandemic, the number of students engaging in self-harming behavior has increased. ད་གཅིག་འདི་ཁོང་གིས་ཨ་ནི་ད་ཐད་ཁར་ཅིག་ད་སེམས་ཁམས་དང་འབྲེལ་བའི་གི་སྟབས་མ་ According to what I've observed, the children who are likely to self-harm are those who have some form of mental health issues. They are those who consume alcohol and drugs, and those who are going through crisis, and also those who feel worthless and those who think they cannot do as much as the others. ང་གིས་འབད་མི་ཚུགས། ང་ལས་ང་གཞན་དང་འདྲ་འདྲ་མེན། ང་ཨ་ནི་བཟུམ་གྱི་མནོ་བསམ་བཏང་ནི་འདུག་པ་ལགས། Students with self-harm behavior, we do take it seriously. We don't dismiss it lightly because it is a risk factor for suicide, future suicide attempts. Dr. Pooja says public awareness, especially understanding that it is not an attention-seeking behavior, and being supportive can help in early identification and treatment for self-harming behavior cases. So we need to identify people early, not when they have already developed these habits, but when they are in that process, when they regulation, when they do not know how to cope with their emotions. And another thing is the parenting. She added that parents or family need to guide adolescents on how to regulate their emotions in positive ways. Considering such issues, the Health and Wellbeing Program of the Education and Skills Development Ministry and the PEMA offer support and implement various strategies to address mental health issues. Depending on the severity, we provide the appropriate intervention, which may include providing one-on-one individual counseling and also a referral to the psychiatrist for further intervention and support. And generally, we also conduct a lot of well-being program in the school with different approaches, targeted to all the students and also to the vulnerable group. ནཱ་ལུ་ལས་རིམ་ཁག་བདུན་བརྒྱད་དེ་ཅིག་ཡོད་ལགས། We have about seven to eight programs to tackle the issue, which helps us maintain the well-being of a student. For example, we have a mentor and mentee program every Thursday, where one teacher discusses with 12 students and listens to their hardships. ཏེ་ཁོང་ར་གི་དཀའ་ངལ་འདི་ཚུ་ད་ཨ་ནཱ་ལུ་བཤད་དེ་གི་སྦེ། They added that programs such as student resilience development are carried out to enhance the psychological resilience of students and to handle their emotion in healthy ways. Moreover, they said students can open up to their friends through peer helper programs. Besides, the PEMA said that protection services are also activated if the self-harm is related to violence and abuse. The PEMA provides support services such as medical interventions, counseling, psychotherapy, rehabilitation, and reintegration services. Individuals undergoing distress are advised to reach out to health professionals or contact the PEMA at their toll-free number 1098 for protection services and 1010 for mental health services. Singye Dema, BBS News. A reminder of the headlines now. Nation celebrates Her Royal Highness Gyalsem Sonam Yangden Wangchuck's first birthday. Three-month-long Rinchen Terdzey empowerment and oral transmission concludes. And self-harming behavior found highest among students. In the weather forecast from the NCHM, partly to mostly cloudy weather with light rain is expected over the country, with isolated moderate rainfall over the southwestern region in the next 3 days. Thunderstorms are likely over isolated places of the country during the same period. That's all from the newsroom today. For more details and updates, visit bbs.bt and our social media pages. Thank you for joining us. Take care and bye-bye. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. The Bank of Bhutan informs its valued clients that the BOB will be conducting critical maintenance on their credit card system from 12 a.m. on 15th of September 2024 till 16th of September 2024, 12 a.m. During this downtime, the following services will be temporarily unavailable: credit card transactions on POS, ATM and online sites, corporate card transactions on POS, ATM and online sites, and online credit card portal services. BOB understands the inconvenience this may cause, and they assure that they are working diligently to complete the upgrade as soon as possible. These maintenance is crucial for enhancing their credit card services and security. Therefore, all concerned are requested to plan your transaction accordingly or consider using their Visa debit cards as an alternative during this period. For assistance, please contact their customer service at 1095 or email at creditcard@bob.bt. The Bhutan Broadcasting Service announces the date and time for conducting the language and proficiency test for the post of four bilingual reporters. The language and proficiency test will be conducted from 17th till 20th September 2024 in phase-wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. 17th September, serial number 1 to 25, 9 a.m. to 1 p.m. Serial number 26 to 50, 2 p.m. to 5 p.m. 18th September, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 19th September, serial numbers 101 to 125, 9 a.m. to 1 p.m. serial numbers 126 to 150, 2 p.m. to 5 p.m. 20th September, serial numbers 151 to 183, 9 a.m. to 1 p.m. Please refer to the list of shortlisted candidates, serial numbers and reporting times on our website www.bbs.bt. Candidates are requested to report to the BBS office as follows: morning session by 9 a.m., afternoon sessions by 1:30 p.m. For inquiries, contact HR section at 322-600 during office hours. Mr. Phup Dorji, bearing citizenship identity card number 11915001335, 25 years, from Rinchekang of Teso Gewog under Wangdue Phodrang Dzongkhag, has gone missing since 25th of August 2024 at around 11 a.m. During the time of missing, he was wearing black pant and red jacket. Therefore, anyone coming across him may call 77430004. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Here's what's coming up in September. In Tigers and Its Symbolism, join contemporary artist Zimbri as she delves into traditional Bhutanese icons and the profound symbolism of the tiger on the second episode of the Sustainable Finance for Tiger Landscapes Conference, on air on 6th September at 7 p.m. Next, on The Fall of the Tibetan Empire, produced by Armchair Academics, discover how the fall of the Tibetan Empire reshaped the Buddhist cultural world. On air, 12th September at 7:30 p.m. Explore the depths of the ocean in Oceanic Bounty by Unearthium and uncover the amazing foods, nutrients, and medicinal properties found in marine life. On air on 17th September at 7:30 p.m. In celebration of Blessed Rainy Day, Kuzu Kids returns with a special episode exploring Trubab, a festival marking the end of the monsoon season and believed to cleanse physical and spiritual impurities. On air 23rd September at 7:30 p.m. And get ready for the premiere of Team Bhutan's journey to the International Maths Olympiad, featuring five high school students who represented Team Bhutan for the first time ever for this prestigious competition. Watch their journey from Sarpang, Pangbisa, and all the way to the United Kingdom to go head-to-head with math geniuses from 150 countries. On air 27th September at 7 p.m. For more information and to see an archive of our home productions, do visit our social media pages and YouTube channel. BBS Channel 3. Learn something. Kuzuzangpo and welcome. I'm Devika Pradhan, and with me today I have an exciting guest with me. Mountain Hazelnuts Venture has been among our talks for quite a long time, and we also did a lot of stories from different districts. So today I'm really happy to bring an extended program to you all. With me today I have Dr. Sean Watson, the Chief Executive Officer of Mountain Hazelnuts Venture. So welcome, Doctor. I'm looking forward to a meaningful conversation. Yeah, thank you, Devika. To begin with, Doctor, Mountain Hazelnuts Venture has been a part of Bhutan for quite some time now. It started in 2009, and I believe that the company has its own share of high and low. So for our audience who are not quite familiar with Mountain Hazelnut Venture, if you could break down and share what it is all about. So Mountain Hazelnuts Venture mission was to create a sustainable hazelnut industry in Bhutan, serving remote communities who have very few other income opportunities. Rural-urban migration is a real problem, hollowing out of the villages and fallow lands, and a tree crop is a more sustainable way of providing income in those communities. It requires less labor, it's high value, it's low volume, and it's not perishable. So you can reach international markets from these remote communities with this crop. So we want to build a truly professional hazelnut value chain at scale with the right certifications that tells the story of the growers and Bhutan to international markets and gets a good premium price. So that's the mission of the project. And through this, provide long-term sustainable incomes to growers in these remote communities. Considering the risks of bringing something new in the country, and as you have also mentioned that the advocacy program promised that the growers would expect nuts in 4 years, but it did not happen as expected, and the company had to rectify this and bring in the nationwide grafting program, which started this year, and the pilot phase was already in place. So when did the company decide that something was wrong and something has to be done for the trees to actually nut? Yeah, so we accept that mistakes were made and we couldn't fulfill on the initial promise of 4 years to nutting for all growers. The first challenge was we couldn't produce enough pollinizers in our tissue culture lab. So the initial plantings into orchards had gaps left for the pollinizer trees to be planted in later. And we had continuing difficulties with the tissue culture lab over many years, and promises were made on their part, but they couldn't deliver. And so growers had to wait longer and longer for the pollinizers to come. In 2019, we shifted to grafting in pollinizers. We gave up on the tissue culture lab's ability to actually produce enough pollinizers to meet all of the growers' demand. And in 2019, we did a nationwide grafting program to put in pollinizers for the existing set of varieties that we had. Well, another challenge was COVID, which really knocked everybody sideways. And in the middle of that, we saw a new problem in the winter of 2021, where our main production variety in the lower altitudes didn't flower properly. And so, whilst it might be good some years, in the long term, that's an increasing risk. And we deduced that the problem with the flowering was due to a warmer winter and an increasing rate of temperature change due to the climate change that's a global problem. So this variety was not gonna consistently fruit into the future, and we needed to change it. Happily, there are Bhutan-proven varieties by this point with much lower cold requirement, and so these could be replaced through a grafting program that we call conversion. Now, you know, we had to look long and hard in the winter of 2021 at the viability of the business at that point. Because our main production variety in the lower altitudes wasn't gonna consistently flower. Was it economically viable, and are there the solutions in place to fix the problem? After much soul searching, we came to the conclusion that there was a solution, and the Bhutan-proven varieties could be economically grafted over the top of the lower altitude orchards, and this is what we call the orchard conversion program. In the higher altitudes, the varieties that we originally planted are working because they have enough cold, and it was really about adding more pollinizers to that mix, and that was what we call the orchard optimization program. But the vast majority of our orchards are actually below 2,400 meters, so it's a big program. So it's at that point that the management decided to keep the business going by investing our own money and looking for refinancing, because we really believed that there was still a viable business here, that the fundamentals of the biology had now been figured out. And we're also professionals. We want to finish the job. We don't want to leave growers without viable, productive orchards. And so that's why we took the business forward. And now that we're on the brink of securing the long-term financing to take the business to the original mission. Thank you, Doctor. You also answered to my question to the difference between orchard conversion and optimization. Now the problem is with the warming temperature. So we are trying to address this global problem. And you said how changing the variety, these two programs, that is, optimization and orchard conversion, can make orchard resilient up to 50 years in the future. So if you could also talk about that. Hazelnut trees in normal conditions will stay healthy and vibrant and productive for over 50 years, and actually pretty much indefinitely if you manage them right. Climate change presents a new challenge, you know, with warming temperatures. We've already experienced one change. We've had to convert some of our orchards because one of our varieties required more cold than the winters are providing now. But now we've actually introduced, through the conversion program, more resilient varieties that require much less cold. And so that provides a buffer and an insulation against climate change into the future. How far into the future? I would say at least 30 years, probably 50. But we also have the methods for quickly changing varieties. And there's a lot of genetic, sort of, breeding research to create varieties that adapt to climate change. So we have the methods. That just made me remember, Bhutan is not the only country, but when we talk about Chile, who is one of the largest exporters in the southern hemisphere, faced similar issue in the past. If you would like to talk about that. Yeah. So Chile, 20 years ago, had no hazelnuts. And then entrepreneurs from America and Italy started to plant because they saw an opportunity, the agroclimate was suitable. But even with the best scientific foundation, it took them 15 years to figure out the right mix for that environment. But now they're the world's third largest producer of hazelnuts. So that is a very similar story to the Bhutan situation. It does take time to refine what you're doing to match the local conditions. And so some adaptation, changing of varieties, isn't unusual in, you know, when you're developing a new project, a new crop in a new country. At this critical juncture where a nationwide grafting program is playing a major role in all the orchards, and we understand that there were farmers in the past who also wanted to chop off the trees because it was not nutting due to the wrong variety. So, according to your observations, what do you have to say about the farmers? So, how have their attitude changed? How were the attitudes in the past, and how has it changed over the years? And especially this year, because we are getting a lot of good news that there has been a progress in grafting program as well, and farmers are also expecting a greater harvest this year. So, what do you have to say about that? Understandably, growers were frustrated. It took a much longer time to get to fruiting than we planned, and that creates challenges on both sides, for us and for the growers. I would say that now that that perception has changed, growers are seeing the results of the 2022 grafting, which are very positive and show that the varieties we're choosing are working. In addition, in the higher altitudes, the original mix is also working. So really confidence is built through fruiting. You know, that's the end result, and that's what generates the income. And whilst we didn't have fruiting, obviously we lost confidence with the growers. Then frustrations grew up. But I think now that the solution is going into the orchards and the results are plain, are coming through, that perception is changing. Okay, Doctor. So before it used to be just 18 districts, 18 districts had hazelnut orchards, but this year, Samtse has also planted hazelnut. And do you attribute this to the progress made by other districts? And along with that, if you could also talk about where are these saplings coming from? Because when it initially started, we saw that the saplings were imported from China. Yes, so we're now in 19 dzongkhags. We had a big planting program in Samtse this year, and that's on the back of them seeing positive results in other areas. But it wasn't just Samtse where we were planting. We planted 448 acre, 48 acres this year, and, you know, that's a big change in perception that that's an indicator of. People see the economic opportunity of growing hazelnuts now, and I think in the coming years that will grow and grow. We have, you know, close to a million trees in our nursery of the right variety mix that will generate sustainable income into the long term for growers. And, you know, we would like that opportunity to be extended to as many people as wish to participate in the program. So initially we were bringing in tissue culture from China and then hardening them in the nursery and distributing to growers. Now, we are doing hardwood cuttings in our nursery and producing within Bhutan the trees that go out to the growers. There are still some scionwood imports that have to come from the Republic of Georgia, but that's going down every year, and maybe this year we don't need to import any more scionwood for the grafting program. We may have enough within our nursery production. So it is very much a Bhutanese sort of driven sort of planting program now. Moving on with the grafting program, I personally had an opportunity to visit actually more than 20 orchards and interact with the growers. So there are farmers who are expressing that there has been progress after the grafting program and how the harvest has increased over the years, and they are pinning their hopes on the grafting program. And there are growers who are solely dependent on hazelnut as well, and they are hoping to get a good revenue from hazelnuts. On the other hand, there are also growers who have not participated in the nationwide grafting program. They are still waiting to see result from other orchards and go on with their orchard. So for those growers, what do you have to say to them? Yeah, so I would say that the results are now in. You know, you can see from this year's harvest the results of the 2022 grafting, and they're very positive. And so I would encourage the growers to not hold back now. Now is the time to get the solution into your fields, because the sooner you do it, the sooner you're gonna get good income from those grafts. So this has also been validated by several international hazelnut experts that have come in over the last couple of years as part of the refinancing. And the last one, about 2 months ago from Ferrero, came and also validated the approach and, you know, the eventual outcome that we're gonna get here. So, you know, the lessons have been learned, the foundation is set. We're all confident that this is actually going to produce the results we think. And really, the sooner you do it, the better it is. So I would encourage you to do the grafting. So I've heard that the survival rate of the grafting program has also been significantly good last year. And at this crucial juncture where the company is providing everything free of cost to the growers, where field extension officers are going to different orchards and grafting. But what ultimately boils down is the aftercare, the care that growers need to provide to the orchard. So how important is the aftercare? Oh, it's absolutely critical. The investment in aftercare in the first year is really crucial to getting a good survival rate, good growth, and most importantly, nuts in 3 years after the grafting, good nutting after 3 years. So growers do need to do the cutting of the grass to prevent weed competition. They need to do the pinching, some tape loosening, and some support for the larger grafts. If, you know, they're attentive to the grafts, then they will get very good results. But if they're not attentive, then the survival rate goes down and their eventual income in the years to come will be affected. So it just makes sense to do the investment in that first year. After the first year, the grafts are actually pretty robust. But 1 year of additional care for those grafts, and you get really long-term results into the future. So everyone is anticipating for a good outcome. So moving on to the market, hazelnut is in demand globally, and as of now, Mountain Hazelnuts Venture is exporting hazelnut to Australia, apart from local. So what are the future plans in the pipeline? Currently Australia, which is a high-value market, but we will be developing the European market, also parts of Southeast Asia, including Singapore and India, which is a growing consumer of nuts and a growing affluent top end that can pay high prices. So, you know, we wanna get into all these markets. Certification's gonna be important. So we're in the process of applying for Rainforest Alliance certification. We'll get organic certification, and then examining, you know, different other options on the certification space. But certification is super important for getting, you know, sort of validation of what you're doing and the high price in the market. But, you know, the aim is to share the story of the growers and Bhutan and support brand Bhutan in international markets. If you sell purely as a commodity, the story is lost and you lose the price premium. We need to get the price premium. So branding, marketing and sales investments is alongside the certifications also very important. And we're beginning a big push on that now. As of now, the price that the farmers are getting per kilogram is 100 ngultrum, which used to be just 30 in the past. And we have also heard that 100 is not market price, but half is also the incentive that the company is giving out to the growers to encourage them to work harder. So if you could also talk about that. Yeah, so in the MOU, we have something called a floor price. So this is a guaranteed minimum, so that farmers can plan in for the future. So, you know, markets go up and down, but the floor price is fixed. And so currently it's 60 US cents per kilo. It will go up over the next couple of years to 80 cents per kilo. And that is something that is guaranteed. So growers can plan for the future. There is a mechanism in the MOU for adjusting the price upwards based on market price and a standard reference price in Oregon. We've gone beyond that with the bonus because at this moment, yields are low in the orchards and the incentives to pick up the nuts, when you only have a few nuts on the ground, you still have to cut the grass, you still have to do almost as much work with a low number of nuts as a high number of nuts. So we've put the bonus in place to incentivize growers to take care of the orchards while the yields are low and to pick up the nuts. We hope that in the future that actually the pricing will stay around that level. You know, if we get the price premium we think from telling their story and Bhutan's story in international markets, that should be possible. So the question is not about the market, but how much can Bhutan really produce? Yes, I think so. You know, there is the potential for Bhutan to produce 10,000 tons per year. You know, if you have 15,000 families growing hazelnuts, that would be about 1% of world supply. And that is one of the design elements of this business, is scale. You need to have scale and a certain volume to really have leverage in the market. And, you know, a lot of Bhutanese products, unfortunately, are very small scale and are exploited by traders. And, you know, we want to be able to reach directly to the markets and get that premium pricing. Okay, Doctor, with that, so how much is Mountain Hazelnuts Venture expecting this year, the harvest from all across the nation? Yeah, so we were planning for 30 tons as our harvest. I think it's gonna come in a bit under that now after losses with squirrels and animals, pest and disease. There's always some losses beyond which you plan for, and what you can see on the trees. So, but it's much more than previous years and a very positive sign, actually. And, you know, we hope within 5 years to have 1,000 tons harvested annually in Bhutan. And I think if there is a real effort on our part and at a national level to build, you know, build the momentum with the growers and for the aftercare of the grafts and for the, you know, the plant out of the trees, you know, this is very achievable. All the foundations are in place. So, Doctor, Bhutan is committed to remaining a carbon negative nation throughout. So, how do you think that Mountain Hazelnuts Venture aligned with this goal? And we also talked about how Mountain Hazelnuts Venture and the orchards that we already have can actively fix carbon in the soil and other aspects that the venture is expecting. So, if you could also explain about that. No, the hazelnut trees fix carbon, both above ground and below ground. And because you're not turning the soil, you're actually accumulating carbon in the soil as well. Actually contributes to the carbon neutral status of Bhutan by fixing carbon in these orchards. We also have the opportunity to monetize this good work that we're doing for the planet through carbon credits. And so we hope to have the first voluntary carbon market project, and we hope to start on something in the coming months. And, you know, the benefits from this will flow to the growers. So this will help them in the early years when they're waiting for nuts. They plant trees, they will actually get money for taking care of the trees before the nuts come. So this is an exciting opportunity, and we're working on it. And I think the movements that we've seen nationally and internationally mean that I think that this will come to fruition fairly quickly. So is it safe to say that Mountain Hazelnut Ventures is not just about producing nuts to export to other nations, but also maintaining and aligning with the environmental goals that Bhutan has set. Yeah, that's correct. It's not just about the nuts, it's about doing it the right way. We plant the hazelnut trees on contour rows, so over time, terraces will naturally emerge. This also slows soil erosion, for example. So it's the carbon, it's about the soils, it's about protecting biodiversity, so we're not using dangerous chemicals. You know, we're trying to do this with regenerative organic practices that maintain the rich biodiversity that Bhutan has. So environmental side is very important, but also the social, you know, sustainable incomes and living wages for, you know, our staff. So looking ahead, where do you see Mountain Hazelnut Venture in the next 5 years? Yes. Well, we're well aligned with the 13th Five-Year Plan and also G&H principles in terms of how development should be done. I think that, you know, the values of the business in terms of growing a crop sustainably with regenerative organic practices and trying to tell the story in the right way, I think can be very beneficial for the whole of the agricultural sector. We'll be bringing in certification expertise, which can then also certify other crops and reduce those costs. Professional systems throughout, which can be transferred to other value chains that are growing in Bhutan. Then there's the value-add entrepreneurs that will be using the hazelnuts. So Yiga Chocolate, Bhutan Growers, maybe Druna Cookies, and many others. So generating employment throughout the value chain, from, you know, the nurseries that are producing the trees, the logistics, possibly the post-harvest agricultural services, through to use of the products. And I think that it can be a real driver of economic change. You know, in terms of the alignment with the 13th Five-Year Plan, we also want to explore berries. Strawberries, for example, are part of one of the priority crops, and they work very well with hazelnuts. They're very complementary, so this could be another opportunity. And, you know, I think this project works with smallholder growers, just family units, but it could also be attractive for entrepreneurs to do more commercial farms, young entrepreneurs that want to do intercropping of various kinds. So I think that there are a multitude, and it has a multiplying effect as we move further down this path. We want to become a profitable company. In 5 years' time, we should be harvesting over 1,000 tons of nuts. We want to have the right certifications in place, the right sales and marketing and export channels to high-value buyers. So generating a lot of revenue to create a profitable company, to reinvest in the business, and to pay growers good prices for the nuts. How many more acres is Mountain Hazelnuts Venture planning to cover in the coming years? And since most of the growers are coming forward and also asking for new saplings this year. Yeah, well, we have, like, 1 million trees in our nursery currently, but I think that we could easily add another 10,000 acres with our current systems and facilities. And, you know, that's 15,000 families that would be benefiting from hazelnuts in the future. To wrap up, Doctor, do you have anything to say to the audience and maybe those growers who are planning to venture and to grow hazelnut in the future? Yeah, obviously mistakes were made. There were delays in the fruiting, which we regret. We did our level best to prevent such delays. But something this complex and ambitious, inevitably there are gonna be things that don't go to plan. But now the foundation is set, the science is in, the grafts are producing well, and the variety mix is proven. And so you actually have a very good economic opportunity now to plant hazelnut trees and get involved in the industry. And I think this is gonna be good for these communities and for the country as a whole. So I would encourage people to plant more trees and take advantage of this opportunity. With that, we come to an end to this extended program on hazelnuts, and it was really nice to indulge in this meaningful conversation and delve really deeper into hazelnut. We have been talking about hazelnut for such a long time, but to know about all this little technical details was really enriching, and we hope it was the same for the audience. Thank you. Educare Skill is now free. Avail the support from the Department of Culture and Dzongkha Development. Register today at www.educareskill.com. Download or update your Educare Skill mobile app from the Play Store or the App Store. The Bank of Bhutan informs its valued clients that the BOB will be conducting critical maintenance on their credit card system from 12 a.m. on 15th of September 2024 till 16th of September 2024, 12 a.m. During this downtime, the following services will be temporarily unavailable: credit card transactions on POS, ATM and online sites, corporate card transactions on POS, ATM and online sites, and online credit card portal services. BOB understands the inconvenience this may cause, and they assure that they are working diligently to complete the upgrade as soon as possible. This maintenance is crucial for enhancing their credit card services and security. Therefore, all concerned are requested to plan your transaction accordingly or consider using their Visa debit cards as an alternative during this period. For assistance, please contact their customer service at 1095 or email at creditcard@bob.bt. The Bhutan Broadcasting Service announces the date and time for conducting the language and proficiency test for the post of four bilingual reporters. The language and proficiency test will be conducted from 17th till 20th September 2024 in phase-wise at the BBS head office, Chubachu, Thimphu. All shortlisted candidates are asked to report for the test as per the schedule. 17th September, serial number 1 to 25, 9 a.m. to 1 p.m. Serial number 26 to 50, 2 p.m. to 5 p.m. 18th September, serial numbers 51 to 75, 9 a.m. to 1 p.m. Serial numbers 76 to 100, 2 p.m. to 5 p.m. 19th September, serial numbers 101 to 125, 9 a.m. to 1 p.m. Serial numbers 126 to 150, 2 p.m. to 5 p.m. 20th September, serial numbers 151 to 183, 9 a.m. to 1 p.m. Please refer to the list of shortlisted candidates, serial numbers and reporting times on our website, www.bbs.bt. Candidates are requested to report to the BBS office as follows: morning session by 9 a.m., afternoon sessions by 1:30 p.m. For inquiries, contact HR section at 322600 during office hours. Mr. Phup Dorji, bearing citizenship identity card number 11915001335, 25 years, from Rinchengang of Thegsho Gewog under Wangdue Phodrang Dzongkhag, has gone missing since 25th of August 2024 at around 11 a.m. During the time of missing, he was wearing black pant and red jacket. Therefore, anyone coming across him may call 77430004. Experience every moment with BBS services. Whether it's the cultural vibrancy of a district tshechu, the thrill of archery, the passion of a football game, the wisdom of seminars, or any other life event, BBS has you covered. Our affordable packages and professional service bring your events to life. Contact our marketing officer for more information at Here's what's coming up in September. In Tigers and Its Symbolism, join contemporary artist Zimri as she delves into traditional Bhutanese icons and the profound symbolism of the tiger on the second episode of the Sustainable Finance for Tiger Landscapes Conference, on air on 6th September at 7 p.m. Next, on The Fall of the Tibetan Empire, produced by Armchair Academics, discover how the fall of the Tibetan Empire reshaped the Buddhist cultural world. On air, 12th September at 7:30 p.m. Explore the depths of the ocean in Oceanic Bounty by Unearthium and uncover the amazing foods, nutrients, and medicinal properties found in marine life. On air on 17th September at 7:30 p.m. In celebration of Blessed Rainy Day, Kuzu Kids returns with a special episode exploring Trubab, a festival marking the end of the monsoon season and believed to cleanse physical and spiritual impurities. On air 23rd September at 7:30 p.m. And get ready for the premiere of Team Bhutan's journey to the International Maths Olympiad, featuring five high school students who represented Team Bhutan for the first time ever for this prestigious competition. Watch their journey from Sarpang, Pangbisa, and all the way to the United Kingdom to go head-to-head with math geniuses from 150 countries. On air 27th September at 7 p.m. For more information and to see an archive of our home productions, do visit our social media pages and YouTube channel. BBS Channel 3. Learn something. Here are a few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain drugs, alcohol, or tobacco to cope with what you're feeling. Though these may seem to help you feel better in short term, they can make you feel worse in the long